ལྷོད་པའི་སྒང་ལས་རང་ལུ་སྐྱིད་སྡུག་བལྟ་མི་གི་བུ་གཞི་མེད། རྒྱུ་ནོར་ལོངས་སྤྱོད་མེད་པའི་སྒང་ལས་ཕོ་རྒནམ་ནུ་གཅུང་འདི་ཚུ་གིས་ཨ་ཁུ་ཁྲོ་ཐུང་གི་དེ་ལས་ཏེ་ད་ཁོ་སྤུན་ཆ་ཨིན་པས་ཏེ། ཨ་ནི་འདི་ཚུ་གིས་ཏེ་དོ་རུང་བསམ་པ་ངན་མི་གི་ཐོག་ལས་སྦེ་ལཱ་གཡོག་བཀོལ་ཡོད་ཟེར་སླབ་སོང་པ་གིས་དོ་རུང་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ཁ་ངན་ཚིག་ངན་སླབ་སྟེ་གི་སྦེ་ད་ཨ་ནི་ཚུན་ཚོད་འབདཝ་ཨིན་པས། ད་དེ་ཚུ་ང་རའི་ཚེ་ཧེ་མ་གི་ལས་ཨིན་པས་ཟེར་མནོ་བསམ་བཏང་སྦེ་ད་སྒར་འདི་ནང་ལུ་འགྱོ་ནི་གི་དོན་དག་ལུ་ཏེ་ཁོ་མནོ་བསམ་བཏང་ཡི་ཟེར་མས། ད་སྒར་འདི་ནང་འགྱོ་ཏེ་ག་དེ་སྦེ་ཟེར་མི་འདི་འབད་དགོ་ན་སྨོ་ཟེར། ཏེ་རུང་སྒར་འདི་ནང་བཞུགས་མི་ཚུ་སངས་རྒྱས་ཨིན་པ་ཅིན་ཏེ་སངས་རྒྱས་ཀྱི་ཐུགས་སྤྲོ་དགོ་པས་མིན་འདུག་ཟེར། སྒར་འདི་ནང་སྡོད་མི་ཚུ་སེམས་ཅན་ཨིན་པ་ཅིན་ཁ་ཆེ་བཏང་དགོ་པས་མིན་འདུག་ཟེར། ག་དེ་སྦེ་འབདཝ་དྲག་ག་ག་དེ་སྦེ་དྲག་ག་ཟེར་ཁོ་མནོ་བསམ་བཏང་ཡི་ཟེར་མས། ཏེ་ཨིན་རུང་ཁོ་མནོ་བསམ་བཏང་ཡི་ཟེར་མས། ཁོ་ར་གླིང་གི་ཤན་པ་ཅིག་གིས་སྦེ་ཝའི་ད་ཨིན་རུང་ར་ཏེ་སྒར་ནང་རྐྱབ་འོང་མི་འདི་ཚུ་གིས་ཝའི་ད་ཕྲང་ཕྲང་ས་ར་ཏེ་དེ་སྦེ་འབད་ནི་མི་འོང་ས་ཟེར་མནོ་བསམ་བཏང་ཁོ་གིས། ཁོ་གི་ས་ཆ་ནང་ལུ་ཏེ་རོགས་ཀྱི་རྩྭ་ཧོནམ་གི་གུ་ལས་མར་སྒར་བཅག། རྩྭ་ཧོནམ་འདི་ཚུ་ལུ་བང་བཏབ། དེ་ལས་ཏེ་ཆུ་འདི་ཚུ་དབང་ཚད་བཟུང་། དེ་ལས་ཨ་ནི་བཟུམ་སྦེ་གང་མི་གོ་མི་ལེ་ཤ་སྦེ་ག་ལུ་ཡང་སྣང་བ་མ་འཁྲི་བར་ད་ཨ་ནི་སྦེ་འབད་འོང་མི་འདི་ཏེ་ཁོ་ཏེ་སྒར་བཅག་སྡོད་མི་ཚུ་ཡང་ཨ་ཙི་ཙི་ཏེ་ཚོད་དེ་མིན་འདུག་ཟེར་མནོ་བསམ་བཏང་སྟེ་གི་སྦེ་ཏེ་སྡོདཔ་ད་ལུ་ཏེ་ཁོ་ཡང་མནོ་བསམ་བཏང་ཡི་ཟེར་མས། ད་དང་པ་ར་ག་དེ་སྦེ་ཨིན་རུང་ད་རེས་ཀྱི་ཟ་ནི་གི་བཞེས་སྒོ་འདི་ཟ་ད་ནི། བཞེས་སྒོ་འདི་ཟ་སྦེ་དེ་ལས་ལོ་རྒྱུས་ཅིག་སླབ་ད་ནི་ཟེར་མནོ་བསམ་བཏང་། དེ་ལས་ཏེ་སྤོ་ཏོ་ཅིག་ཁར་འཛེགས། ཉི་མའི་སྤུ་རྩེ་སྦེ་ཕོག། རླུང་བསིལ་ཅིག་ཡོད་པའི་མི་ཅིག་ཁར་ལུ་ས་ཆ་དགའ་ཏོག་ཏོ་ཅིག་ཁར་སོང་སྦེ་འབད་ཞིནམ་ད་ད་རེས་འབདན་ཏེ་ད་ལྟོ་ཚུན་ཚོད་ཀྱི་ནང་ན་ལུ་བཞེས་སྒོ་ཨ་ནི་བཟུམ་གྱི་ཞིམ་ཏོང་ཏོ་ཟེར་མི་འདི་ཟ་ནི་གི་གོ་སྐབས་མ་ཐོབ་ཟེར། ད་ད་རེས་འབདན་ཏེ་བཞེས་སྒོ་འདི་ཕོཝ་འགྲངམ་ཅིག་ར་འདུག། ཏེ་ཞིམ་ཏོང་ཏོ་ཅིག་ར་འདུག་ཟེར་མནོ་བསམ་བཏང་སྦེ་དེ་ལས་རྟ་འདི་ཚུ་ཡང་ཕར་རྩྭ་ཁར་བཀལ་འབད་ཞིནམ་ཏེ་ཁོ་ར་ཡང་དེ་ལས་ཏེ་བཞེས་སྒོ་འདི་རྐྱབ་ནི་སྦེ། དེ་ལས་ཏེ་དང་པ་ར་ཧུབ་ཆ་ཨོམ་གྱིས་ཧུབ་སྟེ་ཁ་ཕྱེ་གཡས་ཀྱི་ཁ་ཐུག་བཞག། དེ་ལས་ཏེ་བཞེས་སྒོ་འདི་ཟ་ནི་འདི་ཏེ་ཕང་མར་བཀལ། མར་འདི་ཕང་མར་བཀལ། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ལྟོ་འདི་དེ་ལས་ཏེ་ཧུབ་སྟེ་ལག་པར་བཟུང་སྦེ་ཨ་ནི་ཟ་དགོ་ནི་མས། དང་པ་ཨ་ནི་ཟ། གཉིས་པ་ཨ་ནི་ཟ་ཟེར་མནོ་བསམ་བཏང་། དེ་ལས་ཏེ་ཨ་ནི་ལས་ཞིམ་ཤོས་འདི་ཤུལ་མ་ཟ་དགོ་པས། ཨ་ཙི་ཙི་མ་ཞིམ་འདི་ཧེ་མ་ཟ་དགོ་པས་ཟེར་ཏེ་བཞེས་སྒོ་ང་བཅས་ར་བཞེས་སྒོ་ཟཝ་ད་ལུ་མནོ་བསམ་ཨ་ནི་སྦེ་བཏང་ནི་ཡོདཔ་སྨོ་ལགས། ཨ་ནི་བཟུམ་སྦེ་ཏེ་ཁོ་ར་བཞེས་སྒོ་འདི་ཆོ་འདི་སྐད་ཅིག་རྐྱབ་ནི་སྦེ། ད་རེས་ཚུན་ཚོད་ཀྱི་བཞེས་སྒོ་བཟུམ་ཅིག་ཟ་ར་མ་ཟ་ཟེར་མནོ། ཡབ་སྲས་ནི་འདི་ཨ་ནི་སྦེ་སྡོད་པའི་བར་ན་ཀོ་ལུ་འདི་གེ་སར་རྒྱལཔོ་འདི་གིས་བྱ་ང་བཅས་ར་གི་བྱ་མ་ལུག་རྫི་ཟེར་ཡོདཔ་སྨོ་ལགས། བྱ་ཨ་ནེམ་ཅིག་ལུ་སྤྲུལ་ཞིནམ་འབད་བ་ཅིན་ག་ལས་གུ་ལས་ཨིནམ་མ་ཤེས་པར་བྱ་འདི་གིས་ཤོབ་སྟེ་ཐེངས་མ་ཅིག་ཕྱག་ཟེར་རྐྱབ་ཅིན་ཡབ་སྲས་ནི་འདི་གི་གདོང་ཁ་ལུ་རྐྱབ་ཅིན་ཏེ་ལག་པར་ཡོད་མི་གི་བཞེས་སྒོ་གིས་ཧུབ་སྟེ་ཆོ་འབག་ཡར་སོ་ཡི་ཟེར་ཨིན་པས་ལགས། བྱ་འདི་གིས་ཁོ་བཞེས་སྒོ་ཟ་མ་ཚུགས་པར་མནོ་བསམ་བཏང་སྡོད་པའི་བར་ན་ཀོ་ལུ། དེ་ལས་ཏེ་ཁོ་གནམ་མེད་ས་མེད་ཕངས་སེམས་སྐྱེས་ཏེ་ཝའི་ད་སྐྱེ་ས་སྐྱེ་ཨིན་སྨ་རེ། ད་རེས་བཞེས་སྒོ་ཞིམ་ཏོང་ཏོ་འདི་ཟ་སྦེ་བཅའ་རནམ་ད་ལུ་བྱ་འདི་གིས་ཟེར་མནོ། ཚང་ངེ་བཏོན་ནི་ཡར་ལོང་སྟེ་གི་སྦེ་བྱ་འདི་བདའ་འགྱོ་ནི་སྦེ་འབདཝ་ད་འབད་བ་ཅིན་ང་གིས་གི་གི་ལོང་མི་ཟེར་ཅིན་ཕང་མ་ལུ་མར་གྱི་དེ་ལས་ཏེ་མར་གོ་འདི་ཡོདཔ་མ་ཤེས་པར་ཡར་ལོང་མི་ཟེར་ཅིན་དེ་ལས་ཏེ་མར་གོ་འདི་ཡར་སྤོ་ཏོ་ཁར་སྡོད་དོ་འབད་ནི་འདི་གིས་མར་གོ་འདི་ནང་ལས་ཁོ་ཡར་ལོངམ་ཅིག་ཕང་མ་ཡོད་ནི་འདི་གིས་སྦོ་ཏོ་རུ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ད་ཁྲ་ལྡེབ་འདི་ཨ་མ་ལུག་རྫི་འདི་གིས་འབག་ཅི་ཟེར། ད་ཏེ་ད་ལྟ་བ་ཅིན་ཏེ་ད་བྱ་འདི་བདའ་མི་ཟེར་མས། མར་འདི་ག་ཏེ་ཅིག་ཁར་འདུག་ག་མནོ་སྟེ་གི་ཏེ་ད་མར་འདི་འཐུ་བར་འགྱོ་ཡི་ཟེར་འགྱོཝ་ད་འབད་བ་ཅིན་མར་འདི་ནཱ་ལས་མར་སྦེ་སྦོ་ཏོ་རུ་འགྱོ། དེ་ལས་རྩ་ལས་ར་མ་ཐོབ་ཟེར་མས། ད་དེ་འོ་འདི་ད་ད་ར་ཏེ་མེད་ནི་མས་ཟེར་མནོ། ད་ཨོམ་འདི་འཐུང་ད་ནི་མས། འཐུང་དགོ་ནི་མས་ཟེར་མནོ་བསམ་བཏང་སྟེ་གི་སྦེ་ལོག་ཡར་འགྱོ་སྟེ་གི་སྦེ་ཨོམ་འདི་འཐུང་པར་འགྱོཝ་ད་ཁོ་ཡང་མར་ལས་འཛེགས་པའི་སྒང་ལས་དོ་རུང་གེ་སར་རྒྱལཔོ་འདི་གིས་ཨམ་ཅིག་ལུ་སྤྲུལ་ཞིནམ་ཁོ་གི་ཨོམ་གྱི་ཧོད་འདི་ཨམ་འདི་གིས་དྲི་འབག་འགྱོ་དེས་ཟེར་ཨིན་མས་ལགས། ཨམ་འདི་གིས་དྲི་འབག་སྦེ་ཨོམ་གྱི་ཧོད་འདི་འབག་ཡར་སོ་ཡི་ཟེར་ཨིན་མས་ལགས། དེ་ལས་ཏེ་ཕར་འགྱོ་ཚུར་འགྱོ་ག་དེ་སྦེ་འབད་རུང་ཏེ་ག་ནི་མེད་པས། དེ་ལས་ཏེ་ཧིང་ཁར་གནམ་མེད་ས་མེད་རྩིག་མོ་ལངས་ལྟོ་རྩི་ལངས་བདུད་རྩི་ལངས་ཏེ་གི་སྦེ་ག་དེ་སྦེ་འབདཝ་དྲག་ག་མི་ཤེས་པར་མགུ་ཏོ་འཕུར་ནི་ཡོད་པ་ལོ། ལགཔ་རྫོགས་ཀྱི་འདུག་ནི་ཡོད་པ་ལོ། ལགཔ་འཕུར་ནི་ཡོད་པ་ལོ། དེ་ལས་ཏེ་བྱང་ཁོག་རྫོགས་ཀྱི་འདུག་ནི་ཡོད་པ་ལོ། ཨ་ནི་སྦེ་མཐའ་མ་སང་ག་དེ་ལས་ཏེ་ག་ཅི་འབདཝ་དྲག་ག་མ་ཤེས་པར་ས་ཁར་ཚར་གཅིག་གང་གེ་སྦེ་ཉལ་སྦེ་དེ་ལས་ཏེ་སེམས་སྐྱོ་སྟེ་གི་སྦེ་དེ་ལས་ཏེ་འབད་ཐབས་ག་ནི་མེད་པར་འུ་སྡུག་ཐང་ཆད་ལྟོཝ་བཀྱེས། ད་ཨ་ནི་སྦེ་འབདན་འབད་ཐབས་ག་ནི་མེད་པར་དེ་ལས་ཏེ་མནོ་བསམ་བཏང་སྡོད་དོ་ལོ། སེམས་ཁ་ལས་མར་དེ་ལས་གཞན་དང་མ་འདྲ་བའི་ཨ་རྟག་དང་མ་འདྲ་བའི་སྐྱོ་བ་ཚད་མེདཔ་ཅིག་དེ་ལས་ཏེ་གནམ་མེད་ས་མེད་སྐྱེ་འོངམ་ད་ལུ་གླུ་ཅིག་འཐེན་ནི་འབདཝ་ཨིན་ཟེར་མས། གླུ་ཅིག་འཐེན་རུང་སྐྱོན་མ་ལས་ཡར་ཐོན་མི་བཏུབ་པས་ཟེར་མས། ཏེ་ཨིན་རུང་ར་དེ་ལས་ཏེ་ཁོ་འུ་སྡུག་ཐང་ཆད་པའི་གི་སྐྱོ་བའི་སྐྱོ་གླུ་ཅིག་ཏེ་དེ་སྦེ་འཐེན་ཡི་ཟེར་ཨིན་མས་ལགས། ཡབ་སེང་བློན་འདི་གིས་ཨོཾ་མ་ཎི་པདྨེ་ཧཱུྃ་ཟེར་གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མས། ད་སྐྱབས་བསླུ་བ་མེད་པ་འདི་ར་དཀོན་མཆོག་གསུམ་འདི་ཨིན་པས་ཟེར་མས། གཞན་དང་གཞན་སྐྱབས་ག་ཅི་དང་ག་ཅི་ར་གིས་འབད་ཟེར་ཅི་རུང་ར་རྒྱུ་ཅིག་འདུག་ཟེར་མས། བསླུ་བ་འདུག་ཟེར་མས། ད་སྐྱབས་བསླུ་བ་མེད་པ་འདི་ར་དཀོན་མཆོག་གསུམ་ཨིན་པས་ཟེར་མས། ད་ངེ་གི་བློ་གཏད་འདི་ཁྱོད་ར་ཨིན་པས་ཟེར་མས། ད་ང་སྡུག་བསྔལ་ཅན་གྱི་ཡབ་སེང་བློན་ལུ་ཁྱོད་དཀོན་མཆོག་གསུམ་གྱི་ཐུགས་བརྩེ་བ་གི་སྒོ་ནས་སྦེ་ངེ་གི་གླུ་ལུ་གསན། ང་ལུ་བྱིན་གྱིས་བརླབས། ང་ལུ་སྐྱབས་དང་མགོན་མཛད་གནང་ཟེར་ཨ་ནི་སྦེ་ཞུ་སྦེ་ཞིནམ་ད་ལྷོ་འཛམ་བུ་གླིང་གི་ས་ཆ་འདི་ནང་ལུ་དེ་ལས་ཏེ་མི་སྡུག་བསྔལ་ཡོད་མི་སྡུག་བསྔལ་མྱོང་མི་གི་མི་འདྲ་མ་འདྲ་ཅིག་འདུག་ཟེར་མས། དེ་གི་ནང་དོན་ཉིད་ལས་སྡུག་བསྔལ་རྣམ་པ་སྣ་ཚོགས་ཅིག་སྡུག་བསྔལ་མི་མྱོང་དགུ་མྱོང་ཅིག་མྱོང་མི་གི་མི་འདི་སེང་བློན་མེན་པ་ག་ཡང་མིན་འདུག་ཟེར། ག་བ་ལྷག་པའི་སྡུག་བསྔལ་ཅིག་ང་གིས་མྱོང་དོ་ཟེར་ཨིན་མས་ལགས། ཧེ་མ་ང་ཚེ་ཡར་སྟོད་ལོ་གཞོནམ་དེ་ལས་དབང་པོ་དར་ཁེ་ཀོ་ཡོད་ནུས་པ་ཡོད་ཨ་ནི་སྦེ་སྐྱིད་ཏོང་ཏོ་སྦེ་སྡོད་པའི་གི་དུས་ཚོད་ལོ་དང་ན་ཚོད་འབད་ས་ཅིག་རུང་མ་རྒས་པར་ལོ་གཞོནམ་ག་ཅི་དང་ག་ཅི་འབད་རུང་འབད་ཚུགས་པའི་སྡོད་པའི་གི་དུས་ཚོད། དེ་ལས་གླིང་དཀར་སྟོད་འདི་དེ་ལས་ཏེ་སྟོབས་འབྱོར་མངའ་ཐང་འདི་ཚུ་མ་ཉམས་པར་དར་ཞིང་རྒྱས་པའི་གི་དུས་ཚོད་ནང་དེ་ལས་ཏེ་དགྲ་གིས་རང་ལུ་གནོདཔ་མ་བཀལ་བར་བཀྲ་ཤིས་ཕུན་སུམ་ཚོགས་ཏོག་ཏོ་སྦེ་གི་སྡོད་པའི་གི་དུས་ཚོད་ནང་གསུངས་མས། ང་ལུ་བུ་གསུམ་ཡོད་ཟེར་མས། བུ་གསུམ་དགྲ་གི་ལག་པར་མ་ཤོར་བར་ཨ་ནི་ཡབ་སྲས་མཉམ་གཅིག་གཅིག་ཁར་འཛོམས་ཏེ་གི་སྦེ་སྡོད་པའི་གི་དུས་ཚོད་ནང་དེ་ལས་སྨུག་པོ་གདོང་གི་རྒྱལ་རྒྱུད་འདི་ཏེ་ཨ་ནི་སྦེ་མ་ཤི་བའི་གི་དུས་ཚོད་འདི་ནང་ལུ་མི་ག་ར་གིས་ཡབ་སེང་བློན་ཡབ་སེང་བློན་ཟེར་གནམ་མེད་ས་མེད་བྱམས་པ་དང་སྙིང་རྗེ་ཡོད་པའི་གི་གྲངས་སུ་ཅིག་སྦེ་བཙུགསཔ་ཨིན་ཟེར་སླབ་མས་ལགས། ཆ་བཞགཔ་ཨིན་ཟེར་ཨིན་པས་ལགས། མི་ག་ར་གིས་ང་ལུ་ཡ་མཐོ་ཤོས་མཐོ་ཤོས་དེ་ལས་གནམ་དགུང་ཨིན་མས་ཟེར་མས། གནམ་དང་ནམ་མཁའ་ལུ་ཤར་བའི་གི་ཁྲི་གདུགས་ཉིམ་གཟའ་དང་སྐར་མ་འདི་ཚུ་ཨིན་པས་ཟེར་མས། ཨ་ནི་བཟུམ་སྦེ་ཡབ་སེང་བློན་ང་དེ་གི་དུས་ཚོད་ནང་ལུ་དེ་ལས་ཏེ་གནམ་གྱི་དགུང་བཟུམ་ཅིག་ཨིན་ཟེར་སླབ་མས་ལགས། དེ་ལས་དེ་གི་འོག་ལུ་ང་རའི་གི་བུ་གེ་སར་རྒྱལཔོ་འདི་ཁྲི་གདུགས་ཉི་མ་བཟུམ་ཅིག་ཨིན་ཟེར་ཨིན་པས་ལགས། དེ་ལས་ཁོ་གི་ཕོ་རྒནམ་རྒྱ་ཚ་ཞལ་དཀར་འདི་ཟླཝ་བཟུམ་ཅིག་ཨིན་ཟེར་མས། བུ་རོང་ཚ་དམར་ལེབ་ཆུང་ཤོས་འདི་སྐར་མ་སྨིན་དྲུག་བཟུམ་སྦེ་ཨ་ནི་སྦེ་ནམ་མཁའ་ལུ་སྐར་མ་སྨིན་དྲུག་འདི་ཚུ་སྟབས་གཅིག་སྦེ་ཤར་འོངམ་ད་ལུ་གཟའ་དང་ཟླཝ་ཨ་ནི་འདི་ནམ་མཁའི་རྒྱན་ཆ་བཟུམ་སྦེ་ཏེ་བུ་ཨ་པ་ནམ་མཁའ་བཟུམ་ཅིག་ལུ་བུ་ཉི་ཟླ་སྐར་གསུམ་བཟུམ་ཅིག་སྦེ་ཨ་ནི་སྦེ་དེ་ལས་ཏེ་གླིང་དཔའ་རྟུལ་འདི་ཚུ་གིས་མཐའ་ལས་བསྐོར་ཏེ་གི་སྦེ་རྒྱུ་ནོར་ལོངས་སྤྱོད་འདི་ཚུ་ཟད་པ་མེད་པར་སྦེ་སྟོབས་འབྱོར་གོང་ལས་དེ་ལས་ཏེ་གོང་དུ་འཕེལ་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། ཨ་ནི་བཟུམ་གྱི་སྟོབས་འབྱོར་མངའ་ཐང་རྒྱུ་ནོར་ལོངས་སྤྱོད་བསོད་ནམས་དབང་ཐང་ཁ་རྗེ་སྙན་གྲགས་ཨ་ནི་འདི་ཚུ་ལུ་གཞན་དང་གཞན་གྱིས་ཏེ་འགྲན་ཟླ་འབད་མ་ཚུགས་པའི་གི་དུས་ཚོད་ཡོད་ཟེར་མས། ཨ་ནི་འདི་ཚུ་གི་ལོ་རྒྱུས་འདི་ད་རེས་མནོ་བསམ་བཏང་བལྟཝ་ད་ལུ་སེམས་འཁྲུལ་ཡིད་མུག་དེ་ལས་ཏེ་རྩེ་མོ་ལངས་ཏེ་ཁོ་ཐག་ཆོད་ཨ་ནི་མི་གི་གཞི་ཅིག་ར་ཨིན་པས་ཟེར་མས། དུས་ད་རེས་ཁར་ལྷོདཔ་ད་ག་ནི་ཡང་མིན་འདུག་ཟེར་མས། དང་པ་ར་གནམ་ལོ་ཤིང་ཕོ་རྟ་ཡི་ལོ་ལུ་དེ་ལས་ཏེ་ནམ་མཁའ་ལས་འདས་པའི་ནམ་མཁའ་ལུ་ཡོད་པའི་གི་གཡུ་འབྲུག་སྔོན་པོ་བཟུམ་མའི་གི་དེ་ལས་ཏེ་སྟོབས་ཤུགས་ནུས་པ་སྐད་གྲགས་ཆེ་བའི་གི་ངེའི་བུ་གེ་སར་ནོར་བུ་དགྲ་འདུལ་འདི་ག་དེ་སྦེ་དགོ་རུང་དགོ་མ་ཐོབ་པར་དེ་ལས་ཏེ་བྱང་ལུ་ཤོར་སོ་ཡི་ཟེར་ཨིན་པས་ལགས། ད་དེ་བཟུམ་སྦེ་ད་ཨ་ནི་སྦེ་འབད་ང་ལས་ཁྱིམ་མི་གི་མགུ་ཏོ་ཁ་གི་ཕོ་བྲང་གི་མགུ་ཏོ་ཁར་ཡོད་པའི་གི་རྒྱལ་མཚན་འདི་ཚུ་རླུང་གིས་བརྡབ་བཏང་དོ་བཟུམ་ཅིག་ཨིན་པས་ཟེར་ཨིན་པས་ལགས། ད་དེ་བཟུམ་སྦེ་ད་དེ་གི་འོག་ལས་ང་རའི་གི་དཔྲལ་བའི་གི་མིག་ཏོ་དང་འདྲ་བའི་རྒྱ་ཚ་དེ་ལས་ཏེ་གེ་སར་རྒྱལཔོ་ཨ་ནི་འདི་ཚུ་ད་ལྷག་འཕྲོ་ར་མེད་པར་ག་ཏེ་འགྱོ་ཡི་ན་མ་ཤེས་ཟེར་ཨིན་མས་ལགས། དེ་ལས་ཏེ་བུ་གེ་སར་རྒྱལཔོ་འདི་བྱང་ལུ་ཤོར་སོ་ཡི་ཟེར་མས། དེ་གི་ཕོ་རྒནམ་རྒྱ་ཚ་ཞལ་དཀར་འདི་ཧོར་ལུ་ཤོར་སོ་ཡི་ཟེར་མས། དེ་ལས་ཏེ་བུ་ཆུང་ཤོས་རོང་ཚ་དམར་ལེབ་ཟེར་མི་འདི་ད་དེ་ལས་ཏེ་ག་ཏེ་འགྱོ་ཡི་ན་གུ་ཏེ་འགྱོ་ཡི་ན་མ་ཤེས་པར་ཏེ་དགྲ་གི་ལག་པར་ཤོར་ཏེ་གི་སྦེ་ད་ང་ལུ་ག་ནི་ཡང་མིན་འདུག་ཟེར་མས། ངེ་གི་སྤྱི་གཙུག་གི་ལྷ་འདི་ཚུ་གིས་སྐྱབས་མཛད་ནི་མིན་འདུག་ཟེར་མས། རང་གི་ཕ་མ་གིས་དྲིན་ཆེ་བའི་གི་བསགས་པའི་གི་རྒྱུ་ནོར་དེ་ལས་ཏེ་ད་བསྟུན་ཏེ་སྦེ་གི་རང་གི་བུ་རང་གི་དེ་ལས་ཏེ་དེ་ལས་ཕོ་རྒནམ་དང་ནུ་གཅུང་ཏེ་ནང་ཆུང་ཤོས་རང་གི་སྒོ་ཁ་གི་སྒོ་ཁྱི་ལས་ར་འགོ་བཙུགས་ཏེ་གི་སྦེ་རྒྱུ་ནོར་ལོངས་སྤྱོད་ཡོད་ཚད་ཅིག་འདི་ཏེ་ཧོར་གྱིས་འཕྱོག་འབག་ཅི་ཟེར་ཨིན་པས་ལགས། ད་ཨ་ནི་གི་དུས་ཚོད་ནང་ལུ་ལས་ངན་པ་སེང་བློན་ང་ཡང་ཤི་སོ་ར་ཏི་ཏི་བཏང་འདུག་པ། ང་ནི་ཤི་མ་བཏུབ་ཟེར་ཨིན་པས་ལགས། ད་ཡབ་སེང་བློན་ང་སེམས་མེད་པའི་གི་བྱང་ཁོག་སྟོངམ་འདི་ར་དུམ་དུམ་འདི་ར་ཨིན་པས་ཟེར་མས། ཁོག་པའི་སྙིང་དང་འདྲ་བའི་གེ་སར་འདི་བདུད་ལུ་ཤོར་སོ་ཡི་ཟེར་མས། དཔྲལ་བའི་མིག་ཏོ་དང་འདྲ་བའི་དེ་ལས་ཏེ་རྒྱ་ཚ་འདི་ཧོར་གྱིས་བཀྲོངས་ད་ཡི་ཟེར་ཨིན་པས་ལགས། དེ་བཟུམ་སྦེ་དོ་རུང་ང་རའི་གི་ཁོག་པའི་གི་དོན་ཧིང་དང་འདྲ་བའི་གི་རོང་ཚ་འདི་འགྲོ་དོན་རྫོགས་ཏེ་གཤགས་སོ་ཡི་ཟེར་མས། ད་དེ་ལུ་ང་ལུ་བུ་མེད་ས་ཨ་རྒས་ཐལ་སྦེ་ཏེ་དེ་བཟུམ་མའི་གི་སྡུག་བསྔལ་འདི་ད་རྩ་ལས་བཟོད་མ་ཚུགས་ཟེར་མས། ད་ཏེ་ལོ་རྒས་སོ་རུང་བུ་གཞི་མེད་རུང་རྒྱུ་ནོར་ལོངས་སྤྱོད་ཡོད་པ་ཅིན་བཏུབ་པས་ཟེར། དེ་ང་ལུ་ཕུད་རྡོག་ཅིག་ར་ཁབ་སྐུདཔ་ཅིག་ར་རང་དབང་མིན་འདུག་ཟེར་ཨིན་པས་ལགས། ད་སྙིང་རྗེ་ཡོད་པ་ཅིན་ལྷ་དཀོན་མཆོག་གསུམ་འདི་ཚུ་ཐུགས་བརྩེ་བ་ཡོད་པ་ཅིན་ཏེ་ཁྱེད་ཀྱིས་ང་ལུ་གཟིགས་དོ་ག་ཟེར། ད་འབདན་གཟིགས་དགོ་པས་སྨ་རེ་ཟེར། སེམས་ཅན་སྐྱོབ་པའི་གི་དཀོན་མཆོག་གསུམ་ཏེ་ང་ཁྱེད་ཆ་ཁྱབ་ཀྱི་སྡུག་བསྔལ་ཅན་ང་ཡབ་སེང་བློན་འདི་སྡུག་བསྔལ་ལས་མ་སྐྱོབ་པ་ཅིན་དེ་ལས་ཏེ་ཁྱེད་དཀོན་མཆོག་གསུམ་ཟེར་སྐྱབས་ནི་ཨིན་ཟེར་སླབ་མི་དགོ་པས་ཟེར་ཨིན། དེ་ར་མ་ཚད་ཨ་ནི་བཟུམ་མའི་གི་སྡུག་མྱོང་སྟབས་མ་བདེ་བར་སྡོད་པའི་གི་སྐབས་ལུ་དེ་ལས་ཏེ་རྒྱབ་སྐྱོར་འབད་གྲོགས་རམ་མ་འབད་བ་ཅིན་གཉེན་ཉེ་བོ་ཨིན། ཕོ་རྒནམ་ནུ་གཅུང་ཨིན། དགའ་ཞེན་སེམས་ཨིན་ཟེར་སླབ་མི་དགོ་པས། ཨ་ནི་ཚུ་ཡོད་རུང་ད་རིས་ང་ལུ་སྐྱབས་འབད་དགོ་པས་སྨ་རེ་ཟེར། ད་ཨ་ནི་བཟུམ་སྦེ་ཏེ་ཁོ་ཁོ་རའི་གི་སྡུག་བསྔལ་དང་ཨ་ནི་འདི་ཚུ་གི་ལོ་རྒྱུས་ཆ་ཚང་སྦེ་ཏེ་ཁོ་གིས་ཨ་ནི་སྦེ་བཤདཔ་ཨིན་པས་ལགས། ཏེ་ཤི་བ་སྲོག་ཆད་མི་བཏུབ་པས་ཟེར་མས། རང་སྲོག་བཅད་ཤི་བ་ཏེ་མཐའ་ཐུག་གི་ལཱ་ཨིན་པས་ཟེར་མས། ཏེ་མི་ཚང་མས་ཟེར་མས། ད་ཨ་ནི་སྦེ་ར་དེ་ལས་ཏེ་སྡུག་བསྔལ་མྱོང་། དེ་ལས་སྟབས་མ་བདེཝ་ག་དེམ་ཅིག་ར་འོང་རུང་རང་གི་ཐོག་ཏུ་རང་གིས་ཉམས་སུ་མྱོང་སྟེ་ར་ཏེ་དེ་སྦེ་ར་སྡོད་དགོ་པས་ཟེར་ཨིན་པས་ལགས། ད་གླིང་གེ་སར་རྒྱལཔོ་སྐྱེས་བུ་དོན་གྲུབ་ཁྱོད་ཏེ་སྟེང་འོག་སྲིད་པ་གསུམ་ཞིང་ཁམས་ག་ཏེ་བཞུགས་ས་ཅི་རུང་ར་ཡབ་སྲས་གཉིས་ཀྱི་སྡུག་བསྔལ་ཡབ་སྲས་གཉིས་ཀྱི་སེམས་ཁར་ཡོད་པའི་གི་ན་ཟུག་དེ་ཁྱོད་ཀྱིས་མཁྱེན་དོ་ག། ཁྱོད་ཀྱིས་མཁྱེནམ་བཟུམ་ཅིག་འབད་བ་ཅིན་ད་འབདན་ཐུགས་རྗེས་གཟིགས་ནི་ཨིན་རུང་ཁྱོད་ཀྱིས་གཟིགས་དགོ་པས་སྨ་རེ་ཟེར། ཅི་དྲིན་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ར་མ་ཤེས་པའི་གི་ཡབ་སྲས་འདི་ནི་ཐུགས་རྗེ་ཡུན་གཟིགས་རན་ཆི། བྱིན་རླབས་ཡུན་གནང་རན་ཆི་སྨ་རེ་ཟེར། ན་ཏེ་རན་ར་རན་ཆི། རན་མ་གིས་མ་གཏོགས་ད་འབདན་ཕྱི་ར་ཕྱི་ཅི་སྨ་རེ་ཟེར། ང་གིས་ཞུ་མི་གི་གླུ་འདི་ཁྱོད་ག་ཏེ་བཞུགས་རུང་གསན་པ་ཅིན་ཁྱོད་ཀྱི་སེམས་ཁར་བཞག། མ་གསན་པ་ཅིན་གླུ་ལུ་འགྲེལ་བ་མེད་ཟེར། ད་ལྷ་དཀོན་མཆོག་གསུམ་གྱི་ཐུགས་ལུ་ཨ་ནི་བསྣམས་ད་ཟེར། ཨ་ནི་སྦེ་གླུ་འདི་བཏང་སྦེ་ཁོ་ར་སེམས་འཁྲུལ་ཨ་ནི་ཐོན་སྡོདཔ་ད་ལུ་ཁོ་གླུ་འདི་མཇུག་རྫོགས་ཁམས་ཅིག་ཁར་འབད་ཟེར་འབད་ཟེར་ཁོ་གི་སྦོ་ལོགས་ཁ་ལུ་དགེ་སློང་ཅིག་མཐོང་དོ་ཟེར་ཨིན་པས་ལགས། དགེ་སློང་དེ་པ་གནམ་མེད་ས་མེད་དགེ་སློང་འཇའ་རིསམོ་གཟུགས་གཞི་ལེགས་པ་ལུ་ངོ་རིས་འཇའ་བ་ལུ་དེ་ལས་ཞལ་མཇལ་སྐུ་གཟུགས་མཇལ་བ་ད་ལུ་བྱིན་རླབས་མ་ཉམས་པ་བྱིན་རླབས་ཆེ་ཆེ་ར་འདྲཝ་ཅིག་དགེ་སློང་ཅིག། ངེ་སྐུ་གཟུགས་ཁ་ལུ་དགེ་སློང་གི་ཆས་རབ་བྱུང་གི་གོས་དམར་སེར་ངུར་སྨྲིག་ཆ་ཚང་ཅིག་བཞེས། སྐུ་གཟུགས་རིངམོ་དེ་ལས་ཏེ་སྐུ་ཉམས་ཡོད། དེ་ལས་ཏེ་སྐུ་མདོག་དེ་དཀརཔོ། དེ་ལས་ཏེ་སྤྱན་མིག་ཏོ་སྤྱན་གྱི་ཆ་སི་སི་སྦེ། དེ་ལས་ཏེ་སྤྱན་གྱི་རྩ་དེ་ཨ་ཙི་ཙི་དམར་སུ་ཅིག། ཨ་ནི་སྦེ་མཇལཝ་ད་ལུ་ཐུགས་དེ་ཚུ་ལྷོད་ཆ་ཆེ་ཏོག་ཏོ་ཅིག། ཞལ་འཛུམ་ཁོག་ཁོག་སྦེ་ཅིག་ཁོ་གི་སྦོ་ལོགས་ཁར་བྱོན་ཞིནམ་ལས་དེ་ལས་ཁོ་སླབ་མས་ཟེར་མས། ཝའི་ཨ་རྒས་ཟེར། ཁོ་ལ་ནི་འབོ་མས་ཟེར་མས། ཨ་རྒས་སྡུག་བསྔལ་ཅན་ཁྱོད་ཟེར། ཁྱོད་ཀྱི་གླུ་འདི་ཉན་ལྟཝ་ད་ལུ་ཁྱོད་ནི་གནམ་མེད་ས་མེད་སྡུག་བསྔལ་ཅིག་ཡོད་ར་འདྲ་ཟེར། ཁྱོད་ཀྱིས་གླུ་འདི་ལེན་དགོ་མི་གི་རྒྱུ་མཚན་ག་ཅི་སྨོ་ཟེར། གླུ་ལེན་མི་གི་ཆ་རོགས་ག་ཡོདཔ་སྨོ་ཟེར། ཁྱོད་དེ་ཚེ་ཚེ་གི་ཡི་མུག་ཡུལ་བཙོང་སྐྱ་བཙོང་སྟེ་གི་སྦེ་ག་ཟེར་མི་འདི་ལུ་སླབ་ཨིན་སྨོ་ཟེར། ཨ་ནི་སྦེ་དགེ་སློང་འདི་གིས་ཨ་ནི་སྦེ་ཁོ་ལུ་ཞུ་གསུངམ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཁོ་གིས་དགེ་སློང་འདི་ལུ་ལགས་སོ་ཟེར་ཞུ་སྦེ་འབད་ཞིནམ་ལས་དགེ་སློང་འདི་ལུ་ཏེ་ཧེ་མ་གི་ལོ་རྒྱུས་འདི་ཚུ་ཆ་ཚང་ཅིག་ཁོ་ར་ཧེ་མ་རྒྱལཔོ་ཨིན་མི་གི་ལོ་རྒྱུས། དེ་ལས་རྒྱུ་ནོར་ལོངས་སྤྱོད་བསམ་ས་གཞི་ཕོ་བྲང་ག་ར་ཨ་ནི་སྦེ་ཤོར་ཡི་གི་སྐོར་ལས་དེ་ལས་ཨ་ནི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ད་ཨ་ནི་གི་སྡུག་བསྔལ་གྱིས་འབད་མ་ཚུགས་པར་སྡོད་པའི་ས་དེ་མཐའ་མཇུག་སྦེ་དེ་ལས་ཏེ་སྔ་མའི་ས་ཧབ་ལུས་ཟེར་སླབ་དོ་བཟུམ་སྦེ་ད་ཧེ་མ་ལས་ས་ནི་ཐོན་ནི་མེད་པར་སྡུག་བསྔལ་མྱོང་སྡོད་པའི་ས་ད་རིས་ཉི་མ་གི་ལྟོ་ཟ་རིས་མ་བཏུབ་བཏུབ་ཅིག་སྦེ་ཆོ་འཕྲུལ་སྐྱེ་ས་གི་ཟེར་མནོ་སྡོད་ཚུགས་པ་གི་དེ་ཨ་ནི་སྦེ་གཅིག་བྱ་གི་འབག་གཅིག་བོ་ཏོ་རུ་གཅིག་ཕར་འོག་གི་དྲི་ཨམ་གི་དྲི་བདའ་སྦེ་ད་མི་ང་འོ་མཐའ་མཇུག་སྦེ་མི་ཅིག་མིན་འདུག་ཟེར་གྱི་ལོ་རྒྱུས་འདི་ཚུ་ཞིབ་ཆ་སྦེ་དགེ་སློང་འདི་ལུ་ཞུཝ་ད་ལུ་ཏེ་དགེ་སློང་འདི་གིས་སླབ་ཨིན་ཟེར་མས། ཝའི་ཁྱོད་ཀྱིས་སླབ་དོ་བཟུམ་འབད་བ་ཅིན་ཁྱོད་ཀྱིས་ལོ་རྒྱུས་སླབ་དོ་བཟུམ་འབད་བ་ཅིན་ཁྱོད་ཧེ་མ་ཏེ་བུ་གཞི་ཡོད་མི་གི་མི་སྤུན་མི་ཕྱུགཔོ་ཅིག་ཨིན་མི་གི་ལོ་རྒྱུས་ཨིན་པས་ཟེར། ཏེ་ཁྱོད་གནམ་མེད་ས་མེད་ཚེ་སྟོད་ལུ་ཨ་ནི་སྦེ་སྡོད་མི་ཚེ་སྨད་ལུ་གནམ་མེད་ས་མེད་སྡུག་བསྔལ་མྱོང་མི་ཅིག་ཨིན་པས་ཏེ། ཨིན་རུང་ར་ཏེ་ང་གིས་ཁྱོད་ལུ་ཆ་རོགས་འབད་ཚུགས་ནི་བཟུམ་ཅིག་འདུག་ཟེར། དེ་འབདཝ་ད་ལུ་ཁྱོད་ར་གིས་མནོ་དོ་བཟུམ་གྱི་ཁྱོད་ཀྱི་ཐུགས་དམ་འདི་ཏེ་ང་གིས་བསྐང་ཚུགས་ཚུགས་ར་འདྲཝ་ཅིག་མིན་འདུག་ཟེར། ཁྱོད་ཀྱིས་མནོ་བསམ་བཏང་དོ་བཟུམ་གྱི་ཁྱོད་ཀྱི་འདོད་པ་འདི་ཏེ་ང་གིས་བསྐང་དོ་བཟུམ་བསྐང་ཚུགས་ཚུགས་ར་འདྲཝ་ཅིག་མིན་འདུག་ཟེར། ཨིན་རུང་ད་ལྟོ་ཁྱོད་ཀྱིས་དེ་ལས་ངུ་སྡུག་བསྔལ་མྱོང་མི་འདི་ཁྱོད་ཀྱི་བཞེས་སྒོ་འདི་བྱ་གི་ཆོ་འབག་ཨོམ་ཕར་འོག་ཨམ་གི་དྲི་བདའ། དེ་ལས་ཏེ་མར་བོ་ཏོ་རུ་འགྱོ། ཨ་ནི་འདི་ཚུ་ལུ་བལྟ་སྟེ་གི་སྦེ་ཁྱོད་ཡི་མུག་མཐའ་མཇུག་འབད་བ་ཅིན་དེ་བ་ལྷག་པའི་གི་བཞེས་སྒོ་དེ་བ་མངམ་དེ་བ་བཅུད་ཆེཝ་དེ་བ་ཞིམ་འདི་ང་གིས་བྱིན་གེ་ཟེར། ཁྱོད་འདི་ཚུ་ལུ་བལྟ་སྟེ་འབད་བ་ཅིན་འདི་ཁྱོད་དེ་ཚུན་ཚོད་ངུ་མི་དགོ་པས། དེ་ཚུན་ཚོད་སྡུག་བསྔལ་མྱོང་མི་དགོ་པས་ཟེར། ད་ལྟོ་གི་བཞེས་སྒོ་ཐེངས་མ་གཅིག་གི་བཞེས་སྒོ་ལུ་བལྟ་བ་ཅིན་དེ་བ་འདི་ནཱ་མ་སྡོད་པར་ཁྱོད་ར་ཕར་སྒར་ནང་འགྱོ་གེ་ཟེར། ངེ་གི་བླ་མའི་གི་ཞབས་སར་འགྱོ་གེ་ཟེར། བླ་མའི་གི་སྐུ་མདུན་ཚར་གཅིག་བཅར་ཤིག་ཟེར། ཁྱོད་ཀྱི་སྡུག་བསྔལ་འདི་ཞི་ཡར་འོང་ཟེར་གསུངས་པས། ཏེ་དགེ་སློང་འདི་གིས་ཁོ་འཁྱིད་ཞིནམ་ལས་དེ་ལས་སྒར་འདི་ནང་སོང་ཡི་ཟེར་མས། དེ་ལས་ཨ་ནི་སྒར་འདི་ནང་འགྱོཝ་ད་འབད་བ་ཅིན་ཕྲང་ཕྲང་ས་ར་སྒར་གྱི་སྦུག་ལུ་སྒར་དེ་ལས་གུར་གནམ་མེད་ས་མེད་མ་འདྲཝ་འཇའ་གི་ནམ་མཁའ་ལས་ཤར་ཡི་གི་འཇའ་ཚོན་བཟུམ་སྦེ་ཨ་ནི་ཚོས་གཞི་དང་ལྡན་པའི་གི་སྦུག་ལུ་ར་དེ་ལས་ཏེ་བྱ་རྨ་བྱ་གིས་བཏེགས་པའི་གི་ཁྲི་གི་གུ་ལུ་བླམ་ཅིག་བཞུགས་ནུག་ འོང་ཟེར་ཨིན་པས་ལགས། ཕར་བླ་མའི་གི་སྐུ་གཟུགས་འདི་མཇལཝ་ད་འབད་བ་ཅིན་སྐུ་གི་གཟི་བརྗིད་ར་དགྲ་དང་བགེགས་ཚུ་ཟིལ་གྱིས་གནོན་ཚུགས་པའི་གི་གཟི་བརྗིད་ཆེ་ཏོག་ཏོ་ཅིག་འདུག་ཟེར་མས། བླ་མའི་གི་གསུང་འདི་བྱོན་པའི་སྒང་ལས་ཆོས་ཀྱི་སྦྲང་ཆར་འབབ་མི་ཅིག་འདུག་ཟེར་མས། བླ་མའི་གི་ཐུགས་ལུ་ཆོས་སྐུ་གི་ཐར་པའི་ལམ་སྟོན་ཨ་ནི་སྦེ་འདུག་ཟེར་མས། དབུ་འདི་དེ་ལས་ང་བཅས་ར་ལྷོ་སྤྲིན་ལས་གྲུབ་པ་ཟེར་ཏེ་དབུ་འདི་ཚུ་སངས་རྒྱས་ཀྱི་དབུ་བཟུམ་སྦེ་ཨ་ནི་དབུ་སྐྲ་འདི་ཚུ་ཏེ་ནག་ཤིག་ཤིག་སྦེ་བཞུགས་མི་ཅིག་འདུག་ཟེར་ཨིན་པས་ལགས། སྤྱན་འདི་ཚུ་གསལ་ཏོག་ཏོ་སྦེ་ནམ་མཁའ་གི་ཏེ་ཉིམ་དང་སྐརམ་བཟུམ་སྦེ་འོད་ཆེམ་ཆེམ་སྦེ་འདུག་ཟེར་མས། ཞལ་15་གི་ཟླ་བ་བཟུམ་སྦེ་སྐུ་གཟུགས་འདི་ཚུ་ཉི་མའི་གི་གཟི་བརྗིད་ལས་ཆེཝ་སྦེ་གནམ་ཨ་ནེམ་ཅིག་གཟི་བརྗིད་ཆེ་ཏོག་ཏོ་ཅིག་ད་ཨ་ནི་སྦེ་བཞུགས་ནུག་ཟེར་ཨིན་པས་ལགས། ད་བླ་མ་འདི་གི་སྐུ་མདུན་ལུ་གི་ཅ་ལ་དང་རྒྱུ་ཆ་འདི་ཚུ་ཆོས་སྒྲོམ་ཨིན་རུང་ག་ཅི་ཨིན་རུང་ད་ཏེ་ད་སོ་སྦེ་འདི་ཚུ་འགྲོ་བ་མི་ང་བཅས་ཀྱི་མི་གི་ཅ་ལ་འདི་མེན་མས་ཟེར་མས། ག་ར་དངོས་མེད་ལྷ་འདྲེ་གི་ཨ་ནི་ཡིད་བཞིན་ནོར་བུ་ལས་གྲུབ་གྲུབ་པའི་གི་ལྷ་འདྲེ་གི་རྒྱུ་ཅ་ལ་ཙང་ཙང་ཨིན་པས་ཟེར་ཨིན་མས་ལགས། རིན་པོ་ཆེ་ལས་གྲུབ་པའི་གི་ཅ་ལ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་མས། ད་ཨ་ནི་གི་ནང་ན་མར་ལུ་ཏེ་བླ་མའི་གི་སྐུ་མདུན་ལུ་མི་འདི་ཚུ་གིས་གཡས་ཀྱི་ཁ་ཐུག་ལུ་མར་སྦེ་ཏེ་ད་མར་གཡས་ཀྱི་ཁ་ཐུག་ལས་དེ་ལས་ཏེ་གདན་སྟག་གདན་ཅིག་འདུག་ཟེར་མས། སྟག་གདན་ཅིག། དེ་གི་འོག་ལུ་གཟིག་གདན་ཅིག་རྐྱབ་འདུག་ཟེར་མས། དེ་གི་འོག་ལུ་ཀོ་གི་གདན་ཅིག་འཐེན་སྦེ་འདུག་ཟེར་ཨིན་པས་ལགས། ད་ཨ་ནི་ཁ་ལས་ད་ཁོ་ཏེ་ཕར་སྐུ་མདུན་བཅརཝ་ད་ལུ་བླམ་འདི་གིས་ག་ནི་ཡང་མི་གསུང་མས་ཟེར་མས་ལགས། ད་ཨ་ནི་གི་སེང་བློན་གྱིས་མནོ་བསམ་བཏང་ཡི་ཟེར་མས། ཏེ་ཡ་གདན་མ་འདྲཝ་སྟག་གདན་གཟིག་གདན་ཀོ་གདན་སྦེ་གསུམ་འདུག། ད་ག་ཁར་སྡོད་དགོ་ནི་མས་ཟེར་མནོ་བསམ་བཏང་ཁོ་མནོ་བསམ་བཏང་ཡི་ཟེར་མས། ཝའི་ཏེ་ང་ག་དེ་སྦེ་ཨིན་ཟེར་ཅི་རུང་ར་ང་སྨུག་པོ་གདོང་གི་རྒྱུད་པ་གེ་སར་རྒྱལ་པོའི་གི་ཡབ་ཨིན་ཟེར། ང་བསོད་བདེ་བསོད་ནམས་ཆུང་ཟེར་ཅི་རུང་ར་ངེ་གི་རྒྱུད་པ་འདི་གནམ་མེད་ས་མེད་བཟང་དྲགས་ཅིག་ཨིན། གཞན་དང་མི་འདྲ། དེ་འབད་ནི་འདི་གིས་ད་བླམ་འདི་གིས་ག་ཏེ་སྡོད་ཟེར་གསུང་ནི་མིན་འདུག། ང་སྟག་གདན་འདི་ཁར་སྡོད་ད་ནི་ཟེར་མནོ་བསམ་བཏང་སྟེ་གི་སྦེ་ཁོ་གིས་ཏེ་སྟག་གདན་འདི་ཁར་ལུ་དེ་སྦེ་ཏིག་དེ་སྦེ་སྡོད་ད་ལུ་དོ་རུང་བླམ་འདི་གིས་ག་ནི་གསུང་ནི་མིན་འདུག་ཟེར་མས། ད་དེ་ལས་སེམས་རྣམ་རྟོག་ཅིག་ཟ་ཡི་ཟེར་མས། ཝའི་ཟེར། ང་ཧེ་མ་ཏེ་རིགས་ཀྱི་མཐོ་དྲགས་སྐྱེ་རྒྱུད་བཟང་དྲགས་ཨིན་ཟེར་ཅི་རུང་ར་ད་ལྟོ་ང་རའི་གི་བསོད་བདེ་བསོད་ནམས་ལུ་བརྟེན་ཏེ་གི་སྦེ་ཏེ་འབད་བཞག་ཨ་ནེམ་ཅིག་ཁར་ཐུག་སྟེ་གི་སྦེ་ངོ་ཚ་རི་རི་ཅིག་འོང་མིན་འདུག། ད་ང་བཟུམ་མའི་གི་བསོད་བདེ་བསོད་ནམས་མེད་པའི་གི་མི་འདི་གིས་གདན་སྟག་གདན་འདི་ཁར་འདི་འོས་པ་མིན་འདུག་ཟེར། ག་ཅི་སྦེ་ཟེར་བ་ཅིན་མི་ང་བཟུམ་གྱི་ཅོ་ཅོ་གིས་དགྲ་ལུ་དགྲ་ལན་འདི་ང་གིས་འབད་མ་ཚུགས་ཟེར། ཏེ་རང་གི་ཆ་རོགས་ལུ་ཟས་གཉེན་ཉེཝ་ལུ་ཕན་ཐོགས་ང་གིས་འབད་མི་ཚུགས་པས་ཟེར། མུ་གེ་མྱོང་སྡོད་པའི་སྐབས་ལུ་དེ་ལུ་ཟས་སྤྲོད་མི་ཚུགས་པས་ཟེར། ནདཔ་ལུ་སྨན་འདི་ང་བྱིན་མི་ཚུགས་པས་ཟེར། རང་ལུ་ལེགས་ཤོམ་འབད་མི་གི་ལུ་དྲིན་ལན་འཇལ་མ་ཚུགས། བཟང་པོ་གི་ལན་འདི་ང་གིས་ག་ནི་འབད་མ་ཚུགས། ངན་པ་ལུ་ཐོབ་ཐང་འདི་ཚུ་ག་ནི་འབད་མ་ཚུགས་མི་གི་མི་ཅོ་ཅོ་ཚ་ཁ་མ་ཚུད་མི་གི་མི་ང་བཟུམ་ཅིག་གིས་སྟག་གདན་འདི་གུ་སྡོད་པ་ཅིན་ཨ་ཙི་མཐོ་ར་མཐོ་ཡང་འོས་པ་མིན་འདུག་ཟེར་མནོ་བསམ་བཏང་། ག་གིས་ཡང་ལོང་མས་ཟེར་མེད་པར་ང་ནི་གཟིག་གདན་འདི་གུ་སྡོད་ད་ནི་ཟེར། གཟིག་གདན་འདི་གུ་སྡོད་ད་པ་ཅིན་ང་དྲག་རུང་ཞན་རུང་ར་སྐྱེ་ཕོ་རྒྱས་ཅིག་ཨིན་ཟེར། སྐྱེ་ཕོ་རྒྱས་ཅིག་འབད་ནི་འདི་གིས་ང་གཟིག་གདན་འདི་གུ་འབད་བ་ཅིན་ཐོབ་ཐང་ཀྲིག་ཀྲི་མས་ཟེར་མནོ་བསམ་བཏང་། ག་གིས་ཡང་མ་སླབ་པར་ཁོ་ར་གིས་གཙང་བཏང་ཡར་ལས་མར་སྤོ་དོ་རུང་ཨ་ནི་གཟིག་གདན་འདི་ཁར་ལུ་སྡོད་ཅི་ཟེར་མས། དོ་རུང་གཟིག་གདན་འདི་ཁར་ལུ་སྡོད་སྦེ་འབད་ཟེར་ཅི་རུང་བླམ་འདི་གིས་ག་ནི་གསུང་ནི་མིན་འདུག་ཟེར་ཨིན་པས་ལགས། དེ་ལས་ཏེ་ཁོ་ཐུགས་རྣམ་རྟོག་ཅིག་ཟ་ཅི་ཟེར་མས། ད་དོ་རུང་གཟིག་གདན་འདི་ཁར་འདི་ང་འོས་འབབ་ཅིག་མིན་འདུག་སྨ་རེ་ཟེར། མི་ང་བཟུམ་གྱི་ཕོ་སྐྱེས་ཅོ་ཅོ་ང་བཟུམ་གྱི་རང་གི་ལག་པར་ཤེད་ཤུགས་ཀྱི་ཕྲག་དེབ་ད་ང་བཅས་བཟུམ་ཅིག་འབད་བ་ཅིན་བཞེས་སྒོ་གི་ཧོད་མས་བང་ཆུ། དེ་གིས་བྱ་གི་ལག་པར་ཤོར། རང་གི་ཕ་མ་སྐྱེས་དགོ་གི་མ་གོ་བའི་འབོབ་རི་དང་ཨོམ་གྱི་ཧོད་ཨམ་གྱི་ལག་པར་ཤོར་སྦེ་འབདཝ་ད་འདི་མི་དེ་གི་ནང་དོན་ཉིད་ལས་དེ་ནང་ཨ་ནི་སྦེ་ཟ་ནི་གི་བཞེས་སྒོ་ཡང་རོགས་ཀྱི་ལག་པར་ཤོར་སྦེ་མཐའ་མ་ཕོ་སྐྱེས་ཨ་ལུ་བཟུམ་སྦེ་སྡོད་དགོ་མི་གི་མི་ཅིག་ཨ་ནི་ངུམ་རེམ་ཐག་སྡོད་མི་གི་ཕོ་སྐྱེས་ང་བཟུམ་ཅིག་འདི་ངོ་ཚ་ཡི་ཅིག་ར་ཨིན་མས། ང་གཟིག་གདན་འདི་ཁར་ཡང་འོས་འབབ་མིན་འདུག་ཟེར་མནོ་བསམ་བཏང་སྟེ་གི་སྦེ་གདན་འདི་ཁར་ཡང་མཐོ་ར་མཐོ་ཡི་ཟེར་མནོ། དེ་ལས་ཡར་ལས་མར་ལོང་མར་ཀོ་བའི་གི་གདན་འདི་ཁར་ལུ་སྤོ་ཤུ་སྦེ་སྦེ་ཀོ་བའི་གདན་འདི་ཁར་ལུ་སྡོད་སྡོདཔ་ཨིན་ཟེར་ཨིན་པས་ལགས། ཨ་ནི་ཀོ་བའི་གདན་འདི་ཁར་སྡོད་ཚརཝ་ཅིག་དེ་ལས་ཏེ་བླམ་འདི་གིས་གསུངམ་ཨིན་པས་ཟེར་ཨིན་པས་ལགས། ཨ་ནི་བླམ་འདི་གིས་ཁོ་ལུ་ཝའི་ཟེར། ཁྱོད་སྟག་གདན་ཁར་ལུ་སྡོད་མི་འདི་མར་གཟིག་གདན་ཁར་ལུ་མར་སྤོ། ད་གཟིག་གདན་ཁ་ལས་མར་སྡོད་མི་འདི་ཀོ་གདན་འདི་ཁར་སྤོ། ཨ་ནི་སྦེ་སྡོདཔ་ཨིན་པས་ཟེར། ཁྱོད་ཧ་མི་གོ་ཡས་ཟེར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་རང་སེམས་ཀློང་ནས་ཤར་བ་འདི་མི་རྒན་གྱི་རྩ་བ་མི་ཆོད་དོ་ཟེར། ད་ཨ་ནི་ཚུ་འདི་དོན་དག་སྦོམ་ཨིན་པས། ད་རང་གི་སེམས་རང་གིས་ཤེས་པ་ཅིན་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་མི་འདི་གསུམ་འདི་བདག་གི་ཚིག་གཅིག་གསུངས་པའི་དོན་དག་ཅིག་གབ་ཚིག་སྦེ། ཨ་ནི་ཁྱོད་རའི་གི་སེམས་ཁར་ར་འདུག། ཨིན་ཟེར་ཅི་རུང་ར་རང་གིས་ངོ་མ་ཤེསཔ་ད་ལུ་དེ་ལས་ཏེ་འཁོར་བ་དང་འཁྱམས་སྡོདཔ་ཨིན་པས་ཟེར་ཨ་ནེམ་ཅིག་གསུངམ་ཨིན་པས། ཨ་ནི་འབདཝ་ད་ལུ་ཏེ་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་འདི་ཁྱོད་རའི་གི་སེམས་ཁར་ཡོད་ཟེར་ཅི་རུང་མི་ཨ་རྒས་ཁྱོད་ཀྱིས་ཁྱོད་རའི་གི་སེམས་ཁ་ལུ་ཡོདཔ་འདི་ཧ་མ་གོ་ཡས་ཟེར་གསུངམ་ད་ལུ་ད་ཁོ་གིས་ལན་འདི་དེ་སྦེ་ཞུ་ཡི། ལགས་སོ་བླ་མ་རིན་པོ་ཆེ་ཐུགས་བདེན་ཟེར། ཧེ་མ་ང་དབང་པོ་དག་དེ་ལས་ཏེ་སེམས་བདེ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པའི་གི་སྐབས་ལུ་ང་ག་ཅི་སླབ་རུང་ཤེས། ག་ཅི་སླབ་རུང་ཧ་གོ་མི་ཅིག་ཨིན། ད་ངེ་གི་སེམས་སྡུག་བསྔལ་གྱི་དབང་ལུ་ཐལ། ད་སེམས་ཀྱི་རང་དབང་རྩ་དང་སྤུ་ལས་མེད་པའི་གི་དུས་ཚོད་ནང་ལྷོད་པའི་སྒང་ལས་ང་གིས་ག་ཅི་ཨིན་ན་ར་མི་ཤེས་པས་ཟེར། དོན་དག་ཕར་བཞག་ཚིག་གི་དེམ་ཅིག་ཧ་མི་གོ་བར་ང་ཨ་ནེམ་ཅིག་ལུ་ཐལ་ཅི་ལགས་ཟེར། ཏེ་གནམ་མེད་ས་མེད་ཁོ་རའི་གི་སྐྱིད་སྡུག་ཏེ་ཁོ་ར་གིས་ཨ་ནི་བཟུམ་འདི་ཚུ་ཞུཝ་ད་ལུ་ཏེ་བླམ་འདི་གིས་གསུངམ་ཨིན་པས་ཟེར་མས། ད་ཨ་ནི་བླམ་འདི་ཏེ་གེ་སར་གྱི་སྤྲུལ་པ་ཨིན་པས། ད་ཨ་ནཱ་ལུ་བླ་མ་གིས་གསུངམ་མས། སྟབས་མ་བདེཝ་མིན་འདུག་ཨ་རྒས་ཟེར། སྡུག་བསྔལ་གྱི་རྟ་ལུ་ཞོན་དགོ་སྨ་རེ་ཟེར། སྡུག་བསྔལ་གྱི་རྟ་འདི་ལུ་ལྟ་བ་འདི་ལུ་ཞོན་པ་ཅིན་བདེ་བཞི་ཨིན་ཟེར། ཨ་ནི་བདེ་ཏོག་ཏོ་སྦེ་འོང་དགོ་པ་ཅིན་དང་པ་དཀའ་ལས་ཀྱི་ལཱ་འདི་དཀའ་ལས་བཏང་དགོ་ཟེར། ཨ་ནི་འབདཝ་ད་ལུ་དེ་ལས་བདེཝ་འདི་བདེཝ་ཨིནམ་ཤེས་དགོ་པ་ཅིན་དང་པ་སྡུག་བསྔལ་ཅིག་མྱོང་དགོ་ཟེར། དང་པ་སྡུག་བསྔལ་མ་མྱོང་པ་ཅིན་དེ་ལས་ཏེ་བདེཝ་ཨིནམ་ཧ་མི་གོ་ཟེར། ཨ་ནི་འབད་ནི་འདི་གིས་སྡུག་བསྔལ་ཁྱོད་སྡུག་བསྔལ་མྱོང་མི་མི་ཅིག་ཨིན་པས་ཨ་རྒས་ཁྱོད། ཁྱོད་ཀྱིས་སྡུག་བསྔལ་མྱོང་མི་འདི་ལེགས་ཤོམ་བལྟ་ནུག། སྡུག་བསྔལ་འདི་སྡུག་བསྔལ་ཨིནམ་ཤེས་དགོ་པ། སྡུག་བསྔལ་འདི་སྡུག་བསྔལ་ཨིནམ་མ་ཤེས་པ་ཅིན་བདེ་བ་འདི་ཧ་མི་གོ་ཟེར། བླམ་འདི་གིས་ཨ་ནི་སྦེ་གསུངམ་ཨིན་པས་ཟེར་ཨིན་མས་ལགས། ལེགས་ཤོམ་བལྟ་ནུག་ཟེར། དེ་ལས་ཁོ་གིས་ཏེ་ལགས་སོ་ལགས་སོ་ཟེར་ཞུ་སྦེ་འབད་ཞིནམ་ལན་ག་ནི་མ་ཞུ་བར་སྦེ་ཁུ་སིམ་སི་སྦེ་ད་ཨ་ནི་སྦེ་སྡོད་དེ་ཨིན་ཟེར་མས། ད་ཨ་ནི་སྡོདཔ་ད་དོ་རུང་བླམ་འདི་གིས་གསུངམ་མས་ཟེར་མས། ཁྱོད་མི་གཅིག་གིས་ཏེ་གདན་གསུམ་ག་ཅི་སྦེ་མནན་དགོཔ་སྨོ་ཟེར། ཡར་དང་པ་ར་སྡོད་ཟེར་སླབ་མི་མེད་པར་སྟག་གདན་འདི་ཁར་སྡོད། དེ་ལས་མར་འབབ་ཟེར་སླབ་མི་མེད་པར་གཟིག་གདན་ཁར་སྡོད། དོ་རུང་འབད་ཟེར་སླབ་མི་མེད་པར་མར་ཀོ་གདན་ཁར་སྡོད་སྦེ་ཁྱོད་ཨ་ནི་མི་གཅིག་གིས་གདན་གསུམ་ཆ་ག་ར་སྡོད་དགོ་པའི་རྒྱུ་མཚན་འདི་ག་ཅི་སྨོ་ཟེར་ལོ་རྒྱུས་འདི་ཚུ་དེ་ལས་འདི་གསུངམ་ད་ལུ་ཏེ་ཁོ་གིས་ད་ཨ་ནི་ཁོ་རའི་གི་སེམས་ཁར་མནོ་མི་གི་ཡར་ལས་མར་རིམ་པ་བཞིན་དུ་སྤོ་དགོ་མི་གི་ཁུངས་འདི་ཚུ་ད་ཅི་ཡར་ལས་ཞུ་ཡི་སྨོ་ལགས། ཨ་ནི་འདི་ཚུ་ལོ་རྒྱུས་ཆ་ཚང་སྦེ་བླམ་ལུ་ཞུཝ་ད་ལུ་ཏེ་བླ་མ་གིས་གསུངས་ཡི་ཟེར་མས། བླ་མ་གིས་ཡ་ཁྱོད་ཨིན་པས། ཁྱོད་ཀྱིས་ལེ་ཤ་སླབ་ནི་འདུག། ཁྱོད་རའི་གི་སྡུག་བསྔལ་མྱོང་མི་གི་མྱོང་ཐངས་ཁྱོད་རའི་གི་སྲོག་འདི་བསོད་ནམས་ཟད་པའི་གི་ཟད་ཐངས་ཁྱོད་ར་ལུ་བུ་ཡོད་བུ་རོགས་ལུ་ཤོར་ཡི་ཤོར་ཐངས་ཁྱོད་ར་ཚ་ཁ་མ་ཚུད་པའི་གི་མ་ལེ་ཤ་སླབ་ནི་འདུག། དེ་ཚུ་ག་ར་ཕྱི་སོ་ལུ་ཟེར་མས་ད། ད་དེ་ཚུ་ལོག་འོང་ནི་འོང་མི་བཏུབ། དེ་འབདཝ་ད་ཁྱོད་ར་མནོ་བསམ་ལེ་ཤ་མ་བཏང་སྨ་རེ་ཟེར། མནོ་བསམ་ལེ་ཤ་བཏང་དོན་དག་མེད། སེམས་མནོ་བྱ་མ་འདྲེ་དང་ཕྱད་པས་ཟེར་སླབ་མི་འདི་ཨིན་པས། ཨ་ནི་འབདཝ་ད་ལུ་མནོ་བསམ་བཏང་དོན་དག་ཡོད་པ་ཅིན་འདི་ཕན་ཐོགས་པ། ད་དེ་ཚུ་མནོ་བསམ་བཏང་དོན་དག་མེད་པའི་གི་ལཱ་ཨིན་པས། ཁྱོད་རའི་གི་སེམས་ཁམས་ཀྱི་ནད་གཞི་ཟེར་སླབ་མི་ད་རེས་ནངས་པ་ཨ་ནི་བཟུམ་ད་སྟབས་མ་བདེཝ་ཅིག་འོང་སེམས་ཁ་ལུ། ད་དེ་འབདཝ་ད་དྲན་པ་ཧེ་མ་བཏོན་ནི་འདི་ཤི་མ་བཏོན་པའི་ཁུངས་མེད་ཟེར་མས། ཧེ་མ་ལས་དྲན་པ་བཏོན་དགོ་པས་ཟེར་ཨ་ནི་བཟུམ་ཁ་ལུ་མི་ཐུག་ནི་གི་དོན་དག་ལུ། ཏེ་དེ་ནི་ཧེ་མ་ལས་དྲན་པ་མ་བཏོན་པས་ཟེར་ཁྱོད་ར་གིས། ད་ཤི་མ་དེ་བཟུམ་མའི་གི་བློ་འགྱོད་སྐྱེ་སྟེ་གི་སྦེ་ཁུངས་ག་ནི་ཡང་མེད། ད་སླབ་ནི་བཤད་ནི་མ་མང་པ་དོན་དག་མེད་ཟེར། ཁྱོད་ར་སྡོད་ཤིག་ཟེར་འབད་ཞིནམ་ཏེ་ཕྱག་ཞུ་མི་ཅིག་ཚུར་འབོ་འབད་ཞིནམ་ཏེ་དེ་སྦེ་བཀའ་གནངམ་ཨིན་པས་ཟེར་མས། ཨ་ནི་ཨ་རྒས་འདི་ལུ་བཞེས་སྒོ་མ་བཏུབ་བཏུབ་སྦེ་བྱིན་ཟེར། ཁོ་ལུ་ཆང་དགོ་ན་ཆང་ར་བྱིན་ཟེར། ཇ་དགོ་ན་ཇ་ར་བྱིན་ཟེར། ཕྱེ་དགོ་ན་ཕྱེ་ར་བྱིན་ཟེར། མར་དགོ་ན་མར་ར། ཐུད་དགོ་ན་ཐུད་ར་བྱིན་ཟེར། ག་ཅི་དགོ་མི་འདི་ཁོ་ངོམས་ཚིམ་སྦེ་ར་ཁོ་ལུ་དྲང་སྨ་རེ་ཟེར། ཁོ་ལུ་བྱིན་ཟེར། ད་ཨ་ནི་ཁོ་གིས་དྲང་མི་འདི་ལྷག་མཇུག་ལུས་པ་ཅིན་ཁྱོད་ར་ལེགས་ཤོམ་སྦེ་བདག་འཛིན་འབད་ཟེར། ད་ཨ་ནི་ལོག་ཤུལ་མ་ཕན་འོང་ཟེར། ཏེ་ཟ་ཚུགསཔ་ཟ། ལྷག་མཇུག་ལུས་མི་འདི་དེ་ལས་འདི་དོ་རུང་བདག་འཛིན་འབད་མ་ཚུགས་པ་ཅིན་དོ་རུང་ངོ་ཚ་འོང་སྨ་རེ་ཟེར། དེ་འབདཝ་ད་ལྷག་མཇུག་མ་བཞག་པར་སྤུས་ཚད་སྦེ་ད་ལྟོ་ལས་ར་ཟ་ད་ཟེར། དེ་ལས་ད་མ་བདག་འཛིན་འབད་མ་ཚུགས་རུང་ངོ་ཚ་དགོཔ་མེད་ཟེར། ཨ་ནི་སྦེ་ཏེ་ཁོ་ལུ་དེ་ལས་འདི་ང་བཅས་བཟུམ་ཅིག་འབད་བ་ཅིན་དགོད་བྲ་སྦེ་དགོད་བྲ་ཅིག་གསུངས་ཞལ་གྱིས་ཅིག་ཨ་ནི་སྦེ་དེ་ལས་འདི་ཤོརཝ་ཨིན་པས་ཟེར་ཨིན་པས་ལགས། ད་དེ་ལས་འདི་ཁོ་གིས་དེ་ལས་འདི་ཇ་དྲང་མི་འདི་ཇ་ར་རྐྱབ། ཆང་དྲང་པ་ཅིན་ཆང་ར་བཏུང་སྦེ་ངོམས་སྦེ་འཐུང་པས་ཟེར་མས། ད་ཨ་ནི་འབདཝ་ད་ལུ་ཏེ་བླམ་འདི་གིས་གསུངམ་ཨིན་པས་ཟེར་མས། ཁྱད་མིན་འདུག་ཨ་རྒས་ཟེར། ད་ལྟོ་ཁྱོད་ཕོཝ་ལྟོཝ་ཐལ། སྡུག་བསྔལ་མྱོང་། ཁྱོད་མིག་ཏོ་ནང་ལས་མིག་ཆུ་ཐོན། ཨ་ནི་སྦེ་ངུ་མི་འདི་ནངས་པ་དྲོ་པ་དེ་ཅིག་ཁ་ལས་ཁྱོད་ཕོཝ་འགྲངས། ཁྱོད་དགའ་ཡི་གི་དགའ་སྐད་སྐྱིད་པའི་གི་སྐྱིད་སྐད་ཤོར་ཡི་གི་དུས་ཚོད་ཅིག་ཤར་འོང་སྨ་རེ་ཟེར་གསུངས་སྦེ་དེ་ལས་ཨ་ནཱ་ལུ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཨ་ནི་གེ་སར་གྱི་ཡབ་ཁོ་རའི་གི་ཡབ་ཀྱི་དེ་ལས་ཏེ་ཕོ་ཚོད་གཟིགསཔ་ཨིན་པས། ད་ཨ་ནི་འབདཝ་ད་ལུ་ཁྱད་མིན་འདུག། ད་ལྟོ་ཁྱོད་སྡུག་བསྔལ་མྱོང་མི་འདི་ཁྱོད་ཁྱོད་རའི་གི་ལས་ཨིན་པས། ཁྱོད་རའི་གི་འབད་བཞག་གི་སྦེ་ལེནམ་ཨིན་པས་ཟེར། མནོ་བསམ་ཧེ་མ་བཏང་འབད་ནི་འདི་ཁྱོད་ཀྱིས་མ་འབད་ཟེར། ཨ་རྒས་ཁྱོད་ཀྱིས་ད་ཤུལ་མ་ཨ་ནི་སྦེ་ཐལ་སོང་གི་ལཱ་འདི་ལུ་ཁུངས་མེད་ཟེར། དེ་བ་བཞེས་སྒོ་སྤུས་ཚད་སྦེ་ཟ་སྦེ་གཙང་ཐང་སྡོད། ཁུ་སིམ་སིམ་སྦེ་སྡོད་ཟེར། དེ་འབདཝ་ད་གེ་སར་ཁོ་ཨིན་ཟེར་མ་གསུངས་མས་སྨོ་ཤིག་ད་ལྟོ། ད་དེ་འབདཝ་ད་ཁྱོད་ར་ད་རེས་ཁྱོད་ལུ་སྡུག་བསྔལ་མྱོང་ཨ་ནི་སྦེ་སྟབས་མ་བདེཝ་ཐོན། ཁྱོད་མིག་ཏོ་ནང་ལས་མིག་ཆུ་ཐོན། ཁྱོད་ཕོཝ་ནང་ལུ་བཞེས་སྒོ་ཡང་སྟོངམ་མེད་པར་སྡོད་མི་འདི་ད་རེས་ཨིན་མས། ད་ནངས་པ་ལས་ཁྱོད་ཕོཝ་ཡང་འགྲངས། དེ་ལས་ཁྱོད་ཀྱི་ཁ་ལས་སྡུག་སྐད་མེན་པར་དགའ་སྐད་སྐྱིད་པའི་གི་སྐད་འདི་ཚུ་རྐྱབ་ནི་གི་དུས་ཚོད་ཐོན་འོང་སྨ་རེ་ཟེར་གསུངས་སྦེ་དེ་ལས་ཏེ་གླུ་ཅིག་བཏང་མི་ཨིན་ཟེར་ཨིན་པས་ལགས། ད་གེ་སར་རྒྱལཔོ་འདི་གིས་ཏེ་ཁོ་རའི་གི་ཡབ་སེང་བློན་འདི་གིས་དེ་ལས་ང་བཅས་ར་ཕོཝ་བལྟ་ནི་ཟེར་སླབ་རུང་བཏུབ་པས། དེ་ལས་མནོ་བསམ་བཏང་། དེ་ལས་ཏེ་ཁོ་གིས་ སེམས་ཀྱི་མནོ་ཐངས་དང་དེ་ཚུ་གི་ལྟ་ནི་གི་དོན་དག་ལུ་ཏེ་སྤྲུལ་པ་སྟོན་སྦེ་ལོ་རྒྱུས་འདི་ཚུ་གསུངས་སྦེ་ཏེ་གླུ་ཅིག་བཏང་ཡི་ཟེར། ཁ་ཙ་ཨ་ནི་ཁར་བཞག་ཅི་པ་སྨོ་ལགས། ད་ད་རིས་ཨ་ནི་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། ཨིན་མས་ལགས། ད་དེ་ནང་ལུ་ང་བཅས་ར་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། ཤ་ཟ་མི་གི་ཝམ་དང་སྤྱང་ཀི་ཟེར་ཕརཝ་ཨ་ནི་འདི་ཚུ་ཤ་འགྲངས་པའི་སྒང་ལས་ངུ་ཡི་ཟེར་ཨིན་པས་ལགས། ཤ་འགྲངས་པའི་སྒང་ལས་ངུ་ཡི་ཟེར་ཨིན་པས་ལགས། ད་དེ་ལས་ང་བཅས་ར་གི་ད་དེ་ལས་ཏེ་ཨམ་སྲུ་དེ་ལས་ཏེ་ངན་པ་ཟེར་སླབ་རུང་བཏུབ་པས་ལགས། དེ་ལས་ཨམ་སྲུ་ངན་པ་མོ་རེངམ་འདི་ཚུ་སྐྱིད་ཏོང་ཏོ་སྦེ་ཨ་ནི་སྦེ་སྡོད་པ་ཅིན་ངུ་ཡི་ཟེར་ཨིན་པས་ལགས། འཇིག་རྟེན་གྱི་དཔེ་གཏམ་ཅིག་ཨིན་པས་ལགས། དེ་ལས་ཨ་ལུ་ཆུང་ཀུ་ཨ་ལུ་སྨན་དཔྱད་འདི་ཚུ་དེ་ལས་ཏེ་མནོ་བསམ་བཏང་ནི་མེད་མི་འདི་ཚུ་སེམས་སྐྱོ་བའི་སྐབས་ལུ་ཨ་ནི་འབད་ཟེར་མེད་པར་ཕྲང་ཕྲང་ས་ར་ངུ་ཡི་ཟེར་ཨིན་པས་ལགས། དེ་ལས་ཨ་ནི་འབད་ནི་འདི་གིས་མི་དོན་ཧིང་མེད་མི་མི་མནོ་བསམ་བཏང་མ་ཤེས་མི་བསམ་པ་རྒྱ་ཁྱེར་མ་ཤེས་མི་འདི་ཚུ་ངུ་བ་ལུ་ཡ་མཚན་ཆེ་བོ་མེད། སྣང་དག་སྐྱེ་དགོཔ་ཅིག་མེད་ཟེར་ཨིན་པས་ལགས། དེ་འབདཝ་ད་ལུ་མི་ངོ་ཆེན་མི་སྦོམ་དེ་ལས་མི་གནམ་མེད་ས་མེད་ངོ་ཡོད་མི་འདི་ཚུ་ཨ་ནི་ངུ་བ་ཅིན་འབདན་ངོ་ཚ་སྨ་རེ་ཟེར་ཨིན་པས་ལགས། ངོ་ཚ་ཡི་གཞི་ཅིག་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ཨ་རྒས་ཁྱོད་ར་ནཱ་ལུ་ཉན་ད། ཨ་ནི་སྦེ་གསུངམ་ཨིན་མས། གེ་སར་རྒྱལཔོ་འདི་གིས་ད་ཡ་ཚུར་ལུ་ཉན་ཤིག་ཟེར། ད་རིས་ང་གིས་ཁྱོད་ལུ་ལོ་རྒྱུས་ཅིག་དྲི་ནི་ཡོད། ཁྱོད་ཀྱིས་མ་གསང་པར་སླབ་དགོ་སྨ་རེ་ཟེར། ད་ས་གོ་འདི་ནང་གི་དཔོན་འདི་དཔོན་ཁྲོ་ཐུང་རྒྱལཔོ་ཟེར་མི་འདི་ཨིན་ར་འདྲ་ཟེར། ད་ལྟོ་ཁོ་གི་གནས་སྟངས་ག་དེ་སྦེ་འདུག་ཟེར། ཁོ་དགའ་ཏོག་ཏོ་སྦེ་འདུག་གོ། སྐྱིད་ཏོང་ཏོ་སྦེ་འདུག་གོ། ཁོ་སྡུག་བསྔལ་མྱོང་འདུག་གོ། ཁོ་དཀའ་ལས་མྱོང་སྟེ་འདུག་གོ་ཟེར། ག་དེ་སྦེ་འདུག་ཟེར་དྲིཝ་ཨིན་པས་ལགས། དེ་ལས་དེ་ནང་གི་དེ་ལས་ཏེ་རྩྭ་ཟ་ཆུ་འཐུང་ཤིང་འཐུ་དེ་ལས་ཏེ་གུར་འདི་ཚུ་སྤུབ་མེ་འདི་ཚུ་བཏང་། ང་ཨ་ནི་སྦེ་སྒར་ང་བཅས་སྒར་བཅག་སྡོད་མི་འདི་ཚུ་གིས་དེ་ལས་སྤང་ཐང་ནང་གི་རྩྭ་ཟ་དེ་ནང་གི་ཆུ་འདི་ཚུ་འཐུང་དེ་ནང་གི་ཤིང་འདི་ཚུ་འཐུ། དེ་ལས་ཏེ་སྣང་བ་མེད་པར་སྤང་ནང་ལུ་སྒར་རྐྱབ་གུར་སྤུབ། དེ་ལས་ཏེ་ཤིང་ཡོད་རུང་འཐུ་མེ་བཏང་། ཨ་ནི་སྦེ་འབདཝ་ད་ལུ་དེ་ནང་གི་རྒྱལཔོ་ཨ་ཁུ་ཁྲོ་ཐུང་ཟེར་མི་འདི་ཁོ་ལུ་སེམས་ཁ་ལུ་མི་འདོད་པའི་རྣམ་འགྱུར་ངལ་མ་རངས་པའི་རྣམ་འགྱུར་ཁོ་གིས་ག་ནི་སྦེ་སྟོན་ནི་འདུག་ཟེར། ཁ་ལས་ག་དེ་སྦེ་གཏམ་སླབ་ནི་འདུག་ཟེར། ཨ་ནི་འདི་ཚུ་ཁྱོད་མ་གསང་པར་ཨ་རྒས་ཁྱོད་ཀྱིས་ད་རིས་ང་ལུ་སླབ་དགོ་སྨ་རེ་ཟེར། ཨ་ནི་སྦེ་སླབ་ཨིན་པས་ལགས། ཉིནམ་ཁ་ཙ་ཚུན་ཚོད་ཀྱི་ནང་འཁོད་ལུ་ཨ་ཁུ་ཁྲོ་ཐུང་འདི་གིས་འབད་བཞག་འདི་གིས་སྦེ་ང་གོ་དོ་བཟུམ་དེ་ལས་ང་གིས་མཐོང་དོ་བཟུམ་ཅིག་འབད་བ་ཅིན་རོགས་གངས་དང་སེང་གེ་དཀརམོ་ཁ་བཤལ་བཏངམ་ཨིན་པས་ཟེར་ཨིན་པས་ལགས། དེ་ལས་རྫ་དང་འབྲོང་གཡག་སོ་སོ་སྦེ་ཁ་བཤལ་བཏངམ་ཨིན་པས་ཟེར། དེ་ཨ་ཁུ་ཁྲོ་ཐུང་འདི་ཨིན་པས་ཟེར་གོ་ཡི་ཟེར། དེ་ལས་སྟག་དང་ནགས་ཚལ་དེ་ལས་སྟག་དང་དེ་ལས་ཏེ་སྟག་གི་མ་བུ་འདི་ཚུ་སོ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 ་སྦེ་ཁ་གཏོར་བཏང་མི་འདི་ཨ་ཁུ་ཁྲོ་ཐུང་ཨིན་མས་ཟེར་ཨ་ནི་སྦེ་གོ་ཡི་ཟེར། དེ་ལས་དེ་བཟུམ་སྦེ་སྤང་དང་ཤ་མུ་སྤང་དང་མེ་ཏོག་ཁ་བཤལ་བཏང་མི་འདི་ཨ་ཁུ་ཁྲོ་ཐུང་ཨིན་མས་ཟེར་གོ་ཡི་ཟེར། ཆུ་དང་ཉ་མོ་ཁ་བཤལ་བཏང་མི་འདི་ཨ་ཁུ་ཁྲོ་ཐུང་ཨིན་མས་ཟེར་གོ་ཡི་ཟེར་ལགས། དེ་ར་མ་ཚད་ཨ་ཁུ་ཁྲོ་ཐུང་འདི་གིས་ཨ་ཁུ་ཁྲོ་ཐུང་གིས་རོགས་བྱ་ཐང་དཀར་རྒྱལ་པོའི་གི་ཚང་ཡང་དཀྲོགས་ཟེར་ད་དཔེ་ཨིན་མས་འདི་ཚུ། དེ་ལས་ཨ་ནི་སྦེ་འབད་ཡི་ཟེར། རོགས་བྱ་ཐང་དཀར་རྒྱལཔོ་ཚང་ནང་སྡོད་དོ་ལུ་ཕྱེད་ཀ་ནི་མེད་པར་ཐང་དཀར་རྒྱལ་པོའི་གི་ཚང་ཡང་དཀྲོགཔ་མས་ཟེར། དེ་ལས་ཏེ་གླཝ་འདི་ཚུ་ལུ་མཐའ་ལུ་ཕུདཔ་ཨིན་མས་ཟེར། དེ་ལས་ཨ་ནི་བཟུམ་སྦེ་མདོར་བསྡུ་བ་ཅིན་ཨ་ཁུ་ཁྲོ་ཐུང་འདི་གིས་མི་འབད་དགུ་འབད་ཅིག་ཨ་ནི་ཁོ་གིས་འབད་འདུག་ཟེར་ཨ་ནི་སྦེ་གོ་ཡི་ཟེར། གོ་ཡི་དེ་བདེན་ག་ཟེར། ད་ད་རིས་ང་བཅས་དེ་ནང་ལུ་ཏེ་སྒར་བཅག་དེ་ལས་ཏེ་གནམ་མེད་ས་མེད་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ག་དགའཝ་སྦེ་འབད་སྡོད་མི་འདི་གི་སྐོར་ལས་ཨ་ཁུ་ཁྲོ་ཐུང་འདི་གིས་ལྟདམོ་འདི་ཁོ་གིས་མཐོང་དོ་ག་སྨོ་ཟེར། ང་བཅས་ཀྱིས་འདི་ནང་ལུ་སྒར་བཅག་ཤིང་འཐུ་མེ་བཏང་ག་ཅི་ག་དགའཝ་སྦེ་ཁོ་གི་ས་ཆ་ནང་ལུ་ཨ་ནི་སྦེ་འབད་མི་འདི་ལྟདམོ་འདི་ཨ་ཁུ་ཁྲོ་ཐུང་གིས་མཐོང་དོ་ག་སྨོ་ཟེར་ལོ་རྒྱུས་དྲིཝ་ཨིན་པས་ལགས། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་འདི་ནང་ལུ་སྒར་བཅག་སྡོད་མི་འདི་ཚུ་གིས་རི་མགོ་མཐོ་དྲགས་ཡོད་མཐོ་བོ་གི་མདུན་དེ་ར་སྡོད་ནི་ཨིན་ཟེར། ཐང་ལེབ་ཏེ་ཏེ་སྦེ་ཡོད་མི་འདི་ཚུ་ལྟོ་ཚིག་གིས་བཀོ་སྟེ་གི་སྦེ་མེདཔ་ར་བཟོ་ནི་ཨིན་ཟེར། གཙང་ཆུ་ཆུམ་ཆུ་ཧོ་སི་སི་སྦེ་ཡོད་མི་འདི་ཚུ་ཆུ་རྐེད་པ་ལས་གཏོར་ནི་ཨིན་ཟེར། ཆུ་ཧོ་མ་ལོང་ནི་ཨིན་ཟེར། དེ་ལས་ཏེ་བྱག་དང་རྫ་རི་རི་འདི་ཚུ་ཡོད་མི་འདི་ཚུ་ས་ཧེ་ག་དེ་སྦེ་ཡོད་ག་བལྟ་ནི་ཨིན་ཟེར། རྩི་ཤིང་ནགས་ཚལ་འདི་ཚུ་གནམ་མེད་ས་མེད་ཡོད་མི་འདི་ག་དེ་སྦེ་མང་ཉུང་ག་དེ་སྦེ་ཡོད་ག་གྱངས་ཁ་རྐྱབ་ནི་ཨིན་ཟེར་མས། བལྟ་ནི་ཟེར་ལོ་རྒྱུས་མས་སྨོ་ལགས། དེ་ལས་ཏེ་བདེནམ་དང་རྫུནམ་ག་དེ་སྦེ་ཡོད་ག་ གཏན་ལ་ཕབ་ནི་ཨིན་ཟེར། དེ་ལས་དེ་བཟུམ་སྦེ་མི་ཉེས་པ་འབད་མི་ག་ཨིན་ན་ལེགས་ཤོམ་འབད་མི་ག་ཨིན་ན་ཨ་ནི་འདི་ཚུ་སོ་སོ་སྦེ་ཁ་ཕྱེ་ནི་ཨིན་ཟེར། མི་ཉེས་པ་འབད་མི་མི་ཉེས་ཅན་ཆ་ཁྱབ་འདི་ཚུ་དེ་ལས་ཏེ་ཤེལ་གྱི་སྦུག་ལས་མིག་ཏོ་ར་ཨིན་རུང་ཚུར་ལུ་བཏོན་བཏང་ནི་ཨིན་ཟེར། དེ་ལས་ཏེ་ཁ་ངན་ཚིག་ངན་སླབ་བར་ན་ཀོ་ལུ་དཀྲོག་ཁ་རྐྱབ་ཨ་ནི་སྦེ་སྡོད་མི་གི་མི་འདི་ཚུ་གི་ལྕེ་འདི་ཚུ་བཏོག་དགོ་ནི་ཨིན་ཟེར། དེ་ལས་ཏེ་མི་དོ་རུང་ལཱ་ངན་མི་ཉེས་ཅན་ཨ་ནི་སྦེ་ཁ་ལས་ག་ཐོན་གུ་ཐོན་སླབ་ཕར་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཀོ་ལུ་ཕུང་བཟོ། དེ་ལས་ཏེ་གཉེན་ཉེཝ་འཆམ་མཐུན་ད་ལྟོ་ཚང་གོང་དཔོན་གྱི་སྦུག་ལུ་དཀྲུག་ཤིང་རྐྱབ་མི་གི་མི་ཆ་ཁྱབ་ཀྱི་ང་བཅས་རྫོང་ཁ་ནང་འབད་བ་ཅིན་ལྕེ་སྦེ་སོ་དཀྲུམ་ནི་ཨིན་ཟེར་སླབ་མས་ལགས། ཨ་ནི་སྦེ་འབད་ནི་ཨིན་ཟེར་མས། དེ་ལས་མི་གནམ་མེད་ས་མེད་དེ་ནང་ལུ་དེ་ལས་ཏེ་དཔུང་ངོམ་སྡོད་མི་གི་གནམ་མེད་ས་མེད་ཁྱི་གོ་ཡོད་ཟེར་ཉག་གི་ཨིན་ཟེར་ཨ་ནི་སྦེ་སྡོད་མི་འདི་ཚུ་གི་དེ་ལས་ཏེ་ཤེད་ཅན་ཆ་ཁྱབ་རྐང་མི་དང་ལག་པའི་ཚིགས་ཏོ་འདི་ཚུ་འབལ་བཏང་ནི་ཨིན་ཟེར་མས། དཀྲུམ་བཏང་ནི་ཨིན་ཟེར་ཨིན་པས་ལགས། དེ་ལས་ཏེ་སེམས་ལོག་པ་མནོ་བསམ་ལོག་པ་ཨ་ནི་སྦེ་བཏང་སྡོད་མི་གི་སེམས་འདི་ཚུ་དོན་ཧིང་འདི་ཚུ་བཏོན་དགོ་ནི་ཨིན་ཟེར་ཨིན་པས་ལགས། ཚར་བཅད་ནི་ཨིན་ཟེར་ཨིན་པས་ལགས། ད་ང་བཅས་ར་དྲང་མི་དྲང་ཕྲང་མི་ཕྲང་ལས་འདི་ཆོས་ཀྱི་རྒྱལ་པོའི་གི་ཆོས་ཀྱི་རྒྱལ་པོའི་གི་ཁྲིམས་འདི་ཨ་ནི་ཕྲང་ཟེར་མས། ཨ་ནི་བ་ཕྲང་མི་གི་ཨ་ནི་བ་གི་ཟབ་པའི་གི་ཁྲིམས་ཅིག་ད་རིས་འགོ་བཙུགས་ནི་ཨིན་ཟེར་མས། ཉིནམ་ནཱ་ལས་ཕར་བལྟ་སྟེ། དེ་ལས་ཏེ་ཞིབ་མི་ཤེས་འདི་ཞིབ་ཤེས་འདི་ཞིབ་མི་ཤེས་འདི་དགེ་བ་དང་སྡིག་པ་འདི་ཨིན་ཟེར་མས། དགེ་བ་འབད་རུང་དགེ་བ་སྡིག་པ་འབད་རུང་སྡིག་པ་ཨིན་ཟེར་མས། ཨ་ནི་འདི་དེ་ལས་ཏེ་དགེ་བ་འབད་དགེ་བ་སྡིག་པ་འབད་སྡིག་པ་ཨིན་ན་ཨ་ནི་ཞིབ་ཆ་སྦེ་བལྟ་ནི་ཨིན་ཟེར་ཨིན་མས་ལགས། གསལ་མི་གསལ་འདི་མེ་ལོང་འདི་ར་གསལ་ཟེར་ཨིན་མས་ལགས། མེ་ལོང་ནང་ལུ་རང་གི་ག་ཡོད་ཨ་ནི་མཐོང་ཟེར་མས། ཨ་ནི་ཉིནམ་ད་རིས་ལས་འགོ་བཙུགས་ཏེ་ལཱ་ཨ་ནི་ཚུ་འགོ་བཙུགས་ནི་ཨིན་ཟེར་མས། ཨ་ནི་ཕོ་རེ་བ་ཅན་ད་རིས་ཚུན་ཚོད་ནང་འཁོད་ལུ་ཨ་ནི་སྦེ་འབད་མི་མ་ཐོན་མས་ཟེར་མས། ལ་ལུ་ཅིག་གིས་མནོ་ས་ཡོད་ཟེར་མས། ཨའུ་ད་ང་བཅས་གླིང་ལུ་འདི་ཨ་ནི་བཟུམ་གྱི་གཡོ་སྒྱུ་བཀོ་བྱི་ཨ་ནི་སྦེ་བང་ཆེན་བཙོང་འབད་མི་གི་འབད་མ་ཚུགས། ད་ཨ་ནི་བཟུམ་གྱི་ཁྲིམས་དྲང་པོ་གཅོད་མི་གི་དཔོན་ཅིག་གང་ཐོབ་ས་གང་དང་དོ་ཐོབ་ས་དོ་སྦེ་གཅོད་མི་གི་དཔོན་ཅིག་ནམ་ཐོན་ག་ཟེར་ཨ་ནི་རེ་བ་རྐྱབ་སྡོད་མི་གི་ཕོ་སྙིང་སྟོབས་ཅན་ལེ་ཤ་ཡོད་ཟེར་མས། ཨ་ནི་འདི་ཚུ་གི་བསམ་པའི་དོན་འདི་གྲུབ་ནི་ཨིན་ཟེར་མས། ད་ཨ་ནི་གི་སྐབས་ལུ་དེ་ལས་ཏེ་དགའ་བ་དགའ་བ་བྱུང་དོ་ག་ཟེར་ཨ་རྒས་ཁྱོད་སེམས་ཁ་ལུ་མི་གནམ་མེད་ས་མེད་འུ་སྡུག་ཐང་ཆད། ཨ་ནི་འདི་ཚུ་ཨ་རྒས་ཁྱོད་ཀྱི་སེམས་ཁར་འབད་བ་ཅིན་ག་དེ་སྦེ་དྲག་པས་ཟེར་སླབ་པའི་ལོ་རྒྱུས་མས། ཨ་ནི་སྦེ་འབད་མི་ཅིག་ཐོན་པ་ཅིན་ཁྱོད་ཡང་དགའ་ནི་སྨོ། ཁྱོད་ཡང་དོ་རུང་ཧེང་སྐལ་ར་སྡུག་ནི་སྨོ་ཟེར་ཨ་ནི་སྦེ་ལོ་རྒྱུས་དྲིཝ་ཨིན་པས་ལགས། ད་དེ་འབདཝ་ད་ལུ་ད་ལྟོ་ང་གིས་ཁྱོད་ལུ་ལོ་རྒྱུས་སྦེ་སླབ་ཨིན་ཟེར་མས། ཁྱོད་ཀྱིས་ང་ཡང་ག་ཨིན་ན་མི་ཤེས། ང་ཡང་ཁྱོད་རྒྱུས་ཆ་མེད་ཟེར་མས། ང་ཨ་ནི་ལཱ་འདི་ཚུ་འབད་བར་འོངམ་ཨིན་ཟེར་མས། ནཱ་ཏེ་ཁྱོད་ར་དགག་རྐྱབ་སྡོད་དགོ་མི་འདི། ཨ་ནི་གིས་ང་གིས་སླབ་མི་གི་ལོ་རྒྱུས་འདི་ཚུ་དང་འཆར་གཞི་འདི་ཚུ་མཇུག་མ་བསྡུ་ཚུན་ཚོད་ནང་འཁོད་ལུ་ང་གིས་ཁྱོད་ལུ་སླབ་མི་གི་ལོ་རྒྱུས་འདི་ཚུ་མི་གཞན་ཕུད་རྡོག་ཅིག་ལུ་ར་མ་སླབ་པར་ཁྱོད་ཁ་བཙུམ་བཏང་སྡོད་དགོ་སྨ་རེ་ཟེར་ཨིན་པས་ལགས། ཁྱོད་ཁ་ཐབ་ཐོབ་བཏང་སླབ་པ་ཅིན་ཁྱོད་ར་ཚ་ཁ་མི་ཚུད་ཟེར་མས། དེ་འབདཝ་ད་ཁྱོད་ར་ཁ་གཙང་བཏང་མ་བཞག་པ་ཅིན་དེ་ལས་ཁ་དམར་མ་འགྱོ་ཚུན་ཚོད་ཀྱི་ནང་འཁོད་ཀྱི་ཇ་འཐུང་ཟེར་མས། ཁྱོད་ཀྱི་ཁ་ལས་མར་ལུ་ཨ་ནི་དེ་ལས་ཇ་མངར་ཇ་ག་ནི་མངར་ཇ་ར་འཐུང་། དེ་ལས་ཏེ་བསུར་ཇ་ག་ནི་བསུར་ཇ་ར་འཐུང་ཟེར་སླབ་པའི་ལོ་རྒྱུས་ཨིན་པས་ལགས། དེ་མེན་པར་ཁྱོད་ཁ་ལས་མར་ལུ་ཏེ་སླབ་ཟེར་མི་འདི་སླབ་བཞག་ཟེར་མི་འདི་མ་བཞག་པ་ཅིན་ཁྱོད་ར་ཡང་ཚ་ཁ་མི་ཚུད་སྨ་རེ་ཟེར་སླབ་ཨིན་པས་ལགས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་པས་ཟེར་ཨིན་པས་ལགས། ཕོ་འདི་ལུ་ཕོ་རབ་ཕོ་འབྲིང་ཕོ་ཐ་མ་ཟེར་ཨ་ནི་གསུམ་ཡོད་ཟེར་ཨིན་པས་ལགས། ཨ་ནི་ཡོད་དོ་བཟུམ་སྦེ་ར་ཕོ་རབ་འདི་གིས་ཆང་འཐུང་མི་ཟེར་མས། ཕོ་འབྲིང་འདི་གིས་ཆང་འཐུང་མི་ཟེར་མས། ཕོ་ཐ་མ་འདི་གིས་ཆང་འཐུང་མི་ཟེར་མས། ཆང་འཐུང་མ་ལུ་འཐུང་ཐངས་འཐུང་ལུགས་རྣམ་པ་གསུམ་ཡོད་ཟེར་མས། ཕོ་རབ་འདི་གིས་ཆང་འཐུང་ནི་བཟུམ་ཅིག་འབད་བ་ཅིན་རང་གི་གོངམ་གི་དབུ་འཕང་ཡར་བསྟོད། རང་གི་སེམས་འདི་ཚུ་སྙིང་སྟོབས་ཀྱིས་དཔའ་སྟོབས་ཀྱིས་དེ་གིས་སྦེ་རང་གི་སེམས་ཀྱི་དབུ་འཕང་འདི་ཚུ་བསྟོད་དེ་གིས་སྦེ་ཆང་འཐུང་། རང་གི་སེམས་འདི་བདེ་ཏོག་ཏོ་སྦེ་བཟོ་ཡི་ཟེར་མས། ཕོ་རབ་འདི་གིས་ཆང་འཐུང་ཐངས་འདི། དེ་ལས་འདི་ར་མ་ཚད་དེ་ལས་རང་གི་སེམས་འདི་ཆང་འཐུང་མི་གི་འཐུང་ཐངས་ཤེས། མཚམས་ཚོད་ཤེས་ནི་འདི་གིས་རང་གི་ཆང་འཐུང་། དེ་ལས་ཆང་འཐུངམ་ད་ལུ་རྩ་ལུ་ཁྱབ་རྩ་ལཱ་འབད་འབད། དེ་ལས་རང་གི་སེམས་འདི་སྐྱིད་ཏོང་ཏོ་སྦེ་ཨ་ནི་སྦེ་སྡོདཔ་ཨིན་ཟེར་ཨིན་པས་ལགས། ཨ་ནི་ཕོ་རབ་ཀྱི་ཆང་འཐུང་ཐངས་ཨིན་ཟེར་མས། ད་ཕོ་འབྲིང་འདི་གིས་ཆང་འཐུང་མི་ཨིན་ཟེར་མས། ཕོ་འབྲིང་གི་ཆང་འཐུང་ཐངས་འདི་ཆང་འཐུངམ་ད་ལུ་རིག་པ་གསལ་དྲགས། མནོ་བསམ་བརྗེད་བརྗེདཔ་ཡོད་རུང་སེམས་ཁར་དྲན། དེ་ལས་ཏེ་ཆང་འཐུང་པའི་སྒང་ལས་དེ་ལས་ཁ་ལས་སླབ་མི་གི་གཏམ་འདི་ཚུ་བདེ་ཏོག་ཏོ་སྦེ་ ཤེས་དགོ་བདེ་ཏོག་ཏོ་སྦེ་རོགས་ཀྱིས་ཉན་དགོ་བདེ་ཏོག་ཏོ་སྦེ་ཨ་ནི་སྦེ་གཏམ་ལོ་རྒྱུས་སླབ་ནི་ལུ་མཁས་པ་སྦེ་འགྱོ་ཡི་ཟེར་ཨིན་པས་ལགས། དེ་ར་མ་ཚད་ཏེ་རིག་པ་འདི་ཚུ་གསལ་དྲགས་སྦེ་དེ་ལས་ཏེ་ཁྲམ་མ་ཡི་འདི་ཚུ་རྐྱབ་དོ་བཟུམ་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར་མས། ཁོ་གི་ཕོ་འབྲིང་འདི་གི་ཆང་འཐུང་ལུགས་འདི་ཨ་ནི་སྦེ་ཨིན་ཟེར་མས། ཕོ་ཐ་མ་ཕོ་གི་ཅོ་ཅོ་འདི་གི་ཆང་འཐུངམ་ཨིན་ཟེར་མས། ཕོ་གི་ཅོ་ཅོ་འདི་གི་ཆང་འཐུང་ཐངས་འདི་ག་ཅི་སྨོ་ཟེར་བ་ཅིན་སེམས་ཀྱི་གཏིང་ལས་ར་དེ་ལས་ཏེ་འཁྲུག་པ་ཤོར། ཆང་འཐུང་མི་སྒང་ལས་འཐམ་ཚུད་གང་མེད་གུ་མེད་སྦེ་ཨ་ནི་སྦེ་འབད་ཡི་ཟེར་མས། དེ་ལས་ཏེ་ཕོ་ཐ་མ་ཅོ་ཅོ་ཡ་ལུ་གི་ཆང་འཐུང་མི་སྒང་ལས་ངུ་ཡི་ཟེར་ཨིན་མས་ལགས། ཆང་འཐུང་ཡི་འཐུང་ཡི་ར་ཨ་ནི་སྦེ་ངུ་ཡི་ཟེར་མས། དེ་གིས་མ་ཚད་པར་དེ་ལས་ས་ཁ་ལས་མར་འགྱེལ། དེ་ལས་ཏེ་ཐལཝ་འདི་ཚུ་ཨོ་ཏོ་ཨ་ནི་སྦེ་འབད་ཡི་ཟེར་མས། ཨ་ནི་ཕོ་རབ་འབྲིང་ཐ་གསུམ་གྱི་ཆང་འཐུངམ་ད་ལུ་འཐུང་ཐངས་རྣམ་པ་གསུམ། ཆང་འཐུང་པའི་སྒང་ལས་མནོ་བསམ་བཏང་ཐངས་རྣམ་པ་གསུམ། དེ་གི་བྱ་བ་སྤྱོད་ལམ་མ་འདྲཝ་རྣམ་པ་གསུམ་སྦེ་ཨ་ནི་སྦེ་ཐོན་ནི་ཡོད་ཟེར་ཨིན་མས་ལགས། དོ་རུང་དེ་བཟུམ་སྦེ་ར་འཇིག་རྟེན་གྱི་ཁམས་ནང་ལུ་ཕོ་བསོད་བདེ་བསོད་ནམས་ཅན་ཡོད་ཟེར་མས། ཨ་ནི་ཕོ་བསོད་བདེ་བསོད་ནམས་ཅན་བསོད་བདེ་བསོད་ནམས་ཡོད་མི་འདི་ཚུ་གིས་ཆང་འཐུངམ་ཨིན་ཟེར་མས། ཆང་འཐུང་མི་གི་འཐུང་ཐངས་འདི་ག་དེ་སྦེ་འཐུངམ་སྨོ་ཟེར་བ་ཅིན་བསོད་བདེ་བསོད་ནམས་ཡོད་མི་འདི་གིས་ཆང་འཐུང་མི་སྒང་ལས་དོ་རུང་གཟུགས་ཀྱི་བཀྲག་མདངས་འདི་ཚུ་ཧེང་སྐལ་ར་རྒྱས། དེ་ལས་ཏེ་སེམས་ཁ་གི་གདུག་རྩུབ་འདི་ཚུ་ཡལ་འགྱོ་ཡི་ཟེར་ཨིན་པས་ལགས། ཁོ་གི་སེམས་ཁར་ཆང་འཐུང་མི་སྒང་ལས་དོ་རུང་བསོད་བདེ་བསོད་ནམས་ཡོད་ནི་འདི་གིས་ཏེ་མ་ཉིནམ་ཨ་ཙི་ཙི་ཙིགཔ་ཟ་ནི་མང་སུ་གདུག་རྩུབ་མང་སུ་ཅིག་སྦེ་ཡོད་རུང་ཆང་འཐུང་མི་ཉིནམ་ལས་རོགས་ཁུ་སིམ་སི་སྦེ་ཁོ་ར་གིས་ཆང་འདི་ར་འཐུང་སྦེ་དེ་ལས་གདུག་རྩུབ་འདི་ཚུ་ཡལ། ག་ནི་སླབ་ནི་མེད་པར་ཨ་ནི་སྡོད་པས་ཟེར་ཨིན་པས་ལགས། དེ་ར་མ་ཚད་དེ་ལས་ཁོ་ཆང་འཐུང་མི་སྒང་ལས་ཏེ་བཀྲག་མདངས་ཡར་རྒྱས་པའི་སྒང་ལས་དེ་ལས་ཏེ་དགྲ་འདི་ཚུ་ཟིལ་གྱིས་གནོན་ཏེ་གི་སྦེ་ད་ཨ་ནི་སྦེ་ཁོ་གིས་ཟིལ་གྱིས་མི་ཐུབ་པར་ད་ཨ་ནི་སྦེ་འགྱོ་ཡི་ཟེར་ཨིན་པས་ལགས། ད་དེ་ལས་ཕོ་བསོད་བདེ་བསོད་ནམས་མེད་མི་བསོད་བདེ་བསོད་ནམས་ཆུང་ཀུ་འདི་ཚུ་གིས་ཆང་འཐུང་མི་སྒང་ལས་ཧེ་མ་ལས་རྔམ་མེ་ཟ་བའི་སྒང་ལས་དེ་ལས་ཆང་འཐུང་མི་སྒང་ལས་དེ་ལས་ཏེ་གདོང་འདི་ཚུ་རྔམ་ཏོག་ཏོ་ཐལ། དེ་ལས་གི་གང་གི་ཆུ་ཆུ་ལོག། ད་ཨ་ནི་སྦེ་གང་ཨིནམ་དོ་ཨིནམ་མ་ཤེས་པར་མི་ག་གིས་ཆ་བཞག་མ་བཏུབ་པས། ཧེང་སྐལ་ར་ཨ་ནི་སྦེ་འགྱོ་ཡི་ཟེར་ཨིན་པས་ལགས། དེ་ར་མ་ཚད་ཏེ་ས་ཁ་ལས་ཕར་འགྱེལ། ད་ཅི་བཟུམ་སྦེ་ར་དེ་ལས་ཏེ་ལམ་ཁ་ལས་ཕར་ཡང་འགྱེལ། དེ་ལས་ཏེ་ཆུ་དང་ཆབ་གསང་བཏང་སའི་ས་གོ་ནང་ལས་མར་འགྱེལ། དེ་ནང་གི་ཡོད་མི་གི་ས་རུ་རྡོ་རུ་འདི་ཚུ་ལྟོ་འོ་བྱིན་ཏེ་ལྟོ་ར་ཡང་དེ་ནང་ལས་ཕར་ཐལ་ངེ་རྐྱབ་སྦེ་ཨ་ནི་སྦེ་ལུས་པས་ཟེར་ཨིན་པས་ལགས། དེ་ལས་འཇིག་རྟེན་གྱི་དཔེ་གཏམ་འཇིག་རྟེན་ནང་ལུ་ཨ་ནི་བཟུམ་གྱི་མི་ཡོད་སྨ་རེ་ཟེར་ཨིན་པས་ལགས། དེ་ལས་ཏེ་མི་ལ་ལུ་ཅིག་ཨ་ཙི་ཙི་ཟཝ་ཅིག་འགྲངས། ཨ་ཙི་ལ་ལུ་ཅིག་ལེ་ཤ་ར་ཟ་རུང་ར་ཕོཝ་འགྲངས་ནི་མེདཔ་ཅིག་སྡོད་ནི་ཡོད་ཟེར་མས། ཨ་ནི་འདི་ཕོཝ་སྦོམ་ཆུང་གི་ཁྱད་པར་དང་ཕོཝ་ནང་ཡོད་མི་གི་རྒྱུ་མ་རིང་ཐུང་གི་ཁྱད་པར་ཡོད་ཟེར། ཨ་ནི་སྦེ་ཨིན་པས་ལགས། ཏེ་དེ་ཚུ་ད་དཔེ་གི་སྒོ་ནས་སླབ་མི་སྨོ་ལགས། དོན་དག་འདི་ག་ཅི་སླབ་ཨིན་ན་ཏེ་ང་བཅས་ར་གིས་ཧ་གོ་ཡི་པ་ལགས། ཨ་ནི་བཟུམ་སྦེ་ཕོཝ་འགྲངས་འགྱོ་ཧེ་མི་ཧེ་བཞེས་སྒོ་འགྲངས་འགྱོ་ཧེ་དང་བཞེས་སྒོ་གནམ་མེད་མ་འགྲངས་མི་འདི་ཕོཝ་སྦོམ་ཧེ་དང་རྒྱུ་མ་རིང་ཐུང་གི་ཁྱད་པར་ཨིན་སྨ་རེ་ཟེར་ཨིན་པས་ལགས། དེ་ལས་ལ་ལུ་ཅིག་ཆང་ཨ་ཙི་ཙི་འཐུངམ་ཅིག་བཟི། ལ་ལུ་ཅིག་ཨ་ཙི་ག་དེམ་ཅིག་ར་འཐུང་རུང་ར་ར་མ་བཟི་བར་སྡོད་མི་འདི་ཨ་ནི་རང་གི་ཁམས་བཟང་ངན་གྱི་ཁྱད་པར་ཨིན་ཟེར་ཨིན་པས་ལགས། དེ་ལས་མི་ལ་ལུ་ཅིག་ཆོས་ལ་ལུ་ཅིག་རོགས་ཧིང་སངས་ས་སྦེ་ཨ་ནི་སྦེ་རང་གི་སེམས་རང་གིས་བདག་འཛིན་འབད་མ་ཚུགས་ལ་ལུ་ཅིག་ད་ཟེར་ན་སེམས་ཁམས་ཀྱི་ནད་གཞི་སེམས་འཚབ་འཚུབ་ཀྱི་ནད་གཞི་ཨ་ནི་འདི་ཚུ་འགོ་དང་འགོ་ལས་ར་རང་གི་སེམས་རང་གིས་བདག་འཛིན་འབད་ཐངས་ཤེས་མི་ཤེས་རང་གི་སེམས་རང་གིས་བདག་འཛིན་འབད་མ་འབད་ཀྱི་ཁྱད་པར་ཨིན་སྨ་རེ་ཟེར་མས། དེ་ཚུ་ལོ་རྒྱུས་སྦེ་ཨ་རྒས་ཁྱོད་ལུ་ད་རིས་ང་གིས་བཤད་སླབ་ཨིན་ཟེར་སླབ་མས་ལགས། ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་ད་ང་གིས་སླབ་མི་གི་གླུ་འདི་གི་དོན་དག་འདི་གོ་བ་ཅིན་ཁྱོད་ཀྱི་རྣ་ཡི་བུ་རམ་སྦེ་ཟེར་མས། མ་གོ་བ་ཅིན་གླུ་ལུ་བསྐྱར་ལེན་འབད་ཡི་ཟེར་ལོ་རྒྱུས་མེད། ཁྱོད་ཨ་རྒས་ཁྱོད་ཀྱི་སེམས་ཁར་བཞག་སྨ་རེ། ཨ་ནི་སྦེ་གསུངམ་ད་ལུ་གླུ་འདི་ཨ་ནི་སྦེ་འཐེནམ་ད་ལུ་དེ་ལས་གེ་སར་གྱི་ཡབ་སེང་བློན་འདི་གིས་ནཱ་དེ་སྦེ་གླུ་འདི་ལུ་གི་དོན་དག་འདི་ཚུ་ཉན། གླུ་བཏང་མི་གི་བཏང་ཐངས་གླུ་གི་འགྲེལ་བསྒྱུར་ཟེར་སླབ་མས། ད་ཨ་ནི་འདི་ཚུ་གི་ལུ་ནཱ་དེ་སྦེ་རིག་པ་བསྒྲིམས་ཏེ་གི་སྦེ་ཏེ་ཁོ་གི་སེམས་གཞན་ཁར་མ་ཡེངས་པར་ཉན་ལྟཝ་ད་ལུ་དེ་ལས་ཝའི་ཏེ་རྨི་ལམ་ཨིན་ན་ངེ་གི་སེམས་འཁྲུལ་ཨིན་ན་བདེན་པ་ཨིན་ན་ཟེར་ཁོ་ཡང་ཐེ་ཚོམ་ཟ་ཡི་ཟེར་ཨིན་པས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་གླུ་འདི་གི་ཚིག་གི་དོན་དག་གླུ་བཏང་མི་གི་བཏང་ཐངས་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་སྐད་ཀྱི་སྙན་འགྱུར་ཡར་སེང་མར་ཕབ་ག་ཅི་ལུ་ད་ཤེས་ཅི་ད་ཟེར་ཅི་རུང་ར་ཏེ་ངེ་གི་བུ་གེ་སར་རྒྱལཔོ་འདི་གི་གླུ་འཐེན་ཐངས་འདི་ར་ཨིན་པས། ངེ་གི་བུ་འདི་ར་ཨིན་པས་ཟེར་ད་ཨ་ནི་སྦེ་མནོ་བསམ་བཏང་ཡི་ཟེར་མས། གཅིག་གི་ཁ་ཐུག་ལས་དང་པ་ཟེརཝ་ད་ལུ་ཆོས་ཀྱི་བརྡ་དོན་སྟོན་མི་གི་དོན་ལུ་གླུ་འདི་ནང་ལུ་ཆོས་ཀྱི་ཁ་ཐུག་ལས། གཉིས་པ་ཟེརཝ་ད་ལུ་ཁོ་བོ་པ་ད་ཅི་དགེ་སློང་ཅིག་གིས་ཁོ་བོ་གིས་ཅིག་སྦེ་སྨོ་ལགས། གཉིསཔ་འདི་མས། ཨ་ནི་གི་གཉིསཔ་འདི་གི་གྱོན་ཆས་གྱོན་ལུགས་ཟས་ཀྱི་ང་ལུ་ཟས་ཀྱི་སྟོན་མོ་འདི་ཚུ་བཞེས་སྒོ་འདི་ཚུ་མ་འདྲཝ་མ་འདྲཝ་སྦེ་ཧམ་པ་སྒྲིག་སྟེ་གི་སྦེ་བྱིན་ནུག། དེ་ལས་གཉིས་པ་ཟེརཝ་ད་ལུ་མགར་འདི་གིས་དེ་ལས་འདི་ལེགས་པའི་གི་ལེགས་བཤད་མགར་མང་མི་མང་ལུགས་མགར་ཆེ་ཡི་གི་ཆེ་ལུགས་ཨ་ནི་འདི་ཚུ་གི་བཤད་པ། དེ་ལས་ང་བཅས་ར་རྫོང་ཁ་ནང་བཟུམ་ཅིག་འབད་བ་ཅིན་ཏེ་མགར་འདི་ནང་གི་ཆོས་ཁྲིམས་དར་གྱི་མདུད་པའི་གི་དམ་ལྷོད་ག་དེ་སྦེ་ཡོད་ག། རྒྱལ་ཁྲིམས་གསེར་གྱི་གཉའ་ཤིང་གི་ལྕི་ཡང་འདི་ཚུ་ག་དེ་སྦེ་ཡོད་ག། དེ་ལས་དགྲ་བཏུལ་ནི་ གཉེན་སྐྱོང་ནི་གི་ལོ་རྒྱུས། དེ་ལས་ཏེ་ལས་རྒྱུ་འབྲས་ཀྱི་ལོ་རྒྱུས། དེ་ལས་ཏེ་ནམ་ཕུགས་ལུ་བཟང་ངན་གྱི་ལོ་རྒྱུས། དེ་ལས་མཇུག་ར་བློ་གཏད་ས་གི་དེ་ལས་ཏེ་ཆོས་ལུགས། དེ་ལས་ཏེ་ཆོས་རྒྱལ་གྱི་ཁྲིམས་བླ་མ་གི་ཆོས་སྐུ་ཟེར། དེ་ལས་གྲྭ་པ་ལོངས་སྐུ་ཟེར། འཁོར་བའི་སྤྲུལ་སྐུ་ཟེར། གཉིས་པ་ནོར་ལྷ་ཟེར། ཨ་ནི་བཟུམ་གྱི་དེ་ལས་ཏེ་ལོ་རྒྱུས་འདི་ཚུ་སླབ་ལྟཝ་ད་ལུ་ངེ་གི་བུ་གེ་སར་རྒྱལཔོ་འདི་ཐད་རི་བ་རི་ཨིན་པས་ཟེར། ཨིན་རུང་ར་ཁོ་གི་གླུ་འདི་ནང་ལུ་ཁོ་གིས་ཁོ་རའི་གི་ཕ་མེས་ཀྱི་རྒྱུད་པ་འདི་ག་ཅི་ཨིན་ན། རིགས་ག་ཅི་ལས་སྐྱེས་དགོ་ཨིན་ན། ཁོ་ར་ཡུལ་ག་ཏེ་ཟེར་མི་འདི་ག་ལས་ཨིན་ན། ཁོ་རའི་གི་ངོ་སྤྲོད་འདི་ཐོན་ནི་མིན་འདུག་ཟེར་མི་གཞན་གླུ་ག་ཅི་ར་བཏང་རུང་ད་ཨ་ནི་སྦེ་བཏངམ་མས་པ་ཏེ་སྨོ་ཤིག་ལགས། ཨ་ནི་ཨིན་ཟེར་ཅི་རུང་ཁོ་གིས་མ་སླབ་ཟེར་ཅི་རུང་ར་ཁོ་གིས་ཨ་ནི་ཚུ་ལུ་བརྟག་ཞིབ་དཔྱད་ལྟ་ཡི་ངང་ལས་ཏེ་ངེ་གི་བུ་གེ་སར་རྒྱལཔོ་འདི་ཨིན་མས། ངེའི་བུ་གེ་སར་རྒྱལཔོ་འདི་གི་སྤྲུལ་པ་ཅིག་ཨིན་ར་ཨིན་མས་ཟེར་མནོ་བསམ་བཏང་སྦེ་ཁོ་ཡང་བྲོས་ཕར་བྲོས་སྦེ་ཞིནམ་ཏེ་ཁོ་གིས་སླབ་ཅི་ཟེར་མས། ཡ་ལགས་ཟེར། དེ་ནང་ལུ་བྱོན་མི་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཅིག་སྒར་བཅག་སྡོད་མི་གི་དཔོན་བླམ་ཨ་ནི་འདི་ཚུ་དེ་ལས་ཏེ་ཚེ་ཕྱི་མ་ལམ་སྟོན་པའི་གི་ལམ་སྟོན་ཨིན་པས་ཟེར། ཨ་ནི་ཚེ་ཕྱི་མ་ལམ་སྟོན་པའི་གི་སྒར་དེ་ནང་གི་དཔོན་བླམ་འདི་གིས་གཅིག། ལན་གཉིས་གང་ལ་གང་འདོད་བྱིན་ཚུགས་པའི་གི་དཔོན་གཉིས་བྱིན་ཚུགས་པའི་གི་དཔོན། དེ་ལས་ཏེ་ག་དེ་སྦེ་ཨིན་ཟེར་ཅི་རུང་ར་ཚེ་འདི་དང་ཕྱི་མ་གཉིས་ཆ་ར་གི་ལེགས་པའི་གི་ལམ་སྟོན། ཚེ་འདི་ལུ་དགོ་མི་གི་རྒྱུ་ནོར་ལོངས་སྤྱོད་ཟས་ནོར་ཕངས་སེམས་མེད་པར་བྱིན་ཚུགས་པའི་གི་གཉིས། ཚེ་ཕྱི་མ་དགོ་མི་གི་ལམ་སྟོན་ཚུགས་པའི་གི་བླམ། ཨ་ནི་ཆ་ར་བླམ་དང་གཉིས་དཔོན་གཡོག་གཉིས། ང་གིས་ཁྱེད་གཉིས་ལུ་ཞུ་ནི་ལོ་རྒྱུས་ཅིག་ཡོད་ཟེར། ང་ཁྱེད་གཉིས་ཀྱི་བྱ་བ་སྤྱོད་ལམ་ཁྱེད་གཉིས་ཀྱིས་གསུངས་མི་གི་གསུང་ཐངས་འབད་བའི་འབད་བཞག་ད་ཏེ་ང་ཧེང་སྐལ་ར་དད་པ་སྐྱེས་ཅི། ཨ་ནི་དད་པ་ཡོད་མི་གི་ངེ་གི་གླུ་འདི་ལུ་ཚུར་ཚར་ཅིག་གསན་ད་སྨ་རེ་ཟེར། ཨ་ནི་སྦེ་གསུངས་སྦེ་ཞིནམ་ཏེ་ཡབ་སེང་བློན་འདི་གིས་དེ་ལས་ཏེ་གེ་སར་རྒྱལ་པོ་ལུ་དེ་ལས་གླུ་ཅིག་ཏེ་དེ་སྦེ་ཕུལ་ཕུལཝ་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཡབ་སེང་བློན་འདི་གིས་ནང་སེམས་ཁོག་ལས་ཏེ་ཁོ་གིས་ཧ་གོ་ཅི་ལོ། གེ་སར་རྒྱལ་པོའི་གི་སྤྲུལ་པ་ཨིནམ་ཨིན་རུང་ཁོ་གིས་ཏེ་ལོ་རྒྱུས་ཅིག་ཞུཝ་ཨིན་པས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མས་ལགས། ཐ་ལ་ངག་གི་འགུག་ལུགས་རེད་ཟེར་མས། རྩ་བའི་བླ་མ་བཀའ་དྲིན་ཅན་གྱིས་གཅིག། ཡི་དམ་ལྷ་ཚོགས་བྱིན་རླབས་ཅན་འདི་གིས་གཉིས། སངས་རྒྱས་དང་བྱང་ཆུབ་སེམས་དཔའ་ཐུགས་རྗེ་ཅན་འདི་གིས་གསུམ། དཔའ་བོ་དང་མཁའ་འགྲོ་ཕྲིན་ལས་ཅན་འདི་གིས་བཞི། ཆོས་སྐྱོང་སྲུང་མ་མཐུ་སྟོབས་ཅན་འདི་གིས་ལྔ། ནོར་ལྷ་གཏེར་བདག་དངོས་གྲུབ་ཅན་འདི་ཚུ་གིས་དྲུག། དེ་ལས་ཏེ་ཕོ་ལྷ་དགྲ་ལྷ་དཔུང་རྩལ་ཅན་ཨ་ནི་འདི་ཚུ་གིས་བདུན། དེ་ལས་ཡུལ་ལྷ་གཞི་བདག་ཨ་ནི་འདི་ཚུ་གིས་ག་ར་གིས་ད་རིས་ངེ་གི་རྒྱབ་དང་དཔུང་གཉེན་ངེ་གི་ངག་གི་ནུས་པ་ཐོན་རྒྱུ་གི་ཁ་འཛིན་ང་ལུ་རྒྱབ་དང་དཔུང་སྦེ་བྱོན་གནང་ཟེར། ཨ་ནི་ཆ་ཁྱབ་ག་ར་ཡབ་སེང་བློན་ངེ་གི་ཆ་རོགས་སྦེ་བྱོན་ཟེར་ཞུ་ཞིནམ་ད་ང་ག་དང་ག་ཨིན་ཟེར་ངེ་གི་ངོ་སྤྲོད་འདི་ཞུ་བཟུམ་ཅིག་འབད་བ་ཅིན་ད་ཁོ་ར་གི་ཡུལ་ལྷ་མས། ཡུལ་བཟང་མཐོང་བ་ཀུན་སྨོན་ལས་ཡབ་སེང་བློན་རྒྱལ་པོ་ཟེར་མི་འདི་ཨིན་ཟེར། ད་ཡབ་སེང་བློན་རྒྱལ་པོའི་ང་ལུ་སྐྱིདཔ་ག་དེ་སྦེ་བྱུང་ཡི་ག། སྡུག་ག་དེ་སྦེ་བྱུང་ཡི་ག། སྐྱིད་སྡུག་མཐོ་དམན་འདི་ཚུ་ག་དེ་སྦེ་བྱུང་ཡི་ག། ང་གིས་ཞུ་མ་ཞུ་མི་ཟེར་སླབ་མས། འདི་ཚུ་ག་ར་བླམ་ཁྱོད་རའི་གི་ཐུགས་ཀྱི་དགོངས་པ་ལུ་གསལ་ཏོག་ཏོ་སྦེ་ཤར་ཏེ་འདུག་ཟེར་ཨིན་པས་ལགས། དེ་གིས་ར་ཨིན་པས་ཟེར་མས། དཔེ་འབད་བ་ཅིན་གནམ་དྲོ་པ་དཀར་གསལ་ཟླ་བ་ཕྱི་རུ་ཤར་ཡི་གི་ཟླཝ་འདི་གནམ་དྲོ་པ་ལ་གི་རྒྱབ་ལུ་སྦེ་འཛུལཝ་ད་ལུ་དེ་གི་ཤུལ་དང་འཁྲིས་ལུ་ཉིམ་འདི་ཤར་འོངམ་འདི་ག་གིས་ཤེས་ས་མཐོང་ས་ཨིན་ཟེར་ཨིན་པས་ལགས། ད་ཉིམ་འཛུལ་སོང་རུང་ཟླཝ་ཤར་ནི་ཡོད། ཟླཝ་འཛུལ་སོང་རུང་ཉིམ་གིས་མུན་པ་སེལ་ནི་ཡོད་ཟེར་སླབ་དོ་བཟུམ་སྦེ། དཔེ་ཨ་ནི་བཟུམ་སྦེ་ད་ཟླཝ་ལ་གི་རྒྱབ་ཁ་ལུ་འཛུལ་སོང་རུང་དེ་ལས་ཏེ་མུན་པ་སེལ་གྱི་འཁྲིས་ལུ་ཉིམ་འདི་ཤར་འོང་ནི་འདི་གིས་ངེ་གི་སེམས་འདི་སྐྱིདཔ་ཟེར་སེམས་སྐྱིདཔ་ཟེར་རུང་དེ་ཅིག་ར་ཨིན་པས་ཟེར་ཨིན་པས་ལགས། ད་ལོ་རྒྱུས་ཞུཝ་ཨིན་པས། ཁོ་གིས་ནཱ་ལས་མར་ཁ་ཙ་ཁ་ཉིནམ་ད་ང་བཅས་ར་གི་ནཱ་གླིང་དཀར་སྟོད་ལུ་ཟེར་ཨིན་པས་ལགས། ཨ་རྟག་མ་ཡིན་པའི་ལོ་དགུ་ཚུན་ཚོད་ཀྱི་ནང་འཁོད་ལུ་གླིང་དཀར་སྟོད་ལུ་ཆར་ཆུ་དུས་སུ་མ་བབས། ལོ་ཕྱུགས་རྟག་ཏུ་མ་ལེགས། དེ་ལས་ཏེ་སྐྱིདཔ་ཟེར་མི་འདི་རྩ་དང་སྤུ་ལས་མེད་པར་ལོ་གཉིས་ཏེ་ངན་པ་སྟབས་མ་བདེཝ་ཙང་ཙ་ར་ཨིན་ཟེར་ཨིན་པས་ལགས། ད་དེ་ཚེ་ཁ་ཙ་ཁ་ཉིནམ་ཅིག་གི་ཉིནམ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གླིང་དཀར་སྟེང་ལུ་ཤར་ལས་འཁྲིས་ལུ་ཉིམ་ཤར་བ་རྨིས་ཟེར་རྨི་ལམ་ཨ་ནི་བཟུམ་སྦེ་རྟགས་མཚན། དེ་ལས་ཏེ་ཤིང་སྐམ་འདི་ཚུ་གི་ལོགས་ལས་དེ་ལས་ཏེ་ཡལ་ག་འདི་ཚུ་ལོ་འདབ་འདི་ཚུ་ལྕུག་གུ་འདི་ཚུ་འཇག། དེ་ལས་ཏེ་བར་ན་ཀོ་ལས་དེ་ལས་ཏེ་དུས་ཚོད་མ་རན་མི་གི་བྱ་ཀ་ལ་པིང་ཀ་ཨ་ནི་འདི་ཚུ་གི་སྐད་འདི་ཚུ་ཧན་ཏོང་ཏོ་སྦེ་སྒྲོག། དེ་ལས་ཏེ་ང་བཅས་ར་གི་ཏེ་རྩེམ་ཤིང་གི་རྩེམ་དཔེ་ཆ་གནམ་ལུ་ལྡིང་སྟེ་གི་སྦེ་དགུང་དང་མཉམ་པ་སྦེ་འགྱོ། དེ་གི་བར་ལས་བྱ་ཁུ་བྱུག་གི་སྐད་འདི་ཚུ་ཧན་ཏོང་ཏོ་སྦེ་རྐྱབ། དེ་ལས་ཏེ་ ས་ཁ་ལས་ཕར་འགྱོ་མི་གི་དེ་ལས་ཏེ་གཙང་ཆབ་ཆུམ་ཨ་ནི་འདི་ཚུ་གི་ནང་ན་ལུ་ཉ་གསེར་མིག་འདི་ཚུ་དེ་ལས་ཏེ་དགའ་ཡི་གི་དེ་ལས་ཏེ་ཆུ་རྩལ་སྦྱོང་སྟེ་གི་སྦེ་དེ་ལས་ཏེ་ནམ་མཁའ་ལུ་འཕུར་ནི་ཡོདཔ་ལུ་ཨ་ནི་བཟུམ་གྱི་རྟགས་ངན་པ་རྟགས་ལེགས་ཤོམ་འདི་ཚུ་ཤར། དེ་ལས་ཏེ་དེ་ཚེ་ཡར་ལས་ཏེ་ཞུ་དོ་བཟུམ་སྦེ་ཏེ་གླིང་གི་གཡུས་ཀྱི་སྦོ་ལོགས་ཁ་ལུ་བྱག་སྦོམ་སྦེ་ཡོད་དོ་མས། ཨ་ནི་འདི་ཚུ་ནང་ལས་དེ་ལས་ཤེལ་གྱི་མཆོད་རྟེན་རང་འཁྲུངས་སྦེ་བྱོན། དེ་ལས་ཏེ་ཕ་གཞིས་འདི་ཚུ་གི་སྦུག་ལས་དེ་ལས་ཏེ་ལྕངམ་དེ་ལས་ལོ་ཐོག་འདི་ཚུ་ངམ་ངམ་ཤུགས་ཀྱིས་སྦེ་སྐྱེས། དེ་ལས་ཏེ་ནམ་མཁའ་ལས་ཕར་འབྲུག་གི་སྒྲ་འདི་ཚུ་མ་བཏུབ་བཏུབ་སྦེ་གྲགས། དེ་ལས་ཏེ་ཆརཔ་འདི་ཚུ་མ་བཏུབ་བཏུབ་སྦེ་བབས་ཏེ་གི་སྦེ་ད་ཨ་ནི་སྦེ་སྐྱིད་པའི་གི་བང་ཆེན་གྱི་ད་འབདན་སྐྱིད་ནི་གི་འགོ་བཙུགསཔ་ཨིན་ཟེར་མི་གི་བང་ཆེན་བཟུམ་ཅིག་སྦེ་ཕོ་ཉ་བཟུམ་ཅིག་སྦེ་ནི་རྟགས་དང་རྟེན་འབྲེལ་ཨ་ནི་བཟུམ་ལེ་ཤ་ཅིག་ར་བྱུང་ཡི་ཟེར། ད་འདི་ཚུ་ག་ཅི་ཨིན་ན་སྨོ་ཟེར། ད་ཨ་ནི་ལྟཝ་ད་ལུ་ང་བལྟ་བ་ཅིན་འདི་ཚུ་ད་འབདན་ང་བཅས་གླིང་དཀར་སྟོད་ལུ་སྐྱིད་པའི་གི་ཉིམ་ཤར་ནི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར། དང་པ་ར་ཨ་ནི་ཞུཝ་ཨིན་པས། ད་ཨ་ཁུ་ཁྲོ་ཐུང་གི་ལོ་རྒྱུས་སླབ་བཟུམ་ཅིག་འབད་བ་ཅིན་ཟེར་མི་དཔོན་དེ་རྒྱལཔོ་ཁོ་ཨིན་པས། ཨ་ནི་དཔོན་ཁྲོ་ཐུང་འདི་གི་ལོ་རྒྱུས་བཟུམ་ཅིག་འབད་བ་ཅིན་ད་ཁོ་སྐྱིད་ཏོང་ཏོ་ཅིག་མིན་འདུག་ཟེར་མས། ད་དེ་ཚེ་ཅིག་ཁ་ལས་ར་ད་ཁོ་སྐྱིད་ཏོང་ཏོ་མེད་པར་སེམས་སྐྱིད་ཏོང་ཏོ་མེད་པར་ད་ཁོ་སྡུག་ནི་འགོ་བཙུགས་ད་ཡི་ཟེར་མས། ཁོ་ཨ་རྟག་དང་མ་འདྲ་བའི་གི་འབད་བཞག་འདྲ་མ་འདྲ་ལེ་ཤ་འབད་ཆོས་ལུ་བཟུམ་སྦེ་ལེ་ཤ་འབད་དོ་ཟེར་ཨིན་པས་ལགས། ད་ཁོ་སྐྱིདཔ་བཞག་ཞིནམ་ལས་ད་སྡུག་ནི་འགོ་བཙུགས་ད་ཡི། ད་སྡུག་པའི་གི་སྡུག་ཚོད་ད་ཁོ་སྡུག་པའི་གི་ལོ་རྒྱུས་འདི་ཚུ་ཤེས་དགོ་པ་ཅིན་ཤེས་མི་ཚར་ཟེར་ཨིན་པས་ལགས། ཤེས་ས་ཅི་རུང་ར་ཁྲོ་ཐུང་གི་ལོ་རྒྱུས་འདི་ལུ་མི་ག་གིས་ཆ་བཞག་མི་བཏུབ། བདེན་པ་སྦེ་བཟུང་མི་ཕུད་རྡོག་ཅིག་མེད་ཟེར་ཨིན་པས་ལགས། ཨིན་རུང་ལོ་རྒྱུས་ཞུ་བཟུམ་ཅིག་འབད་བ་ཅིན་སྒར་འདི་དེ་ནང་ཆགས་པའི་ཉིནམ་ལས་འགོ་བཙུགས་ཏེ་འདི་ཧེང་སྐལ་ར་ཨ་ཁུ་ཁྲོ་ཐུང་འདི་ཉལ་གཉིད་མེད་ཟེར་མི་འདི་མས། ཟན་བཅུད་མེད་པས། ཏེ་ཁོ་ནུབ་མོ་གི་རི་འདབས་རོགས་ཉལཝ་ད་ཁོ་ལོང་། ཉི་མ་གི་རི་འདབས་རོགས་ལོངམ་ད་ཁོ་ཉལ། དེ་ལས་ཏེ་ཟ་འཕྲོ་སྦེ་ལོང་། ལོང་འཕྲོ་སྦེ་ཏེ་ཟ། དེ་ལས་དེ་བཟུམ་སྦེ་སྡོད་སྡོདཔ་ད་ར་ལོང་འགྱོ། ཏེ་འགྱོ་འགྱོཝ་ད་ར་དེ་ལས་ཧང་སྟོང་པ་ས་ཁར་སྡོད་སྦེ་ཏེ་ཁོ་ཨ་ནི་བཟུམ་གྱི་ཏེ་སེམས་འཚབ་འཚུབ་དང་འདྲ་མ་འདྲ་འབད་ཡི་ཟེར་ལགས། དེ་ལས་དེ་ར་མ་ཚད་ད་ཁོ་གིས་ལོ་རྒྱུས་ག་ཅི་སླབ་དེས་ཟེར་བ་ཅིན་ད་རིས་ང་ལཱ་ཁག་སྦེ་ར་ཨ་ནི་ནང་ལུ་ལོ་རྒྱུས་དྲི་བ་བཏང་བཏངམ་ཨིན་ཟེར་མས། ཨ་ནི་ནང་ལུ་སྒར་བཅག་སྡོད་མི་གི་སྒརཔ་ཁྱེད་ཆ་ཁྱབ་ཀྱིས་དེ་ནང་ལུ་ས་ཁ་ལུ་སྒར་བཅག། ཁྱེད་ཀྱིས་དེ་ནང་ལུ་རྩྭ་བག་མེད་སྦེ་ལོངས་སྤྱོད། ཏེ་རྩྭ་གི་སྒར་ནང་གི་ནོར་སེམས་ཅན་གྱི་རྩྭ་ཟ་བཅུག། ཨ་ནི་ཟ་མི་གི་རྩྭ་གི་རིན་སྦེ་གསེར་འཇལ་དགོ་ཟེར་སླབ་དེས་ཟེར། དེ་ལས་ཁྱོད་ཀྱིས་དེ་ནང་གི་སྒར་བཅག་སྡོད་མི་འདི་ཚུ་གིས་དེ་ལས་དེ་ནང་ལུ་ཆུ་འཐུང་མས་ཟེར་མས། ཆུ་གི་ཚབ་སྦེ་ཆུ་འཐུང་བཏུབ་པའི་ཚབ་དེ་གི་ཚབ་སྦེ་ཨོམ་འཇལ་དགོ་ཟེར། ཆུ་གི་ཚབ་སྦེ། ཨ་ནི་བཟུམ་སྦེ་འབད་མ་ཚུགས་པ་ཅིན་སྒརཔ་འདི་ཁྱེད་དེ་ནང་སྒར་འདི་ང་གིས་དུས་མ་རིངམ་ར་ཤུལ་མེདཔ་སྦེ་བཟོ་བཏང་ནི་གཏོར་བཏང་ནི་ཨིན་ཟེར། ཨ་ནི་སྦེ་ཨ་ཁུ་ཁྲོ་ཐུང་གིས་དེ་སྦེ་སླབ་ཨིན་པས་ཟེར། ད་དེ་གི་དཔུང་རོགས་འདི་སྒར་གཏོར་མི་གི་ཆ་རོགས་འདི་གླིང་གི་མི་འདི་ཚུ་གིས་ང་སླབ་མི་འདི་ཉན་མི་བཏུབ། ཧོར་གུར་དཀར་རྒྱལཔོ་ལུ་རྒྱབ་སྐྱོར་ཞུ་ཞིནམ་ལས་ཨ་ནི་བཟུམ་སྦེ་འབད་ནི་ཨིན་ཟེར་གྱི་ལོ་རྒྱུས་ལེ་ཤ་ཅིག་ར་སླབ་དེས་ཟེར། དོ་རུང་དེ་ར་མ་ཚད་དེ་ལས་ཏེ་ཁ་ངན་ཚིག་ངན་དོན་དག་མེད་པའི་གི་གཏམ་ལེ་ཤ་ཅིག་སླབ་དེས་ཟེར། དེ་ཚུ་ག་ར་དེ་ལས་ཏེ་ཨ་རྒས་ཨཔ་ཟེར་སླབ་དོ་བཟུམ་སྦེ་ངེ་གི་སེམས་ཁ་ལུ་ཁྲ་ལམ་ལམ་སྦེ་ཡོད། ཨིན་རུང་ཡོད་ཚད་ཅིག་ནཱ་སླབ་མི་དགོ་པས་ཟེར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་མི་གིས་སླབ་ཚད་ཅིག་འདི་ལག་རྩལ་རྐྱབ་རོགས་ལུ་སླབ་ནི་འདི་སླབ་ནི་མེད་ཟེར་མས། ང་ཨ་ནི་འདི་སེང་བློན་རྒྱལ་པོའི་གི་ཁྱད་ཆོས་ཨིན་ཟེར། ང་གེ་སར་རྒྱལ་པོའི་གི་ཡབ་ངེ་གི་ཁྱད་ཆོས་ཨིན་ཟེར་མས། ཕར་ལས་ག་སླབ་མི་གི་བློ་འདི་ཚུར་སླབ། ཨ་ནི་སྦེ་ཕ་གི་སྦེ་དེ་སྦེ་སྨོ་ལོ་ཕ་གི་དེ་མེན་ནོ་ཟེར་ཡོད་ཚད་ཅིག་འདི་མ་སླབ་ནི་འདི་ང་སེང་བློན་གྱི་ཁྱད་ཆོས་ཨིན་ཟེར་མས། དེ་འབད་ནི་འདི་གིས་ཡོད་ཚད་ཅིག་ནཱ་ཞུ་དགོཔ་མིན་འདུག་ཟེར་ཨིན་པས་ལགས། ད་ཁྱོད་ལུ་ཅིག་ཞུ་ནི་ཡོད་ཟེར་མས། ད་ནཱ་ལུ་བྱོན་མི་གི་འགྲོ་དོན་ཅན་གྱི་བླམ་ཁྱོད་ཕྱི་ཁ་ལས་བྱོན་མི་གི་མི་ཨིན་སྨོ། དེ་ལས་ཏེ་ནང་ན་གི་མི་ཨིན་སྨོ་ཟེར་ཞུཝ་ཨིན་པས། ཁྱོད་ཕྱི་ཁ་ལས་བྱོན་མི་གི་མི་ཨིན་པ་ཅིན་ང་ཕྱི་ཁ་གི་མི་ཨིན། ང་ཨ་ནཱ་ལས་འོངམ་ཨིན། ཨ་ནཱ་འགྱོ་ནི་ཨིན། དོན་དག་ཨ་ནི་སྦེ་འདི་ནང་ལུ་སྒར་བཅག་བཅགཔ་ཨིན་ཟེར་མི་འདི་མ་གསང་པར་སྦེ་ཕྲང་སྟེ་འདི་ནང་ལུ་བཤད་ད་ཟེར་མས། གསུངས་ད་ཟེར་མས། ནང་མི་ཨིན། གླིང་གི་མི་ར་ཨིན་ཟེར་བ་ཅིན་ད་དེ་སྦེ་སྡོད་ནི་གི་དུས་ཚོད་མ་རན་མས། དེ་སྦེ་གསང་སྡོད་ནི་གི་དུས་ཚོད་མེན་མས། ཁྱོད་རའི་གི་སྐུ་གཟུགས་ངོ་མ་འདི་སྟོན་ད་ཟེརཝ་མས་ལགས། ཁྱོད་རའི་གི་གཟུགས་ཁྱོད་ཀྱི་ངོ་མ་འདི་ཕར་ལས་གསང་ཞིནམ་ལས་ང་ངོ་མ་འདི་ཨ་ནི་ཨིན་ཟེར་མི་འདི་ག་ཟེར་མི་འདི་ལུ་སྟོན་ནི་ཟེར་ཨིན་མས་ལགས། དཔེར་ན་ཟས་ཨའི་གིས་ཕར་ལས་གསང་ཞིནམ་ལས་ག་ཟེར་མི་འདི་ལུ་བྱིན་ནི་ཨིན་ཟེར་སླབ་མས་ལགས། ཟས་ཨའི་གིས་ཕར་ལས་གསང་སྟེ་གི་སྦེ་ཨའི་ལུ་མ་བྱིནམ་ག་ཟེར་མི་འདི་ལུ་བྱིན་ནི་ཨིན་ཟེར་ཨིན་མས་ལགས། གཏམ་ཧན་ཏོང་ཏོ་འདི་རང་གི་གཉེན་ཉེཝ་ལས་གསང་ཞིནམ་ལས་ག་ཟེར་མི་འདི་ལུ་བཤད་ནི་སྨོ་ཟེར་མས། དོགས་པ་ཟ་མི་དགོ་མི་འདི་ལུ་ དོགས་པ་ཟ་སྟེ་ཁུངས་མེད་ཨིན་ཟེར་ཨིན་པས་ལགས། དྲིན་ཅན་ཕ་མ་ལུ་དོགས་པ་རྩ་དང་སྤུ་ལས་ར་མེད། དྲིན་ཅན་ཕ་མ་ལུ་གསང་དགོཔ་མེད། དྲིན་ཅན་ཕ་མ་ལུ་དོགས་པ་ཟ་དགོཔ་མེད་ཨིན་ཟེར་ཨིན་པས་ལགས། ད་སེམས་ལུ་འཁྲུལ་པ་མེད་ཟེར་མནོ་བསམ་བཏང་སྡོད་ད་རུང་སེམས་ལུ་དེ་ལས་འཁྲུལ་པ་ཨ་ཙི་རེ་ཏེ་འཆརཝ་ཨིན་པས་ཟེར་སླབ་མས་ལགས། ད་ག་དེ་སྦེ་ཨིན་རུང་ར་གླུ་ང་གིས་ཞུ་མི་གི་གླུ་འདི་ནོར་བ་བྱུང་སོང་བཟུམ་ཅིག་འབད་བ་ཅིན་ཏེ་བཟོད་པ་བཞེས་ཟེརཝ་མས། ངག་འཁྱལ་པ་ང་གིས་ཞུ་མི་གི་གླུ་འདི་ནང་ལུ་དོན་དག་མེད་པའི་གི་ངག་འཁྱལ་ཐོན་ཐོནམ་བྱུང་བྱུངམ་བཟུམ་ཅིག་འབད་བ་ཅིན་མཐོལ་ལོ་བཤགས་ཟེར་སླབ་མས་ལགས། ང་གིས་ཞུ་མི་གི་གླུ་འདི་གི་དོན་དག་དེ་ལས་ཏེ་གོ་བ་ཅིན་ཐུགས་ཀྱི་སྦུག་ལུ་ཐུགས་ཀྱི་དཀྱིལ་ལུ་བཞག་ཟེར་མས། མ་གོ་བ་ཅིན་གླུ་ལུ་འགྲེལ་པ་རྐྱབ་ཨིན་ཟེརཝ་མེད། ཨ་ནི་འབད་ནི་འདི་གིས་སྒང་ན་བཞུགས་མི་གི་བླམ་དང་གཉིས་ཀྱི་ཐུགས་ལུ་ང་གིས་ཞུ་མི་གི་གླུ་འདི་གི་དོན་དག་འདི་ཚུ་ཐུགས་ཁར་བཞག་གནང་ཟེར། ཐུགས་ཁར་བསྣམས་གནང་ཟེར་ཏེ་ཁོ་གིས་ཨ་ནི་སྦེ་གླུ་འདི་བཏང་ཟེར་བ་ཅིན་ཏེ་དེ་ལས་ཏེ་སེམས་དགའ་བའི་ཤུགས་ཀྱིས་དེ་ལས་ཏེ་དེ་ནང་དྲངས་མི་གི་ཇ་དང་ཆང་ག་ཡོད་མི་འདི་ཏེ་ཧབ་ཧུབ་ད་འཐུང་སྦེ་འབད་ཞིནམ་ཏེ་བླམ་གི་ཞལ་གྱིས་འདི་གིས་སྦེ་ལོག་ཅི་ལོག་ཅི་ར་དེ་ལས་ཏེ་བལྟཝ་ཨིན་པས་ཟེར་ཨིན་པས་ལགས། ད་ཁོ་གིས་འབད་བ་ཅིན་ཏེ་ཐད་རི་བ་རི་ངེ་གི་བུ་གེ་སར་འདི་ར་ཨིན་པས་ཟེར་མནོ་བསམ་བཏང་སེམས་དགའ་ར་འདི་ཇ་དང་ཆང་ཡང་འཐུང་མི་པ་འཐུང་ལོང་མེད་པས། བླམ་ཞལ་གྱིས་འདི་ལོག་ཅི་ལོག་ཅི་ར་བལྟ་སྟེ་ཟེར་བལྟཝ་ད་ལུ་བླམ་འདི་གིས་གསུངས་མི་ཨིན་ཟེར་མས། བླམ་འདི་གི་ཞལ་ལས་ཧ་ཧ་ཟེར་ཚར་ཞལ་གྱིས་ཞུ་སྦེ་ཨ་ཁ་ཁ་ཝའི་ཟེར། ཁྱོད་ཟེར་མི་ཁྱོད་ཟེར་སླབ་མས། ཨ་རྒས་ཁྱོད་ཁྱོད་ཀྱི་རེ་བ་འདི་སྦོམ་ཨིན་མས་སྨ་རེ་ཟེར་མས། ང་ཁྱོད་རེ་བ་མེད་པའི་ས་ཁ་ལས་རེ་བ་བསྐྱེད་མི་དགོ་སའི་ས་ཁ་ལས་ཁྱོད་ཀྱིས་རེ་བ་བསྐྱེདཔ་ཨིན་པས་ཟེར་སླབ་མས། སྨོན་ལམ་བཏབ་མི་དགོ་ས་སྨོན་ལམ་བཏབ་ཨིན་པས་ཟེར་ཨིན་པས། ཁྱོད་ཀྱི་རེ་བ་ལུ་ང་ཁྱོད་ཀྱི་བུ་ཨིནམ་འདྲས་ཟེར། ང་ཁྱོད་ཀྱི་བུ་ཨིན་མས་ཟེར་ཁྱོད་ཀྱི་རེ་བ་འདི་ཨ་ནི་སྦེ་རྐྱབ་ཨིན་མས་མེན་ན་ཟེར་མས། ཨ་རྒས་ཁྱོད་སེམས་དྲན་པ་ཡོད་ག་ཟེར་སླབ་མས། ཁྱོད་ཀྱིས་ང་ལུ་ཨ་ནི་བཟུམ་གྱི་རེ་བ་བསྐྱེདཔ་འདྲས་མེན་ན་ཟེར། ཨ་རྒས་ཁྱོད་ར་དགའ་ཡི་གོ་ཟེར། ཁྱོད་ལུ་བུ་ང་བཟུམ་གྱི་སྟོབས་ཤུགས་ཡོད་མི་གི་བུ། དེ་ལས་ཏེ་འཁོར་དབང་ཐང་ཨ་ནི་སྦེ་ཡོད་མི་གི་བུ་ཨ་ནེམ་ཅིག་ཁྱོད་ལུ་ཡོད་པ་ཅིན་འདི་ཏེ་ཁྱོད་ར་དགའ་ཡི་ཟེར། ཁྱོད་ར་མ་ཚད་གླིང་དཀར་སྟོད་ཀྱི་སྡེ་ཚན་འདི་ཚུ་ཏེ་དགའ་ནི་མས་པ། དེ་འབདཝ་ད་ལུ་ཁྱོད་ཀྱི་རེ་བ་འདི་དྲག་ར་དྲག་པས། ཁྱོད་ལུ་ང་བཟུམ་མའི་གི་བུ་འདི་ག་ཏེ་ལས་བྱུང་ནི་ཨིན་ཟེར། དེ་འབདཝ་ད་སེམས་མནོ་བྱ་མ་མང་ཟེར། ཁྱོད་རའི་གི་སེམས་དེ་ཚུན་ཚོད་འཁྲུག་དགོཔ་མིན་འདུག། དེ་འབདཝ་ད་ཁྱོད་ག་ནི་མེད་པའི་གི་རེ་བ་རྐྱབ་མི་དགོ་ས་རེ་བ། སྨོན་ལམ་བཏབ་མི་དགོ་ས་སྨོན་ལམ་བཏབ། དེ་འབདཝ་ད་ཁྱོད་རའི་གི་གདོང་ཁར་ཡོད་མི་གི་ཇ་དང་ཆང་འདི་འཐུང་ས་ལུ་ད་གདོང་ཁར་ཤ་ཅིག་འདུག། ཨ་ནི་འདི་པི་ཙ་སྦེ་ཟ་སྦེ་སྡོད་སྨ་རེ་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཡབ་སེང་བློན་འདི་ག་ནི་ཞུ་མ་ཤེས་ག་ནི་འབད་མ་ཤེས་ཐེ་ཐེ་སྦེ་ལུསཔ་མ་ཚད་དེ་ལས་ཨིན་སྨ་རེ། ད་རུང་ཁོ་གིས་གསུངས་མི་འདི་བདེན་སྨ་རེ་ཟེར་མནོ། མིག་ཏོ་ནང་ལས་མིག་ཆུ་འདི་ཚུ་ཐོན། ཁ་ཡང་ལྕགས་ཧེ་ཧེ་སྦེ་འགྱོ་སྦེ་ཏེ་མིག་ཏོ་ནང་ལས་མིག་ཆུ་ཛ་རི་ཛི་རི་བཏང་ཛ་རི་ཛི་རི་བཏང་འབབ་སྦེ། དེ་ལས་ཏེ་ཨ་ནི་སྦེ་མིག་ཆུ་ཐོན་ཡི་ཐོན་ཡི། དེ་ལས་ཏེ་ལགཔ་གིས་ཤ་འཐུ་ཟཝ་ད་ལུ་དེ་ལས་ཏེ་ཤ་འདི་དེ་ལས་ཏེ་བཞོ་ཟ་ནི་སྦེ་འབདཝ་ད་ལུ་ད་ལས་ཏེ་སྐྱེས་པ་ཕོ་ཡི་གི་རིགས་འདི་ཏེ་ཤ་ང་བཅས་ར་བཟུམ་ཅིག་འབད་བ་ཅིན་ལགཔ་བཀངམ་སྦེ་ར་ཨ་ནི་སྦེ་མེ་བཏང་བཞག་སྦེ་དེ་ཁ་ལས་སྤོག་ཟ་མི་མེན་ན་ལགས། ད་ཨ་ནི་སྦེ་འབདཝ་ད་ཏེ་ཁོ་ལུ་དེ་ལས་ཏེ་ཧོནམ་ནང་གི་ཅུང་མིན་འདུག་ཟེར་ཨིན་པས་ལགས། ཤ་བཏོག་ནི་གི་གི་ཅུང་མེད་པར་ཤ་སེན་མོ་བཏབ། ད་ཨ་ནི་སྦེ་ཕྱེ་སྟེ་གི་སྦེ་ཟ་སྡོད་པའི་གི་སྐབས་ལུ་དེ་ལས་བླམ་འདི་གིས་གསུངམ་ཨིན་མས་ཟེར་མས། ཝའི་ཨ་རྒས། ད་ཁྱོད་ལུ་སྐྱེས་པ་ཕོ་རྒས་ཟེར་ཁྱོད་ཀྱི་ཧོནམ་ནང་ལུ་གི་ཅུང་ཅིག་མེད་པོ་ཟེར། དེ་མི་གི་ཅོ་ཅོ་ཝའི་སྐྱེས་པ་ཕོ་རྒས་ཐབས་སྡུག་མིན་འདུག་ཟེར་ཨ་ནི་སྦེ་གསུངམ་ད་ལུ་ཁོ་གིས་གསུངམ་ཨིན་ཟེར་ཞུ་ཡི་ཟེར་མས། ད་ང་ལུ་ཧོནམ་ནང་ལུ་གི་ཅུང་ཟེར་བ་ཡང་མེད་ལགས་ཟེར་ཨ་ནི་སྦེ་ཞུཝ་ད་ལུ་བླམ་འདི་གིས་བཏུབ་པས། དེ་འདི་ཡ་ད་ལྟོ་ང་ཁྱོད་ལུ་ཏེ་ཤ་བྱེག་ཟ་ནི་གི་ཤ་བཏོག་ཟ་ནི་གི་གི་ཅུང་ཅིག་ཏེ་ང་གིས་བྱིན་གེ་ཟེར་ཞིནམ་བླམ་འདི་གིས་ཡར་ལས་མར་ཁོ་རའི་གི་སྐུ་མདུན་ལུ་ཡོད་མི་བཅོས་རུམ་འདི་ཁ་ལས་དེ་ལས་ཏེ་གེ་སར་གྱི་ཕྱག་གྲི་དེ་ལས་ཏེ་ཤེལ་གྱི་ཡུ་བ་འབད་མི་དཀརཔོ་ཅིག་ཡོད་དོ་མས། ཨ་ནི་བཏོན་སྦེ་བྱིནམ་ད་ཡ་ཤ་ཨ་ནི་གིས་བྱེག་ཟ་ཤིག་ཟེར་གི་ཅུང་འདི་མར་གནངམ་ད་སེང་བློན་གྱིས་གི་ཅུང་འདི་ངོ་ཤེས་ཏེ་གི་སྦེ་འབད་ཞིནམ་ཏེ་གི་ཅུང་འདི་མར་ལེན་འབད་ཞིནམ་ཏེ་གི་ཅུང་འདི་འཐུ་ལེན་སྦེ་ཏེ་ཁོ་རའི་གི་སྤྱི་གཙུག་སྦུག་བཀལ་དཔྱལ་བའི་སྦུག་བཀལ་ཏེ་གི་སྦེ་གནམ་མེད་ས་མེད་ཡར་བཀལ་ར་དེ་ལས་ཏེ་ང་བཅས་ར་གི་སྐུ་ལས་དབང་ཞུ་དོ་བཟུམ་སྦེ་སྐུ་ཡར་མགུ་ཏོ་ཁར་འཐུ་བཀལ་དོ་བཟུམ་སྦེ་ཏེ་གནམ་མེད་ས་མེད་ཡར་བཀལ་ར་དེ་ལས་ཏེ་སྨོན་ལམ་ཟེར་བ་ཅིག་བཏབ། དེ་ལས་ཏེ་གི་ཅུང་འདི་དཔྱལ་བར་བཀལ་ར་མིག་ཏོ་འདི་ཡར་ཏེ་བླམ་འདི་གིས་ད་ཁ་ཡར་བགྱང་སྦེ་ཨ་ནི་སྦེ་ལུས། དེ་ལས་ལྷ་པ་ནང་ལས་ལྷ་སྦེ་ཐོན་ཏེ་ཁོ་ཏེ་ན་ཟུག་གིས་འབད་མ་ཚུགས་པར་མིག་ཏོ་ནང་ལས་མིག་ཆུ་ཐོན། ངུ་བའི་ངང་ལས་ལྷ་པ་ནང་ལས་ལྷ་སྦེ་ཐོན་སྦེ་ཨ་ནི་སྦེ་ཧམ་ལུས་སོ་ལོ་ཟེར་མས། དོ་རུང་བླམ་འདི་གིས་གསུངམ་མས་ཟེར་མས། ཁོ་ཨ་ནི་སྦེ་ལུསཔ་ད་ལུ་ཝའི་ཨ་རྒས་ཁྱོད་འབདན་མི་ གང་མེད་གོ་མེད་ཅིག་ཨིན་མས་སྨ་རེ་ཟེར། མི་རྩ་རྒས་ཁྱོད་ག་ནི་མནོ་བསམ་བཏང་མི་ཤེས་མི་ཅིག་མས་ཟེར། གྱི་ཅུང་དཔྱལ་བར་སྐྱེ་ཡི་ཟེརཝ་ག་ཏེ་ཡོད་ཟེར། ཁྱོད་མཆོད་འདི་མེན་མས་ཚུ་འོང་ཟེར། ཏེ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་རྟེན་འདི་མེན་མས། ཕར་ག་ནི་མེད་པར་ཤ་ཏོག་ཟ་ནི་གི་གྱི་ཅུང་དཔྱལ་བར་སྐྱེ། ཏེ་ཁྱོད་ལེ་ཤ་ཅིག་ར་འབད་ནི་འདུག་ཟེར། ཨ་ནི་སྦེ་སླབ་ད་ལུ་ཏེ་ཁོ་གིས་ལན་འདི་དེ་སྦེ་ཞུ་ཡི་ཟེར་མས། ལགས་སོ་ཟེར། ད་ང་ནི་གྱི་ཅུང་འདི་བལྟ་སྟེ་གི་སྦེ་སེམས་འཁྲུལ་ཏེ་མ་ཚུགས་ཟེར། ངེ་གི་ཨ་ནི་གྱི་ཅུང་འདི་ངེ་གི་བུ་འཛམ་གླིང་སེང་ཆེན་རྒྱལ་པོའི་གི་གྱི་ཅུང་དེ་ལས་ཤེལ་གྱི་ཡུ་བ་ཤེལ་གྱི་ཡུ་དཀར་ཟེར་མི་འདི་ཨིན་པས། ཨ་ནི་འབད་ནི་འདི་གིས་ཏེ་ངེ་གི་བུ་གི་གྱི་ཅུང་ཨིན་མས་ཟེར་ངོ་ཤེས་ཏེ་གི་སྦེ་སེམས་དགའ་ཡི་ཨིན་ན་འཁྲུལ་ཡི་ཨིན་ན་མ་ཤེས་པར་དེ་ལས་ཏེ་ཁོ་གིས་གྱི་ཅུང་འདི་ལུ་གསོལཝ་བཏབ་ཨིན་ཟེར། ད་ཨ་ནི་འབད་ནི་འདི་གིས་ངེ་གི་སེམས་ཁ་ལུ་ད་ཨ་ནི་བཟུམ་གྱི་རྣམ་རྟོག་ཅིག་ཤར་སྦེ་ད་ག་ཅི་འབདཝ་དྲག་ག་མ་ཤེས་ཟེར་ལོ་རྒྱུས་ཞུཝ་ད་ལུ་ཨ་ག་ལས་འོང་ནི་ཟེར་བླམ་འདི་གིས་འཚོལ་ར་བྱོན་མི་བཏུབ་ཟེར་མས། ད་ག་དེ་སྦེ་ཨིན་རུང་ཁྱོད་ར་དེ་ལས་འདི་ཤ་ཏོག་ཟ་ཟེར་ཏེ་ཤ་འདི་ཏོག་ཟ་འབདཝ་ད་ལུ་དོ་རུང་ཁོ་གིས་བླམ་འདི་ལུ་ཞུ་ཡི་ཟེར་མས། ད་ཨ་ནི་གྱི་ཅུང་འདི་ངེ་གི་བུ་འདི་གི་གྱི་ཅུང་ཨིན་པས། གེ་སར་རྒྱལ་པོའི་གི་ཕྱག་བྲིས་ཨིན་པས། ཁྱོད་གྱི་ཅུང་འདི་ག་ཏེ་ལས་ཐོབ་ཐོབཔ་ཨིན་སྨོ་ལགས་ཟེར་བླམ་རིན་པོ་ཆེ་ཟེར་ཞུཝ་ད་ལུ་བླ་མ་གིས་གསུངམ་ཨིན་ཟེར་མས། ཨིན་ཨིན་ཁྱོད་སླབ་མི་འདི་བདེན་འོང་ཟེར། ཨ་ནི་འབད་བ་ཅིན་ད་ང་ཏེ་ང་བཅས་བླམ་ཆོསཔ་ཟེར་མི་འདི་ཏེ་ག་ཏེ་ས་གོ་ཅིག་ཁར་སྡོད་ནི་མེད་པར་ཡར་མཐོ་བོ་དབང་ཆེན་དཔོན་མངའ་བདག་རྒྱལ་པོའི་གི་གཟིམ་ཅུང་ནང་ཡང་ང་བཅས་ལྷོད་ཟེར། མར་དམའ་བོ་མི་སེར་ཉམ་ཆུང་ཅིག་གི་སྦ་ཁུག་ནང་ལས་ཕར་ཡང་ང་བཅས་ཀྱིས་ལྷོད་ཟེར། བར་ན་ཀོ་ལུ་ཕྱུགཔོ་དྲག་དྲགམ་ག་ཅི་ཨ་ནི་འདི་ཚུ་གི་ས་གོ་ནང་ལས་ཕར་ཡང་ང་བཅས་ལྷོད། དེ་ལས་ང་བཅས་བླམ་ཆོསཔ་ལྕང་ལོ་ཆོསཔ་ཟེར་མི་ཚུ་ཡར་སྟོད་ཀྱི་ཤ་བདའ་ས་ཡང་ང་བཅས་ལྷོད། སྨད་ཀྱི་ཆབ་ལུ་ཉ་བཟུང་ས་ཡང་ང་བཅས་ལྷོད་ཟེར། བར་ན་འཇིག་རྟེན་པའི་གི་ས་གཞི་སོ་ནམ་གྱི་ལཱ་འབད་ས་ལས་ཕར་ཡང་ང་བཅས་ལྷོདཔ་ཨིན། ཨ་ནི་འབད་ནི་འདི་གིས་ང་བཅས་བླམ་ཆོསཔ་མ་ལྷོད་པའི་གི་ས་མེད། འགྱོ་འགྱོ་གི་ཤུལ་མེད་ཟེར་སླབ་ནི་ཡོད། ཨ་ནི་བཟུམ་སྦེ་ར་ཏེ་ང་ཡང་ཏེ་ད་རེས་ནཱ་འོང་དོ་བཟུམ་སྦེ་ར་ཏེ་བྱང་ལུ་འགྱོ་ཡི་ཟེར། ཨ་ནི་བྱང་ལུ་འགྱོ་བའི་སྐབས་ལུ་ཏེ་ང་བཅས་ཡར་ལྷོད་པའི་སྒང་ལས་དེ་ལས་ཏེ་སྐྱིད་ཏོང་ཏོ་ཨིན་པས་ཟེར་མས་བྱང་ལུ། ཨ་ནི་གླིང་གེ་སར་རྒྱལཔོ་འདི་བྱང་ཀླུ་བཙན་འདི་བཏུལ་བ་ཨིན་ཟེར་ཧེ་མ་ང་གིས་ལོ་རྒྱུས་གོ་ཡི་པ་ཟེར། ཏེ་ཡར་ལྷོདཔ་ད་བྱང་ཀླུ་བཙན་བདུད་ཀླུ་བཙན་འདི་བཏུལ་མ་ཚུགས་པར་བདུད་ཀླུ་བཙན་འདི་ཤོར་ཏེ་གི་སྦེ་དེ་ལས་ཏེ་ཨ་ནི་ཀླུ་བཙན་འདི་གིས་དེ་ལས་ཏེ་གེ་སར་རྒྱལཔོ་འདི་ཏེ་དེ་སྦེ་ཟ་ད་ལོ་ཟེར་གྱི་ལོ་རྒྱུས་གོ་ཡི་ཟེར། ད་ཨ་ནི་དེ་ལས་ཏེ་ཕར་ཉི་མ་ཁྲི་བཙན་ཟེར་མི་ཅིག་ཡོདཔ་ཏེ་སྨོ་ཤིག་ལགས། ཡར་ལས་ཐོན་ཡོདཔ། ཨ་ནི་འདི་གེ་སར་གྱིས་ཡར་རྒྱལཔོ་སྦེ་བསྐོས་བཞག་ཡི་མེན་ན་བྱང་ལུ། ཨ་ནི་གི་སྐབས་ལུ་ཏེ་ཨ་ནི་གི་བྱང་གི་ནང་ན་ལུ་དེ་ལས་ཏེ་ཉི་མ་ཁྲི་བཙན་ཟེར་མི་ཅིག་འདུག་ཟེར། ཨ་ནི་གིས་ཏེ་གེ་སར་ཁོ་ཆོས་ལུ་དད་པ་ཡོད་མི་ཅིག་འབད་ནི་འདི་གིས་ཏེ་ཁོ་གིས་གེ་སར་རྒྱལ་པོའི་གི་ཅ་ལ་འདི་ཚུ་ཁོ་འཐུ་བཞག་སྦེ། ད་ཨ་ནི་གྱི་ཅུང་འདི་ཁོ་གིས་ང་ལུ་བསྔོ་རྟེན་སྦེ་བསྔོ་གནང་ནི་གི་གེ་སར་རྒྱལཔོ་གི་དོན་དག་ལུ་བསྔོ་གནང་ནི་གི་བསྔོ་རྟེན་བཟུམ་ཅིག་སྦེ་ཏེ་ཁོ་གིས་ང་ལུ་ཕུལ་ཕུལཝ་ཨིན་ཟེར། ད་ཨ་ནི་འབད་ནི་འདི་གིས་ཏེ་ང་གིས་ཨ་ནི་སྦེ་ཏེ་ང་ར་གིས་བདག་འཛིན་འབད་བཞག་བཞགཔ་ཨིན་ཟེར། ད་ཨ་ནི་འབདཝ་ད་ལུ་སླབ་ད་ལུ་དེ་ནང་ལོ་རྒྱུས་ཨ་ནི་སྦེ་གསུངམ་ད་ལུ་དེ་ལས་དོ་རུང་ད་ཡབ་སེང་བློན་འདི་ཧེང་སྐལ་ར་དེ་ལས་གནམ་མེད་ས་མེད་སེམས་ཁ་ལུ་ཚ་གྱང་སྡུག་བསྔལ་ཕོག་སྟེ་གི་སྦེ་འབད་ཞིནམ་ཡ་ཏེ་ཁོ་གིས་བླམ་འདི་གིས་གསུངས་མི་འདི་བདེན་སྨ་རེ་ཟེར། ཕ་ཉི་མ་ཁྲི་བཙན་ཟེར་མི་འདི་སྤྱིར་བཏང་གི་གེ་སར་རྒྱལཔོ་ལུ་གནམ་མེད་ས་མེད་དད་པ་ཡོདཔ་མ་ཚད་དེ་ལས་དར་ཟ་ཟེར་ཁོ་གི་བུམོ་ཅིག་མར་མནའམ་སྦེ་བཏང་ཡོདཔ་སྨོ་ལགས། ཨ་ནི་གི་ཨ་པ་ཨིན་མས། ད་དེ་འདི་ཡབ་ཨིན་མས། བདེན་བདེན་དོ་རུང་ཟེར་མནོ་བསམ་བཏང་སྟེ་གི་སྦེ་ཏེ་མནོ་བསམ་བཏང་ཡི་ཟེར་མས། ཨའེ་ངེ་གི་བུ་འདི་དང་ཕྱད་མ་ཚུགས་ཟེར་ཅི་རུང་ར་ད་གྱི་ཅུང་འདི་དང་གཅིག་ཁར་ལུ་ཕྱད་བཅུག་ཅིག་ཕྱད་ཚུགས་ཅིག་ཟེར། ཏེ་ཁོ་མནོ་བསམ་བཏང་སྟེ་དེ་གི་ན་ཟུག་གིས་བཟོད་མ་ཚུགས་པར་ཏེ་ཧེང་སྐལ་ར་དེ་ལས་ཏེ་ཁོ་གིས་བླམ་འདི་གིས་གེ་སར་རྒྱལཔོ་འདི་གཤགས་སོ་ཡི་ཟེར་མི་ལོ་རྒྱུས་སླབ་སྟེ་གི་སྦེ་འབད་སྒང་ལས་ཁོ་དེ་ནང་ལུ་དྲན་མེད་ར་བརྒྱལ་སོ་ཡི་ཟེར་མས། ན་ཟུག་འདི་གིས་བཟོད་མ་ཚུགས་པར། ད་དེ་ལས་ཏེ་གེ་སར་གྱིས་ཏེ་ཨ་ནི་སྦེ་མཛད་དགོ་མི་འདི་དོན་དག་ག་ཅི་སྨོ་ཟེརཝ་ད་ལུ་ཁོ་རའི་གི་ཡབ་འདི་ལུ་ད་ཨ་ནི་ཡབ་འདི་ལུ་དེ་ལས་ཏེ་ལས་སྒྲིབ་འདུག་ཟེར་ཨིན་མས་པ་ལགས། ཨ་ནི་གི་ལས་ཀྱི་སྡིག་པ་འདི་འཕྲོ་ལྷག་འཕྲོ་ཨ་ཙི་ཙི་ཡོད་མི་འདི་ལྷག་འཕྲོ་ར་མེད་པར་ད་ཨ་ནི་གི་དོན་དག་ལུ་དག་བཅུག་ནི་གི་དོན་དག་ལུ་ཏེ་ཡབ་ཨ་ནི་བཟུམ་གྱི་སེམས་ཁ་ལུ་བཟོད་མ་ཚུགས་པའི་གི་སྡུག་བསྔལ་སྐྱེ། སེམས་ཁ་ལུ་བཟོད་མ་ཚུགས་པའི་སྡུག་བསྔལ་སྐྱེཝ་ད་ར་ཏེ་སྙིང་གི་ལས་སྒྲིབ་འདི་ཚུ་དགཔ་ཨིན་ཟེར་ཨ་ནི་སྦེ་ཐོན་ཏེ་ཡོདཔ་ལགས། ཨ་ནི་དང་འཁྲིལ་ཏེ་སྦེ་ཡབ་ཀྱི་སྡུག་བསྔལ་ལྷག་འཕྲོ་འདི་ཚུ་ལས་སྒྲིབ་ལྷག་འཕྲོ་འདི་ཚུ་སྦྱང་བཅུག་ནི་དག་བཅུག་ནི་གི་དོན་དག་ལུ་གེ་སར་རྒྱལཔོ་གིས་ད་ཨ་ནི་བཟུམ་སྦེ་ཐབས་ལམ་འདི་མཛད་མཛདཔ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཡབ་ཡང་བློ་གིས་བསྐུལ་ཁོ་རའི་གི་སྡུག་བསྔལ་ཚད་མེདཔ་ཅིག་མྱོང་སྟེ་གི་སྦེ་ཏེ་ལས་ཀྱི་ལྷག་མ་འདི་ཚུ་དགཔ་ཨིནམ་མཁྱེན་ཞིནམ་ལས་དེ་ལས་ཏེ་གེ་སར་རྒྱལཔོ་གིས་སྤྲུལ་པ་ཕར་བཤིག་བཏང་སྦེ་འབད་ཞིནམ་ཁོ་ར་སྐུ་གཟུགས་ངོ་མ་སྦེ་སྟོན་སྦེ་འབད་ཞིནམ་ཏེ་ཡབ་སེང་བློན་གྱི་དྲན་མེད་བརྒྱལ་དགོ་གི་དེ་ལས་ཏེ་མགུ་ཏོ་འདི་ཕངམ་ལུ་བཀལ་སྦེ་འབད་ཞིནམ་ཏེ་ཞལ་གྱི་ཕུར་བཏབ་སྔགས་འདི་ཚུ་གནང་སྟེ་གི་སྦེ་དེ་ལས་ཏེ་ཞལ་ལས་ཡབ་སེང་བློན་ཡབ་སེང་བློན་ཟེར་མིང་བཏོན་ཏེ་གི་སྦེ་ཚར་ལེ་ཤ་འབོཝ་ད་ལུ་དེ་ལས་ཁོ་ཡུདཔ་ཅིག་ཁ་ལས་དེ་ལས་ཏེ་དྲན་པ་ཚོར་ཏེ་གི་སྦེ་དེ་ལས་དྲན་མེད་ལས་བརྒྱལཝ་སངས་ཏེ་གི་སྦེ་ནཱ་དེ་སྦེ་ལྟཝ་ད་འབད་བ་ཅིན་མིག་ཏོ་རྒྱང་ལྟ་ཡི་སྒང་ལས་ཁོ་རའི་གི་ཡབ་ ཁོ་རའི་གི་སྲས་གེ་སར་རྒྱལཔོ་འདི་དེ་ནང་ལུ་ཏེ་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་ཏེ་བྱོན་འདུག་ཟེར་མས། ཏེ་ཨིན་ས་ཅི་རུང་ར་ཁོ་ར་ཏེ་དགའ་ལི་ངུ་ལི་ཐལ་དོ་རུང་སེམས་ཁ་ལུ་ག་ཅི་ཨིན་ན་མ་ཤེས་པར་དེ་ལས་ཏེ་བཟང་པོ་དང་ངན་པའི་གི་གཏམ་ཁ་ལས་ག་ནི་ཐོན་མ་ཚུགས་པར་སྐྱོན་བདུད་ཕུད་བཏབ་སྟེ་གི་སྦེ་ཏེ་ཡུན་ཐུང་ཅིག་ཨ་ནི་སྦེ་ལུས་ཅི་ཟེར་མས། ཨ་ནི་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་གིས་གསུངས་ཡི་ཟེར་མས། ཁྱོད་ལུ་ལས་ངན་པ་གི་དྲི་མ་དེ་ལས་ཨ་ནི་དུམ་གྲ་ཅིག་འདུག་ཟེར། ཨ་ནི་སྦྱང་ནི་གི་དོན་དག་ལུ་ང་གིས་ཁྱོད་ལུ་ཨ་ནི་བཟུམ་གྱི་ཐབས་ཤེས་ཀྱི་ཐོག་ལས་སྦེ་སྡུག་བསྔལ་རྣམ་པ་སྣ་ཚོགས་ཅིག་མྱོང་བཅུག་བཅུགཔ་ཨིན་ཟེར། ད་ད་འབདན་ད་རིས་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ཨ་ནི་ཁྱོད་སེམས་ཕམ་མི་དགོ་སྨ་རེ་ཟེར། སྡུག་བསྔལ་མྱོང་མི་དགོ་སྨ་རེ་ཟེར། ད་འབདན་ཁྱོད་ལུ་དེ་ལས་སྐྱིད་པའི་གི་ཉིམ་ཤར་ནི་འགོ་བཙུགསཔ་ཨིན་ཟེར། དོ་རུང་དེ་འབདཝ་ད་ལུ་ཁྱོད་ཀྱིས་ད་ལྟོ་ཨ་ནི་བཟུམ་གྱི་ལོ་རྒྱུས་འདི་འབདན་ཨ་ཁུ་ཁྲོ་ཐུང་ལུ་མ་སླབ་པར་གསང་བཞག་དགོ་སྨ་རེ་ཟེར། ད་ལྟོ་འབད་དགོཔ་བྱ་དགོཔ་ལེ་ཤ་ཡོད་ཟེར། ཁྱོད་ཀྱིས་དེ་འཕྲོ་ར་ཐབ་ཐོབ་དང་མ་འབད་སྨ་རེ་ཟེར། མ་སླབ་པར་ཁྱོད་ར་ཡང་ལོག་སྟེ་གི་སྦེ་ཨ་རྟག་ག་ཨིནམ་སྦེ་ཕར་ཨ་ཁུ་ཁྲོ་ཐུང་གི་འོག་ལས་ཀྱི་བྱ་རོགས་ཀྱི་ལཱ་འདི་ཚུ་མཇུག་དེ་ར་སྡོད་ཟེར། དེ་ར་མ་ཚད་ཨ་ཁུ་ཁྲོ་ཐུང་གིས་ད་མ་ཕར་ལས་ལོ་རྒྱུས་དྲི་བ་ཅིན་ད་ཨ་ནི་སྦེ་སླབ་ཟེར། ཕི་ནང་ལུ་མི་རྩ་དང་སྤུ་ལས་རྒྱུས་ཆ་མེད་པའི་གི་བླམ་མི་གི་སྒར་ཅིག་འདུག་ཟེར། སྒར་གྱི་དཔོན་འདི་ཏེ་བླམ་ཅིག་ཨིན་པས་ཟེར། ད་ཨ་ནི་ལུ་ནཱ་ལས་ཨ་ཁུ་ཁྲོ་ཐུང་དཔོན་ཁྲོ་ཐུང་ཁྱོད་ར་གིས་གསུངས་མི་གི་ཁ་འཕྲིན་ལོ་རྒྱུས་འདི་ཚུ་ང་ལྷག་ཆད་ར་མེད་པར་ཕར་བཤད་དེ་གི་སྦེ་སླབ་ཅི་ཟེར། སླབ་ས་ཅི་རུང་ར་རོགས་སྒར་ནང་སྡོད་མི་གི་དཔོན་འདི་ཕར་བཞག་དེ་གི་འོག་ལས་ཕྱག་ཞུ་མི་གི་གཉེརཔ་དང་བོད་སྒརཔ་འདི་ཚུ་གིས་ར་ཁྱོད་ཀྱི་ལོ་རྒྱུས་འདི་ཕར་རོགས་ཀྱིས་རྣམ་ཅོ་ར་ཉན་མི་བཏུབ་པས་ཟེར། ཨ་ཁུ་ཁྲོ་ཐུང་དཔོན་ཁྲོ་ཐུང་ཁྱོད་ལུ་བརྩི་མི་གི་མི་ར་མིན་འདུག་ཟེར། ཨ་ནི་སྦེ་ལན་འདི་ཨ་ནི་སྦེ་སླབ་སྨ་རེ་ཟེར། ཨ་ཁུ་ཁྲོ་ཐུང་ཧེང་སྐལ་ར་ཁྲག་ལོང་བཅུག་ནི་གི། ད་ཨ་ནི་སྦེ་སླབ་སྦེ་འབད་ཞིནམ་སེང་བློན་འདི་ལོག་བཏང་འདུག། ཡབ་སེང་བློན་འདི། ད་དེ་ལས་ཏེ་ཡབ་སེང་བློན་འདི་གནམ་མེད་ས་མེད་སེམས་ཀྱི་གཏིང་ལས་ར་སྤྲོ་བ་སྐྱེས། དགའ་ཁ་མ་ཤོང་ཞིང་དབུ་མ་མ་ཤོངམ་སྦེ་འབད་ཞིནམ་ཏེ་དེ་ལས་ཏེ་དེ་ནང་ལས་གནང་མི་གི་ཟ་ནི་འཐུང་ནི་འདི་ཚུ་མ་བཏུབ་བཏུབ་སྦེ་ཟ་སྦེ་འབད་ཞིནམ་ཏེ་ཡ་ཡ་ཟེར། ད་བུ་ཁྱོད་ཀྱིས་སླབ་མི་གི་ལོ་རྒྱུས་འདི་ཚུ་ང་གིས་སེམས་ཁར་བཞག་འོང་ཟེར་སླབ་སྦེ་ཡར་ལོང་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་ལོག་བྱོན་སྦེ་འབད་ཞིནམ་ཏེ་ཁོ་རའི་གི་རྟ་ཏེ་འཚོ་ཨ་ཏེ་ཁོ་རྟ་འཚོ་མི་མེན་སྨོ་ལགས། ཨ་ནི་འབད་ནི་འདི་གིས་རྟ་འཚོ་ས་གི་ཏེ་སྦོ་ལོགས་ཁར་སོང་། དེ་ལས་རྟ་འདི་ཚུ་བཅོ་སྦེ་འབད་ཞིནམ་དེ་ལས་ཏེ་ཁོ་རའི་གི་དོམ་ཡོད་ཟེར་ཨིན་མས་ལགས། ཨ་ནི་དོམ་འདི་ཕུད་འབད་ཞིནམ་ཏེ་དོམ་འདི་གི་ནང་ན་ལུ་ཐལཝ་ལྟེམ་ཏེ་བླུགས། དེ་ལས་ཏེ་ཨ་ཁུ་ཁྲོ་ཐུང་གི་རྟ་དེ་ལས་ཏེ་སྲིན་རྟ་འཕར་བ་ལྔ་སྣང་ཟེར་ཏེ་གནམ་མེད་ས་མེད་རྟ་ཨིན་ནི་ཐིང་ནི་ཅིག་ཡོད་པས། ཨ་ཁུ་ཁྲོ་ཐུང་གི་རྟ་གཞན་དང་འགྲན་ཟླ་མ་འདྲཝ་ཅིག། ཨ་ནི་ནང་ལུ་དོམ་མི་ནང་ལུ་ཐལཝ་ལྟེམ་ཏེ་སྦེ་བླུགས། ཨ་ནི་གིས་འདི་ཨ་ཁུ་ཁྲོ་ཐུང་གི་དེ་ལས་ཏེ་རྟ་ཁར་བཀལ། ཏེ་རྟ་ཁ་ལུ་ཏེ་འདི་གཞན་འདི་ཕར་བཞག། མི་གཞན་ཁོ་རའི་གི་བུ་དང་འདི་ཚུ་གིས་རྟ་འདི་ཁ་ལུ་ཞོན་ར་མ་ཞོན་པས། དེ་ལས་ཏེ་ད་ཡབ་སེང་བློན་འདི་གིས་ཞུ་དོ་སྦེ་འོང་མས་ལགས། ཁོ་གིས་དོམ་ཕུད། དོམ་ནང་ལུ་ཐལཝ་ཁྲོ་ཐུང་གི་རྟ་ཁར་བཀལ། དེ་ལས་རྟ་གངས་རི་ལྡིང་ཤེད་ཟེར་མི་འདི་ཁ་ལུ་ཁོ་ར་ཞོན། དེ་ལས་ཏེ་ཁོ་རའི་གི་ཤམ་འདི་དེ་ལས་ཏེ་ཁོ་གི་རྒྱབ་ཁ་ལས་མར་བརྐྱངས་སྦེ་འབད་ཞིནམ་ཏེ་ཁོ་གིས་ནཱ་ལས་ཕར་ང་བཅས་འབད་བ་ཅིན་ཨེ་ཧུ་ཧུ་ཟེར་ཏེ་ཕྱག་དང་ཧུ་རྐྱབ་སྟེ་གི་སྦེ་གནམ་མེད་ས་མེད་རྒྱུག་སྟེ་གི་སྦེ་ཁ་ལས་བུ་ཐོན་ས་ས་སྦེ་རྟ་གཞན་མི་འདི་ཚུ་འགྱོ་ཡི་ཕར་འགྱོ་ལོང་མེད་པར་གནམ་མེད་ས་མེད་ཅོག་བདའ་སྟེ་གི་སྦེ་ཏེ་འཛུལ་སོ་ལོ། དེ་ལས་ཏེ་རྟ་འདི་ཚུ་ཁོ་གིས་ཤུགས་སྦེ་བདའ་ཡི་ངང་ལས་གནམ་མེད་ས་མེད་གཟུགས་ཁ་ལས་སྙིང་ན་ཟ་ཞིག་ཐོན། ཁ་ལས་བུ་ཐོན་ས་ས་སྦེ་ད་ཨ་ནི་བཟུམ་སྦེ་ཏེ་བདའ་འགྱོཝ་ད་ལུ་ཏེ་རྟ་རི་ནང་ལྷོདཔ་ད་ལུ་དེ་ལས་ཏེ་ཁོ་གིས་མར་ལས་སྐད་ཆ་ཅིག་མེད་ད་ཨ་ད་བཟུམ་སྦེ་ཨ་ཁུ་ཁྲོ་ཐུང་གིས་གོ་སྦེ་ཨ་ཁུ་ཁྲོ་ཐུང་ཡར་ལས་མར་བལྟ་སྡོད་ནུག་ཟེར་ཨིན་མས་ལགས། ཨ་ནི་བལྟ་སྡོདཔ་ད་ལུ་ཏེ་ཁོ་གིས་མར་ལས་དེ་ལས་ཏེ་བུང་ཧར་ཧུར་དང་བུང་གཅིག་ཤུལ་གཉིས་ཤུལ་སྦེ་བཏང་སྦེ་འབད་ཞིནམ་ཏེ་ལགཔ་སྐེད་པ་བཙུགས་སྦེ་འབད་ཞིནམ་ཏེ་རྐངམ་འདི་བདའ་ཡི་བདའ་ཡི་སྦེ་ཏེ་ལོག་གི་སོང་ནི་དེ་གིས་འུ་སྡུག་པའི་གི་ཚུལ་གྱིས་སྦེ་འབད་ཞིནམ་དེ་ལས་ད་ཁོ་སླབ་ཅི་ཟེར་ཨིན་མས་ལགས། ད་ཨ་ནི་སྦེ་ཨ་རྟག་འབད་བ་ཅིན་ཏེ་གནམ་མེད་ས་མེད་འདྲོག་སྐད་མ་རྐྱབ་པར་ཁུ་སིམ་སིམ་སྦེ་འོང་དགོ་དོ་མས། དེ་ཚེ་ཁོ་གནམ་མེད་ས་མེད་ཚོར་ཟེར་བ་ཅིན་དཀྲུག་སྐད་ཟེར་བ་ཅིན་རྐྱབ་ད་ལུ་ཨ་ཁུ་ཁྲོ་ཐུང་ཙིགཔ་ཟ་ཡར་ལས་མར་བལྟ་ནི་ཟེར་མས། ཤི་སེང་བློན་ག་མ་རི་གོ་ཟེར། སེང་བློན་ང་བཅས་འབད་བ་ཅིན་རོ་རྒསཔ་འདི་ཟེར་སླབ་མས། སེང་བློན་རོ་རྒསཔ་འདི་ཁོ་བུ་དགྲ་ཡི་ལག་པར་ཤོར། དེ་གིས་ཤ་ཚབ་ལེན་ཁྲག་ཚབ་ལེན་མ་ཚུགས་པར་སྡུག་བསྔལ་ཨ་ནི་བཟུམ་སྦེ་མྱོང་དོ། སྲོག་འདི་བསོད་ནམས་མེད་པར་རྒྱུ་ནོར་ལོངས་སྤྱོད་པ་རི་གང་ར་མེད་མི་གི་དེ་གིས་མི་ཁོ་བཟོ་ལྟ་ཁོ་རོ་རྒསཔ་ཁོ་བཟུམ་ད་རིས་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་རིས་ཁོ་ཨ་ནི་ཚུན་ཚོད་འབད་དགོ་མི་གི་ལཱ་འདི་ག་ཅི་སྨོ་ཟེར། ཏེ་སེང་བློན་གྱིས་སྐད་རྐྱབ་འོང་མས། ད་འབདན་ཡར་ལུ་དགའ་བའི་དུས་ཚོད་ཡར་ལུ་ངུ་བའི་དུས་ཚོད་མས་ཟེར། ཨ་ནི་སྦེ་སྐད་ཨ་ནི་སྦེ་སླབ་འོང་མས། ཡ་ད་འབདན་ཡར་ལུ་ཅིག་དགའ་བའི་དུས་ཚོད་ཤར་ནི་མས། ཡར་ལུ་ཅིག་ངུ་བའི་སྡུག་པའི་གི་དུས་ཚོད་ཤར་ནི་མས་ཟེར། ཨ་ནི་སྦེ་སྐད་རྐྱབ་འོངམ་ད་ལུ་ཁྲོ་ཐུང་འདི་གཟིམ་ཅུང་ནང་ལས་མར་ལུ་སྦེ་དཔོན་ཁྲོ་ཐུང་གཟིམ་ཅུང་ནང་ལས་མར་གཟིགས་བཞུགསཔ་ད་གནམ་མེད་ས་མེད་དགོངསམ་ཁྲེལ་སྦེ་འབད་ཞིནམ་མར་སེང་བློན་གྱི་སྦོ་ལོགས་ཁར་སོང་སྦེ་སེང་བློན་གྱི་བྱོན་སྒོ་ཁར་བཤལ་འབད་ཞིནམ་དེ་ལས་ཏེ་ཐག་པ་གིས་བསྡམས་ཕྱག་ཞུ་མི་འདི་ཚུ་ལུ་རྐངམ་དང་ལགཔ་གཉིས་ཆ་ར་རྒྱ་ཁར་ བཅིངས་སྦེ་འབད་ཞིནམ་ཤི་མི་ཁྱོད་འདྲིས་མེད་པ་ཟེར། དཔོན་གྱི་སྒོ་ཁར་འདྲིས་ཁྲིམས་མེད་པ། ཨ་ནི་ཚུན་ཚོད་ཧབ་སྟེ་མེད་པ་ཟེར་འབད་ཞིནམ་ཏེ་ལགཔ་དང་རྐངམ་གཉིས་གཅིག་ཁར་བསྡམས། ཨོལ་ལྐོག་གུ་ཐགཔ་བཏགས་སྦེ་འབད་ཞིནམ་ཨ་ཁུ་ཁྲོ་ཐུང་ཁོ་རའི་གི་ཤ་ཤེད་དེ་ལས་ཏེ་ཨ་ནི་བཟུམ་བཞག་ས་གི་དེ་ལས་ཏེ་ཡོད་ཟེར་མས་ལགས། དང་པོ་ཤ་ཟན་ཟེར་ཨ་ནི་འདི་ལུ་ཨ་ནི་ཚུ་འདི་གཅིག་ཁར་ལུ་རོ་ཁྱི་བཏགས་ས་ལུ་བཏགས་སྦེ་བཞགཔ་ཨིན་པས་ཟེར་ཨིན་པས་ལགས། ཡབ་སེང་བློན་ཁྲིམས་བཏང་སྟེ་ཧེང་སྐལ་ར་ཤི་ཁྱོད་སླབ་སྟེ་ཡ་ལུ་དགའ་འོང་ལོ། ཡ་ལུ་དགའ་རེ་མི་ལོ། ཡ་ལུ་སྐྱོ་རེ་མི་ལོ་ཟེར། ཡ་ལུ་དགའ་རེ་མི་འདི་ག་སྨོ་ཟེར། ཡ་ལུ་སྡུག་རེ་མི་འདི་ག་སྨོ་ཟེར། ཏེ་དགའ་རེ་མི་འདི་ང་འོང་སྟེ་སྡུག་རེ་མི་འདི་ཁྱོད་འོང་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་གིས་ཁྱོད་ཨ་ནི་སྦེ་བུ་མེད་རུང་བུ་གི་ཚབ། ནོར་མེད་རུང་ནོར་གྱི་ཚབ་སྦེ་ང་གིས་ཁྱོད་གཟུགས་སྒྱེ་མོ་ཐེབས་མ་བཅུག། ཕོ་ལྟོ་བུ་ལུས་མ་བཅུག་པར་ཨ་ནི་བྱིན་པས། དོ་རུང་ཁྱོད་ཨ་ནི་སྦེ་འབདཝ་ཨིན་པས་ཟེར། ཁྱོད་ལུ་ལས་རྒྱུ་འབྲས་མིན་འདུག། ཐ་དམ་ཚིག་མིན་འདུག་ཟེར། གོང་འཕེལ་ཡང་ངོ་མི་ཤེས་པས་ཟེར། ཁྱོད་ལུ་སྒྲིག་རྣམ་གཞག་མིན་འདུག་ཟེར། ཁྱོད་ལུ་གོངམ་དང་འོགམ་ཟེར་བ་ཧ་མི་གོ་ཡི་ཟེར། ཨ་ནི་བཟུམ་སྦེ་སླབ་སྟེ་གི་སྦེ་དེ་ལས་ཁྱོད་སྡོད་ས་འདི་ད་མི་དང་གཅིག་ཁར་མེན་མས། ཨ་ནི་ཁྱོད་ལུ་སྡོད་ས་འདི་རོ་ཁྱི་དང་གཅིག་ཁར་མས་ཟེར། ད་ཨ་ནི་སྦེ་སེང་བློན་འདི་ཧེང་སྐལ་ར་དེ་ལས་ཏེ་ཨ་ནི་སྦེ་རོ་ཁྱི་དང་གཅིག་ཁར་ལུ་བཞུགས་སྒོ་ཡང་མ་བྱིན་པས། ད་ཨ་ནི་སྦེ་བཏགས་བཞག་ཅི་ཟེར་ཨིན་པས་ལགས། ཏེ་ཨ་ནི་དེ་ཚེ་གི་ད་ཨ་ནི་གི་ནུབ་མོ་གི་ཏེ་དྲོ་པ་ཁམས་ཅིག་ཁར་ལུ་དེ་ལས་ཏེ་གེ་སར་རྒྱལཔོ་འདི་ཏེ་གཟིམས་ཏེ་བཞུགསཔ་ད་ལུ་དེ་ལས་ཏེ་མདུན་གྱི་ནམ་མཁའ་ལུ་ཏེ་འཇའ་དང་འོད་ཀྱི་སྦུག་ལས་ཕར་འབད་ཞིནམ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་སེང་གེ་དཀརམོ་དེ་ལས་ཏེ་སྒ་མེད་མི་ཅིག་གུ་ཞོན་སྦེ་འབད་ཞིནམ་དེ་ལས་ཏེ་དར་དང་གོས་ཆེན་གྱི་ན་བཟའ་འདི་ཚུ་བཞེས་སྦེ་འབད་ཞིནམ་ཏེ་འཁོར་མཁའ་འགྲོ་མ་འདི་ཚུ་གིས་བསྐོར་ཏེ་ཡོད་པའི་ཞལ་འཛུམ་ཤིག་ཤིག་སྦེ་གེ་སར་རྒྱལཔོ་ལུ་སྟོན་ཞིནམ་ལས་ཏེ་ལུང་བསྟན་གྱི་གླུ་ཅིག་ཏེ་དེ་སྦེ་གནང་ཡི་ཟེར་ཨིན་པས་ལགས། ལུང་བསྟན་གྱི་གླུ་ཅིག་ཏེ་དེ་ཚེ་དྲོ་པ་ཁམས་ཅིག་ཁར་ལུ་ཨ་ནེ་ཐུགས་རྗེ་ཅནམ་འདི་གིས་གེ་སར་རྒྱལཔོ་ལུ་ད་ཐུགས་རྗེ་ཅནམ་འདི་གིས་ད་གེ་སར་ལུ་ཏེ་ལུང་བསྟན་གནང་ཡི་ཟེར། ད་ཨ་ནི་ལུང་བསྟན་གྱི་གླུ་འདི་ད་ཨ་ནི་ཁར་བཀལ་བཞག་ཡི་སྨོ་ལགས། ད་ད་རེས་འདི་གི་འཕྲོ་མཐུད་འདི་ནང་ལས་མར་ཞུ་དགོ་ནི་མས། ཏེ་ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། ད་ནཱ་ལས་མར་ཏེ་བཤད་པ་རྐྱབ་ཨིན་མས་ལགས། ད་ལྟོ་ཨ་ནེ་ཐུགས་རྗེ་ཅནམ་འདི་ག་ཏེ་ལས་བྱོནམ་སྨོ་ཟེར་བ་ཅིན་རྒྱ་གར་རིའི་ཚུར་ནང་ནས་ཟེར། བ་ཟོ་འོ་མའི་རྐང་ས་ནས་ཟེར། སྨྱུག་བཟོ་འབྲས་ཀྱི་རྐང་ས་ནས་ཟེར། བུམ་པ་བདུད་རྩིའི་རྐང་ས་ནས། ནས་ནི་མནར་མེད་རྒན་མོ་ཡིན་ཟེར། བ་ཟོ་འོ་མ་གིས་བཀང་ཡི་ས་ཁར། སྨྱུག་མ་འབྲས་ཀྱིས་བཀང་ཡི་ས་ཁར། བུམ་པ་བདུད་རྩི་གིས་བཀང་ཡི་ས་ཁར་ཏེ་ད་མཁའ་འགྲོ་གི་གླིང་ནང་ཟེར་ལོ་རྒྱུས་མས། ཨ་ནི་ལས་འོང་མི་གི་ང་ཨ་ནེ་ཐུགས་རྗེ་ཅནམ་ནས་ནི་དཀར་མོ་འདི་ཨིན་ཟེར་སླབ་ཨིན་པས་ལགས། ད་གེ་སར་རྒྱལཔོ་ཁྱོད་ལུ་ཁ་དང་ལགཔ་བཟུམ་སྦེ་ཨ་ནེ་ཐུགས་རྗེ་ཅནམ་ང་ཡོད་ཟེར། ལྟ་བུ་ན་བ་ཁྱོད་དང་གཅིག་ཁར་ལུ་ཁ་དང་ལགཔ་བཟུམ་སྦེ་ལུས་དང་གྱིབ་མ་བཟུམ་སྦེ་ཁྱོད་དང་གཅིག་ཁར་ལུ་འབྲལ་བ་མེད་པ་ཨ་ནེ་ཐུགས་རྗེ་ཅནམ་ང་ཡོད་ཟེར་མས། གོ་དང་གོ་གི་གོང་བཟུམ་སྦེ་འབྲལ་བ་མེད་པ་ཨ་ནེ་ཐུགས་རྗེ་ཅནམ་ང་ཡོད་ཟེར། ང་ཚ་བོ་གེ་སར་རྒྱལཔོ་ཁྱོད་ཀྱི་མ་རིག་པའི་མུན་པ་སེལ་ནི་གི་སྒྲོན་མེ་བཟུམ་ཅིག་ཨིན་ཟེར། དེ་ལས་མ་ཤེས་པའི་གི་བློ་ཨ་ནི་གི་སྒྲིབ་སྡོད་མི་གི་སྐབས་ལུ་ཏེ་དེ་གི་ལམ་སྟོན་འབད་མི་གི་ཆ་རོགས་བཟུམ་ཅིག་ང་ཨིན་ཟེར། ད་ང་ད་རེས་ཆིབས་སེང་གེ་དཀར་མོ་སེང་གེ་དཀར་མོ་ཁ་ལུ་སྒ་ས་སྒ་ཆ་མེད་མི་ཁ་ལུ་ཞོན་འོང་མི་འདི་ཏེ་འགྱུར་བ་མེད་པའི་གི་རྟེན་འབྲེལ་འགྲིག་པའི་གི་བརྡ་མཚོན་ཨིན་ཟེར། ད་དེ་ལས་ངེ་གི་གཡས་ཀྱི་ཁ་ཐུག་ཡོད་མི་གི་དེ་ལས་ཏེ་བྱ་རྨ་བྱ་ལྡིང་སྟེ་ཡོད་དོ་མས། ཨ་ནི་འདི་དུག་ལྔ་སེལ་ནི་གི་བརྡ་མཚོན་ཨིན་ཟེར། གཡོན་གྱི་ཁ་ཐུག་ལུ་བྱ་ཁུ་བྱུག་སྔོནམ་ལྡིང་སྟེ་ཡོད་མི་འདི་སྐད་ཧན་ཏོང་ཏོ་སྦེ་ཤེས་པའི་གི་གླུ་བཏངམ་ད་ལུ་ཨ་ནི་གི་ངག་གི་ཆ་རོགས་ཀྱི་བརྡ་མཚོན་ཨིན་ཟེར། ཨ་ནི་བཟུམ་བཤདཔ་མས། ད་ང་བཅས་ར་མི་དང་ལྷ་ཟེར་མི་གཉིསཔོ་འདི་ལྟ་བུ་ན་བུ་ར་གཅིག་ཁར་ར་དགོ་ཟེར་མས། མི་གིས་ལྷ་ལུ་གསོལ་མཆོད་ཕུལ། ལྷ་གིས་མི་ལུ་གྲོགས་རམ་མཛད་སྦེ་མི་དང་ལྷ་གཉིསཔོ་འདི་ཕན་ཚུན་གཅིག་གིས་གཅིག་བསྟོད་དེ་གི་སྦེ་ར་ཏེ་འབྲལ་བ་མེད་པར་སྦེ་སྡོདཔ་བཟུམ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་ཕན་ཐོགས་ཐོགས་ཏེ་འོང་ཟེར་མས། ལུས་དང་ལུས་ཀྱི་གྱིབ་མ་བཟུམ་སྦེ་ཏེ་གཅིག་ཁར་སྦེ་ར་ཨིན་ཟེར་ཨིན་པས་ལགས། ང་བཅས་ར་གི་སེམས་དང་མནོ་བསམ་ཟེར་སླབ་དོ་མེན་ན་སྨོ་ལགས། ཨ་ནི་བཏང་ཐངས་འདི་སོ་སོ་སྦེ་མ་འགྱོ་བ་ཅིན་དེ་ལས་ཏེ་ལཱ་དང་བྱ་བ་ག་ཅི་ར་བཟུམ་ཅིག་འབད་ས་ཅི་རུང་ར་དེ་ལས་ཏེ་ལཱ་དང་ལུམ་ཏེ་སོ་སོ་འབད་ས་ཅི་རུང་མགུ་ཏོ་འདི་གཅིག་ཁར་ཐུག་སྡོད་དོ་བཟུམ་ཅིག་ར་ཨིན་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཏེ་དེ་སྦེ་མཆོད་པ་ཅིན་ལྷ་ལུ་དེ་ལས་མི་འདི་ཚུ་གིས་ཏེ་དད་པའི་སྒོ་ནས་སྦེ་དཀོན་མཆོག་གསུམ་ལྷ་ཆོས་སྐྱོང་སྲུང་མ་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་དད་པའི་སྒོ་ནས་ཕུལ་བ་ཅིན་དཀོན་མཆོག་གསུམ་ལྷ་ཡུལ་དང་གཞི་བདག་འདི་ཚུ་གིས་གསོལ་མཆོད་འདི་ཚུ་ཏེ་དད་པའི་སྒོ་ནས་སྦེ་ཁོང་གིས་བཞེསཔ་ཨིན་ཟེར་མས། ཁོང་གིས་དང་བའི་སྒོ་ནས་སྦེ་བཞེསཔ་ཨིན་ཟེར་མས། མི་གིས་དད་པའི་སྒོ་ནས་སྦེ་ཕུལ་བ་ཅིན། ད་ཨ་ནི་སྦེ་མི་གིས་ཁོང་ལུ་གསོལ་མཆོད་དད་པ་གི་སྒོ་ནས་སྦེ་གསོལ་མཆོད་ཕུལ་བ་ཅིན་ལྷ་འདི་ཚུ་གིས་དང་བ་གི་སྒོ་ནས་སྦེ་བཞེསཔ་ཨིན་ཟེར་མས། ད་ཨ་ནི་སྦེ་བཞེས་པའི་སྒང་ལས་དེ་ལས་ཏེ་མི་གི་བསམ་པའི་གི་དོན་འདི་ཚུ་འགྲུབ་འགྱོ། དེ་ལས་དཀར་ཕྱོགས་ལ་ ལྷ་འདི་ཚུ་གིས་དབུ་འཕང་ཡར་བསྟོད་འགྱོ་སྦེ་འབད་སྒང་ལས་དེ་ལས་ཕན་ཚུན་གཅིག་གིས་གཅིག་བསྟོད་སྦེ་ཏེ་གཅིག་གིས་གཅིག་ལུ་ཕན་ཐོགས་ཏེ་གི་སྦེ་སྤང་དང་མེ་ཏོག་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར་ཨིན་པས་ལགས། དེ་ལས་ཏེ་དཀར་ཕྱོགས་ལ་དགའ་བའི་ལྷ་གིས་དབུ་འཕང་ཡར་བསྟོད། དཀར་ཕྱོགས་ལ་དགའ་བའི་ལྷ་གིས་དབུ་འཕང་ཡར་བསྟོད་པའི་སྒང་ལས་དེ་གི་བྱིན་རླབས་མི་ལུ་ཞུགས། ཏེ་བྱིན་རླབས་མི་ལུ་ཞུགས་པའི་སྒང་ལས་མི་གི་བསམ་པའི་གི་དོན་འདི་ཚུ་འགྲུབ། དེ་ལས་འཇིག་རྟེན་གྱི་ཁམས་ནང་ལུ་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་ངམ་ངམ་ཤུགས་ཀྱིས་ཏེ་བྱུང་མི་ཨིན་ཟེར་ད་ཨ་ནི་སྦེ་ལོ་རྒྱུས་བཤདཔ་ཨིན་པས། ད་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། ང་བཅས་ར་གི་དཔའ་མེད་པའི་གི་དཔུང་ཟེར་སེམས་ཁ་ལུ་སྙིང་སྟོབས་མེད་པ་ཅིན་དཔུང་ཡོད་ཤེས་དཔུང་ཤེད་ཡོད་རུང་ཕན་པ་ག་ནི་ཡང་མེད་ཟེར་མས། གཟུགས་གནམ་མེད་ས་མེད་སྦོམ་ཕྱི་ཁོག་ཡོད་ག་དེ་སྦེ་ཟེར་ཅི་རུང་ནང་ན་སེམས་འདི་དོན་ཧིང་ག་ནི་ཡང་མེད་པར་ཨ་ཙི་འབད་བ་ཅིན་འདྲོག་སྡོད་ད་པ་ཅིན་ད་ཨ་ནི་དཔའ་མེད་པའི་གི་དཔུང་ཡོད་མི་འདི་དེ་ལས་ཏེ་ཕན་པ་ག་ནི་ཡང་མེད་ཟེར་མས། གནོད་པ་ཨིན་ཟེར་མས། ཕན་ནི་ག་ནི་ཡང་མེད་པར་སྦེ་ལུས་འོང་ཟེར་མས། ད་དཔུང་མེད་པ་ཅིན་ཏེ་དཔུང་མེད་པ་ཅིན་དོན་ཧིང་བཙོང་མི་ལ་ལུ་ཅིག་ཚ་ཁ་ག་ནི་ཡང་མ་ཚད་རྒྱུད་པ་ཤ་མི་མྱོང་བ་ཅ་ལ་གེ་ཟེར་གནམ་མེད་ས་མེད་ཧང་འདྲ་བཙོང་འབད་སོ་བཟུམ་སྦེ་འབད་སྦེ་ཨ་ནི་ཁུངས་མེད་ཟེར་མས། དཔུང་མེད་པ་ཅིན་དོན་ཧིང་བ་ནེམ་ཅིག་སྦོམ་ཟེར་ཅི་རུང་ར་ག་ལུ་ཡང་མི་ཐུབ་ཟེར་མས། ཏེ་ཨ་ནི་སྦེ་མེན་པར་གཉིས་ཆ་ར་འཛོམས་པ་ཅིན་དཔའ་ཡང་ཡོད་དཔུང་ཡང་ཡོད་སྦེ་ཨ་ནི་སྦེ་འབད་ཚུགས་པ་ཅིན་ཕ་རོལ་པོའི་གི་དགྲ་བོ་གི་སྲོག་རྩ་འདི་གཅོད་པ་ལུ་འཇམ་ར་འཇམ་ཟེར་ཨིན་པས་ལགས། དོ་རུང་དཔེ་ཅིག་མས་ལགས། མདའ་མེད་པ་ཅིན་གཞུ་ཁུངས་ག་ནི་ཡང་མེད་ཟེར་མས། མདའ་མེད་ན་གཞུ་ཡི་ཁུངས་མེད་ཟེར་མས། དེ་བཟུམ་སྦེ་གཞུ་མེད་རུང་མདའ་ཡང་ག་ཅི་འབད་ནི་ཟེར་མས། མཁོ་རྒྱུ་མེད་ཟེར་མས། ད་ཨ་ནི་མདའ་དང་གཞུ་གཉིས་ཀ་གཅིག་ཁར་འཛོམས་པ་ཅིན་ཏེ་ག་ཏེ་ཟེར་གི་ག་བཏང་སའི་ས་གོ་ནང་ལུ་མདའ་འདི་གིས་འགྱོ་འོང་ཟེར་ཨིན་མས་ལགས། ཨ་ནི་བཟུམ་སྦེ་ལྷ་མེད་པ་ཅིན་སྐྱབས་པའི་གི་ལྷ་དང་སྐྱོབ་པའི་གི་སྲུང་མ་སྒོ་ཡི་སྲུང་མ་འདི་ཚུ་མེད་པ་ཅིན་མི་ལུ་བྱ་བ་ལམ་འགྲོ་འགྱོ་བཏུབ་པ་ལཱ་ཁག་ཡོད་ཟེར་ཨིན་པས་ལགས། ཏེ་དེ་བཟུམ་སྦེ་མི་མེད་པ་ལྷ་ལུ་ཏེ་ལྷ་ག་ཟེར་མི་འདི་ལུ་མགོན་སྐྱབས་མཛད་ནི་ཟེར་མས། ལྷ་གིས་ལྷ་ལུ་གསོལ་ཞིང་ག་གིས་ཕུལ་ནི་ཟེར་མས། ཨ་ནི་འབདཝ་ད་ལུ་ལྷ་མེད་པ་ཅིན་མི་ལུ་བྱ་བ་ལམ་འགྲོ་མི་འགྱོ། མི་མེད་པ་ཅིན་ལྷ་ཡང་དབུ་འཕང་བསྟོད་མི་མེད། ཨ་ནི་འབད་ནི་འདི་གིས་མི་དང་ལྷ་གཉིས་འདི་མཉམ་གཅིག་ར་དགོ་ཟེར། ལྷ་གིས་མི་ལུ་རྒྱབ་སྐྱོར་མཛད། མི་གིས་ལྷ་ལུ་གསོལ་ཞིང་ཕུལ་སྦེ་ཨ་ནི་སྦེ་གཉིས་ཆ་ར་གཅིག་ཁར་འཛོམས་པ་ཅིན་བསམ་པའི་དོན་འདི་ཏེ་ངམ་ངམ་ཤུགས་ཀྱིས་སྦེ་འགྲུབ་འོངམ་ཨིན། ཨ་ནི་འབད་ནི་འདི་གིས་ལྷ་ཨ་ནི་ཐུགས་རྗེ་ཅན་ང་དང་མི་གེ་སར་རྒྱལཔོ་ཁྱོད་ལྟ་བུ་ན་བུ་ར་ཨ་ནི་སྦེ་འབྲལ་བ་མེད་པར་སྦེ་བཞུགས་དགོ་ཟེར་བའི་གི་ལོ་རྒྱུས་འདི་ཚུ་གསུངམ་ཨིན་པས། ཏེ་དེ་གིས་ང་བཅས་ར་ཆ་ཁྱབ་འབད་རུང་རང་ག་དེམ་ཅིག་སྐྱོ་རང་ག་དེམ་ཅིག་གྲུབ་རང་ལུ་རྒྱུ་ནོར་ལོངས་སྤྱོད་ག་དེམ་ཅིག་ཡོད་རུང་རང་གོ་ས་གི་ས་གོ་ནང་ག་དེམ་ཅིག་ར་ལྷོད་རུང་ར་རང་གི་ཕ་མེས་ཀྱིས་བསྟེན་པའི་གི་ཆོས་སྐྱོང་ཡུལ་ལྷ་གཞི་བདག་སྐྱེས་ལྷ་ཨ་ནི་འདི་ཚུ་གསོལ་ཞིང་ཕུལ་ནི་འདི་བརྗེད་ནི་མི་འོང་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། ད་དེ་ལས་ད་ཨ་ཁུ་ཁྲོ་ཐུང་གི་ལོ་རྒྱུས་སླབ་མས་ལགས། ད་ཨ་ཁུ་ཁྲོ་ཐུང་འདི་ཨིན་པས་ཟེར་ཨིན། ད་ཨ་ནི་འདི་གི་དགྲ་འདི་གཉེན་ལུ་འགྱུར་བ་ཅིན་དེ་ལས་ཏེ་འགྲན་ཟླ་མེདཔ་ཅིག་ཨིན་ཟེར་མས། ང་བཅས་ར་དགྲ་འདི་གཉེན་ལུ་འགྱུར་བཏང་ཚུགས་པ་ཅིན་ཏེ་རང་ལུ་ཕན་ཐོགས་ཟེར་མས། གཉེན་འདི་དགྲ་ལུ་འགྱུར་ཡར་སོང་པ་ཅིན་ཕྱི་ཁོག་ནང་སེམས་ཁོག་ལས་ལོང་སྟེ་དེ་གིས་སྦེ་གཉེན་དགྲ་ལུ་འགྱུར་བའི་སྒང་ལས་ལཱ་ཁག་ཡོད་ཟེར་མས། ཕྱི་ཁར་སླབ་པ་སླབ་པ་མ་བཏུབ། ནང་ནང་ནང་སྟབས་མ་བདེ་སྦེ་སྦེ་ཨ་ནི་གཉེན་དགྲ་ལུ་འགྱུར་ནི་འདི་འབདན་དེ་ལས་ཏེ་སངས་ཚུགས་པ་དེ་གི་སྙོམས་ཐག་འདི་སངས་ཚུགས་པ་ལཱ་ཁག་ཡོད་སྨ་རེ་ཟེར། ད་ཁྱོད་རའི་གི་ཡབ་སེང་བློན་འདི་ཨ་ཁུ་ཁྲོ་ཐུང་འདི་གིས་ཉེས་པ་ག་ནི་མེད་བཞིན་དུ་ར་ཧེ་མ་ཡང་འདྲོག་སྦེ་ས་ད་ཉིནམ་ཁ་ཙ་ལས་འདི་ཁོ་བཟུང་སྟེ་གི་སྦེ་ད་བཙོན་ནང་ལུ་བཙུགས་ད་ཡི་ཟེར་མས་ལགས། ད་བཙོན་ཟེར་སླབ་རུང་ཏེ་མི་འབད་ནི་འདི་གིས་མི་བཞག་སའི་བཙོན་ཁང་སོ་སོ་ཡོད་ཟེར་མས། དེ་ནང་མེན་པར་ད་རོ་ཁྱི་དང་གཅིག་ཁར་སྦེ་ཨ་ནི་དེ་ལས་ཏེ་བཞག་ཡང་རོ་ཁྱི་དང་གཅིག་ཁར་བཞག། བཞེས་སྒོ་ཡང་རོ་ཁྱི་གིས་ཟ་མི་གི་ལྟོ་འདི་ཚུ་ཨ་ནི་འདི་ཚུ་བྱིན། དེ་ལས་ཨོལ་ལྐོག་ཁ་ལུ་ཡང་རོ་ཁྱི་བཟུམ་སྦེ་ཐགཔ་བཏགས་སྦེ་ད་ཨ་ནི་སྦེ་བཞག་ནུག་སྨ་རེ་ཟེར། ད་ཁྱོད་དེ་སྦེ་སྡོད་ལོང་མིན་འདུག་ཟེར། ཕ་གི་རྒྱབ་ཁ་ལས་བུ་གིས་མ་ཐོན་པ་ཅིན་ཟེར་སླབ་མས་ལགས། ཕ་གི་རྒྱབ་ཁ་ལས་བུ་གིས་མ་ཐོན་པ་ཅིན་དེ་ལས་ཏེ་ཕ་གིས་བུ་ལུ་བྱམས་སྐྱོང་ག་དེམ་ཅིག་བསྐྱེད་མི་དེ་འཕྲོ་བརླག་ཨིན་པས་ཟེར་ཨིན་པས་ལགས། དེ་འབད་ནི་འདི་གིས་ད་ཕ་སེང་བློན་འདི་ཨ་ནི་ཚུན་ཚོད་སྡུག་མྱོང་དོ། དེ་སྦེ་མ་སྡོད་པར་བུ་གེ་སར་རྒྱལཔོ་ཁྱོད་ར་དེ་སྦེ་མ་སྡོད་པར་ཡབ་སེང་བློན་འདི་སྐྱབས་པར་འགྱོ་དགོ་པས་ཟེར་སྐྱབས་མཛད་པ། ད་ཨ་ཁུ་ཁྲོ་ཐུང་འདི་གི་ལོ་རྒྱུས་སླབ་པ་ཅིན་མ་པ་ཨིན་ནི་ཁོ་མི་ངན་པ་ར་ཨིན་ཟེར་མས། ཨ་ནི་མི་ངན་པ་ཞེན་མཐོ་ས་བཀལ་ཆུང་མ་གནམ་ཡར་ཟེར། ཞེན་མཐོ་ས་བཀལ་ཆུང་བའི་གྲལ་གྱི་རྗེ་ཟེར་མི་འདི་ཨ་ཁུ་ཁྲོ་ཐུང་འདི་ཨིན་པས་ཟེར་མས། ཨིན་ས་ཅི་རུང་ར་ཨ་ཁུ་ཁྲོ་ཐུང་འདི་ཡར་གོང་མ་ལྷ་ལས་ར་ཨ་ནི་གེ་སར་རྒྱལཔོ་ཁྱོད་རའི་གི་ཕྲིན་ལས་སྒྲུབ་པའི་གི་གྲོགས་བཟུམ་ཅིག་སྦེ་ཏེ་བསྐོས་བསྐོསཔ་ཨིན་ཟེར་ཨིན་པས་ལགས། ཏེ་འདི་ཁྱོད་ར་ཡང་ལུང་ཁོ་ཡང་ལུང་བསྟན་དང་འོངམ་ཨིན་ཟེར་ཨིན་པས་ལགས། ཁྱོད་ཀྱི་ཕྲིན་ལས་སྒྲུབ་པའི་གི་གྲོགས་ག་ར་ཕན་བཏགས་མི་སྦེ་མེན་པར་ཡར་ལུ་གནོདཔ་བཀལ་མི་གི་ཚུལ་སྦེ་ཨ་ནི་བཟུམ་སྦེ་ཨ་ཁུ་ཁྲོ་ཐུང་གིས་གྲོགས་ཕྱི་ནང་བརྗེ་ནང་གི་གཏམ་ཕྱི་སླབ་ཕྱི་གི་གཏམ་ནང་བསྐྱལ། དེ་ལས་ཏེ་ནང་ན་ལུ་གཉེན་ཉེཝ་འཆམ་མཐུན་ད་ལྟོ་ཚ་ཕམ་བུ་གཞི་ཨ་ནི་ཚུ་གི་ནང་ན་ལུ་དེ་ལས་ཏེ་དཀྲོག་ཁ་རྐྱབ་ག་ར་དེ་ལས་ཏེ་ཕྱི་ནང་བརྗེ་ཨ་ནི་བཟུམ་མའི་གི་བཟོ་མི་གི་མི་སྦེ་ དེ་ལས་ཏེ་གོང་མ་ལྷ་རེ་ལགས་ད་ཨ་ནི་སྦེ་བསྐྱལ་བསྐྱལཝ་ཨིན་ཟེར་ཨིན་པས་ལགས། ཉིནམ་ད་རིས་ཚུན་ཚོད་ཀྱི་ནང་ན་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་འདི་གིས་ད་ཨ་ནི་སྦེ་ར་འབད་ཡོད་ཟེར་ཨིན་པས་ལགས། ད་ང་བཅས་ར་ཨ་ཁུ་ཁྲོ་ཐུང་འདི་གིས་མ་གཞི་ལཱ་ངན་པ་འབད་ས་ཅི་རུང་ར་དེ་ལས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དེ་ལས་ཏེ་བཟང་པོའི་གི་བློ་ལུ་སྦེ་འགྱུར་ཏེ་གི་སྦེ་མནོ་བསམ་བཏང་སྟེ་གི་སྦེ་གེ་སར་རྒྱལཔོ་ཁྱོད་ཀྱིས་ཏེ་དེ་སྦེ་མཛད་མཛད་ཅི་དེ་སྦེ་མཛད་དགོ་ཟེར་ལོ་རྒྱུས་མས། ཨ་ཁུ་ཁྲོ་ཐུང་འདི་གིས་ཚུར་གནོད་པ་བཀལ་དོ་བཟུམ་ཅིག་འབད་ས་ཅི་རུང་མཇུག་ལུ་གེ་སར་རྒྱལཔོ་ཁྱོད་ར་ལུ་ཕན་མི་གི་གཞི་ར་ཨིན་ཟེར་མས། ཁྱོད་ཀྱིས་ཁོ་གིས་ཨ་ནི་བཟུམ་ལཱ་གང་མེད་གོ་མེད་འབདཝ་ད་ར་ཁྱོད་ཀྱིས་ཁོ་ཚར་བཅད་ཁྲིམས་སྒྲིང་སྒྲི་སྦེ་བསྡམ་ད་ར་དེ་ལས་ཏེ་རྒྱལ་ཁབ་སྒྲིང་སྒྲི་ཁྲིམས་སྒྲིང་སྒྲི་འགྱོ་ནི་གི་གཞི་ཨིན་ཟེར་མས། ད་དེ་ལས་ད་ཨ་ཁུ་ཁྲོ་ཐུང་གིས་ལཱ་ཨ་ནི་བཟུམ་འབད་མི་འདི་གིས་འདི་མ་པ་ཨིན་ནི་འདི་རྒྱལ་ཁབ་ལུ་དཀྲུག་རྒྱལ་ཁབ་བཤིག་བཏང་རྒྱལ་ཁབ་དེ་ལས་ཏེ་རོགས་ཀྱི་ལག་པར་བཙུགས་ནི་བསྟན་པ་བཤིག་བཏང་ནི་གི་ད་ཨ་ནི་ཅིག་ར་ཨིན་མས་ཟེར་མས། ཏེ་ཁོ་འབད་མི་གི་ལཱ་འདི་གང་མེད་གོ་མེད་མེན་པས་ཟེར་མི་འདི་ངེའི་སེམས་ཁར་ཡང་མེད། ཁོ་གིས་འབད་མི་གི་ལཱ་འདི་གང་མེད་གོ་མེད་དྲག་ར་དྲག་པས་ཟེར། ཨ་ནི་བཟུམ་འདི་ཨིན་མས་ཟེར་མི་འདི་ད་ཨ་ནི་བཟུམ་ག་ཅི་ར་འབད་ང་ལས་དེ་ལས་ཨ་ཁུ་ཁྲོ་ཐུང་ཟེར་མི་འདི་ཏེ་གོངམ་སྐུ་འཁོར་ཡོད་མི་སྨོ་ཤིག་ལགས། སྐུ་འཁོར་གྱི་གྲངས་སུ་ཨིན་པས། དབང་ཚད་ཡོད་མི་མི་ཨིན་མས། ད་ཨ་ནི་དབང་ཚད་ཡོད་མི་མི་འདི་གིས་དབང་ཚད་ཁར་བཀལ་མགུ་སྐོར་ག་ཅི་ར་རྐྱབ་པའི་སྒང་ལས་དེ་ལས་དེ་གི་ལྟོ་ཚང་གཉིས་གསུམ་ཅིག་ཐོན་ར་ཐོན་ལགས། དེ་ལས་ཁ་སྡོམ་རྐྱབ། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་འདི་ག་ནི་སྦེ་འབད་ང་ལས་དེ་ལས་འདི་འབངས་མི་སེར་གཞན་མི་འདི་ཚུ་འདི་དེ་གི་བརྡབ་གསིག་ཕོག་པའི་སྒང་ལས་དེ་ལས་འདི་རྒྱལ་ཁབ་སྦེ་དཀྲུག། དེ་ལས་འདི་ཞི་བདེ་རང་དབང་འདི་ཚུ་ག་ར་བཤིག་འགྱོཝ་ཨིན་ཟེར། ཏེ་བསྟན་པ་འདི་ཚུ་ཉམས་འགྱོཝ་ཨིན། ཨ་ནི་འབད་ནི་འདི་གིས་ཨ་ཁུ་ཁྲོ་ཐུང་གིས་འབད་མི་གི་ལཱ་འདི་བསྟན་པ་བཤིག་རྒྱལ་ཁབ་བཤིག་པའི་གི་ལཱ་མེན་པས་མནོ་མི་འདི་ངེ་གི་སེམས་ཁར་ཡང་མེད་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁོ་གིས་ལཱ་འབད་དགོཔ་འདི་འབད་ཐལ་དགོཔ་འདི་ཐལ་ས་ལུ་ད་ཁོ་གི་ཁྲིམས་འདི་གི་དོན་དག་ལུ་ད་ཨ་ཁུ་ཁྲོ་ཐུང་འདི་ཁོ་གིས་ཨ་ནི་སྦེ་ལཱ་ངན་པ་ཨ་ནི་སྦེ་འབད་ད་ཡི་ཟེར། རྒྱལ་ཁབ་དཀྲུག་པའི་གི་ལཱ་དེ་ལས་འདི་གཉེན་ཉེ་བོ་ནང་ན་གི་ནང་འཁྲུག་རྒྱལ་ཁབ་ཀྱི་ནང་ན་ནང་འཁྲུག་བཅུག་ནི་གི་ལཱ་འདི་འབད་ས་ནི་འདི་གིས་ད་ཁོ་གི་ཁྲིམས་འདི་ག་དེ་སྦེ་བཏང་ནི་ཨིན་ན། ཁོ་ཉེས་ཁྲིམས་སྲོག་ཐོག་ཁར་བཀལ་ཏེ་གི་སྦེ་བསད་ནི་ཨིན་ན། ཏེ་མ་བསད་པར་སྦེ་ཁོ་དོ་རུང་མ་འོངས་པ་ནང་ལུ་དགོ་ག་མི་དགོ་ཨ་ནི་ག་དེ་སྦེ་ཨིན་ན་འདི་གེ་སར་ཁྱོད་རའི་གི་ཐུགས་དང་བསྟུན་ཟེར་ལགས། གེ་སར་རྒྱལཔོ་ཁྱོད་རའི་གི་ཐུགས་དང་བསྟུན། ང་ཨ་ནི་ཐུགས་རྗེ་ཅན་གྱིས་ག་ནི་ཞུ་ནི་མེད་ཟེར། གསོལ་རས་ཨ་ཁུ་ཁྲོ་ཐུང་འདི་ཁྱོད་རའི་གི་དབང་ཚད་ཨིན། མ་བསད་པར་སྦེ་བཞག་སྟེ་གི་སྦེ་ཁྲིམས་བཏང་རུང་ཁྱོད་རའི་གི་དབང་ཚད་ཨིན་ཟེར་ཨིན་པས་ལགས། ད་ཁྱོད་ཀྱིས་དེ་སྦེ་མ་སྡོད་པར་ད་སྒར་ད་ལྟོ་འདི་ནང་ལུ་སྒར་བཅག་སྤྲུལ་པ་སྟོན་ཨ་ནི་སྦེ་བཞུགས་མི་འདི་ཚུ་དེ་སྦེ་མ་བཞག་པར་ཚ་ངེས་སྟོན་སྤྲུལ་པ་བསྡུ་སྟེ་གི་སྦེ་ལྷ་ཨིན་ལྷ་རང་རང་སོ་སོ་གི་ས་གོ་ནང་བཏང་། མི་ཨིན་མི་རང་རང་སོ་སོ་གི་ས་གོ་ནང་བཏང་ཟེར་ཞུ་ཡི། གཙོ་བོ་འདི་འདི་ནང་གེ་སར་གྱི་ཁོ་རའི་གི་སྤྲུལ་པ་དགྲ་ལྷ་འདི་ཚུ་འབད་ནི་འདི་གིས་ལྷ་ཨིན་མས་ག་ར། རང་རང་སོ་སོ་གི་གནས་སུ་རུ་བཏང་ཟེར་ལགས། ད་ཁྱོད་ར་ཚ་ངེས་སྟོན་འདི་ནང་མ་བཞུགས་པར་ཡབ་སེང་བློན་རྒྱལ་པོའི་གི་དེ་ལས་ཏེ་རྩད་གཅོད་བཏང་ཞིནམ་ལས་བྱོན་ཟེར། ཁྲོ་ཐུང་དཔོན་ལུ་ཨ་ཁུ་ཁྲོ་ཐུང་འདི་ལུ་ཁྱོད་རའི་གི་སྐུ་དངོས་སྦེ་ངོ་མ་སྦེ་སྟོན་ཞིནམ་ལས་ཨ་ནི་སྦེ་འབད་ཟེར། དེ་ལས་ད་ཁྱོད་རའི་གི་ཕོ་བྲང་འདི་ད་ཨ་ནི་ནང་ལུ་ཏེ་ཞིག་རལ་ཐལ་གང་མེད་གོ་མེད་སྦེ་ཡར་སོ་ལོ། ཕོ་བྲང་གི་གཟི་བརྗིད་ཉམས་བཅུད་མེདཔ་གང་མེད་གོ་མེད་སྦེ་ཐལ་སོ་ལོ། ད་དེ་སྦེ་མ་བཞུགས་པར་ལོག་ཕོ་བྲང་ནང་ལུ་ཏེ་སྐུ་དངོས་སྦེ་བྱོན་ཏེ་གི་སྦེ་མི་འགྱུར་གྱི་གསེར་གྱི་ཁྲི་ལུ་ཨ་ནི་ཨ་རྟག་ག་ཨིན་པའི་གཟི་བརྗིད་ཀྱིས་མནན་བཞུགས་ནི་གི་གྲ་སྒྲིག་གེ་འབད་ཟེར། དེ་ལས་དེ་ལས་ཨ་ཁུ་ཁྲོ་ཐུང་མས་ཨ་ཁུ་སྤྱི་དཔོན་ད་གེ་སར་ཁོ་རའི་གི་ཨ་ཁུ་སོ་སོ་སྤྱོད་པ་སྨོ་ཤིག་ལགས། གནམ་མེད་ས་མེད་རུང་ལཱ་དྲང་པོ་འབད། རྒྱལ་ཁབ་ལུ་ཤ་ཚ། གཉེན་ཉེ་བོ་བུམོ་སྤུན་ཆ་ད་ལྟོ་ཚང་འཆམ་མཐུན་ནང་ན་ལུ་གནམ་མེད་ས་མེད་གྲོགས་རམ་འབད། རྒྱབ་སྐྱོར་གང་དྲག་མཛད། དེ་ལས་མ་ཤེས་མི་ལུ་དེ་ལས་འདི་བསླབ་སྟོན་འབད་མི། དེ་ལས་རྒྱལ་ཁབ་ཀྱི་ཕན་དོན་ལུ་སེམས་ཀྱི་གཏིང་ལས་ར་ཤ་ཚ་ཧིང་ཚ་ཡོད་མི་གི་ཨ་ཁུ་ཅིག་ཡོདཔ། ཨ་ཁུ་སྤྱི་དཔོན་ཟེར། ཏེ་ཨ་ཁུ་ཁྲོ་ཐུང་ཟེར་མི་འདི་ཏེ་གང་སྦེ་གོ་མི་འདི་སྨོ། ཨ་ཁུ་གཉིས་ཡོདཔ་ད་ལུ་ཨ་ཁུ་སྤྱི་དཔོན་ཟེར་མི་འདི་ཏེ་ལེགས་ཤོམ་འདི་སྨོ། ཏེ་ཨ་ནི་ཨ་ཁུ་ཁྲོ་ཐུང་འདི་གིས་ཏེ་ཁོ་རའི་གི་ཁ་ཐུག་ལུ་འདྲིས་ནི་མནོ་བསམ་ར་བཏང་སྡོད་པས་ལགས། ཏེ་ཁོ་གི་འཁོན་འཛིན་ངོ་མ་འདི་ར་ཨ་ནི་ཁོ་རའི་གི་ཁོ་ར་ཧེ་མ་རྒྱལཔོ་འབད་ནི་སྦེ་འབད་མ་ཚུགས། འབད་མ་ཚུགས་པའི་སྒང་ལས་དེ་ལས་ཁོ་གིས་ཁོ་རའི་ཁ་ཐུག་ལས་ཕྱོགས་གཏོགས་ཁོ་རའི་གི་བུ་འདི་ཚུ་རྒྱལཔོ་བཀལ་ནི་སྦེ་ཨ་ནི་གི་གེ་སར་གྱི་ཁ་ཐུག་ལུ་གནམ་མེད་ས་མེད་ཨ་ནི་སྦེ་གནོདཔ་བཀལ་འབད་མི་འདི། ཨ་ཁུ་སྤྱི་དཔོན་འདི་ནམ་ར་འབད་ས་ཅིག་ལུ་ར་རྒྱལ་ཁབ་ལུ་ཤ་ཚ་ཞིནམ་ལས་ཨ་ཁུ་སྤྱི་དཔོན་ལུ་བུ་ཡོད། དེ་ལས་གླིང་ལུ་གནམ་མེད་ས་མེད་སྟོབས་ཤུགས་ནུས་པ་དབང་ཚད་ཤུགས་ཡོད་མི་འདི་ཨ་ཁུ་སྤྱི་དཔོན་ཟེར་མི་འདི། ཁོ་གིས་དེ་སྦེ་མི་འབད་བར་རྣམ་པ་ཀུན་ཏུ་ནམ་ར་འབད་ས་ཅིག་རུང་ར་རྒྱལ་ཁབ་འདི་ལུ་མནོ་བསམ་བཏང་གླིང་འདི་ལུ་མནོ་བསམ་བཏང་སྟེ་གི་སྦེ་ཨ་ནི་ལཱ་དྲང་པོ་དྲང་བཞག་འབད་མི་ཨ་ཁུ་སྤྱི་དཔོན་ཟེར་མི་འདི་ག་གིས་ཁོ་ལུ་ཆ་ཡང་བཞག་པས། ད་ཨ་ནི་གི་ཏེ་ང་བཅས་རྫོང་ཁ་ནང་འབད་བ་ཅིན་ཨ་ཁུ་ཆུང་ཆུང་པ་ལགས་ཟེར་མི་འདི་ཨིན། དེ་ལས་ཨ་ཁུ་ཁྲོ་ཐུང་ཟེར་མི་འདི་ང་བཅས་རྫོང་ཁ་ནང་འབད་བ་ཅིན་ཏེ་རྒྱལ་ཚབ་བི་གོ་དེ་རི་ཟེར་མི་འདི་ཨིན། ད་ཨ་ནི་འབདཝ་ད་ལུ་ད་ཨ་ཁུ་སྤྱི་དཔོན་རྒྱལཔོ་འདི་དང་ཏེ་ཁྱོད་རའི་གི་ཡུམ་མ་ཡུམ་འགོག་བཟའ་ལྷ་མོ་གཉིསཔོ་འདི་གནམ་མེད་ས་མེད་དེ་ལས་ཏེ་སེམས་ཁ་ལུ་བཟོད་མ་ཚུགས་པའི་གི་ན་ཟུག་ཕོག་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ཨ་ནི་གཉིས་ཀྱིས་འབད་ས་ཚ་ངེས་སྟོན་སོང་སྟེ་གི་སྦེ་ཁོང་གཉིས་ཀྱིས་དེ་ལས་ཏེ་ བརྡུང་ནི་གི་སེམས་ལུ་བརྡུང་ནི་ཡོད་པའི་སྒང་ལས་མིག་ཏོ་ནང་ལས་མར་མིག་ཆུ་ཆརཔ་བཟུམ་སྦེ་བབས་ཡོད་མི་དེ་དེ་ལས་ཏེ་མིག་ཆུ་ཕྱི་ནི་མིག་ཆུ་ཕྱགས་ནི་གི་ཟེར་སླབ་མས། ད་མིག་ཆུ་ཐོན་ནི་མེདཔ་སྦེ་ཏེ་སེམས་ཀྱི་སྡུག་བསྔལ་སངས་ནི་གི་དོན་དག་ལུ་ཁོང་གཉིས་འབད་ས་ཚ་ཉེ་དོན་སོང་ཟེར། ད་དེ་ལས་ད་དམིགས་བསལ་སྦེ་ར་ད་གླིང་ལུ་ད་གླིང་གི་དཔའ་བརྟུལ་གསརཔ་ད་ང་བཅས་ར་བཟུམ་ཅིག་འབད་བ་ཅིན་ཕོ་གསར་ཨ་ལུ་དེ་ལས་ཏེ་གཅེས་ཕྲུག་ད་ཨ་ལུ་13འབད་མི་ཅིག་དེ་ལས་ཏེ་ཡོད་དོ་མས། ད་ཨ་ནི་འདི་ཚུ་ཡང་ཏེ་གནམ་མེད་ས་མེད་མ་འོངས་པ་ནང་ལུ་གླིང་ལུ་ཁོ་གི་སྟོབས་ཤུགས་ནུས་པ་འགྲན་ཟླ་དང་མེད་པའི་གི་གླིང་གི་ཉ་རྒོད་གླིང་གི་དཔའ་བརྟུལ་དེ་ལས་ཏེ་གླིང་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དམག་མི་མས། ཨ་ནི་འདི་ལུ་འགྲན་ཟླ་མེདཔ་འགྱོ་ནི་གི་དེ་ལས་ཨ་ལུ་13འདུག་ཟེར། ཨ་ནི་འདི་ཚུ་ད་ཨ་ཙི་ཙི་ཡར་ཐལ་བ་ཅིན་ད་ལྟོ་ར་ཁོང་ཡང་ཅ་ལང་ལུ་ཐལ་ལང་ཤོར་ཐལ་ངན་པ་ལང་ཤོར་ཐལ་ནི་ཉེན་ཁ་ཡོད། ད་ཨ་ནི་འབདཝ་ད་ལུ་ད་གུང་པ་བུ་ཡི་ཁྲོ་རྒྱལ་ཟེར་མི་འདི་གིས་ཏེ་15དཔའ་གསར་ཟླ་བ་ཟེར་ཨ་ནི་གཙོས་པའི་གི་གླིང་གི་གཅེས་ཕྲུག་དར་མ་ན་སོ་དར་ལ་བབས་པའི་གི་ན་གཞོན་བུ་ཚུ་13ཡོད་ཟེར་མས། ཨ་ནི་འདི་ཚུ་ཚུར་བཀུག་སྟེ་གི་སྦེ་དམག་གི་ཞལ་བཀོད་འབད་རུང་དམག་གི་སློབ་སྦྱོང་སྦྱང་བ་འདི་ཚུ་ག་ཅི་འབད་ཟེར་ཅི་རུང་ར་ཚེ་འདི་ལུ་དགོ་པའི་གི་ཞལ་བཀོད་སྒྲིག་ལམ་ཆོས་གསུམ་ཟེར་སླབ་མས་སྨོ་ལགས། ཚེ་ཕྱི་མ་དགོ་པའི་གི་དེ་ལས་ཏེ་སྐབས་ལུ་ལམ་སྟོན་ཨ་ནི་འདི་ཚུ་ཚུར་དམིགས་བསལ་སྦེ་ར་ཁོང་13འདི་ལུ་ཏེ་བྱིན་དགོཔ་ཡོད་ཟེར། ཨ་ནི་འདི་ཚུ་ཡུལ་མ་འཇམ་པ་ཚ་ཉེ་དོན་འབད་ཟེར། ད་དེ་ལས་ཏེ་གྲོས་ལ་དབང་ཡི་ང་བཅས་ར་འབད་བ་ཅིན་གྲོས་ཚོགས་ཚོགས་འཛོམས་ནང་ལུ་དབང་ཚད་ཡོད་མི་གི་སྤྱི་དཔོན་ཨ་ཁུ་སྤྱི་དཔོན་མན་ཆད་དང་དེ་ལས་ཁྱོད་རའི་གི་གླིང་ལུ་མི་ལྷག་འཕྲོ་ཡོད་མི་གི་ར་ཚོ་མི་དེ་ལས་ཏེ་ཡན་ཆད་ཨ་ནི་ཕོ་སྐྱེས་ག་ར་བཀུག་ཞིནམ་སྦེ་དེ་ལས་ཏེ་ཨ་ནི་ང་བཅས་འབད་བ་ཅིན་ཚོགས་འཛོམས་ཚོགས་ཟེར་གླིང་གི་འདུ་ར་ཨ་ནི་ཚོགས་དེ་ནང་ལུ་དེ་ལས་ཏེ་གེ་སར་བྱོན་དེ་ལས་གཅིག་ཁར་འཛོམས་ཚུགས་པའི་གི་དགའ་སྟོན་ནི་རྟེན་འབྲེལ་ཅིག་བརྩི་ཟེར། ཨ་ནི་སྦེ་ཨ་ནེ་ཐུགས་རྗེ་ཅན་གྱིས་ཏེ་ལུང་བསྟན་གནངམ་མས། ད་གེ་སར་རྒྱལཔོ་ལུ་ཚོགས་བརྡ་བཟུམ་ཅིག་ཕུལཝ་མས། ད་མ་པ་ཨ་ནི་ཚུན་ཚོད་འབད་དགོ་མི་སྟབས་མ་བདེཝ་ཐོན་དགོ་མི་འདི་གཅིག་གེ་སར་རྒྱལཔོ་ཁྱོད་ར་ལུ་ཡང་ཐུགཔ་ཨིན་སྨ་རེ་ཟེར་ཨིན་པས། ང་ཨ་ནེ་ཐུགས་རྗེ་ཅན་གྱིས་ཁྱོད་ཚུར་ཡུན་མ་རིངམ་ཅང་ཀླུ་བཙན་འདི་བཏུལ་སྦེ་ཡུན་མ་རིངམ་ཚུར་འོང་དགོ་པའི་གི་ལུང་བསྟན་ད་དེ་ཚུ་ག་ར་ཆ་ཚང་སྦེ་འབད་ཡི་ཟེར། ད་ཁྱོད་ར་གི་སེམས་ཨ་ནི་སྦེ་བག་མེད་ཀྱི་དབང་ལུ་ཐལ། ཨམ་སྲུ་མོ་རེངམ་ཅིག་གི་བྱི་སྒོ་ནང་ཚུད་དེ་གི་སྦེ་ཏེ་ལོ་དགུ་ཚུན་ཚོད་ནང་འཁོད་ལུ་བྱང་ལུ་ལུསཔ་མས་ཟེར། དེ་གི་སྐབས་ལུ་ང་གིས་ལུང་བསྟན་དང་ག་དེ་སྦེ་འབད་རུང་ར་ཁྱོད་ཀྱིས་རྩ་ལས་ར་ཏེ་ཁྱོད་ར་གིས་ཨ་ནི་ཕན་མ་ཐོགས་ཟེར། ཁྱོད་ཀྱིས་དེ་ལས་སྨྱོ་ཆུ་འདི་འཐུང་བརྗེད་རྫས་འདི་འཐུང་མི་སྒང་ལས་ཏེ་ཁྱོད་ཀྱི་སེམས་ཁར་དྲན་པ་མེདཔ་ཉམས་འགྱོ་བས། ཨ་ནི་འབདཝ་ད་ལུ་གེ་སར་རྒྱལཔོ་ཁྱོད་ར་བཟུམ་ཅིག་འབད་ཟེར་ཅི་རུང་ར་ཕར་འགྱོ་ཡི་གི་བྱེད་ཡུན་འདི་ཁྱོད་ཀྱིས་རིང་ར་རིང་ཟེར་ཟེར་མས། ལོ་དགུ་བྱང་ལུ་སྡོད་དོ་བ་འདི་གེ་སར་ཨ་ནི་གིས་ཅིག་ཟེར་མས། དེ་ལས་ཚུར་འོངམ་ད་ལུ་ཕྲང་ཕྲང་ས་ར་དོ་རུང་ཚུར་བྱོན་ཏེ་གི་སྦེ་འབད་དགོཔ་འབད་བཞག་དགོཔ་བཞག། དེ་སྦེ་མི་ཟེར་བར་དེ་ལས་ཏེ་སྤྲུལ་པ་སྟོན་འདྲ་མ་འདྲ་ཡར་མར་ཟེར་ཨ་ནི་ཚུར་འོང་མི་གི་གཡོ་སྒྱུ་གིས་སྦེ་ཨ་ནི་གིས་གཉིས་ཀྱིས་སྦེ་ཏེ་ཨ་ནི་སྦེ་སྡོད་པ་ཅིན་དེ་ལས་ཏེ་གླིང་དཀར་པོ་གླིང་དཀར་སྟོད་ཀྱི་སེམས་ཐག་འདི་དེ་ལས་ཏེ་གཅོད་པའི་གི་དོན་དག་ག་ནི་མེད་སྨ་རེ་ཟེར་སླབ་མས། ཨ་ནི་སྦེ་སྡོད་པ་ཅིན་གླིང་དཀར་སྟོད་ལུ་ཧེ་མ་ཡང་ཕུང་ད་ལུ་ས་ནཱ་ལས་ཕར་ཡང་དེ་བ་རྔམ་ཅིག་འགྱོ་འོང་སྨ་རེ་ཟེར། ད་དེ་སྦེ་མ་སྡོད་པར་ཚ་ངེས་དོན་སྤྲུལ་པ་བཤིག་སྟེ་གི་སྦེ་སྐུ་གཟུགས་ངོ་མ་སྟོན་ཏེ་གི་སྦེ་ཕྱག་ལཱ་མཛད་དགོཔ་འདི་ཚུ་མཛད་ཟེར་ཞུ་མས། ང་གིས་ཞུ་མི་གི་གླུ་འདི་གསན་པ་ཅིན་ཁྱོད་ཀྱི་སེམས་ཀྱི་དཀྱིལ་ལུ་སྦུག་ལུ་བཞག་ཟེར་མས། མ་གསན་པ་ཅིན་གླུ་ལུ་འགྲེལ་པ་རྐྱབ་པའི་ཟེར་སྲོལ་མེད། བུ་ཚ་བོ་སེང་ཆེན་གེ་སར་རྒྱལཔོ་ཁྱོད་ཀྱི་ཐུགས་ཁ་ལུ་ཨ་ནི་བསྣམས་སྨ་རེ་ཟེར། ཨ་ནི་སྦེ་གླུ་འདི་རྫོགསཔ་ཅིག་ར་ཨ་ནེ་ཐུགས་རྗེ་ཅན་འདི་གིས་མ་བཞུགས་པར་ཏེ་ནམ་མཁའ་སྟོང་མི་བཞག་ཡལཝ་ཏེ་ཡལ་ཏེ་ཡར་སོ་ཡི་ཟེར་མས། བྱོན་སོ་ཡི་ཟེར་ཨིན་པས་ལགས། དེ་ལས་འབདན་དེ་ལས་གེ་སར་རྒྱལཔོ་ང་བཅས་ར་བཟུམ་ཅིག་འབད་བ་ཅིན་ཚ་ཐོ་བ་བཏང་མི་ཤུལ་ཏེ་ཐུགས་དགོངས་ལུ་ད་ང་གིས་ཕྱོགས་བཞི་གི་དགྲ་བཞི་འདི་ཚུ་བཏུལ་དགོཔ་ཨིན་ཟེར། ཕྱོགས་བཞི་གི་དགྲ་བཞི་འདི་ཚུ་བཏུལ་ནི་གུ་ར་མ་ཚུགས། ང་འཛམ་བུ་གླིང་ནང་ལུ་སྐྱེ་བ་ལེན་འོང་དགོ་མི་འདི་ར་ཨ་ནི་འདི་ཚུ་བཏུལ་ནི་གི་དོན་དག་ལུ་ཨིན་ཟེར་སླབ་སོང་པ་གིས་ད་ང་གིས་ཕྱོགས་བཞི་གི་དགྲ་བཞི་འདི་ག་དེ་སྦེ་བཏུལ་ཚུགས་ནི་ཟེར། ནང་ན་གི་མི་རེ་རེ་གཉིས་གཉིས་ཀྱིས་ར་ང་བཅས་ར་གི་ནང་ན་ལས་ར་རྒྱལ་ཁབ་ཀྱི་ནང་ན་ལས་ར་མི་རེ་རེ་གཉིས་གཉིས་ངན་པ་རེ་རེ་གཉིས་གཉིས་ཀྱིས་ལཱ་ངན་པ་ཇོ་ཁོ་ཨ་ནི་བཟུམ་རེ་དེ་ལས་ཏེ་བརྩམས་ལཱ་ངན་པ་ཨ་ནི་བཟུམ་རེ་འབད་སྡོད་ད་པ་ཅིན་ད་སྤྱིར་བཏང་གི་དགྲ་བཞི་དེ་གི་ནང་དོན་ཉིད་ལས་ང་ཧོར་བདུད་འདི་ཧོར་བདུད་གུར་དཀར་གྱིས་གཙོས་པའི་གི་བདུད་འདི་ཚུ་ག་དེ་སྦེ་བཏུལ་ཚུགས་ནི་ལཱ་ཁག་འོང་ནི་ཨིན་མས་སྨ་རེ་ཟེར། ད་མགྱོགས་པ་མགྱོགས་པ་སྦེ་འགྱོ་ཞིན་ན་སྦེ་ད་གང་ཐོབ་ས་གང་དོ་ཐོབ་ས་དོ། ཞི་བ་གིས་བཏུལ་ཚུགས་པ་ཅིན་ཞི་བ་གིས་ར་བཏུལ་ནི། ཞི་བ་གིས་ལཱ་མ་ཁེལ་བ་ཅིན་དབང་རྒྱས་པ། དེ་གིས་ལཱ་མ་ཁེལ་བ་ཅིན་དབང་། ད་དེ་གིས་ལཱ་མ་ཁེལ་བ་ཅིན་དྲག་པོའི་མཛད་པའི་གི་ཐོག་ལས་སྦེ་དེ་ཚུ་ཚར་གཅད་ར་བཅད་དགོ་པས་ཟེར། ཏེ་ངན་པ་ཚར་མ་བཅད་པ་ཅིན་བཟང་པོ་གཡུལ་ལུ་མི་ཐོན་ཟེར། ང་བཅས་འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་བཟུམ་སྦེ་ཨིན་མས་ལགས། དེ་གི་ནང་དོན་ཉིད་ལས་ ད་ང་བཅས་འབད་བ་ཅིན་དབང་ཚད་ཅན་གྱི་རིགས་དབང་ཚད་ཅན་གྱི་རིགས་སྟོབས་ཤུགས་ནུས་པ་ཡོད་མི་གི་རིགས་འདི་ཚུ་ངན་པ་ལང་ཤོར་བཏང་པ་ཅིན་རྒྱལ་ཁབ་ཨ་ནི་འདི་ཚུ་གིས་ར་ཕུངམ་ཨིན། ད་དང་པ་ར་ཨ་ཁུ་ཁྲོ་ཐུང་གི་ལཱ་ངན་པ་འདི་ཁོ་གིས་ཧ་གོ་བཅུག་ནི། དེ་ལས་དེ་གིས་སྦེ་འབད་ཞིནམ་གཞན་མི་འདི་ཚུ་ར་བསདཔ་དང་ལུག་བདའ་སྟེ་གིས་སྦེ་ཕྱིན་ཆད་རྒྱལ་ཁབ་ལུ་གནོད་པ་གི་ཇོ་སྒོ་ངན་པ་བརྩམས། ལཱ་ངན་པ་བརྩམས། དེ་ལས་གོངམ་ལུ་ཡིད་ཆེས་མེད། རང་གི་གོངམ་ལུ་ཡིད་ཆེས་མེད་པའི་གི་ལཱ་དཔེ་ངན་པ་སྟོན་མི་འདི་ཚུ་ཨ་ནི་མི་འབྱུང་ནི་གི་ད་ལཱ་ངོ་མ་སྦེ་ཕྱག་ལཱ་ངོ་མ་སྦེ་མཛད་དགོ་ནི་མས་ཟེར་ཐུགས་བཞེད་གནང་སྦེ་ཞིནམ་ཏེ་སང་ཉིན་ཏེ་དེ་ལས་ཏེ་བྱོན་མི་ཞིནམ་སྤྲུལ་པའི་གི་སྒར་འདི་ཚུ་ག་ར་བཤིག་བཞག་སྦེ་འབད་ཞིནམ་དྲོ་པ་ནམ་ནམ་ཅིག་ཁར་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ང་བཅས་འབད་བ་ཅིན་ཕོ་བྲང་འདི་གི་སྒོ་ཁར་ལུ་བྱོན་སྦེ་འབད་ཞིནམ་ཏེ་འཛོམས་པ་སྐུ་མཆེད་གསུམ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་ད་མི་ཕོ་རྒྱས་གནམ་མེད་ས་མེད་སྡུག་རི་རི་ཕོ་རྒྱས་སྐྱེས་པ་ཕོ་དེ་ལས་ཏེ་གཟི་བརྗིད་ཆེ་ཏོག་ཏོ་དེ་ལས་ཏེ་མདངས་ཆེ་ཏོག་ཏོ་གནམ་མེད་ས་མེད་དེ་ལས་ཏེ་སྐུ་གཟུགས་སྦོམ་བྱིན་ཆགས་ཏོག་ཏོ་ཨ་ནི་གསུམ་འབད་མི་ཅིག་ལུ་སྤྲུལ་ཞིནམ་སྦེ་ཏེ་བྱོན་ཡི་ཟེར་མས། ད་སྐུ་ཨ་ནི་མི་གསུམ་ལུ་སྤྲུལ་ཏེ་གིས་སྦེ་ཏེ་སྐུ་ཨ་ནི་གསུམ་དེ་སྐུ་དེ་གསུམ་དེ་ལེགས་ཉེས་མེད་པར་སྦེ་སྤང་གཅིག་གི་མེ་ཏོག་བཟུམ་སྦེ་སྐུ་ཆེ་ཆུང་མེད་པར་ཨའི་གཅིག་གི་བུ་ཚུ་བཟུམ་སྦེ་ནམ་མཁའ་ལས་ཤར་བའི་ཉིམ་དང་ཟླཝ་བཟུམ་སྦེ་ཅོག་ར་གཅིགཔ་གསུམ་ལུ་སྤྲུལ། ཉམས་ཡང་འཇའ་ཧེ་གི་ཁྱད་པར་མེད་པར་དུད་འགྲོ་སེམས་ཅན་གྱི་སྐྱེ་དགུ་གི་ཆུ་བོ་ཅིག་བཟུམ་སྦེ་ད་ཨ་ནི་སྦེ་གསུམ་ལུ་སྤྲུལ་ཏེ་གིས་སྦེ་བྱོན། དེ་ལས་ཏེ་དབུ་ཞྭ་འདི་ཨ་ཁུ་ཁྲོ་ཐུང་གིས་ཧ་གོ་ནི་གི་གེ་སར་ཨིན་པས་ཟེར་ཧ་གོ་བཅུག་ནི་གི་དོན་དག་ལུ་དེ་ལས་ཏེ་ཧེ་མ་སེང་ལྕམ་འབྲུག་མོ་འདི་དེ་ལས་ཏེ་རྒྱལ་པོའི་བཙུགས་བཞག་སྦེ་རྟ་རྒྱུག་རྐྱབ་བཅུག་པ་སྨོ་ལགས། ཨ་ནི་རྟ་རྒྱུག་རྐྱབ་པའི་གི་སྐབས་ལུ་ཚངས་པ་ངོ་ལུག་ཟེར་མི་ཅིག་ཡོད་དོ་མས། ཨ་ནི་གིས་ཕུལ་བའི་གི་དེ་ལས་ཏེ་སྒོམ་ཞྭ་ཅིག་ཡོད་ཟེར་མས་པ་ཞྭམོ་ཅིག། ཨ་ནི་ཞྭམོ་ཅོག་ར་འཐདཔ་ཨ་ནི་གསུམ་སྤྲུལ་ཏེ་གིས་སྦེ་རེ་རེ་གི་དབུ་ལུ་ཨ་ནི་ཞྭམོ་རེ་བཞེས་སྦེ་འབད་ཞིནམ་དེ་ལས་ཏེ་ཁོང་གསུམ་འབདཝ་ད་ལུ་དེ་ལས་ཏེ་གཅིག་ཧེ་མ་གཅིག་སྦུག་ལུ་གཅིག་ཤུལ་མ་སྦེ་བྱོནམ་ད་ལུ་ད་ཨ་ནི་ཧེ་མམ་འདི་གིས་དེ་ལས་ཏེ་གོ་ལ་འདི་དར་དང་གོས་ཆེན་གྱི་དཀརཔོ་གི་དེ་ལས་ཏེ་གོ་ལ་དྲེག་པ་ག་ནི་མེདཔ་ཧིང་སངས་ས་ཅིག་གྱོན། དེ་ལས་བར་ན་ཀོམ་འདི་གིས་ཏེ་དར་སེརཔོ་གི་ཉི་མའི་གི་འོད་ཕོག་ཕོགཔ་བཟུམ་སྦེ་ཏེ་དར་སེརཔོ་གི་གོས་ཆེན་སེརཔོ་གི་དེ་ལས་ཏེ་གོ་ཅིག་གྱོན། དེ་ལས་ཤུལ་མམ་འདི་གིས་དར་གོས་ཆེན་ཧོནམ་གི་དེ་ལས་ཏེ་གོ་ལ་ཅིག་གྱོན་སྦེ་འབད་ཞིནམ་ཏེ་སྐུ་གཟུགས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ད་རྡོ་རིལ་རི་ཆུང་ཆུང་ལྟེམ་ལྟེ་སྦེ་དེ་ལས་ཏེ་གདོང་གི་བཀྲག་མདངས་འདི་ཚུ་ལས་ནམ་མཁའ་ལས་ཤར་བའི་ཉིམ་དང་ཟླཝ་གི་འོད་བཟུམ་སྦེ་དེ་ལས་ཏེ་འཇའ་གི་ཁ་དོག་བཟུམ་སྦེ་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་བྱོན། དེ་ལས་ཏེ་ཁ་ལས་ཞལ་ལས་བློ་གསུངམ་ད་ལུ་བློ་གི་འཇིགས་སྒྲ་འདི་ཚུ་སྐད་ཀྱི་ང་རོ་གསུང་སྐད་འདི་ཚུ་ནམ་མཁའ་ལས་འབྲུག་ལྡིར་ཏེ་འབྲུག་གནམ་མེད་ས་མེད་བློ་འཇིགས་སྒྲ་ཤིག་ཤིག་སྦེ་ཨ་ནི་བཟུམ་སྦེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་བཟུམ་སྦེ་གསུང་གི་ང་རོ་འདི་ཚུ་ཨ་ནི་སྦེ་ཡོད་དོ་མས། ཨ་ནི་སྦེ་སྟོན་ཏེ་གིས་སྦེ་བྱོན། དེ་ལས་ཏེ་ཕྱག་ལུ་སྤྲིན་དཀར་བསྣམས་ཏེ་ཨིན་པས་ཟེར་མི་ཅིག་གིས་སྤྲིན་དཀར་ཨ་ནི་སྤྲིན་དཀར་བསྣམས་ཞིནམ་སྦེ་དེ་ལས་ཏེ་སྤྲིན་དཀར་གྱི་སྤྱི་ཏོག་ཁ་ལས་ཏེ་མེ་སྦེ་མེ་འདི་ཚུ་ཚར་ཚོར་དང་པ་དེ་ལས་ཏེ་ཨ་ནི་སྤྲིན་དཀར་འདི་ཏེ་ཕྱེད་ཐག་ཁར་བཀལ། དེ་ལས་ཏག་ཏག་ར་ཟེར་བརྡུང་། ད་ཨ་ནི་སྦེ་ཁ་ལས་སྐད་འདི་ཚུ་འདྲོག་སི་སི་སྦེ་རྐྱབ་སྦེ་དེ་ལས་ཏེ་ཨ་ནི་སྦེ་སྐད་གནམ་མེད་ས་མེད་སྐད་འདི་ཚུ་འདྲ་མ་འདྲ་སྦེ་འདྲོག་སི་སི་སྦེ་རྐྱབ་འགྱོཝ་ད་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་གིས་གོ་མ་ལས་ཏེ་འབོ་འབོཝ་མས། ཏེ་ལོ་རྒྱུས་འདི་ཚུ་སླབ་སྐད་འདྲ་མ་འདྲ་ཏེ་ཨ་ནི་སྦེ་སླབ་འགྱོཝ་ད་ལུ་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ལོ་རྒྱུས་འདི་སྐད་འདི་གོཝ་ཙམ་ཅིག་གིས་ར་ཨ་ཁུ་ཁྲོ་ཐུང་འདི་གི་འཇིགས་སྐྲག་འདི་གིས་ཁོ་གདོང་ཧིང་འདི་ག་ནི་མེད་པར་ཨ་ནི་གིས་ཁོ་གི་ཀླད་པའི་ནང་འཛུལ་བའི་ངང་ལས་དེ་ལས་ཏེ་ཀླད་པའི་ཁྲག་འདི་ཚུ་ཕར་སྐམ་འགྱོ་ཚུགས་པའི་གི་སྐད་རྐྱབ་སྟེ་གིས་སྦེ་ཨ་ཁུ་ཁྲོ་ཐུང་འབོ་ཅི་ཟེར་ཨིན་པས་ལགས། ཁྲོ་ཐུང་ཟེར། ཁྲོ་ཐུང་རྒྱལ་པོ་ཟེར། ཁྱོད་མར་མི་ཐོན་ག་ཟེར་ཨ་ནི་སྦེ་སྐད་རྐྱབ་སྟེ་ང་བཅས་འབོ་ཞིནམ་ཏེ་རྡོ་རྗེ་དཔལ་འབྱོར་ཟེར་ཨ་ནི་འབོ་སྟེ་སྐད་རྐྱབ་འགྱོ་འགྱོཝ་ཨིན་པས་ཏེ་ལགས། ད་ཁྲོ་ཐུང་འདི་ཨ་ནི་སྐད་འདི་གོ་ཅིན་ཨ་ཁུ་ཁྲོ་ཐུང་རྣམ་རྟོག་ལང་མི་ཤུགས་ཀྱིས་སྦེ་རྐངམ་སེན་མོ་གི་གུ་ལས་ར་ཡར་སྤྱི་གཙུག་ཚུན་ཚོད་ནང་འཁོད་ལུ་ཚ་ཤོག་བཏང་སྦེ་ཞིནམ་ཏེ་མགུ་ཏོ་གི་ཀླད་པའི་ནང་ན་འཛུལ། ད་མགུ་ཏོ་གི་ཀླད་པའི་གི་སྦུག་གི་ཟུག་གཟེར་འདི་ཡར་ལས་མར་སྦེ་ལོག་སྟེ་གིས་སྦེ་མར་རྐངམ་གི་སེན་མོ་ཚུན་ཚོད་ཁྱབ་འགྱོ་སྟེ་གིས་སྦེ་འབད་ཞིནམ་ད་དེ་གི་སྒྲ་འདི་གིས་སྦེ་རྣམ་ཅོ་ནང་འཛུལ། དེ་ལས་རྣམ་ཅོ་ནང་ལས་སིང་ཟེར་མི་གི་སྒྲ་ཅིག་དང་བཅས་སྦེ་རྐྱབ་སྦེ་ཞིནམ་དེ་ལས་ཏེ་རྣམ་ཅོ་ཡང་སྐད་རྐྱབ། ད་དེ་ལས་ཏེ་རྣམ་ཅོ་སྐད་རྐྱབ་པའི་ངང་ལས་དེ་གི་རྣམ་ཅོ་ནང་ལས་ཧ་རུ་ཧུ་རུ་ཟེར་ཟང་ཟིང་ཙག་ཙིག་ཟེར་སྐད་ལེ་ཤ་གོ་སྟེ་གིས་སྦེ་འབད་ཞིནམ་དེ་ལས་ཏེ་གདོང་འདི་ཚུ་ཡང་ལྕགས་འགྱུར། དེ་ལས་ཏེ་མིག་ཏོ་ཁ་ལས་མར་ཟ་རི་ཟི་རི་བཏང་། དེ་ལས་ཏེ་འདྲ་མ་འདྲ་ཏེ་ལེ་ཤ་ཤར་འོང་། དེ་ལས་ཏེ་གཟུགས་ཀྱི་བ་སྤུ་འདི་ཚུ་ག་ར་ཡར་ཟིང་། དེ་ལས་ཏེ་བུང་ཁོག་པའི་ནང་ལུ་མ་ཆགས་པར་བུང་སྐམ་དབུགས་ཡར་ཁར་འདྲིལ། དེ་ལས་ཏེ་གཟུགས་ཀྱི་ཕྱི་ཚུ་ལས་རྐངམ་གི་རྟིང་པ་ཚུན་ཚོད་ནང་འཁོད་ལུ་གནམ་མེད་ས་མེད་ཚབས་ཤིག་རྐྱབ་དྲོད་འབར་འདྲོག་པའི་ཤུགས་ཀྱིས་སྦེ། ད་དེ་ལས་ཏེ་ག་ཅི་འབད་ན་མ་ཤེས་པར་འབད་ཞིནམ་དེ་ལས་ཏེ་ཁོ་རའི་གི་དེ་ལས་ཨམ་སྲུ་འདི་གསེར་མཚོ་མ་འདི་འབོ་འབོཝ་ཨིན་ཟེར་མས། ཁོ་རའི་ཨམ་འདི་ཁོང་གཉིས་རྒྱགས་ཟེར་བ་འདི་སྨོ། ཁོང་གཉིས་རྒྱགས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཡུདཔ་ཅིག་ཧ་ལམ་འབྲེལ་བ་ཡང་མེད་ག་ལས་མེདཔ་ས་ཅིག་སྦེ་སྡོད་དོ་མས། དེ་ལས་ཨ་ཁུ་ཁྲོ་ཐུང་གིས་ཨམ་སྲུ་གཞན་ཡང་འཚོལ་ཏེ་མེད་པར་ད་མར་འོག་ལས་ཐོན་ཏེ། ད་ཨ་ནི་འབདཝ་ད་ལུ་དེ་ལས་ཏེ་ནཱ་དོ་དེ་གིས་སྦེ་ལྷ་ས་བོ་འདི་འདྲེ་གཉིས་དྲག་ཟེར་མི་འདི་མས་ཏེ། དེ་ལས་ཏེ་ཁོ་རའི་གི་ཨམ་འདི་འབོ། གསེར་མཚོ་མ་ཟེར་གསེར་མཚོ་མ་ཟེར། ག་ཅི་འབད་ད་སྨོ་ཟེར། ག་ཅི་ཟེར་མི་འདི་ན་སྨོ་ང་ད་རིས་ཟེར། ཨ་ནི་སྦེ་འབདཝ་མས་ཟེར་གནམ་མེད་ས་མེད་འབདཝ་ད་ལུ་དེ་ལས་ཏེ་ལྗིད་ཤིག་ཤིག་སྦེ་ཨ་ཁུ་ཁྲོ་ཐུང་སྐེད་པའི་མར་སྒུར་ལྗིད་ཤིག་ཤིག་སྦེ་དེ་ལས་ཏེ་གདོང་གི་གདོང་ཧེ་མ་ཡང་ཨ་རྒས་ཏེ་གཉེར་མ་གིས་གང་སྡོད་མས་ཟེར་སླབ་སོང་བ་གིས་དེ་ཚེ་འདི་ཏེ་གདོང་ཡང་ཐང་ཁུ་ཆག་ལྟ་ར་མ་ཚུགས་པའི་ཁ་ཡང་མར་བཤལ། དེ་ལས་ཁ་ལས་མར་ཁ་ཆུ་ཡང་འཛག། ལྷ་པ་ནང་ལས་མར་ལྷབ་འདི་ཚུ་ཡང་འཛག། ང་ག་ཅི་འབདཝ་ཨིན་ན་ཟེར་ཨ་ནི་སྦེ་གདེང་ཟ་ཟེར་སླབ་ཨིན་སྨོ་སྨོ། ཨ་ཁུ་ཁྲོ་ཐུང་གི་ཨམ་འདི་གི་མིང་འདི་གསེར་མཚོ་ཟེར་སླབ་ཨིན་ཟེར། དངུལ་མཚོ་ཟེར་སླབ་ཨིན་ཟེར། ཨ་ནི་སྦེ་ཨ་ཁུ་སླབ་ད་ལུ་དེ་ལས་ཏེ་གདེང་ཟ་ཙིགཔ་ཟ་གདེང་ཟ་གིས་སླབ་ཨིན་ཟེར་མས། ཨ་ཟེར། ང་བཅས་བཟུམ་ཅིག་འབད་འོ་ཧེ་མ་ཨ་ཟེར། ཧེ་མ་ཁྱོད་ཀྱིས་ང་སླབ་ཅི་མེན་ན་ཟེར། ཁྱོད་ཀྱིས་མདང་ཞག་ང་ཁྱོད་སླབ་ད་ཁྱོད་ཉན་མ་བཏུབ་མེན་ན་ཟེར། ཨ་ཁུ་ཁྲོ་ཐུང་ཁྱོད་ཀྱིས་ང་ལུ་ཁྱོད་ཀྱིས་ཁྱོད་ར་ནཱ་སྡོད་དགོ་འགྱོ་དགོ་མནོ་བ་ཅིན་སོང་ཟེར། ནཱ་སྡོད་པ་ཅིན་ངེ་གི་ལུག་འཚོ་མི་འབད་དགོ་ཟེར། ངེ་གི་རྒྱ་རོགས་འབད་དགོ་ཟེར། ངེ་གི་ར་འཚོ་མི་འབད་དགོ་ཟེར། ཁྱོད་ཨ་ནི་སྦེ་སླབ་ཅི་མེན་ན་ཟེར། ད་ང་འགྱོ་ནི་སྨོ་སྡོད་ནི་སྨོ་ཟེར། ག་དེ་འབདཝ་དྲག། ད་ཨ་ཁུ་ཁྲོ་ཐུང་ཁྱོད་ར་ར་བལྟ་སྨ་རེ་ཟེར། ཏེ་དོ་རུང་ཁྱོད་ཀྱིས་སླབ་ཅི་མེན་ན་ཟེར། ང་འོག་ཁང་ནང་ལས་སེམས་ཅན་གྱི་ཨ་ཝ་འཐུ་སྦེ་ཨ་ནི་སྦེ་འབད་དགོ་ཟེར། ཕྱགམ་ཕྱག་དགོ་ཟེར། ད་ག་དེ་སྦེ་ཚར་མས་ཟེར། ང་ཕྱགམ་ཕྱག་སྦེ་སྡོད་ནི་ཨ་ཁུ་ཁྲོ་ཐུང་ཁྱོད་ཀྱི་སྦོ་ལོགས་ཁར་སྡོད་ནི་ཨ་ནི་ཁྱོད་ར་གདམ་ཁ་རྐྱབ་སྨ་རེ་ཟེར། ཨ་ཁུ་ཁྱོད་ར་ར་བལྟ་ཟེར། དོ་རུང་ཁྱོད་ཀྱིས་ང་སླབ་ཅི་མེན་ན་ཟེར། ང་ཁྱོད་དང་འདྲན་འདྲ་སྦེ་སྡོད་དེ་གི་སྦེ་བཞེས་སྒོ་ཟ་ད་མི་ཆོག་ཟེར། བཞེས་སྒོ་མར་སྒོ་ཁ་ལས་ཕོརཔ་བཟེད་སྦེ་ཨ་ནི་སྦེ་ཟ་དགོ་ཟེར། ཏེ་ཁྱོད་ང་ཨ་ནི་སླབ་ཅི། ང་ཁྱོད་སྦོ་ལོགས་ཁར་མི་དགོ་མེན་ན་ཟེར། ད་ག་དེ་སྦེ་དྲག་པས། ད་ཁྲོ་ཐུང་རྒྱལཔོ་ཁྱོད་ར་ར་བལྟ་སྨ་རེ་ཟེར་ཨ་ནི་སྦེ་སླབ་ད་ལུ་ད་ཨ་ཁུ་ཁྲོ་ཐུང་འདི་ཧེང་སྐལ་ར་དེ་ལས་ཏེ་རྩེད་མོ་ལང་འབད་ས་ག་ནི་མེད་པས། ད་མ་སླབ་མ་སླབ། ད་ད་རིས་དེ་བཟུམ་གྱི་ཁྱོད་བློ་ང་ལུ་སླབ་ཤོག་ད་ཟེར། ད་ངན་པ་སླབ་པ་ཅིན་མི་མི་འཆམ་ལོག་ཅི་ར། དེ་བཟུམ་གྱི་གཏམ་དང་ཕུང་སློང་པ་ཅིན་མི་མི་འཆམ་ཟེར། ཏེ་བཟངམ་སེམས་ཁར་མ་བཞག་པ་ཅིན་ཏེ་མི་མི་འཛིན་ཟེར་སླབ་ཨིན་ཟེར། ད་ང་འབད་མི་གི་ལཱ་ངན་པ་འདི་ད་རིས་ཁྱོད་སེམས་ཁར་མ་བཞག་ཁ་ལས་མ་སླབ་པར་ང་གིས་ཨ་ཙི་རེ་ལཱ་ལེགས་ཤོམ་འབད་མི་དང་བསམ་པ་བཟང་མི་གི་ཐོག་ལས་འབད་མི་ཚུ་ཁྱོད་ཀྱི་སེམས་ཁར་དྲན་ད། ད་ཨ་ནི་འབད་བ་ཅིན་མི་མི་འཛིན་ཟེར་སླབ་ཨིན་ཟེར། ངནམ་སླབ་པ་ཅིན་མི་མི་འཆམ་ཟེར། བཟངམ་སེམས་ཁར་མ་བཞག་པ་ཅིན་ཏེ་མི་མི་འཛིན་ཟེར་སླབ་ཨིན། ད་ཁྱོད་སླབ་མི་འདི་ར་བདེན་མས་ཟེར། ད་རིས་ད་ཁྱོད་སླབ་མི་འདི་ར་བདེན་པའི་ཆ་བཞག་ད། ཁྱོད་བློ་རིག་གསལ་ཁ་བདེ། དེ་ལས་དྲན་པ་ཚ་དྲགས། ད་ཨ་ནི་ཉེས་པ་ཡང་ང་བ་ཆེཝ་ད་ཁྱོད་ཆུང་མས། ད་ཁྱོད་ང་ག་ཅི་འབད་འོང་ག། ང་འཐུས་ག་དེམ་ཅིག་ཤོང་ག། ཨ་ནི་ར་བལྟ་སྡོདཔ་ཨིན་མས། ད་ད་རིས་དེ་བཟུམ་གྱི་ལོ་རྒྱུས་སླབ་ཤོག་ད་ཟེར། ད་ཨ་ནི་སྦེ་ཨ་ཁུ་ཁྲོ་ཐུང་གིས་ད་ཨ་ནི་སྦེ་སླབ་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གདེང་ཟ་འདི་གནམ་མེད་ས་མེད་དགའ་ར་ཡི་ཟེར་ཨིན་པས་ལགས། གེ་སར་རྒྱལཔོ་བྱོན་འདུག་ཟེར་མོ་གིས་ཧ་གོ་ནི་འདི་གིས་དེ་ལས་ཏེ་ད་པདྨ་སྟོང་ལྡན་ཟེར་ཏེ་དར་གྱི་ཁ་ལུ་མེ་ཏོག་པདྨ་གི་རི་མོ་སྟོང་ཕྲག་སྦེ་ཡོད་མི་ད་གནམ་མེད་ས་མེད་ལེགས་ཤོམ་ཅིག་ད་རིངམོ་ཅིག་ཡོད་མི་འདི་ཚ་ཉེན་ཏན་ལག་པར་ཤེས་འབག་སྟེ་གི་སྦེ་འབད་ཞིནམ་ད་ཨ་ནི་སྒོ་ཁར་བྱོན་མི་གི་འཛོམས་པ་སྤུན་གསུམ་འདི་གི་སྦོ་ལོགས་ཁར་སོང་སྟེ་སྦེ་འབད་ཞིནམ་ཏེ་དར་འདི་ཕུལ་སྦེ་ཕྱག་འདི་འཚལ་སྦེ་འབད་ཞིནམ་དེ་ལས་ཏེ་མོ་གིས་ལོ་རྒྱུས་དེ་སྦེ་ཞུ་ཡི་ཟེར་མས་ལགས། འགྲོ་བ་ཀུན་གྱི་སྐྱབས་གནས་ཁྱོད་སྐུ་མཆེད་གསུམ་རེ་ཡུལ་འདི་ནང་བྱོན། ལྷག་པར་དུ་ང་བཅས་ཀྱི་ཕོ་བྲང་གི་སྒོ་ཁར་བྱོན་མི་འདི་སེམས་མེད་ཡལ་ག་ཟེར་གནམ་མེད་ས་མེད་གཉིད་ལམ་ཨིན་ན་མངོན་སུམ་ཨིན་ན་མ་ཤེས། ག་དེ་སྦེ་ཨིན་རུང་ར་སེམས་ཀྱི་གཏིང་ལས་ར་ནཱ་བྱོན་གནང་མི་འདི་གིས་བཀའ་དྲིན་ཆེ་དགའ་ཚོར་ཡོད་ཟེར་ཏེ་ཏེ་མོ་གིས་དེ་ལས་ཨ་ནི་སྦེ་ནཱ་ལས་མར་གསེར་མཚོ་མ་འདི་གིས་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན། ད་ཨ་ནི་གླུ་འདི་བཟུམ་ཅིག་འབད་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། གཡུ་ལོ་བཀོད་པའི་ཞིང་ཁམས་ནས། རྗེ་བཙུན་འཕགས་མ་སྒྲོལ་མ་ལ། མ་གི་མཁའ་འགྲོ་འབུམ་གྱིས་བསྐོར། ཁ་ར་སོ་སོའི་གྲོགས་ལ་བྱོན་ཟེར། ད་གཡུ་ལོ་བཀོད་པའི་ཞིང་ཁམས་པོ་ཏ་ལའི་ཞིང་ཁམས་ཟེར་སླབ་རུང་བཏུབ་པས་ལགས། ཨ་ནཱ་ལས་རྗེ་བཙུན་འཕགས་མ་སྒྲོལ་མ་ལུ་མཁའ་འགྲོ་འབུམ་གྱིས་བསྐོར་ཏེ་གི་སྦེ་ད་རེས་གསེར་མཚོ་གདན་ས་གཉིས་ཀྱི་གྲོགས་ལུ་བྱོན་གནང་ཟེར། ད་ཨ་ནི་སྦེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་མས་ལགས། ད་དེ་ལས་ཏེ་གེ་སར་ལུ་ཞུཝ་ཨིན་པས། ཡ་ད་ང་ལུ་བྱོན་མི་གི་ལྷ་སྲས་སྐུ་མཆེད་གསུམ་ཟེར་མས། ང་ལུ་གསན་ཟེར་མས། ང་ཁྲོ་ཐུང་རྒྱལ་པོའི་གི་བཙུནམོ་ཨིན་ཟེར་ཨིན་པས་ལགས། ད་ངེ་གི་ཕམ་ངེ་གི་རིགས་རྒྱུད་ངེ་གི་སྐོར་ལས་ལོ་རྒྱུས་ཞུ་མི་དགོ། དེ་ཚུ་ག་ར་ཁྱོད་ར་གིས་གསལ་ཏོག་ཏོ་སྦེ་ར་མཁྱེན་ཟེར་ཨིན་པས་ལགས། ད་དེ་ལས་ལོ་རྒྱུས་དྲིཝ་ཨིན་པས། ད་ཁྱོད་ནཱ་ལས་ཕར་བྱོན་ཏེ་གི་སྦེ་བདུད་ཀྱི་གཡུས་ཁ་ལུ་བྱོནམ་ད་ལུ་སྐུ་འོ་བརྒྱལཝ་ལྟ་ སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་བྱུང་ཡི་ཟེར། ད་ཕོ་འདྲེ་ཀླུ་བཙན་རྒྱལཔོ་འདི་ཁྱོད་ཀྱིས་དམ་ལུ་བཏགས་ཏེ་གི་སྦེ་ཐར་པའི་ལམ་ལུ་བཀོད་ད་ཡི་ཟེར་གོ་ཡི། འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ད་ལོག་ཚུར་བྱོན་མི་གི་ལམ་ཁ་ལུ་ཁྱོད་ཀྱིས་ཏེ་ད་གླིང་དཀར་སྟོད་ཀྱི་ས་ཆ་ནང་ལུ་དེ་ལས་ཏེ་ཚུར་ལོག་བྱོན་ཏེ་གི་སྦེ་ནམ་ལོག་བྱོན་བྱོནམ་སྨོ་ཟེར། ང་བཅས་ཀྱིས་ཁྱོད་ཚུར་ལོག་བྱོན་ཡི་ཟེར་ར་ཏེ་མ་གོ་ཟེར། བདུད་ཀླུ་བཙན་རྒྱལཔོ་འདི་བཏུལ་དམ་ལུ་བཏགས་བཞག་སྦེ་ཏེ་ལོག་ཚུར་ནམ་བྱོན་བྱོནམ་ཨིན་ཟེར་ར་མ་གོ་ཟེར། ད་ང་བཅས་ཀྱིས་མཐོང་། ང་བཅས་ཀྱིས་ཨ་ནི་སྦེ་བལྟ་ས་ལུ་ཁ་ཙ་ཁ་ཉིནམ་མར་ཕི་ནང་ལུ་དེ་ལས་ཏེ་གནམ་མེད་ས་མེད་ཨ་རྟག་དང་མེད་པའི་གི་སྒར་ཅིག་རྐྱབ་འདུག། ཏེ་གེ་སར་ཁྱོད་ཀྱི་སྤྲུལ་པ་འོང་ནི་མས། ད་དེ་ཚུ་ཏེ་ག་ཏེ་མིན་འདུག། ག་ཏེ་ལས་ཕར་བྱོན་སོཔ་ཨིན་ན་སྨོ་ཟེར། ད་དེ་ལས་མ་ཚད་སྐུ་གཅིག་གེ་སར་རྒྱལཔོ་ལུ་ཏེ་སྐུ་གསུམ་གྱི་སྤྲུལ་པ་སྦེ་སྤྲུལ་བྱོན་མི་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ལགས། ད་གསུམ་ཆ་ར་ལུ་ཆིབས་རྟ་མིན་འདུག་ཟེར་མས། ཨ་ནི་འབདཝ་ད་ལུ་རྟ་རྐྱང་གི་ད་དགྲ་ལྷའི་གོ་མཚོན་འདི་ཚུ་ཏེ་ད་ལྟོ་སྐུ་གཟུགས་ལུ་བཞེས་མིན་འདུག། འདི་ཚུ་ག་ཏེ་ལས་ཕར་ཡོད་ཟེར། རྟ་རྐྱང་གི་འདི་ཏེ་ཆིབས་རྟ་རྐྱང་གི་ཡོདཔ་འདི་ག་ཏེ་ལས་ཕར་ཡོད་ཟེར། ད་ལོ་རྒྱུས་དྲིཝ་ད་ལུ་ད་ཧོར་དང་གླིང་གི་ལོ་རྒྱུས་འདི་མ་པ་ཁྱོད་ར་གིས་མཁྱེན་ཟེར་སླབ་མས་ལགས། ད་ཨ་ནི་གི་ཧོར་གྱིས་སྦེ་ད་མོ་གིས་ཨ་ཁུ་ཁྲོ་ཐུང་གི་གསལ་ཆ་རྐྱབ་དོ་བཟུམ་ཅིག་ཞུ་ཨིན་མས། ཨ་ཁུ་ཁྲོ་ཐུང་གི་གསལ་ཆ་བཟུམ་ཅིག་རྐྱབ་ཨིན་པས། ད་ཧོར་འདི་གིས་ཏེ་དམག་འབུམ་ཕྲག་12་གླིང་ལུ་དེ་ལས་ཨ་ནི་སྦེ་བཏང་སྟེ་གི་སྦེ་དམག་རྐྱབ་འོང་མི་གི་སྐབས་སུ་ལུ་ཏེ་ཨ་ཁུ་ཁྲོ་ཐུང་འདི་གིས་ཧའོ་ད་འཛིན་པ་ཅིན་འདི་དམག་དང་སྟོབས་ཤུགས་ཀྱིས་སྦེ་ཧོར་འདི་ལུ་མི་ཡ་མིན་འདུག་ཟེར། ཏེ་འོ་འདི་ཐབས་ཤེས་ཀྱིས་སྦེ་འབད་བ་ཅིན་དྲག་འོང་ཟེར། ཁོ་གིས་སྦེ་ཧོར་གུར་དཀར་འདི་ཏེ་ཐབས་ཤེས་ཀྱིས་སྦེ་ཨ་ནི་སྦེ་ཏེ་བཞག་བཞགཔ་ཨིན་ཟེར། ང་བཅས་ད་ལྟོ་ཨ་ནེམ་ཅིག་ལུས་ཡོད་མི་འདི་ཏེ་ཨ་ཁུ་ཁྲོ་ཐུང་གི་བཀའ་དྲིན་ཨིན་ཟེར། ཏེ་ཁོ་གིས་ཨ་ཁུ་ཁྲོ་ཐུང་གིས་ཧོར་གུར་དཀར་དང་ལྟོ་ཚང་བསྡོམས་ཞིནམ་ལས་གླིང་ཐལ་བར་བརླག་མི་འདི་གིས་ཏེ་ཨ་ནི་ཚུ་གི་སྐོར་ལས་མོ་གིས་ང་བཅས་བཟུམ་ཅིག་འབད་བ་ཅིན་ད་གསལ་ཆ་བཟུམ་ཅིག་སྐྱོན་སུབ་བཟུམ་ཅིག་ད་ཨ་ནི་སྦེ་རྐྱབ་ཨིན་པས་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཚའོ་གེ་སར་རྒྱལཔོ་ཁྱོད་ཨིན་ན་དེ་སྦེ་མ་བཞུགས་པར་ད་ནཱ་ལུ་བྱོན་ཟེར། ད་ཕོ་བྲང་ནང་ན་བྱོན་ཟེར། ད་ཇ་དང་ཆང་གི་བསུ་བ་དེ་ལས་ཏེ་འདི་ཚུ་གི་ཇ་ཆང་གི་བསུ་ཡི་གི་བསུ་བ་ཡོད་ཟེར། དེ་ལས་ཏེ་སྐྱིདཔ་དང་སྡུགཔ་འདི་གི་ལོ་རྒྱུས་འདི་ཚུ་ནང་ན་ལྷོདཔ་ད་ལུ་ཐུགས་ལྷོད་ཏོག་ཏོ་སྦེ་བཞུགས་གེ་ཟེར། ད་ཐུགས་འཚབ་འཚུབ་མ་མང་ཟེར། ཐུགས་ང་རྒྱལ་ཕྲག་དོག་མ་ལང་། ཐུགས་ཞི་ཁ་ཐུག་ལས་སྦེ་བཞུགས་ཟེར། ད་ཨ་ནི་ནང་ལུ་ད་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། ཕ་མ་གིས་བསགས་པའི་གི་ནོར་རྫས་དང་ཨ་ཁུ་དང་ཨ་ནེ་གིས་བསགས་པའི་གི་ནོར་རྫས་འདི་ལུ་དེ་གི་རྒྱུ་ལུ་འདི་དེ་གི་བདག་པོ་དེ་གི་ནོར་དེ་གི་དབང་ཚད་འདི་ཏེ་བུ་དང་ཚ་བོ་གི་ལག་པར་ར་ཨིན་ཟེར། ཏེ་དེ་འབད་ནི་འདི་གིས་ཨ་ཁུ་གིས་འབད་མི་འདི་བུ་གེ་སར་ཁྱོད་ར་གི་དོན་ལུ་ར་ཨིན་ཟེར། ཨ་ཁུ་གིས་རྒྱུ་ནོར་ལོངས་སྤྱོད་ག་དེ་སྦེ་བསགས་ག་དེ་སྦེ་དབང་ཚད་བཟུང་འབད་རུང་ཁྱོད་ར་གི་མཐའ་མཇུག་ཁྱོད་ར་གི་ལག་པར་ར་ཨིན་ཟེར། ནི་འདི་གིས་ཚའོ་གེ་སར་རྒྱལཔོ་ཁྱོད་ཐུགས་ང་རྒྱལ་ཕྲག་དོག་རུང་བ་དེ་ཚུན་ཚོད་མ་བཞེས་ཟེར། གཏམ་རྒྱང་ནས་ཐོས་པའི་གི་གཏམ་འདི་ང་བཅས་ར་གིས་ཐག་རིང་རྒྱང་གི་གཏམ་འདི་ཆེས་བདེན་ཆེས་མི་བདེན་ཟེར་སླབ་ཨིན་ཟེར་སླབ་ནི་ཡོད་སྨོ་ལགས། ང་བཅས་རྫོང་ཁ་ནང་ཨ་ནི་བཟུམ་སྦེ་གཏམ་འདི་རྒྱང་ལས་ཐོསཔ་ད་ལུ་རང་གིས་ལེགས་ཤོམ་སྦེ་ཧ་མ་གོ་བ་ཅིན་ཧེང་སྐལ་ར་དེ་གིས་དེ་ལས་འདི་ཨིནམ་དང་མེནམ་ལེགས་ཤོམ་བཟུང་ཞིནམ་ལས་སྙིང་རླུང་ལང་བཅུག་པས་ཟེར་ཨིན་པས་ལགས། ཨིན་ན་མེན་ན་འདི་ནཱ་སྦོ་ལོགས་ཁར་ལྷོད་ཞིནམ་ལས་ཏེ་བལྟ་བ་ཅིན་ཤེས་ཟེར་མས། མཁས་པ་ཨིན་པ་ཅིན་ཏེ་རོགས་ཀྱིས་སླབ་མི་འདི་ལུ་མ་གསན་པར་ཕྲང་ཕྲང་དེ་གི་རྟིང་བདའ་མ་རྒྱུག་པར་བརྟག་ཞིབ་འབད་བ་ཅིན་ཧ་གོ་ཐོན་འོང་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ཁྱོད་ཚའོ་དང་ཨ་ཁུ་གི་བར་ན་གུ་ལུ་ཏེ་དེ་སྦེ་མཛད་དགོཔ་མིན་འདུག་ཟེར། འཁོན་འཛིན་བཞག་དགོཔ་མིན་འདུག་ཟེར། ད་ཚའོ་དང་ཨ་ཁུ་གི་བར་ན་གུ་གི་སེམས་ཀྱི་མ་དགཔ་འདི་ཚུ་ཏེ་དེ་སྦེ་བཞག་སྟེ་གི་སྦེ་ཏེ་འབད་དགོཔ་མིན་འདུག་ཟེར་གྱི་ལོ་རྒྱུས་འདི་ཚུ་ཏེ་མོ་གིས་ཨ་ནི་སྦེ་ཞིབ་ཆ་སྦེ་ཞུ་ཡི། ཏེ་ཧོར་དང་གླིང་འཁྲུག་དགོ་མི་གི་ཧོར་དང་གླིང་གཉིས་འདི་དམག་རྐྱབ་དགོ་མི་གི་རྩ་བ་འདི་རྒྱུ་མཚན་ངོ་མ་འདི་མི་གིས་བཟོ་བཟོཝ་མེན་ཟེར་མས། ལས་ཀྱིས་སྦེ་བྱུང་བྱུངམ་ཨིན་པས་ཟེར་མོ་གིས་ཨ་ནི་སླབ་མས་ལགས། ཧོར་གླིང་འཁྲུག་པའི་རྩ་བ་འདི་བཟོ་ལས་མ་རེད་བྱུང་ལས་རེད་ཟེར། ཧོར་དང་གླིང་འཁྲུག་དགོ་མི་འདི་ལ་ལུ་གིས་སླབ་དོ་འོང་། ཨ་ནི་ཨ་ཁུ་ཁྲོ་ཐུང་གིས་བཟོ་བཟོཝ་ཨིན་ལོ། འདི་ག་ཟེར་ན་ཅིག་གིས་སྦེ་འབདཝ་ཨིན་ལོ་ཟེར། དེ་སྦེ་མེན་མས། མི་གིས་སྦེ་བཟོ་བཟོཝ་མེན་མས། ལས་ཀྱི་དབང་གིས་སྦེ་བྱུང་བྱུངམ་ཨིན་པས་ཟེར་ཨིན་པས་ལགས། ད་འགྱོད་པ་སྐྱེ་སྟེ་གི་སྦེ་ཁུངས་མེད་ཟེར་མས། འགྱོད་པ་སྐྱེ་རྟིང་བདའ་འགྱོ་འགྱོ་བ་གིས་བདའ་སྟེ་མི་ཟིན། མནོ་བསམ་བཏང་བཏང་བའི་གི་མནོ་བསམ་ཡང་དོན་མེད་ཨིན་ཟེར་ཨིན་པས་ལགས། ད་ཨ་ནི་ང་གིས་ཞུ་མི་གི་ཚིག་འདི་ཚུ་དོན་དག་འདུག་བདེན་མས་ཟེར་མནོ་བ་ཅིན་ཏེ་སྐུ་མཆེད་ཁྱེད་ནཱ་བྱོན་མི་གི་ལྷ་སྲས་སྤྲུལ་པ་གསུམ་གྱི་ཐུགས་ལུ་བཞག་ཟེར་མས། ང་གིས་ཞུ་མི་གི་གླུ་འདི་ཁྱོད་ཀྱིས་གསན་པ་ཅིན་ཁྱོད་ཀྱིས་ཐུགས་ཀྱིས་ལེགས་ཤོམ་སྦེ་དགོངས་ཟེར་མས། མ་གསན་པ་ཅིན་དོན་དག་ཧ་མ་གོ་བར་དོན་དག་ཁྱོད་ཀྱི་ཐུགས་ལས་འགལ་ཡར་སོང་པ་ཅིན་ཁྲེལ་དགོངས་ཁྲེལ་མེདཔ་ཅིག་གཟིགས་དགོ་ཟེར། ཏེ་མོ་གིས་སྲས་མཚོ་མ་འདི་གིས་ཨ་ནི་སྦེ་ཨ་ཁུ་ཁྲོ་ཐུང་གི་ཁ་ཐུག་ལས་སྦེ་ཏེ་རྒྱབ་ཁ་ལས་སྦེ་ཏེ་བཤགས་པ་ཕུལ། སྐྱོན་བསུབ་འདི་ཚུ་ཏེ་ག་དེ་སྦེ་རྐྱབ་སྟེ་གི་སྦེ་ ཏེ་འབད་ས་ཅི་རུང་ར་མོ་གནམ་མེད་ས་མེད་ཐབས་ལ་མཁས། བློ་ཞུ་ནི་ལུ་མཁས་དྲགས་ཡོད་ས་ཅི་རུང་ར་ཨ་ཁུ་ཁྲོ་ཐུང་གིས་ཁོ་རའི་གི་འབད་བཞག་འདི་འགོ་ལས་མཇུག་ད་ཚུན་ཚོད་འཛོལ་བའི་ཁར་ལུ་དེ་ལས་ཏེ་གེ་སར་གྱིས་ག་ར་མཁྱེན། དེ་གི་ནང་དུ་ཉིད་ལས་ཧེང་སྐལ་ར་གེ་སར་འདི་ངོ་མ་སྦེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཕོ་བྲང་འདི་གི་སྦོ་ལོགས་ཁར་ལྷོད་པའི་སྒང་ལས་ད་ཁོ་རའི་གི་ཨ་ཁུ་ཁྲོ་ཐུང་གི་ཕོ་བྲང་འདི་གི་མིང་འདི་ཕོ་རོག་གཉན་རྫོང་ཟེར་ཨིན་མས་པ་ལགས། ད་ཨ་ནི་ཁར་ལུ་ཏེ་ཁོ་གིས་ཏེ་ང་བཅས་ར་ཞིམ་མཐོ་ས་ཀུན་ཧོ་མ་གནམ་ཡར་ཟེར། ཞིམ་མཐོ་ས་ཀུན་ཆུ་གི་བྲེ་འཇལ་ཟེར་སླབ་དོ་བཟུམ་སྦེ་དེ་ལས་ཏེ་དགའཝ་དང་དགའ་མ་ཤེས་སྐྱོཝ་དང་སྐྱོ་མ་ཤེས་པར་མི་མ་རབས་འདི་གི་ལཱ་འདི་ཨ་ནི་སྦེ་ཨིན་ཟེར་མས་པ་ལགས། དགའ་བའི་སྐབས་ལུ་གནམ་མེད་ས་མེད་རང་ག་ཡང་རང་ད་རི་ཁོབ་བཟུམ་སྦེ་གནམ་མེད་ས་མེད་རོགས་ལུ་ཨ་ནི་བཟུམ་སྦེ་འབད། སྐྱོ་བའི་སྐབས་ལུ་དེ་ལས་སྐྱོ་མ་ཤེས་པར་ད་ཨ་ནི་འབད་ནི་འདི་གིས་ཨ་ཁུ་ཁྲོ་ཐུང་གིས་ཁོ་ར་ལུ་གནམ་མེད་ས་མེད་དེ་ལས་ཏེ་དབང་ཚད་ཡོདཔ་སྦེ་དབང་ཚད་བཟུང་སྦེ་ཨ་ནི་གི་འབད་བའི་སྐབས་ལུ་སྤྱིར་བཏང་གི་ཁྱིམ་གྱི་ཐོག་ཁ་ལུ་ཏེ་དར་འཕྱར་ནི་དང་རྒྱལ་མཚན་བཀལ་ནི་འདི་གཅིག་འདི་བཙུགས་པའི་སྲོལ་ཡོད་ཟེར་མས་པ། ཁྱིམ་གཅིག་ལུ་དར་འབད་རུང་དར་ཤིང་གཅིག་ང་བཅས་ར་འབད་རུང་ཁྱིམ་ཐོག་ཁར་དར་ཤིང་བཀལ་ནི་ཡོད་པ་ཏེ་སྨོ་ལགས། གསེར་ཏོག་འབད་རུང་གསེར་ཏོག་གཅིག་རྒྱལ་མཚན་འབད་རུང་རྒྱལ་མཚན་གཅིག་བཀལ་བའི་སྲོལ་ཡོད་ཟེར་མས། ཨ་ཁུ་ཁྲོ་ཐུང་གིས་བ་སྲིན་མ་འཇོམས་མ་ཧེ་མ་ཁོ་ར་རྒྱལ་པོའི་གི་རིགས་སྦེ་སྐུ་འཁོར་གྱི་རིགས་འབད་ནི་འདི་གིས་ཧེ་མ་ལས་ཁོ་ར་ལུ་མགུ་ཏོ་ཁ་ལུ་དེ་ལས་ཏེ་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་དར་བཀལ་ཐག་ཆོད་སྦེ་གསེར་ཏོག་འདུག་ཟེར་སླབ་སོང་བ་གིས་ད་ཧོར་གུར་དཀར་དང་ཁོ་ཁ་སྡོམ་སྟེ་གི་སྦེ་ད་དཔོན་འདི་ཁོ་གིས་ཐོབ་ཡི་ཟེར་གླིང་གི་དབང་ཚད་འདི་ཁོ་ལུ་ཡོད་ཟེར་ཞིནམ་ད་ཏེ་ཨ་དང་མ་འདྲེས་ཀྱི་གསེར་ཏོག་གསུམ་བཀལ་ད་ལོ་ཟེར་ཨིན་པས་ལགས། ཨ་ཁུ་ཁྲོ་ཐུང་འདི་གིས། དེ་ལས་ཏེ་དར་ཕྱི་མི་གི་མགུ་ཏོ་ཁ་ལུ་ཨ་རྟག་དང་མ་རྟག་གི་དར་ཏེ་ཁོ་གིས་ཚོད་ར་བལྟཝ་ཨིན་པས། ཏེ་དར་ཡང་ཏེ་གཞན་དང་མ་འདྲ་བའི་ཀོ་གི་དར་འཕྱར་ཏེ་ཁྱིམ་གྱི་ཐོག་ཁ་ལུ་ཁ་ཤ་དང་དར་དང་གོས་ཆེན་གྱི་དར་མེན་པར་ད་ཨ་ནི་གི་ཀོ་གི་དར་འཕྱར། དེ་ལས་ཏེ་རང་གི་འོག་ལུ་ཡོད་མི་གི་བྱ་རོག་ཨ་ནི་གཉིས། དེ་ལས་ཏེ་སྲིད་མཚོ་མ་ཟེར་མི་འདི་ཁོ་རའི་ཨམ་སྲུ་འདི་སོ་སོ་སྦེ་བཞག། དེ་ལུ་ཡང་ཡ་མ་བཀལ་ཙི་ད་ཟེར་མི་འདི་མེད་པར་དེ་ལས་ཁོ་རའི་གི་འོག་ལས་ཁོ་རའི་གི་བྱ་རོག་དང་ཁོ་རའི་གི་འོག་ལས་ལཱ་འབད་མི་གི་གཡོགམོ་གཉིས། དེ་ལས་ཏེ་ཁོ་རའི་གི་མནའམ་སྦེ་ཡར་འཐུ་ཨ་ཁུ་ཁྲོ་ཐུང་གིས། ད་ཨ་ནི་སྦེ་དེ་ལས་ཏེ་དེ་ཚུ་ལུ་དེ་ལས་ཏེ་གནམ་མེད་ས་མེད་དབང་ཚད་སྤྲོད་ནུས་པ་སྤྲོད། དེ་ལས་ཏེ་གཡོགམོ་ལུ་གཅིག་གི་གཡོག་ཁ་ལུ་ཏེ་གཡུ་གཅིག་བ་གིས་བཏགས་པའི་གི་སྲོལ་མིན་འདུག་མས། ཨ་ནི་ལུ་གཡུ་གསུམ་ཚུ་ར་བཏགས་བཅུག། ཨ་ནི་བཟུམ་སྦེ་ཏེ་གང་མེད་གུ་མེད་ཐ་དང་དམ་ཚིག་དང་རྒྱལ་པོ་གི་ལཱ་དེ་ལས་ཏེ་འཇིག་རྟེན་ནང་མ་གྲགས་པའི་གི་དེ་ལས་ཏེ་སྐྱེ་བོ་མ་རབས་པའི་གི་ལཱ་ཨ་ནི་བཟུམ་ལེ་ཤ་འབད་སྦེ་དེ་ལས་ཏེ་ཁྱི་དང་མི་སླ་བསྲེ་རྐྱབ་སྟེ་གི་སྦེ་ཨ་ནི་སྦེ་བཞག་པས་ཟེར། ད་ཨ་ནི་ལུ་བལྟ་སྟེ་གི་སྦེ་གེ་སར་རྒྱལཔོ་འདི་དེ་ལས་ཏེ་ཐུགས་གཏིང་ལས་ར་ཐུགས་ཁྲོས་ཏེ་དགོངསམ་ཁྲེལ་ཏེ་ཨའུ་བཟུམ་གྱི་མ་རབས་པའི་གི་མི་རང་གི་བཙུནམོ་མི་ཡར་དཔོན་གྱི་མི་རྒྱལཔོ་མས་སྨོ་ལགས། དེ་ལས་དཔོན་ཨིན་མས། ཨ་ནི་གི་རིགས་ཀྱི་གཞན་ལུ་དཔེ་སྟོན་དགོ་ཟེར་སླབ་སོང་བ་གིས་ཨ་ནི་སྦེ་ཏེ་རང་གི་འོག་གི་མི་རང་གིས་ཨ་ནི་སྦེ་ཏེ་འབད་ཟེར་ཏེ་གེ་སར་རྒྱལཔོ་འདི་ཐུགས་ཀྱི་གཏིང་ལས་ར་ཨ་ཁུ་ཁྲོ་ཐུང་གི་བྱ་བ་སྤྱོད་ལམ་འདི་བལྟ་སྟེ་ཐུགས་ཁྲོས་ཏེ་གི་སྦེ་དེ་ལས་ང་བཅས་བཟུམ་ཅིག་འབད་བ་ཅིན་ངོ་ཚ་སྐད་ཡ་ཨ་ནི་བཟུམ་སྦེ་ཏེ་འབད་ཞིནམ་དེ་ལས་ཧེང་སྐལ་ར་དགོངསམ་ཁྲེལ་ཞིནམ་ཏེ་སྤྲུལ་པ་གསུམ་སྦེ་ཡོད་མི་གི་ད་ཨ་ནི་ཅིག་སྐུ་གཟུགས་ཧོནམ་སྦེ་ཡོད་ཟེར་ཁ་ཙ་ཡར་ལས་ཐོན་ཡོདཔ་སྨོ་ལགས། ཨ་ནི་སྐུ་གཟུགས་ཧོནམ་སྦེ་ཡོད་མི་འདི་གི་ཏེ་སྐུ་ཡི་སྐེད་པ་ལས་ཞགས་པ་ཁམས་གསུམ་རང་འགུགས་ཟེར་མི་འདི་ཏེ་ཐགཔ་ཨིན་མས་ལགས། ཨ་ནི་སྟོན་སྦེ་འབད་ཞིནམ་དེ་ལས་ཏེ་སྐུ་མཆེད་གསུམ་འདི་གིས་ཏེ་སྤྲུལ་པ་མ་ཤེས་པར་སྦེ་དེ་ལས་ཏེ་གཅིག་ཁར་སྦེ་དེ་ལས་ཏེ་གླུ་བཏང་ཡི་ཟེར་མས་ལགས། ཨ་ཁུ་ཁྲོ་ཐུང་ལུ་ཏེ་གླུ་འདི་དེ་སྦེ་བཏང་ཡི་ཟེར་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ཁུ་ཁྲོ་ཐུང་ཟེར་ད་གཙོ་བོ་འདི་ད་ལྟོ་ཨ་ཁུ་ཁྲོ་ཐུང་མར་ཐོན་ར་སྨོ། འགྲོ་འདི་ད་ཨ་ནི་གསེར་མཚོ་འདི་ཡོད་ནི་འདི་གིས་ཨ་ནི་གསེར་མཚོ་འདི་གིས་གསུངས་མས། ད་གླུ་འདི་ཨོཾ་མ་ཎི་པདྨེ་ཧཱུྃ་ཟེར་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་རིགས་གསུམ་རིགས་ལྔ་དེ་ལས་ཞི་ཁྲོ་གི་ལྷ་ཚོགས་དཔའ་བོ་དང་མཁའ་འགྲོ་ཆོས་སྐྱོང་སྲུང་མའི་གི་ཚོགས་འདི་ཚུ་ག་ར་ད་རེས་སྐྱེས་བུ་གེ་སར་རྒྱལ་པོ་ཉིད་ཀྱི་གྲོགས་ལུ་བྱོན་ཟེར། ད་ཡ་མཁའ་འགྲོ་མའི་གི་རིགས་མཁའ་འགྲོ་མའི་མཚན་རྟགས་དང་ལྡན་མི་གི་ཁ་གནམ་མེད་ས་མེད་ཁ་འཇམ་དྲགས་ཐབས་ཤེས་མཁས་དྲགས་ཁ་གསང་དྲགས་ད་ཨ་ནི་ག་ཅི་ལོ། གསེར་མཚོ་མ་ཁྱོད་ཀྱིས་དེ་བཟུམ་གྱི་ལོ་རྒྱུས་ང་ལུ་སླབ་མི་དགོ་ཟེར། ང་ལུ་བཤད་མི་དགོ་ཟེར། དེ་ངེ་གི་སེམས་ཁ་ལུ་ཨ་ཁུ་གིས་ག་ཅི་འབད་ཡི་ག་གླིང་དཀར་སྟོད་ལུ་ག་ཅི་བྱུང་ཡི་ག་ག་ཅི་ཨིན་ན་གུ་ཅི་ཨིན་ན་ག་ར་ང་རའི་གི་སེམས་ཁ་ལུ་ཁྲ་ལམ་ལམ་སྦེ་ཀྲིག་ཀྲི་སྦེ་ཡོད་ཟེར། ད་ང་ཕར་བལྟ་སྟེ་གི་སྦེ་བྱང་བདུད་ཀླུ་བཙན་བཏུལ་བར་འགྱོ་བའི་ལམ་ཁ་གི་དཀའ་ལས་དེ་ལས་མང་རབས་ཅིག་བྱུང་ཡི་ཟེར་མས་ལགས། དེ་ལས་བདུད་ཀླུ་བཙན་བཏུལ་ནི་གི་སྙིང་སྟོབས་དེ་ལས་བདུད་ཆུ་ལ་འགྱོ་བའི་ཐབས་ཤེས་འདི་ཚུ་ད་ག་ལུ་ངོ་དང་དྲིན་བཀལ་ཏེ་འགྱོ་མི་བཏུབ། ང་རའི་གི་ལཱ་ཨིན་ཟེར་མས། དེ་ཡང་ང་ར་གིས་ཨ་ནི་སྦེ་འབད་མི་འདི་ང་ར་གི་དཔལ་ལྡན་བླ་མའི་གི་ཞབས་ཏོག་ཨིན་ཟེར་ཨིན་པས་ལགས། དེ་ཀླུ་བཙན་དམ་ལ་བཏགས་པའི་སྐབས་ལུ་ལམ་བདའ་འགྱོ་བའི་གི་དཀའ་ངལ་ཨ་ནི་བཟུམ་ལེ་ཤ་ར་ཡོད་ཐོན་ཡི་ཟེར་སླབ་མས། དེ་ཚུ་ག་ར་དམ་པའི་གི་ཆོས་ཨིན་པས། དེ་འབད་ནི་འདི་གིས་དཔལ་ལྡན་བླ་མའི་གི་ཞབས་ཏོག་ཨིན་ཟེར་ཨིན་པས་ལགས། དེ་ལས་སེམས་ཅན་གྱི་འགྲོ་དོན་ཨིན་ཟེར་མས། དཀའ་ལས་བྱུང་ཡི། དཀའ་ལས་བྱུང་ཟེར་ཅི་རུང་ར་ ཨའུ་དེ་བཟུམ་མའི་གི་དཀའ་ལས་ང་གིས་མྱོང་དགོ་པས། རོགས་མི་གཞན་འདི་ཨ་ནི་སྦེ་སྡོད་ནུག་ཟེར་མནོ་ས་འདི་ངེ་གི་སེམས་ཁར་མེད་ཟེར་ཨིན་པས་ལགས། ད་ཁ་ཙ་ཨ་ཕི་སྒ་ཨ་ནི་སྤང་ནང་ལུ་ཏེ་ལྷ་མཁར་ཏེ་སྒ་དཀརཔོ་སྡོད་མི་འདི་ད་ལྟོ་རུང་རང་རང་སོ་སོ་གི་ས་གོ་ནང་ག་ར་བྱོན་ཚར་ཡི་ཟེར་ཨིན་པས། བྱོན་ཚར་ཟེར་མནོ་བ་ཅིན་ནམ་ཅིག་གི་ཚེ་མཁོ་རྒྱུ་ཡོད་པ་ཅིན་ནམ་ཅིག་གི་ཚེ་དགོ་པ་ཅིན་ཁོང་ཆ་ཁྱབ་དུས་ཏེ་དུས་ཕྲན་ནང་ར་ངེ་གི་གྲོགས་ལུ་སྦེ་ཅིག་བྱོན་ཆོག་ཆོག་སྦེ་ཡོད་ཟེར། ད་ང་ཨ་འཛོམས་དར་གོ་ལ་སེརཔོ་སྐུ་གཟུགས་སེརཔོ་འབད་མི་འདི་ཨིན་ཟེར་མས། ཨ་ནི་འཇམ་པའི་དབྱངས་ཀྱི་སྤྲུལ་པ་ཨིན་ཟེར་མས། སྐུ་གསུམ་སྦེ་སྤྲུལ་བྱོན་དགོ་མི་འདི། ཨ་འཛོམས་དར་སྔོནམ་གི་ན་བཟའ་བཞེས་སྦེ་འབད་མི་འདི་དར་དཀར་ཅན་འདི་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར་མས། ཨ་འཛོམས་དར་དཀརཔོ་འདི་ལགས། དེ་ལས་ཨ་འཛོམས་དར་སྔོནམ་གི་ན་བཟའ་བཞེས་ཨ་ནི་སྦེ་འབད་མི་འདི་ཕྱག་ན་རྡོ་རྗེ་གི་སྤྲུལ་པ་ཨིན་ཟེར་མས། མདོར་བསྡུ་བ་ཅིན་ང་བཅས་གསུམ་རིགས་གསུམ་མགོན་པོའི་གི་སྤྲུལ་པ་ཨིན་ཟེར་ཨིན་པས་ལགས། གླིང་དཀར་སྟོད་ལུ་སྡུག་རྒྱ་རྒྱ་སྦེ་བཏང་འདུག་ཟེར། ཨ་ཁུ་ཁྲོ་ཐུང་གིས་ཨ་ནི་ནང་ལས་སྐྱིདཔ་ཟེར་མི་འདི་ཕུད་རྡོག་གཅིག་ཨིན་པས་ཟེར་མས། ཨ་ཁུ་ཁྲོ་ཐུང་གིས་འབད་བཞག་འདི་གིས་ཨ་ནི་ཁོ་གིས་སྡུག་སྟབས་མ་བདེཝ་རྒྱ་རྒྱ་སྦེ་བཟོ་སྦེ་ད་ཨ་ནི་གི་སྦུག་ལས་སྐྱིདཔ་ཟེར་མི་འདི་རྒྱ་ལམ་ནང་ལུ་ཅིག་ཨ་ནི་སྦེ་བཟོ་མི་འདི་ག་སྨོ་ཟེར་བ་ཅིན་དཔོན་ཁྲོ་ཐུང་རྒྱལཔོ་འདི་ཨིན་པས་ཟེར་ཨིན་པས་ལགས། ཁོ་མི་ཤེས་པར་ཁོ་གིས་ཁོ་སྟོབས་འདི་གོ་ས་འདི་ཚུ་མཐོ་ཡི་མཐོ་ཚད་ཧ་མ་གོ་བར་ཚོད་བཟོ་མ་ཤེས་པར་ཨ་ནི་སྦེ་གནམ་མེད་ས་མེད་ཁོ་ར་ཁོ་ར་ཨ་ནི་སྦེ་སྡོད་མི། ཨ་ནི་འདི་ག་ཅི་ར་ཡར་མཐོ་དྲགས་པ་ཅིན་མར་དམའ་ས་ལུ་བུད་ནི་ཉེན་ཁ་ཤུགས་ཡོད་ཟེར་འཇིག་རྟེན་གྱི་ལམ་དཔྱེ་གཏམ་ལམ་འདི་ཡོད་ཟེར། ཨ་ནི་བཟུམ་སྦེ་ད་རིས་ཁོ་ཁོ་ར་གི་སྟོབས་མཐོ་ཡི་མཐོ་ཚད་མ་ཟིན་པར་གནམ་མེད་ས་མེད་གང་མེད་གོང་མེད་སྦེ་སྡོད་ནུག། ད་ཁོ་གི་མཐོ་ཡི་མཐོ་ཚད་འདི་མར་ས་ཁ་ལུ་བརྡབ་རན་པའི་གི་དུས་ཚོད་ཁར་ལྷོད་ཅི་ཟེར། རྒྱ་ཆེ་ཡི་གི་རྒྱ་ཚད་འདི་མ་ཟིན་པ་ཅིན་དེ་ལས་འདི་གནམ་མེད་ས་མེད་ཕར་རྒྱ་ག་ཅི་ར་ཕར་བཅང་པ་ཅིན་སྦུག་ལས་རལ་འགྱོ་ནི་གི་ཉེན་ཁ་ཡོད་ཟེར་འཇིག་རྟེན་གྱི་དཔྱེ་གཏམ་ལམ་འདི་ཡོད་ཟེར་མས། གནམ་མེད་ས་མེད་ཕར་བློ་རྒྱ་ཆེ་བསྐྱེད་པས་ཟེར་སྦུག་ལུ་བདའ་མ་ཟིན་པས། ཨ་ནི་བཟུམ་སྦེ་ད་ཨ་ཁུ་ཁྲོ་ཐུང་ལུ་རན་ཅི་ཟེར། ད་ཨ་ནི་འབདཝ་ད་ལུ་ཁྱོད་ར་ད་ང་བཅས་ར་བཟུམ་ཅིག་འབད་བ་ཅིན་ཁྱོད་ར་བཟའ་ཚང་གཉིས་ད་སེམས་སྐྱིད་དོ་ཟེར་མནོ་བསམ་བཏང་སྡུག་དོ་ཟེར་མནོ་བསམ་བཏང་དོ་ཟེར་མས། སེམས་སྐྱིད་པའི་གི་སྐྱིད་ཚད་སྐྱིད་པའི་གི་ཚོད་འདི་རང་གིས་མ་ཤེས་པ་ཅིན་ད་ཨ་ནི་ག་ཅི་ར་སྐྱིདཔ་འདི་འཚོལ་བ་ཅིན་ཚེ་ཐུང་ཀུ་འགྱོ་ནི་གི་ཉེན་ཁ་ཡོད་སྨ་རེ་ཟེར། ཨ་ནི་ག་ཅི་ཨིན་ན་ད་ཨ་ནི་ག་ར་ཁྱོད་ར་གི་ཆ་ཁྱབ་ཀྱི་སེམས་ཁ་ལུ་གསལ་ཏོག་ཏོ་སྦེ་ཡོད་འོང་ཟེར། ད་གཉེན་འདི་འདི་ཨ་ཁུ་གིས་སྐྱོང་དགོ་ཟེར་མི་ཅིག། ཨ་ནི་འདི་ཨ་ནི་གིས་འབད་མ་ཤེས་པ་ཅིན་ད་འཇིག་རྟེན་གྱི་དཔྱེ་གཏམ་ལུ་ཚུ་ཚབ་ཅིག་མགོ་མ་ཐོན་རང་མགོ་རང་འདྲོངས་མ་ཐོན། ཨ་ནི་འདི་ལུ་དབང་ཚད་ཨ་ཁུ་གིས་བཟུང་ཞིནམ་ལས་དེ་ལས་ཨ་ཁུ་གིས་སྐྱོང་དགོ་ཟེར་མས། ད་ཨ་ནི་དབང་ཚད་བཟུང་མི་གི་བཟུང་ཚད་འདི་མ་ཤེས་པ་ཅིན་ད་ང་བཅས་ར་འབད་བ་ཅིན་ཏེ་ཚུ་མཚམས་འདི་ཚུ་གིས་དགྲ་རྐྱངམ་ཅིག་རྐྱབ་ནི་འདུག་མེན་ན། ཨ་ནི་བཟུམ་སྦེ་འབད་ནི་གི་ཉེན་ཁ་ཡོད་ཟེར། ཏེ་ད་རིས་དེ་ལས་འདི་རན་ཆི་ལོ་ཟེར་ཨ་ནི་སྦེ་ཨིན་པས་ལགས། ད་ཁྱོད་ཀྱིས་མི་འབད་དགུ་འབད་མི་བྱེད་དགུ་བྱེད་ཅིག་འབད་ཁྱིམ་མི་གི་མགུ་ཏོ་ཁར་ཨ་རྟག་བཙུགས་ས་མེད་པའི་གི་དེ་ལས་འདི་ད་དེ་ག་ཀོ་གི་དར་བཙུགས་ཨ་ནི་སྦེ་ཨ་ནི་སྦེ་ཟེར། ཏེ་ད་ཨ་ནི་འདི་ཀོ་གི་དར་བཙུགས་འབད་མི་འདི་ད་དར་ལྕོག་ས་ཁར་ཕབ་སྟེ་གི་སྦེ་དེ་ལས་འདི་བཏང་ནི་གི་གདོང་ཁར་ལྷོད་ཅི་ཟེར་མས། ཁྱིམ་ཐོག་དར་ཤིང་རླུང་གིས་བརྡབ་ནི་གི་གདོང་ཁར་ལྷོད་ཅི་ཟེར་མས་ལགས། ཁྱིམ་རོགས་ཁར་སྐྱེ་བ་མེད་པར་དེ་གི་མགུ་ཏོ་ཁ་ལུ་དར་གཅིག་བཙུགས་མི་འདི་འཇིག་རྟེན་གྱི་འགྲོ་སྟངས་ཨིན་ཟེར་མས། དར་གསུམ་གསུམ་བཙུགས་མི་འདི་ད་ཨ་ནི་མི་དགོ་པའི་གི་ཐོ་ཅོ་ཨིན་ཟེར་མས། རང་རུང་ཨིན་ཟེར་མས། ཨ་ནི་ལས་གཅིག་འདི་སྔར་གྱི་ལུགས་སྲོལ་ཨིན་པས་བཞག་གེ་ཟེར་མས། གཉིས་འདི་ང་གིས་ཏེ་ཕབ་བཏང་གེ་ཟེར་སླབ་མས། དར་འདི་མེདཔ་བཟོ་ནི་ཨིན་ཟེར་མས། དར་འདི་བཏོག་བཏང་གེ་སྨ་རེ་ཟེར་ཨིན་པས་ལགས། གསེར་ཏོག་སྐེ་ལས་སྤྲོད་གེ་ཟེར་སླབ་མས་ལགས། མི་བཞག་པར་ས་ཁར་བརྡབ་ནི་ཨིན་ཟེར་སླབ་མས། ད་ཨ་ནི་འབདཝ་ད་ཁྱེད་ཆ་ཁྱབ་དགའ་ཡི་ཟེར་མནོ་བསམ་བཏང་དོ། སྡུག་དོ་ཟེར་མནོ་བསམ་བཏང་དོ་ཟེར་ཨིན་པས་ལགས། སྐྱེས་པ་ཕོ་གཅིག་གིས་ང་བཅས་ར་བཟུམ་ཅིག་འབད་བ་ཅིན་གཉེན་གཅིག་འཚོལ་མི་འདི་འཇིག་རྟེན་གྱི་འགྲོ་སྟངས་ཨིན་ཟེར་ཨིན་པས། དེ་མེན་པར་གསུམ་གསུམ་བཞི་བཞི་ག་ཐོབ་གུ་ཐོབ་སྦེ་འབད་མི་འདི་ཨ་ནི་འདི་ཁྲིམས་ལས་འགལ་བ་དང་སྐྱེ་བ་མ་རབས་པའི་གི་ལུགས་སྲོལ་ཨིན་ཟེར་མས། ཨ་ནི་འབད་ནི་འདི་གིས་གཅིག་འདི་རང་བཞག་སྦེ་བཞག་གེ། གཞན་མི་འདི་ཚུ་ག་དེ་སྦེ་འབད་ནི་ཨིན་ན་དེ་ང་གིས་བལྟ་གེ་སྨ་རེ་ཟེར། ད་ཨ་ནི་བཟུམ་སྦེ་དེ་ལས་འདི་ལོ་རྒྱུས་འདི་ཚུ་ཏེ་ནཱ་ལས་མར་ཏེ་ངེས་པ་འདི་ཚུ་རིམ་པ་བཞིན་དུ་དེ་ལས་འདི་དྲགཔ་ཨིན་པས། གཡོགམོ་གཅིག་གིས་གསོལ་ཡི་མནོ་མི་རུང་ཁོང་ར་གིས་སྐེ་ལུ་གཡུ་གཅིག་བཏགས་སྦེ་གསོལ་ཡི། གཡུ་གསུམ་གསུམ་བཏགས་མི་འདི་ཨ་ནི་ཨ་ཁུ་ཁྲོ་ཐུང་གིས་བསྟན་ནི་ཨིན་ཟེར་མས། དེ་ང་གིས་གཏན་ལ་ཕབ་གེ་སྨ་རེ་ཟེར་ཨིན་པས་ལགས། ད་ཨ་ནི་སྦེ་འདི་འབདཝ་ད་ལུ་ད་ཁྱེད་ར་ཆ་ཁྱབ་ད་ད་རིས་དགའ་ཡི་ཟེར་མནོ་བསམ་བཏང་དོ་ག་སྡུག་དོ་ཟེར་མནོ་བསམ་བཏང་དོ་ག་ཨ་ནི་ཁྱེད་ར་ཆ་ཁྱབ་མནོ་བསམ་བཏང་ཐངས་ཀྱི་ཁྱད་པར་ཨིན། མནོ་བསམ་ག་དེ་སྦེ་བཏང་དོ་ཟེར། ད་ང་གིས་ཨ་ནི་ཁྱེད་ཆ་ཁྱབ་ལུ་གང་ཐོབ་ས་གང་དང་དོ་ཐོབ་ས་དོ་ད་བལྟ་གེ་སྨ་རེ་ཟེར། ད་དེ་བཟུམ་སྦེ་རོགས་ དོན་དག་ག་ནི་མེད་པའི་གི་ཉེས་པ་མེད་པའི་གི་མི་འདི་ཚུ་ཁྲིམས་ནང་བཙུགས། ཏེ་ཉེས་པ་ཡོད་པའི་གི་མི་ཨ་ནི་འདི་ཚུ་ཁྱོད་ཀྱིས་ཡར་མཐོ་ས་བཀལ། དེ་ལས་ཏེ་གོ་ས་བཀལ། ཨ་ནི་སྦེ་བཞག་ནུག་ཟེར། ཨ་ནི་འདི་ཚུ་ད་ད་རེས་ལས་ང་གིས་ཉེས་པ་མེད་པའི་མི་འདི་ཚུ་ཁྲིམས་ལས་བཏང་། དེ་ལས་ཏེ་སྐྱོན་ཡོད་པའི་གི་མི་འདི་ཚུ་ཚར་བཅད་དེ་གི་སྦེ་ད་ཨ་ནི་སྦེ་འབད་ནི་ཨིན་ཟེར། ད་ག་དེ་སྦེ་འབད་ནི་ཨིན་ན་ཁྱེད་ར་ཆ་ཁྱབ་སེམས་ཁར་བཞག་སྨ་རེ། ནཱ་ལས་ཕར་ད་དེ་གི་ཟེར་ལོ་རྒྱུས་འདི་ཚུ་གསུངམ་ཨིན་པས། བ་གིས་སླབ་མི་གི་བློ་འདི་མདོར་བསྡུ་བ་ཅིན་གོ་བ་ཅིན་རྣ་ཡི་གི་བུ་རམ་སྦེ། མ་གོ་བ་ཅིན་རྣམ་ཅོ་ཁ་གི་རྫིབ་བཟུམ་ཅིག་ཨིན་སྨ་རེ་ཟེར། ཨ་ནི་འདན་བཟའ་ཁྱོད་ཀྱིས་སེམས་ཁར་བཞག་ཨ་ཟེར། ཨ་ནི་སྦེ་གསུངས་འབད་ཞིནམ་ཕྲང་ཕྲང་ར་ཕོ་བྲང་འདི་ནང་མ་བྱོན་པར་སྦེ་འབད་ཞིནམ་ཕྱི་ཁ་ལས་སྦེ་ཡར་ཁྱིམ་ཐོག་ཁར་འཛེགས་སོ་ཡོད་དོ་མས། ཨ་ནི་ཁར་བྱོན་ཡར་གྱི་ཁྲོ་ཐུང་གིས་བཙུགས་མི་གི་རྒྱལ་མཚན་དང་གསེར་ཏོག་ཨ་ནི་འདི་ཚུ་ག་ར་སྤུབ་བཀོ། དེ་ལས་ཨ་ཁུ་ཁྲོ་ཐུང་གིས་དེ་ལས་ཏེ་གསེར་མཚོ་གི་ཕར་ལས་ཡོད་མི་གི་བུམོ་གཉིས་འདི་གིས་འབད་མི་འདི་ཁ་བཤད་དེ་སྦེ་འབད་ཐབས་མི་ཤེས་ཟེར། གཡུ་འདི་ཚུ་ཚུར་ལེན། ཨ་ནི་སྦེ་ག་ར་འབད། དེ་ལས་ཏེ་བཙོན་ནང་བཟུང་བཞག་མི་འདི་ཚུ་བཙོན་ལས་བཏང་། ཏེ་ཨ་ནི་བཟུམ་སྦེ་ག་ར་འབད་སོངམ་ད་ལུ་གེ་སར་འདི་ཐུགས་རྗེ་གནང་ཡི་ཟེར་མི་འདུག་པ། ངེ་གི་དགྲ་བྱམས་ཆེ་ཧོར་གུར་དཀར་རྒྱལཔོ་འབད་རུང་དེ་བ་ལྷགཔ་ཅིག་ནི་མི་འོང་ཟེར། ཁོ་གིས་ང་ལུ་གནོདཔ་ཨ་ནེམ་ཅིག་གིས་བཀལ་མི་ཚུགས་འོང་ཟེར། གླིང་དཀར་སྟོད་ལུ་ངེ་གི་དཔའ་བརྟུལ་དེ་ལས་ཕུ་ནུ་ཕོ་རྒནམ་དང་ནུ་གཅུང་ངེ་གི་འབངས་མི་སེར་ངེ་གི་རྒྱལ་ཁབ་ངེ་གི་ཕམ་སྤུན་ཆ་ངེ་གི་མངའ་འོག་ཨ་ནི་འདི་ཚུ་ལས་ཧོར་གུར་དཀར་རྒྱལཔོ་གིས་འབད་རུང་གནོད་པ་ཨ་ནེམ་ཅིག་གིས་བཀལ་མི་ཚུགས་འོང་། དེ་བ་ལྷགཔ་ཅིག་ནི་ཨ་ཁུ་ཁྲོ་ཐུང་འདི་གིས་འབད་དོ་ལོ་ཟེར་གི་ཐུགས་རྗེ་གནང་སྟེ་གི་སྦེ་འབད་ཞིནམ་དེ་ལས་ཏེ་སྤྲུལ་པ་གསུམ་སྦེ་སྟོན་མི་གི་སྐུ་འདི་གཅིག་གིས་གཅིག་ལུ་ཐིམ་གཅིག་གིས་གཅིག་ལུ་ཐིམ་འབད་ཞིནམ་ཏེ་སྐུ་གཅིག་སྦེ་བྱོན། ཏེ་གེ་སར་རྒྱལཔོ་ཁོ་ར་ངོ་མ་སྦེ་བྱོན་འབད་ཞིནམ་ཏེ་གནམ་མེད་ས་མེད་ཡིད་ཁར་འོང་ཏོག་ཏོ་གནམ་མེད་ས་མེད་གཟུགས་བརྗིད་ཆེ་ཏོག་ཏོ་ཨ་ནི་སྦེ་སྡང་བའི་དགྲ་བགེགས་འདི་ཚུ་གིས་མཐོང་པ་ཅིན་མཐོངམ་ཙམ་ཅིག་གིས་ར་སྲོག་རྩ་ཡང་ཆོད་ཚུགསཔ་སྦེ། གཉེན་ཉེ་བོ་ཚུ་གིས་མཐོང་པ་ཅིན་མཐོངམ་ཙམ་ཅིག་གིས་ར་སེམས་ཁ་ལུ་ཏེ་དགའ་བ་དང་སྤྲོ་བ་ཨ་ནི་བཟུམ་མའི་གི་སྐྱེ་ཚུགས་མི་གི་ཏེ་གེ་སར་རྒྱལཔོ་ཁོ་རའི་གི་སྐུ་འདི་ངོ་མ་སྦེ་སྟོན་ཞིནམ་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་གི་ཕོ་བྲང་འདི་གི་ནང་ན་ལུ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོན་པའི་ངང་ལས་ཏེ་ཨ་ཁུ་ཁྲོ་ཐུང་འདི་ཧེ་མ་ལས་འདྲོག་གནམ་མེད་ས་མེད་བརྡབ་གསིག་རྐྱབ། དེ་ལས་ཏེ་ག་ཏེ་འགྱོ་དྲག་ག་མི་ཤེས་པར་ཕྱི་ཁར་ཐོན་མ་ནི་གེ་སར་ཕར་ཕྱི་ཁར་བྱོན་ནི་འདི་གིས་ཕྱི་ཁར་ད་ཐོན་འགྱོ་མ་ནུམ། ག་ཏེ་ཡིབ་དྲག་ག་གུ་ཏེ་ཡིབ་དྲག་ག་མ་ཤེས་པར་ཕར་འགྱོ་རུང་མཐོང་ད་གི་འདུག། ཚུར་འགྱོ་རུང་གཟིགས་ད་གི་འདུག། ཡར་ཡིབ་སྡོད་པ་ཅིན་ཞལ་ཐང་བརྐྱང་ད་གི་འདུག། མར་འཛུལ་སྡོད་པ་ཅིན་རྐངམ་ལས་ཡར་ཐོན་ཆི་གི་འདུག། ག་ཏེ་ཡིབ་སྡོད་རུང་འབད་མ་ཚུགས་པར་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རོགས་གཉིད་ཀྱི་ཁོ་རའི་གི་ནང་ལུ་སོ་པའི་ད་དེ་ཚུ་གིས་ལྟ་བུ་ན་བུ་ར་དེ་ལས་ཏེ་ང་བཅས་བཟུམ་གཉིད་ས་བཞག་ས་གི་ས་གོ་ཅིག་ཡོད་ཟེར་མས། ཕུང་ཅིག། ཨ་ནི་གི་ནང་ན་ལུ་དེ་ལས་ཏེ་ཤ་བཙུགས་བཞག་ས་གི་ཤ་ཡི་གི་དེ་ལས་ཏེ་སྒྲོམ་ཀོ་བའི་གི་སྒྲོམ་ཡོད་ཟེར་ཨིན་པས་ལགས། ད་ཨ་ནི་དེ་ཚུ་གི་སྦུག་ལུ་འཛུལ་སྦེ་གང་གིས་སྦེ་ཉལ་ཏེ་གི་སྦེ་ད་ཨ་ནི་ནང་ལུ་ཡིབ་སྡོད་ཅི་ཟེར་མས། ད་གེ་སར་དེ་ནང་ཏེ་མི་བྱོན་མ་འོང་ཟེར། ད་དེ་ནང་ཏེ་རོགས་མི་སྦོམ་འདི་ཚུ་དང་མི་སྟོབས་ཤུགས་ནུས་པ་འདི་ཚུ་གིས་བྱོན་ས་གི་ས་གོ་མེད་ནི་འདི་གིས་ཏེ་གེ་སར་གྱིས་དེ་ནང་ཏེ་རྩ་དང་སྤུ་ལས་མི་བྱོན་མ་འོང་ཟེར་ཨ་ནི་ཡིབ་སྡོདཔ་ད་ལུ་ཏེ་གེ་སར་གྱི་ཕོ་བྲང་འདི་ཨ་ཁུ་ཁྲོ་ཐུང་གི་ཕོ་བྲང་འདི་ནང་བྱོན་སྦེ་མ་ཚུད་མ་གཟིགས་པའི་ཚུལ་གྱིས་སྦེ་མ་མཁྱེན་པའི་ཚུལ་གྱིས་སྦེ་འབད་ཞིནམ་འདན་བཟའ་ལུ་ཡ་འདན་བཟའ་ཁྱོད་ནཱ་ངེའི་གདོང་ཁར་ཐོན་སྦེ་ངེའི་ཨ་ཁུ་ནཱ་ཐོན་ནི་ར་མིན་འདུག། ངེའི་ཨ་ཁུ་ག་ཏེ་ཡོདཔ་སྨོ་ཟེར་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ཨ་ནི་སྦེ་གསུངམ་ད་ལུ་ཏེ་འདན་བཟའ་འདི་གིས་ད་ཨ་ཁུ་ཨ་ནི་ཀོ་བའི་གི་སྒྲོམ་གྱི་ནང་ན་འཛུལ་ཏེ་ཡིབ་སྡོད་དེ་ཨིནམ་དེ་ལས་ཤེས་ཞིནམ་ཧ་གོ་ཞིནམ་སྦེ་ད་ནཱ་ལུ་ང་བཅས་ར་དེ་ལས་ཏེ་བརྡ་གི་བློ་ཅིག་འདུག། ད་ཨ་ནི་སྦེ་བློ་ཤུགས་ལས་གོ་དགོ་མི་ཅིག། ད་ཨ་ནི་སླབ་སྟེ་གི་སྦེ་ཏེ་མདོར་བསྡུ་བ་ཅིན་ཨ་ཁུ་ཁྲོ་ཐུང་འདི་ཨ་ཕར་འདྲོག་པའི་ཤུགས་ཀྱིས་ཀོ་བའི་གི་སྒྲོམ་གྱི་ནང་ན་འཛུལ་སྦེ་ཏེ་ཡིབ་སྡོད་ནུག་ལགས་ཟེར་གྱི་ལོ་རྒྱུས་ཅིག། ད་ཨ་ནི་སྦེ་ཞུཝ་ད་ལུ་ད་གེ་སར་གྱིས་ད་ཨ་ཁུ་ཁྲོ་ཐུང་འདྲོག་སྦེ་ཨ་ནི་སྦེ་དེ་ལས་ཏེ་ཁྲིམས་བཏང་ནི་གི་དོན་དག་ལུ་གེ་སར་རྒྱལཔོ་འདི་གིས་ཏེ་ཟེར་མནོ་བསམ་བཏང་སྦེ་ཨ་ནི་ཀོ་བའི་གི་སྒྲོམ་འདི་ཨ་ཁུ་ཁྲོ་ཐུང་འཛུལ་སྡོད་མི་གི་ཀོ་བའི་སྒྲོམ་འདི་ཁ་ལས་ཤུགས་སྦེ་ཁྱི་ཁོ་ཁོ་རའི་གི་གེ་སར་ཁོ་རའི་གི་སྟོབས་ཤུགས་ནུས་པ་ག་དེམ་ཅིག་ཡོད་མི་འདི་གིས་སྦེ་བཏོན་ཞིནམ་ཤུགས་སྦེ་སྒྲོམ་འདི་འཐུ་ཡར་སོང་། སྒྲོམ་འདི་མར་ས་ཁ་ལུ་ཤུགས་སྦེ་གཡུག་བཀོ་སྦེ་ཨ་ནི་སྦེ་ཡར་སོང་། ཡ་ཟེར། སྒྲོམ་འདི་གི་ནང་ན་ལུ་ཨའོ། དེ་སྦེ་མེན་མས་ལགས། ཡ་ཨ་ཁུ་སྒྲོམ་གྱི་ནང་ན་འཛུལ་སྡོད་སྦེ་དེ་ལས་ཏེ་ཡིབ་ཨ་ནི་སྦེ་བཞུགས་ནི་ཡོད་པ་ཅིན་ད་རེས་ཚོགས་ཀྱི་ཆེད་ལུ་དེ་ལས་ཏེ་གདན་ཅིག་འཐེན་གེ་སྨ་རེ་ཟེར། ཨ་ནི་སྦེ་གསུངས་འབད་ཞིནམ་ཀོ་བའི་གི་སྒྲོམ་འདི་ཤུགས་སྦེ་ས་ཁར་ཕབ་བཞག་འབད་ཞིནམ་དེ་གུ་ལས་མར་ལུ་ཏེ་གེ་སར་ཁོ་ར་བཞུགས་སྦེ་ཀོ་བའི་སྒྲོམ་ཟེར་སླབ་རུང་ཏེ་ཡར་ལས་མར་ཨེབ་ད་ལུ་མར་འགྱོ་བཏུབ་མི་ཅིག་འོང་ནི་མས། ཤ་སྤུ་བཞག་ནི་ཅིག་སྒྱེའུ་བཟུམ་ཅིག་ཨིན་དོ་མས། ད་སྒྱེའུ་བཟུམ་ཅིག་ཕད་ཙི་བཟུམ་ཅིག། ཨ་ནི་ཁ་ལུ་ཏེ་གེ་སར་ཁོ་རའི་གི་སྐུ་གཟུགས་ཀྱི་ལྗིད་ཚད་དེ་ལས་ཏེ་སྤྲུལ་པ་ཡོད་ཚད་མེད་ཚད་བཏོན་ཤུགས་ སྦེ་ད་ཨ་ནི་ཡིབ་ད་ལུ་དེ་ལས་ཨ་ཁུ་ཁྲོ་ཐུང་འདི་དེ་ལས་ཏེ་སྤྲུལ་པ་སྟོན་ཤེས་པ་ཁོ་གིས་ཁོ་ལུ་ནུས་པ་ཡོད། ད་ཨ་ནི་འབད་ནི་འདི་གིས་ཁོ་གིས་ན་ཚ་འདི་ཚུ་བཟོད་མ་ཚུགས་པར་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ཨ་ལ་ལ་ཨ་ལ་ལ་ཟེར་མཚོ་གཉིས་ཀྱི་མཚོ་བཟུམ་ཅིག་འདུག་སྨ་རེ། ཁོ་ནཱ་བྱོན་ཅི་འོང་ནི་མས་ཟེར། ང་ནཱ་སྒྲོམ་གྱི་ནང་ན་ལུ་ཀོ་གི་སྦུག་ལུ་འཛུལ་སྦེ་སྒོམ་རྐྱབ་སྟེ་ཡོད་ལགས་ཟེར། ང་ན་ཟུག་གིས་འབད་མ་ཚུགས། ངེའི་མཚོ་ནཱ་བྱོན་འོང་ནི་མས། མཚོ་གིས་ང་ནཱ་ན་ཡོདཔ་ཨིནམ་མ་ཤེས་དོ་མས། ཨ་ཁུ་ནང་ན་ལུ་ད་ཨ་ནཱ་ལུ་སྒོམ་རྐྱབ་སྟེ་གི་སྦེ་ཡོད་ཟེར། ད་ང་ལུ་དེ་ཚེ་ཚེ་མ་ཡེངས་མ་ད་པར་ད་ང་ལོག་གི་དེ་ཡང་ལོག་མི་ཚུགས་པས། ང་ཡར་འོང་གནང་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཞུ། དེ་ལས་ཏེ་སྐད་ལོག་ཤོར་ཏེ་གི་སྦེ། ད་ཨ་ནི་འབདཝ་ད་ལུ་ཨ་ཁུ་ཁྲོ་ཐུང་འདི་མི་རྒྱུ་ཁ་ག་ནི་མེད་མི་ཅིག་ཨིན་མས་པ། ད་ཨ་ནི་འབདཝ་ད་ལུ་ཨ་ཁུ་ཁྲོ་ཐུང་གིས་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་གྱིས་ཨ་ཁ་ཁ་ཝའི་ང་སྒྲོམ་གྱི་ནང་ན་ལུ་ཏེ་ཨ་ཁུ་བཞུགས་ཡོདཔ་མ་ཤེས་ཟེར། ད་ཨ་ཁུ་ནཱ་བཞུགས་ཡོདཔ་འདྲས་པོ་ཏེ་ད་ཨ་ཁུ་གིས་ང་མཚོ་ནཱ་བྱོནམ་ཨིནམ་མ་ཤེས་འོང་ནི་མས། ད་ང་མཚོ་ནཱ་ཐོན་ཡི་སྨ་རེ། ཨ་ཁུ་གི་སྐུ་མདུན་ལུ་ཟེར། ད་ཨ་ནི་སྦེ་གསུངས་ཞིནམ་ལས་དེ་ལས་ཏེ་ཀོ་བའི་གི་སྒྲོམ་འདི་ཁ་ཕྱེ་སྦེ་ལྟཝ་ད་འབད་བ་ཅིན་ཨ་ཁུ་ཁྲོ་ཐུང་ད་ཨ་ནི་ནང་ལུ་ཏེ་གནམ་མེད་ས་མེད་འདར་སི་སི་སྦེ་དེ་ལས་སྡོད་ནུག་ཟེར་ཨིན་པས་ལགས། ད་དེ་ལས་གེ་སར་གྱིས་ཡ་ངེ་གི་ཨ་ཁུ་ཟེར། ངེ་གི་ཨ་ཁུ་མ་མཇལ་བར་དུས་ཚོད་གནམ་མེད་ས་མེད་ཡུན་རིངམོ་ཡར་སོ་ཡི། དེ་འབད་ནི་འདི་གིས་ཨ་ཁུ་གི་བྱ་བ་གནམ་མེད་ས་མེད་ཨ་རྟག་དང་མ་འདྲཝ་སྦེ་གནམ་མེད་ས་མེད་རིངམོ་གནམ་མེད་ས་མེད་བྱ་བ་བཏུབ་པ་སྦེ་སྦེ་སྐྱེས་ཅི་ལོ་སྨ་རེ། བྱ་བ་གནམ་མེད་ས་མེད་བཏུབ་པ་སྦེ་ཐལ་སོ་ལོ་ཟེར་གསུངས་ཞིནམ་ལས་གེ་སར་ཁོ་རའི་གི་ཕྱག་གིས་ཨ་ཁུ་ཁྲོ་ཐུང་གི་བྱ་བ་འདི་ག་ཤེད་ཐོན་ནུས་པ་ཡོད་ཚད་མེད་ཚད་ཁྱི་གུ་ཡོད་ཚད་མེད་ཚད་བཏོན་ཏེ་གི་སྦེ་ཤུགས་སྦེ་ཤེད་ཐོན་སྦེ་དེ་ལས་ཏེ་ཚུར་འཐེན་བཏང་མི་ཟེར། ཨ་ཁུ་ཁྲོ་ཐུང་ཨ་ནི་འབདཝ་ད་ལུ་དེ་ལས་ཏེ་གེ་སར་གྱིས་ཤུགས་བྱ་བ་ག་ཤེད་འཐེན་ནི་འདི་གིས་གཟུགས་ཀྱིས་འབད་མ་ཚུགས་རུང་ཏེ་འབད་ཐབས་ག་ནི་མེད་པར་ཐེངས་མ་གཅིག་བྱ་བ་ག་ཤེད་ཚུར་ད་ཤུགས་སྦེ་འཐེན། དེ་ལས་ཏེ་ཨ་ཁུ་ཁྲོ་ཐུང་གིས་ང་བཅས་འབད་བ་ཅིན་ལྟོ་ཁོ་ན་གི་ལྕགས་ཁ་བཟུང་ཞིནམ་ལས་ཝ་ངེའི་ཨ་ཁུ་མ་མཇལ་བར་གནམ་མེད་ས་མེད་ཡུན་རིངམོ་ཡར་སོ་ལོ་ཟེར་གསུངས་སྦེ་དེ་ལས་ཏེ་ལྟོ་ཁོ་ན་གི་ལྕགས་ཀྱི་རལ་ཁ་ལུ་ལྕགས་ཁ་ཤེད་འཐེན་ཏེ་གི་སྦེ་དེ་ལས་ཨ་ནི་སྦེ་ལྕགས་འདི་ཚུར་འཐེན་ཏེ་ལྕགས་འདི་ར་སྦེ་བཀོ་བཀོཝ་ལོ་རྒྱུས་མས་ལགས། ཨ་ནི་སྦེ་མདོར་བསྡུ་བ་ཅིན་བྱ་བ་ག་ཤེད་ཕར་བསིལ་ཚུར་བསིལ་ལྟོ་ཁོ་ན་ཤེད་རྐྱངམ་པ་ག་ཤེད་ཕར་དྲིལ་ཚུར་དྲིལ་འབདཝ་ད་ལུ་ཨ་ཁུ་ཁྲོ་ཐུང་གིས་དེ་ལས་ཏེ་སླབ་ཅི་ཟེར་མས། ད་བཏུབ་པས་བཏུབ་པས་ཟེར། བཞག་བཞག་སྡོད་སྡོད་ཟེར། ད་ཨ་ནེམ་ཅིག་གིས་ཚིམ་ར་ཚིམ་ཅི་ཟེར། ཚ་བོ་བཏུབ་པས་བཏུབ་པས་ཟེར་སླབ་ད་ལུ་དེ་ལས་ཏེ་གེ་སར་རྒྱལ་པོ་གིས་གསུངས་ཡི་ཟེར་མས། ཡ་ཨིན་ན། ཏེ་ཨ་ཁུ་གིས་བཏུབ་པས་ཟེར་ར་གསུངས་པ་ཅིན་དེམ་ཅིག་སྦེ་བཞག་དགོ་ནི་མས། ད་ཨ་ནི་འདི་ང་བཅས་ཚ་བོ་དང་ཨ་ཁུ་ཕྱད་པའི་གི་ཏེ་ཕྱི་དང་ནང་གསང་བ་གི་ལཱ་འབད་དགོཔ་ལེ་ཤ་ཡོད། ད་ཨ་ནི་ཕྱི་གི་ལཱ་འདི་ཨིན་སྨ་རེ་ཟེར། ད་ཅི་ཀོ་བའི་གི་སྒྲོམ་ཁ་ལས་མར་ཀོ་ཁ་ལས་མར་ཨ་ཡིབ་སྡོད་མི་འདི་ཕྱི་གི་ལཱ་ཨིན་ཟེར། ད་ལྟོ་བྱ་བ་ག་ཤེད་འཐེན་རྐྱངམ་པ་ག་ཤེད་འཐེན་འབད་མི་འདི་ནང་གི་ལཱ་ཨིན་ཟེར། དོ་རུང་ང་བཅས་ཚ་བོ་དང་ཨ་ཁུ་གཉིས་ཕྱད་པའི་གི་དེ་ལས་ལོ་རྒྱུས་སླབ་ནི་དང་ཏེ་ལཱ་འབད་ནི་གི་དེམ་ཅིག་གིས་རྫོགསཔ་མེན། དོ་རུང་ང་བཅས་ཨ་ཁུ་དང་ཚ་བོ་གི་བར་ན་ཀོ་ལུ་གསང་བའི་ལཱ་འབད་དགོཔ་ལེ་ཤ་ར་ཡོད་ཟེར། ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་བཞུགས་སྦེ་འབད་ཞིནམ་དེ་ལས་ཏེ་ད་འབདན་བཏུབ་པས་ཟེར། དེ་ལས་ཏེ་ད་གསེར་མཚོ་མ་གིས་ད་དེ་སྦེ་མཛད་མ་ད་ཟེར་ཞུ་སྦེ་དེ་སྦེ་འབད་བ་ཅིན་ཏེ་ཟེར་གསུངས་སྦེ་དེ་ལས་ཏེ་ཡར་ཕོ་བྲང་ནང་ལུ་ཏེ་བཞུགས་གདན་ཁར་བཞུགས་སྦེ་འབད་ཞིནམ་ད་དེ་ལས་ཏེ་ནཱ་གི་ཕྱག་ཞུ་མི་དེ་ལས་ཏེ་གསེར་མཚོ་མ་གི་འོག་ལས་ཀྱི་ཨ་ནི་འདི་ཚུ་གིས་ཏེ་ཇ་དང་ཆང་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་དྲངས་སྦེ་ད་ཨ་ནི་ཚུ་དེ་ལས་བཞེས་ཅི་ཟེར་མས། ལྷག་པར་དུ་དེ་ལས་ཨ་ཁུ་ཁྲོ་ཐུང་གི་བཙུནམོ་ཏེ་གདན་ས་འདི་གི་བསྙེན་བཀུར་ཞབས་ཏོག་འདི་ཚུ་མ་ཚང་ཚངམ་མ་བཏུབ་བཏུབ་སྦེ་དེ་ལས་ཏེ་ཕྱག་ཞུཝ་ད་ལུ་ཏེ་ཨ་ཁུ་ཁྲོ་ཐུང་འདི་དེ་ག་ལས་ཡར་ལོང་མི་ཐེག་པས་ཟེར་ཨིན་པས་ལགས། བྱ་གུ་ལུ་རྡོ་ཕོག་ཕོགཔ་བཟུམ་སྦེ་ལྗིད་ཤིག་ཤིག་ཐལ། རྐངམ་ར་ཡར་འཐུ་མ་ཚུགས་པར་གེ་སར་གྱིས་ཏེ་བྱ་བ་ག་ཤེད་ཕར་ཕར་འཐེན་ཚུར་ཚུར་འཐེན་རྐྱངམ་པ་ག་ཤེད་ཡར་ཡར་འཐེན་མར་མར་འཐེན་ཏེ་འབད་ནི་འདི་གིས་ཨ་ཁུ་ཁྲོ་ཐུང་དེ་གིས་ར་འབད་མ་ཚུགས་པར་ས་ཁར་འགྱེལ། འབུངམ་གམ་ཡར་ལོང་མ་ཐེག། འབུངམ་གཅིག་ཤུལ་གཉིས་ཤུལ་སྦེ་བཏང་ཨ་ནི་སྦེ་ཏེ་ལུས་སྡོད་ནུག་ཟེར་ཨིན་པས་ལགས། ཨ་ནི་གི་སྐབས་ལུ་དོ་རུང་ཏེ་གདན་ས་འདི་གིས་དེ་ལས་ཏེ་ཕྱག་ཅིག་ཕུལ་སྦེ་འབད་ཞིནམ་ད་དེ་ལས་དོ་རུང་དེ་ལས་ཏེ་ད་ང་བཅས་ར་འབད་བ་ཅིན་ཏེ་བཤགས་པ་འདི་ཚུ་དེ་ལས་ཏེ་ཕུལ་ཡི་ཟེར་ཨིན་པས་ལགས། ད་ང་གིས་ཞུ་བ་ཅིག་ཕུལ་ནི་ཡོད་ཟེར། མ་གཞི་གིས་འདི་ཁྱོད་ར་ཨ་ཁུ་དང་ཚ་བོ་ཨིན་གཉིས་ཀྱི་བར་ན་གི་ལོ་རྒྱུས་ཨིན་པས་ཟེར། ད་ང་བཅས་ཀྱིས་ག་ནི་ཞུ་མི་ཤེས་པས་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་མས། ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ནམ་མཁའ་ལུ་མ་འཆམ་འདི་གཟའ་དང་ཉིམ་དང་ཟླཝ་འདི་ཚུ་ཨིན་ཟེར། ཉིམ་དང་ཟླཝ་དང་གཟའ་འདི་ཚུ་མི་འཆམ་ཟེར་མས། བར་ན་ལུ་མ་འཆམ་འདི་ཨོ་ལ་དང་བྱ་འུགཔ་ཨིན་ཟེར། ས་འོག་ལུ་ས་ཁ་ལུ་མ་འཆམ་འདི་ར་དང་རོ་ཁྱི་འདི་ཚུ་ཨིན་ཟེར། ཨ་ནི་བཟུམ་གྱི་དེ་ལས་ཏེ་དཔེ་སླབ་ནི་ཡོད་ཟེར་ཨིན་པས། དེ་རང་བཞིན་ར་ཨིན་པས་ཟེར་མས། ཨ་ནི་བཟུམ་སྦེ་ཏེ་རེ་ར་དེ་ལས་ཏེ་ཁྱེད་ཨ་ཁུ་དང་ཚ་བོ་གི་བར་ན་ཀོ་ལུ་ཨ་ནི་བཟུམ་གྱི་གཏམ་མ་འདུག་ལེ་ཤ་ར་ཐོན་སྡོདཔ་ཨིན་མས། དེ་འབད་ནི་འདི་གིས་ད་གཞན་དེ་བཞིན་ངོ་མ་འདི་ར་ད་ ད་ཨ་ནི་སྟབས་མ་བདེཝ་འདི་བཟོ་མི་འདི་ག་ཨིན་ན། སྟབས་མ་བདེཝ་བཟོ་མི་འདི་ལྕེ་ཨིན་པ་ཅིན་ལྕེ་ར་བཏོག་དགོ་ནི་མས། སྟབས་མ་བདེཝ་བཟོ་མི་འདི་ལགཔ་ཨིན་པ་ཅིན་ལགཔ་ར་བཏོག་དགོ་ནི་མས། སྟབས་མ་བདེཝ་འདི་བཟོ་མི་འདི་རྐངམ་འདི་ཨིན་པ་ཅིན་རྐངམ་འདི་ར་བཏོག་དགོ་ནི་ཨིན་པས། ཨ་ནི་བཟུམ་གྱི་འབད་ནི་གི་ལཱ་འདི་ད་ང་བཅས་བཟུམ་ཅིག་འབད་བ་ཅིན་མ་ཕྱིན་མ་ཤེས་ཧ་ནི་འདི་ཧ་ར་མི་ཧ་ཨ་ཟེར། ད་ཨིན་ཟེར་ཅི་རུང་ར་ད་རེས་འདི་འབད་ནི་གི་དུས་ཚོད་མེན་པས་ཟེར། ད་ཁྱེད་ཨ་ཁུ་དང་ཚ་བོ་གཉིས་ཀྱི་བར་ན་ཁོ་གི་བྱིའུ་འདི་དེ་ལས་ཏེ་ད་རྩོད་གཞི་འདི་ཨ་ནེམ་ཅིག་སྦེ་བཞག་ཞིནམ་ལས་ད་ང་བཅས་ལུ་སྟབས་མ་བདེཝ་བཟོ་མི་འདི་ར་ཏེ་ཚུར་ད་རྒོལ་འོང་མི་ཚུར་ད་དམག་རྐྱབ་འོང་མི་འདི་ད་ཨ་ནི་ཧོར་འདི་ཨིན་པས་ཟེར། ད་ཨ་ནི་འདི་ད་ཧོར་འདི་ཕར་ད་དེ་གིས་སྦེ་བཏུལ་ནི་གི་ཧོར་གྱི་རྒྱལ་ཁབ་འདི་གཏན་ལ་ཕབ་ནི་ཧོར་གྱི་རྒྱལ་ཁབ་འདི་ཆམ་ལ་ཕབ་ནི་གི་གསུང་གྲོས་རེ་གནང་པ་ཅིན་མི་དྲག་ག་ཟེར། ད་ཁྱེད་གཉིས་ཀྱི་བྱིའུ་འདི་ཨ་ནེམ་ཅིག་གིས་བཏུབ་པས་ཟེར། ཨ་ནི་ཚུ་ད་ཨ་ནེམ་ཅིག་སྦེ་མཚམས་སྦྱོར་འབད་གནང་ལགས་ཟེར་ཞུཝ་ད་ལུ་ད་གེ་སར་རྒྱལཔོ་གིས་དེ་ལས་ཏེ་བཏུབ་པས་ཟེར་ཞལ་འཛུམ་ཅིག་གནང་སྦེ་ཡ་ཡ་དེ་བཏུབ་པས་བཏུབ་པས། ད་རེས་སྲས་མཚོ་མ་གིས་སླབ་མི་འདི་ལུ་ཆ་བཞག་ད་གེ་ཟེར་གསུངས་ཡི་ཟེར་མས། ད་དེ་ལས་ཨ་ཁུ་ཁྲོ་ཐུང་གིས་དེ་ལས་ཏེ་གེ་སར་རྒྱལཔོ་གིས་ཞལ་གྱིས་བཞེས་ཤིག་ཟེར། ད་ཁོ་གི་ཁྲིམས་འདི་ཨ་ནེམ་ཅིག་ར་ཨིནམ་འདྲས་ཟེར་ཐུགས་བཞེད་གནང་སྟེ་གིས་སྦེ་ཁོ་ཡང་གནམ་མེད་ས་མེད་སེམས་དགའ་སྟེ་གིས་སྦེ་ཡ་ཡ་ངེ་གི་ཚའོ་ཟེར། སངས་རྒྱས་ཀྱི་ཐུགས་ལུ་ཏེ་ཁྲོ་བོ་ཡོད་རུང་འཁོན་འཛིན་མེད་ཟེར་མི་འདི་བདེན་ར་བདེན་མས་ཟེར། གནམ་མེད་ས་མེད་དོ་རུང་གཟུགས་ཡར་ལོང་མ་ཐོན་རུང་དེ་ལས་ནང་སེམས་ཁོག་ལས་མ་དགའ་རུང་དགའ་ཟེར་སྟབས་ཁ་ལས་དགའ་འཛུམ་ཏེ་གདོང་དགའ་འཛུམ་འཛུམ་ཅིག་སྟོན་ཏེ་གིས་སྦེ་དགའ་ཡི་སྦེ་དགའ་འཛུམ་ཤིག་ཤིག་སྦེ་དེ་སྦེ་སླབ་ཅི་ཟེར་མས། ད་ཨ་ཁུ་དང་ཚའོ་གཉིས་ཏེ་བཏུབ་པས་ཟེར། ད་ང་དེ་སྦེ་འབད་བ་ཅིན་ད་ད་རེས་ལས་ཨ་ཁུ་དང་ཚའོ་གཉིས་ཏེ་ཞལ་འཆམ་ཨིན་ཟེར། ད་ང་བཅས་གཉིས་ཀྱི་བློ་འདི་ཨ་ནེམ་ཅིག་སྦེ་འགྱུར་དོ་ཨིན་ཟེར། ད་ཨ་ཁུ་ཁྲོ་ཐུང་གིས་ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་གྱིས་དོ་རུང་ཨ་ཁུ་ཁྲོ་ཐུང་ལུ་གསུངས་ཡི་ཟེར་མས། ཡ་བཏུབ་པས་ཟེར། དེ་སྦེ་འབད་བ་ཅིན་ད་ཨིན་རུང་ར་ཧོར་དང་གླིང་འཁྲུག་དགོ་པའི་གི་གནད་དོན་ཚུ་དང་དེ་ལས་ཨ་ཁུ་གི་ལཱ་དང་བྱ་བ་འདི་ཚུ་ག་དེ་སྦེ་འབདཝ་ཨིན་ན་ག་ར་ངེ་གི་སེམས་ཁ་ལུ་གསལ་ཏོག་ཏོ་སྦེ་ཡོད་ཟེར། ད་རེས་གསེར་མཚོ་གིས་གསོལཝ་བཏབ་པའི་གི་ངོ་ནང་ལུ་ཏེ་གེ་སར་ཁོ་ར་གི་ཨ་མ་ཕོག་པས་ཏེ་ཨ་མ་གསེར་མཚོ་གིས་གསོལཝ་བཏབ་པའི་གི་ངོ་ནང་ལུ་ཨ་ནེམ་ཅིག་སྦེ་བཞགཔ་ཨིན་ཟེར། མ་གཞི་འདི་ཁྱོད་ཨ་ཁུ་དང་ང་ཚའོ་གཉིས་ཀྱི་བར་ན་ཁོ་གི་ལཱ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་མེན་ཟེར། ད་རེས་ཀྱི་ཁྲིམས་འདི་ད་རེས་ཀྱི་འདི་གསེར་མཚོ་གིས་གསོལཝ་བཏབ་པའི་ངོ་ནང་ལུ་ཨ་ནེམ་ཅིག་སྦེ་ཏེ་མཇུག་བསྡུ་སྦེ་བཞག་ད་གེ་ཟེར། ད་ཨིན་ས་ཅི་རུང་ར་གསེར་མཚོ་མ་གིས་སླབ་དོ་བཟུམ་སྦེ་ད་ཧོར་འདི་ཡུན་མ་རིངམ་ར་ཕར་ད་དེ་གིས་སྦེ་ཏེ་དམག་འགྱོ་དགོ་ཟེར། ཨ་ནི་ཧོར་འདི་གཏན་ལ་ཕབ་དགོ། ཨ་ནི་འབདཝ་ད་ལུ་ད་ཧོར་གྱི་ཁ་ཐུག་ལུ་འགྱོ་བ་ཅིན་ཏེ་ད་དམག་རྐྱབ་ད་ལུ་ལམ་གྱི་རྒྱུ་ཆ་འདི་ཁྱོད་ཨ་ཁུ་མ་རྒྱུ་ཆ་ཆེ་ཤོས་འདི་ར་ཁྱོད་ཨ་ཁུ་མ་གཏོགས་ཅིག་ལུ་གཞན་དང་གཞན་གྱིས་ད་ཨ་ནི་འདི་རྒྱུ་ཆ་དེ་སྦེ་ཡོད་མི་ཤེས་ཟེར། ཧོར་གྱི་འདི། དེ་ལས་ཧོར་གྱི་དམག་མི་གི་དམག་འཐབ་པའི་སྐབས་ཀྱི་ཐབས་ཇུས་དམག་འཐབ་པའི་གི་སྐབས་ཀྱི་དེ་ལས་ཨ་ནི་གསང་ཡིག་གི་ལོ་རྒྱུས་འདི་ཁྱོད་ཨ་ཁུ་གིས་མ་གཏོགས་ཅིག་ལུ་གཞན་གྱིས་གཞན་གྱིས་ཧ་མི་གོ། ད་དེ་འབད་ནི་འདི་གིས་ང་ནཱ་འོང་མི་འདི་ད་ལྟོ་གླིང་གི་དཔའ་བརྟུལ་ལ་གཞན་མི་འདི་ཚུ་གིས་རྩ་ལས་མི་ཤེས། ད་ཁོང་ཆ་ཁྱབ་ཧོར་ལུ་འཁྱིད་འགྱོ་རུང་ཕུང་མི་དེ་འོ་འདི་དང་པ་ར་དམག་མ་རྐྱབ་ལས་དེ་གི་ལམ་ག་དེ་སྦེ་འགྱོ་བ་ཅིན་དྲག་ག། ཐབས་ལམ་ག་ཅི་བཟུམ་ཅིག་སྟོན་པ་ཅིན་དྲག་ག་ཟེར། ཨ་ནི་བལྟ་ནི་གི་དོན་དག་ལུ་ག་ལུ་ཡང་མ་སླབ་པར་ཁྱོད་ཨ་ཁུ་དང་ཏེ་ང་བཅས་ཚའོ་གཉིས་དེ་ལས་ཏེ་འགྱོ་གེ་ཟེར། དེ་ར་མ་ཚད་དམག་རྐྱབ་རུང་གཞན་མི་འདི་ཚུ་གིས་ཕུང་མི་ཁྱོད་ཨ་ཁུ་འབད་བ་ཅིན་ཨ་ཁུ་ལུ་སྤྲུལ་པ་ཡང་ཡོད། ཨ་ཁུ་ལུ་ནུས་པ་ཡང་ཡོད་ཟེར། ཨ་ནི་བཟུམ་འདི་ཚུ་ག་ར་ཨ་ཁུ་གིས་སྦེ་འབད་བ་ཅིན་དྲག་ནི་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ཧོར་ལུ་འགྱོ་བ་ཅིན་འགྱོ་ལུགས་ག་དེ་སྦེ་འགྱོཝ་དྲག་ག་ཟེར། དེ་ལས་དམག་རྐྱབ་པ་ཅིན་དམག་རྐྱབ་ཐངས་ག་དེ་སྦེ་དྲག་ག་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ལཱ་གི་འདི་ཚུ་ག་ར་ཨ་ཁུ་ཁྱོད་ཀྱིས་བྱིན་དགོ་སྨ་རེ་ཟེར། ཨ་ནི་སྦེ་གསུངམ་ད་ལུ་ད་ཨ་ཁུ་ཁྲོ་ཐུང་འདི་དེ་ལས་ཧིང་གིས་ར་གནམ་མེད་ས་མེད་སེམས་དགའ་ར་ཡི་ཟེར་མས། ད་འབདན་ཏེ་ཁོ་འབྱུང་ཁུངས་འདི་མེད་ནི་འདི་གིས་ད་འབདན་ངེ་གི་ཚའོ་འདི་གིས་དོ་རུང་ང་ལུ་བློ་གཏད་དེ་གིས་སྦེ་དོ་རུང་ཏེ་ཁོ་གིས་ང་ཡར་མཐོ་སར་བསྐྱལ། ད་དོ་རུང་ག་ར་གིས་དེ་ལས་ཐབས་ཇུས་དང་བཀོད་རྒྱ་འདི་ངེ་གི་འོག་ལས་ཉན་དགོཔ་ཅིག་བཟོ་ད་ཡི་ཟེར། དེ་ལས་ཏེ་ཁོ་གནམ་མེད་ས་མེད་སེམས་ཀྱི་གཏིང་ལས་མ་དགའ་རུང་ཏེ་དགའ་ཟེར་བཏབ་སྟེ་གིས་སྦེ་འབད་ཞིནམ་ད་ཨ་ཁུ་ཁྲོ་ཐུང་གིས་དེ་སྦེ་སླབ་ཡི་ཟེར་མས། ཚའོ་ཁྱོད་ཀྱིས་སེམས་ཀྱི་གཏིང་ལས་ར་ང་ལུ་བློ་སེམས་དཀར་ཡི་གི་ཐོག་ལས་སླབ་མས། ཏེ་བློ་གཏད་པའི་མི་གིས་ཧིང་མི་ཁུག་ཟེར་སླབ་ཡི། ཏེ་ང་གིས་ཚའོ་ཁྱོད་ཀྱི་ཐུགས་ཀྱི་རེ་བ་བཟུམ་སྦེ་ར་ཏེ་ང་གིས་ཕྱག་ཞུ་གེ་ཟེར། ད་དེ་སྦེ་འབད་བ་ཅིན་འབད་ཐངས་འགྱོ་ཡི་འགྱོ་ཐངས་དམག་རྐྱབ་པའི་གི་རྐྱབ་ཐངས་འདི་ཚུ་ད་ཨ་ནི་སྦེ་འབད་དགོ་ཟེར་བའི་གི་ལོ་རྒྱུས་ཀྱི་ཐོག་ལུ་སྦེ་འབད་ཞིནམ་ད་དེ་ལས་ཏེ་ཨ་ཁུ་ཁྲོ་ཐུང་འདི་གིས་དེ་ལས་ཏེ་གླུ་ཅིག་འཐེན་ཡི་ཟེར་ཨིན་པས་ལགས། དེ་ལས་ཨ་ཁུ་ཁྲོ་ཐུང་འདི་གིས་ཏེ་གླུ་ཅིག་དེ་སྦེ་བཏང་མས་སྨོ་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་གེ་སར། ད་ཨ་ཁུ་ཁྲོ་ཐུང་ཁོ་རའི་གི་ཡི་དམ་གྱི་ལྷ་རྟ་མགྲིན་མས་ལགས། ལྷ་རྟ་མགྲིན་དམར་པོ་མཁྱེན་ཟེར་ལགས། ཚངས་པ་དུང་གི་ཐུར་མཚོ་ཟེར། དེ་ལས་ཀླུ་རྒྱལ་གཙུག་ན་རིན་ཆེན་གཉན་ཆེན་སྟག་གི་ཤམ་ཐབས་ལ་ཟེར། ཨ་ནི་ཆ་ཁྱབ་ག་ར་ཐུགས་མ་ཡེངས་པར་ཨ་ཁུ་གི་གྲོགས་ལུ་བྱོན་གནང་ཟེར་མས། ཨ་ཁུ་གི་བྱ་བ་ལམ་འགྲོ་འདི་ཚུ་འོང་བར་ཤོག་ཅིག་ཟེར། དེ་ལས་འདི་ཧོར་སེར་ཟེར་ཧོར་གུར་དཀར་རྒྱལཔོ་འདི་བཏུལ་བར་ཤོག་ཅིག་ཟེར། ཕོ་རྒནམ་ཨ་ཁུ་དང་ཚ་བོའི་གི་ཐུགས་སེམས་གཅིག་ཁར་འདྲེས་པར་ཤོག་ཅིག་ཟེར། ཨ་ནི་སྦེ་སླབ་ཞིནམ་ཡ་ནཱ་གསན་ད་ཟེར་མས། སེང་ཆེན་སྤུན་ཚ་བོ་ཁྱོད་ཟེར་མས། ད་སླབ་ནི་ཡོད་ཟེར་མས། འཇིག་རྟེན་གྱི་དཔྱེ་གཏམ་ལུ་ན་ནིང་ལས་ཚ་བའི་གི་ལཱ་འདི་ལུ་ལོག་ཅི་ར་དེ་གི་གཏམ་ལུང་འདི་དོན་དག་མེད་ཟེར་སླབ་ནི་ཡོད་ཟེར་མས། ང་གིས་ཚ་ང་གིས་འབད་ས་མི་གི་ལཱ་འདི་ལུ་ལོག་ཅི་ར་སློང་དགོཔ་མིན་འདུག་མེན་ན་ཟེར་ཨིན་པས། སློང་དགོཔ་མིན་འདུག་ཟེར་མས། ད་ད་ལྟོ་ངེ་གི་ལག་པར་ཡོད་མི་གི་ཨ་ཁུ་ལུ་དབང་ཡི་གི་རྒྱུ་ནོར་ལོངས་སྤྱོད་འདི་ཚུ་ད་དེ་གི་བདག་པོ་སྦྱིན་བདག་ཚ་བོ་ཁྱོད་ར་ར་ཨིན། ཁྱོད་ར་ལུ་ཕུལ་ཡི་ཟེར་ཨིན་པས་ལགས། ང་ལུ་དབང་ག་ནི་ཡང་མེད་ཟེར་མས། ད་ལོ་རྒྱུས་ཨ་ཙི་ཙི་གསལ་ཏེ་ཞུ་བཟུམ་ཅིག་འབད་བ་ཅིན་རོང་ཚ་ཟེར་ཉ་ཚ་ཟེར། རོང་ཚ་ཟེར་མི་འདི་དེ་ལས་འདི་གེ་སར་གྱི་ནུ་གཅུང་མས། ཉ་ཚ་ཟེར་མི་འདི་ཨ་ཁུ་སྤྱི་དཔོན་གྱི་བུ་ཨིན་མས། ཨ་ནི་གཉིས་འདི་ཧོར་ལུ་ཤོར་སོ་ཡི་ཟེར་ཨིན་པས་ལགས། ཁོང་གཉིས་ཤོར་མི་འདི་ཁྲོ་ཐུང་གིས་ཁོ་པའི་གི་དོན་ཧིང་བཟུམ་ཅིག་ཨིན་ཟེར་མས། ཁོང་གཉིས་ཤོར་སོ་ནི་འདི་གིས་ཨ་ཁུ་ཁྲོ་ཐུང་གནམ་མེད་ས་མེད་དགའ་སྟེ་སྦེ་ལགས། ནང་སེམས་ཁོག་ལས། ལྷག་པར་དུ་ཨ་ཁུ་སྤྱི་དཔོན་གྱི་བུ་འདི་ཁོ་རའི་ཕོ་རྒནམ་གྱི་བུ་ཨིན་པས་ཏེ། སྤུན་ཆ་གི་ཨ་ནི་འདི་ཧོར་གྱིས་བསད་ད་ནི་གི་ཁོ་ཧེང་སྐལ་ར་དགའ་སྟེ་སྦེ་ཨ་ཙི་སྦོ་ད་ར་ཁོ་ཨ་ནི་སླབ་སྦེ་ཨིན་རུང་ཁོ་ཏོག་ཏོ་ཤོབ་རྐྱབ་ཨ་ནི་སྦེ་སླབ་མས་ལགས། དེ་ལས་འདི་རོང་ཚ་དང་རྒྱ་ཚ་འདི་ཏེ་ཧོར་ལུ་ཤོར་སོ་ཡི་ཟེར་ཨིན་པས་ལགས། ཁོང་གཉིས་འདི་ཏེ་གེ་སར་རྒྱལ་པོའི་གི་ཕོ་རྒནམ་ཨིན་ཟེར་ཨིན་པས་ལགས། ཨ་ནི་སྦེ་ཕར་ཤོར་དགོ་མི་འདི་རྩ་བ་འདི་ག་ལུ་ཐུགཔ་སྨོ་ཟེར་བ་ཅིན་འབྲུག་མོ་ལུ་ཐུག་པས་ཟེར། སེང་ལྕམ་འབྲུག་མོ་ཨིན་ཟེར། དེ་ལས་འདི་ཕྱི་གི་མི་ནང་ལུ་འཁྱིད་འོང་མི་འདི་གླིང་གི་མི་ཆུང་ཁ་བདེ་ཟེར་གེ་སར་རྒྱལཔོ་ཁོ་རའི་གི་གསོལ་དཔོན་ཅིག་ལམ་འཛུལ་འགྱོ་ཡོདཔ་སྨོ་ལགས། ཨ་ནི་ཨིན་ཟེར། ཨ་ནི་ཁོ་གིས་ལྷ་དང་བདུད་གཉིས་བློ་སེམས་གཅིག་ཁར་མ་མཐུན་རུང་མཐུནམ་བཟུམ་བཟོ། ལྷ་དང་བདུད་གཉིས་གཅིག་ཁར་སྦེ་ཨ་ནི་སྦེ་ཁོ་གིས་བཟོཝ་ཨིན་ཟེར། དེ་གི་སྐབས་ལུ་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་ནི་མིན་འདུག། ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་ནི་ག་ར་ཧོར་ལུ་གནང་ཟེར། ད་ཨ་ནི་འབདཝ་ད་ལུ་ཏེ་ང་ཨ་ཁུ་ཁྲོ་ཐུང་གི་བསམ་པ་འདི་འཁྲུལ་འདྲས་ཟེར་ཨ་ནི་བཟུམ་གྱི་ལོ་རྒྱུས་ཞུཝ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཧེ་མ་གི་ལོ་རྒྱུས་ཨིན་ཟེར་མས། ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཡ་ང་ཨ་ཁུ་དང་ཁྱོད་ནུ་གཅུང་གཉིས་དེ་ལས་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་དེ་ལས་འདི་ལཱ་འབད་གེ་ཟེར། ང་ཨ་ཁུ་ཁྲོ་ཐུང་གིས་འབད་ཚུགས་ཟེར་སླབ་མས་ལགས། དཔེར་ན་བྱ་རྨ་བྱ་འདི་ཤི་སོང་རུང་ཁོ་གི་རྨ་བྱ་གི་མདོངས་སྒྲོ་འདི་གནམ་མེད་ས་མེད་གསལ་ཏོག་ཏོ་མཛེས་ཏོག་ཏོ་སྦེ་སྡོད་པས་ཟེར་མས། ཨ་ནི་དེ་ལས་དེ་བཟུམ་སྦེ་གསེར་འདི་མེ་ནང་བཙུགས་པ་ཅིན་ཧེང་སྐལ་ར་མེ་འཚིག་འགྱོ་ནི་མེན་པར་མདངས་ཐོན་མི་ཨིན་ཟེར་མས། ཨ་ནི་བཟུམ་སྦེ་ང་ཨ་ཁུ་ཁྲོ་ཐུང་འདི་རྒས་སོང་ཟེར་ཅི་རུང་ར་ལོ་རྒས་ཅི་རྒས་ཅི་རེ་འདི་ཏེ་གནམ་མེད་ས་མེད་དཔའ་རྩལ་ཐོན་གནམ་མེད་ས་མེད་ཁེ་ཀོ་ཡོད་མི་འདི་ཨིན་ཟེར་ཨིན་པས་ལགས། མགུ་ཏོ་ལྕགས་དཀརཔོ་སྦེ་དུང་བཟུམ་སྦེ་ཡར་སོང་ཟེར་ཅི་རུང་ར་དེ་འབདཝ་ད་ལུ་ངེ་གི་ཁོག་པའི་གཏིང་གི་སྙིང་རུས་འདི་ངེ་ཁོག་གི་འདུས་པའི་གཏིང་གི་སྙིང་སྟོབས་འདི་ད་ལྟོ་འདི་ཤོར་ར་མ་ཤོར་ཟེར་ཨིན་པས་ལགས། སྤྱི་བོ་གི་ཡ་ཐོད་འདི་གཉེར་མ་གིས་གང་སོང་ཟེར་ཅི་རུང་ར་ནང་ན་གི་སྙིང་སྟོབས་དང་དེ་ལས་འདི་མནོ་བསམ་བཏང་ནི་ཨ་ནི་འདི་ཕོ་རྒས་གཞོནམ་འདི་ཚུ་བ་འདི་ལོ་ལྟབ་གསུམ་ལྟབ་ཀྱིས་ང་ཨ་ཁུ་ར་དྲག་ཟེར་ཨིན་མས་ལགས། ཁ་ལུ་ཡོད་མི་གི་སོ་30ཐམ་པ་བུད་དེ་ཅིག་མེད་པར་དེ་ལས་འདི་བུད་ཡར་སོང་ཟེར་ཅི་རུང་ར་ད་ལྟོ་འདི་སླབ་ནི་བཅའ་ནི་བཤད་ནི་བཅའ་ནི་འདི་ཚུ་རུ་ཏོ་སོ་མེད་རུང་རུ་ཏོ་རྐན་གྱིས་མུར་ཚུགས་ཟེར་འཇིག་རྟེན་དཔེ་དང་སླབ་ནི་ཡོད་ཟེར་མས། ཨ་ནི་བཟུམ་སྦེ་ད་ལྟོ་འདི་ཨ་ཁུ་རུ་ཏོ་སྒྲིང་སྒྲི་སྦེ་ར་ཡོད་ཟེར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཁུ་གི་གཟུགས་ལུ་དེ་ལས་འདི་གོ་ཁྲབ་དང་མཚོན་ཁྲབ་འདི་ཚུ་གྱོན་པ་ལུ་དེ་ལས་ཉམས་སྣང་ག་ནི་མེད་ཟེར་མས། ད་ཨ་ཁུ་གིས་འབད་ར་འབད་ཚུགས་ཟེར། ད་ལོ་རྒྱུས་འདི་ཚུ་ག་ར་ཁོ་གིས་ཨ་ནི་སྦེ་ཁོ་ར་གིས་འབད་ཚུགས་པའི་གི་ལོ་རྒྱུས་འདི་ཚུ་ག་ར་ཆ་ཚང་སྦེ་སླབ་ཨིན་པས་ལགས། དེ་ལས་འདི་ར་མ་ཚད་ཏེ་སླབ་མས་ལགས། ད་ང་གིས་འཛོལ་སོང་ལོ་ཟེར་སླབ་མས་ལགས། དེ་སྒང་ལོ་ཆུང་ཀུ་སྦེ་གི་སྡོད་པའི་གི་སྐབས་ལུ་ལོ་ཆུང་ཀུ་སྦེ་རྩེདམོ་རྩེ་བའི་སྐབས་ལུ་ལོ་བྱ་ངེས་པ་མེད་པའི་ལུ་བྱ་ཐང་ལས་འགྲོ་བའི་སྐབས་སུ་མདའ་རྐྱབ་སྟེ་གི་སྦེ་དེ་ལས་ཏེ་བྱ་ས་ཁར་ཕབ་བཀོ། དེ་ལས་འབུཔ་གྱོག་མོ་དོན་དག་ག་ནི་མེད་མི་འདི་ཚུ་རྩེདམོ་རྩེ་བའི་ཞོར་ཁར་རྐངམ་གུ་མཉེ་བསད་ལག་པ་གིས་བསད་ཨ་ནི་སྦེ་རོགས་རོགས་ཤིག་ལམ་བདའ་འགྱོ་མི་འདི་ཚུ་ལགཔ་དེད་དེ་གི་སྦེ་དེ་ལས་ཏེ་རྡོ་ཤིང་རྐྱབ་བརྡུང་། དེ་ལས་ཏེ་མི་རོགས་ངེས་པ་མེད་མི་འདི་ཚུ་ལུ་དབང་ཆ་བཙོང་ཨ་ནི་བཟུམ་སྦེ། དེ་ལས་ཏེ་བླམ་ཆོསཔ་འདི་ཚུ་ལུ་ཁ་བཏང་། དྲིན་ཅན་ཕ་མ་གི་ཚུ་ལུ་དེ་ལས་ཏེ་བསླབ་བྱ་བྱིན། ཨ་ནི་འབདཝ་ད་ལུ་ཁ་ངན་ཚིག་ངན་སླབ། དྲིན་ཅན་ཕ་མ་ལུ་ཚིག་རྩུབ་སླབ་སྟེ་གི་སྦེ་ཨ་ནི་བཟུམ་མའི་གི་དེ་ལས་ཏེ་ལཱ་ལེ་ཤ་འབད། དེ་ལས་ཏེ་ཞོ་གི་ནང་ན་ལུ་འོ་མའི་ནང་ན་ལུ་ཐལཝ་བཏབ་ཟེར། ཨ་ནི་བཟུམ་བྱམས་སྐྱོང་འབད་མི་གི་ཕ་མ་ལུ་དེ་ལས་ཏེ་དྲིན་ལན་མ་འཇལ་བར་ད་ཨ་ནི་སྦེ་ལུས་སོ་ལོ་ཟེར། ཨ་ནི་འདི་ད་རེས་མནོ་བསམ་བཏངམ་ད་ལུ་རང་གིས་རང་ད་འདི་རྩེད་མོ་ལང་མས་ཟེར་སླབ་མས། ངེ་གི་འདུལ་བ་ཨིན་མས་ཟེར་མས། དེ་བཟུམ་སྦེ་ན་ཚོད་དར་ལ་བབས་ཏེ་གི་སྦེ་ལོ་གཞོནམ་ཐལཝ་ད་ལུ་སྣང་བ་འཁྲུལ་ཏེ་གི་སྦེ་ རི་རྩེ་སྐབས་རི་ཁ་ལས་ཕར་འགྱོ་ངེས་པ་མེད་པའི་གི་རི་དྭགས་འདི་ཚུ་མདའ་རྐྱབ་སྟེ་གི་སྦེ་ཤ་དང་ཨ་ནི་སྦེ་བསད་ཅི་ཟེར་མས། དེ་ལས་ཏེ་ལོག་ཡར་རྒྱས་པའི་སྒང་ལས་རང་གི་ཡུལ་ལྷ་གཞི་བདག་ལུ་ག་ཅི་ལོ་ཟེར་མི་ཚུ་ལས་དེ་ལས་ཏེ་མེད་པར་ད་དེ་ཚུ་ལུ་དགྲ་སྦེ་བཟུང་། དེ་ལས་ཏེ་མི་དགེ་གི་རྩ་བ་འདྲ་མ་འདྲ་ཅིག་བཙུགས་ཏེ་གི་སྦེ་དེ་ལས་ཏེ་ལཱ་ངན་པ་འདྲ་མ་འདྲ་འབད་དེ་གི་སྦེ་ད་ཨ་ནི་བཟུམ་མའི་གི་ཐ་མ་རྣམ་སྨིན་འདི་ཏེ་རང་ལུ་ཏེ་འཁོར་འོངམ་ཨིན་པས་ཟེར་ཨིན་པས་ལགས། དེ་ལས་དེ་ག་མ་དེ་ར་མ་ཚད་དེ་ལས་ཏེ་འཕྲལ་འཕྲལ་སྐབས་དེ་ལས་ཏེ་རུང་དོན་དག་མེད་པའི་གི་དེ་ལས་ཏེ་ཆུ་ནང་ན་ཕར་ལུ་དེ་ལས་ཏེ་ཉ་གི་སྒྲོ་ཉ་ཨ་ནི་བཟུམ་ནི་གི་རུང་ཉ་བཏང་ད་སྡོདཔ་ད་ལུ་ཆུ་གི་ཆུ་ནང་གི་ཉ་སྐམ་ས་ལུ་བཏོན་ཨ་ནི་བཟུམ་སྦེ། དེ་ལས་བར་ན་ཀོ་ལུ་དཀྲོག་ཁ་རྐྱབ། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཁྲིམས་དང་འགལ་བའི་གི་ལཱ་ཨ་ནི་བཟུམ་ལེ་ཤ་སྦེ་འཕྲལ་འཕྲལ་སྐབས་ཨརཝ་རྐུ། དེ་ལས་ཏེ་འཕྲལ་འཕྲལ་སྐབས་རོགས་ཀྱི་བར་ན་ཀོ་ལུ་དཀྲོག་ཁ་རྐྱབ། དེ་ལས་ཐ་དང་དམ་ཚིག་མི་སྲུང་མ། དེ་ལས་ཏེ་རོགས་རང་གི་ཨམ་རྒྱབ་ཁར་བཞག། རོགས་ཀྱི་ཨམ་གདོང་ཁར་བཏོན། དེ་ལས་དེ་ར་མ་ཚད་རོགས་སྨན་ཆུང་བུམོ་ཡོད་ཚད་ཅིག་གི་དེ་ལས་ཏེ་མེ་བཏང་སྟེ་གི་སྦེ་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གི་སྦེ་ཨ་ནི་བཟུམ་སྦེ་འབདཝ་ལེ་ཤ་ཐོན་ཟེར་མས་ཨ་ཁུ་གིས། དེ་ལས་ཏེ་ཚིག་གི་མགུ་ཏོ་ཁ་ལུ་ལྡེམ་ཅིག་སླབ་སྦེ་ཚིག་གི་མཇུག་འདི་ག་ར་མགུ་སྐོར་དང་ཤོབ་ཀྱིས་བཀང་སྟེ་གི་སྦེ་རོགས་མགུ་སྐོར་རྐྱབ། ཨ་ནི་བཟུམ་འབད་བའི་གི་ལོ་རྒྱུས་འདི་ཚུ་ད་ལྟོ་ལོ་རྒས་སྦེ་མནོ་བསམ་བཏང་བལྟཝ་ད་ལུ་སེམས་འཁྲུལ་གཞི་ར་ཨིན་པས་ཟེར་ཨིན་པས་ལགས། ད་ཏེ་ལོ་རྒས་པའི་སྒང་ལས་མགུ་ནང་ཁ་ནང་གི་སོ་ཡང་ག་ར་བུད། དེ་ལས་དེ་དང་བསྟུན་ཏེ་སྦེ་གི་རྣམ་ཅོ་ཡང་མ་གོ་ཐལ་ཟེར་ག་ར་འདི་རེ་རེ་དང་དཔེ་དང་དཔེ་རེ་དཔེ་རེ་དཔེ་རེ་སྦེ་འདྲ་སྟེ་ཨིན་པས་ལགས། ཡར་ལོང་རུང་ལོང་མ་ཐལ། ཨེ་མར་སྡོད་རུང་སྡོད་མ་ཚུགས། ད་ཨ་ནི་བཟུམ་སྦེ་མིག་ཏོ་གིས་བལྟ་རུང་མ་མཐོང་། ག་དེ་སྦེ་འབད་རུང་ཡ་མ་ལོ། རང་མ་གོ་ཡི་ཟེར་རོགས་ལུ་ལོག་དྲི་བ་ཅིན་རོགས་ཀྱིས་ཡ་ཉམས་ཚར་ཟེར་ཨ་ནི་བཟུམ་སྦེ། དེ་ལས་ཏེ་ཨ་ནི་བཟུམ་གྱི་ད་རྒས་པའི་སྒང་ལས་ད་རྒས་པའི་གི་སྡུག་བསྔལ་འདི་ཚུ་ད་མདོར་བསྡུ་བ་ཅིན་སྐྱེ་རྒ་ན་འཆི་གི་སྡུག་བསྔལ་འདི་ཆ་ཚང་ཅིག་སངས་རྒྱས་བཅོམ་ལྡན་འདས་ཀྱི་ཆོས་ནང་ལས་ཨ་ནི་སྐྱེ་རྒ་ན་འཆི་གི་སྡུག་བསྔལ་ཡོད་ཟེར་གསུངས་ཡི་ཟེར་མས། ཡོད་པ་ལྟར་དུ་ཆ་ཚང་ཅིག་ཨ་ཁུ་གིས་མྱོང་ཡང་མྱོང་ཚར་ཡི་ཟེར་མས། དེ་འབདཝ་ད་ལུ་སེམས་སངས་མ་རྒྱས་པའི་གི་དབང་དུ་ཐལ་ཤུགས་ཐལ་ཏེ་གི་སྦེ་དོ་རུང་ལོག་སྟེ་གི་ར་ལཱ་ངན་པ་ད་ཨ་ནི་བཟུམ་ནང་ལུ་ཕར་དེ་ལས་འཛུལ་སྡོད་དཔ་ཨིན་པས་ཟེར་ཨིན་པས་ལགས། ད་ལཱ་འདི་ཚུ་གི་ངན་པ་འདི་འབད་ང་ལས་དེ་གི་སྡུག་བསྔལ་འདི་བཟོད་མ་ཚུགསཔ་ཅིག་ཡོད་ཟེར་མི་འདི་ཨ་ཁུ་ང་རའི་གི་སེམས་ཀྱི་གཏིང་ལུ་ར་ཡོད་ཟེར་མས། ཨིན་རུང་ར་སེམས་བག་མེད་ཀྱི་དབང་དུ་ཐལ་ཏེ་གི་སྦེ་ད་ཨ་ནི་སྦེ་ལུས་སོཔ་ཨིན་པས་ཟེར། ད་མཇུག་འདི་ར་ཤི་ནི་འདི་མ་གཏོགས་ཅིག་ལུ་ཏེ་གཞན་དང་གཞན་ཏེ་ག་ནི་མིན་འདུག་ཟེར་མས། ད་ཨ་ཁུ་གི་སྟེང་ལུ་ཨ་ཁུ་གིས་ག་ནི་ཨིན་མེན་དེ་ལས་དཀའ་སྡུག་ག་ར་མྱོང་ཅི་ཟེར་མས། མྱོང་མྱོང་ཚར་ཡི་ཟེར་མས། ད་ཤི་ནི་འདི་རྐྱངམ་ཅིག་ཨ་ཁུ་ཨ་ནི་སྒུག་སྡོད་དོ་བཟུམ་ཅིག་ཨིན་ཟེར་མས། ད་དེ་ལས་ཤི་སོངམ་ད་ལས་ཤི་གི་དམྱལ་བ་གི་སྡུག་བསྔལ་འདི་ཨ་ཁུ་གཉིས་ཀྱི་དེ་ལས་ཏེ་དེ་ལས་རྒྱབ་ཁ་ལུ་ར་འདུག་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་གེ་སར་རྒྱལཔོ་ཁྱོད་ལུ་ཏེ་བཤགས་པ་ཕུལཝ་ཨིན། ཁྱོད་ཀྱིས་ང་གིས་འཛོལ་མི་གི་ལཱ་འདི་ལུ་བཟོད་པ་བཞེས་དགོ་ཟེར་ཞུཝ་མས། མ་གཞི་ཏེ་ཨ་ཁུ་གིས་ཞུཝ་ཨིན་པས། ཁྱོད་གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་ཨིན་པས། སངས་རྒྱས་ཀྱི་སྤྲུལ་པ་ར་འདི་མེན་འོང་ནི་མས་ཟེར་ཨ་ཁུ་ང་ཐེ་ཚོམ་ཟ་དོ་སྨ་རེ་ཟེར་མས་ལགས། ཚུལ་ཤིག་དང་མེ་ཏོག་ལུ་སྨོ་ལགས། ཐེ་ཚོམ་ཟ་དོ་སྨ་རེ་ཟེར་སླབ་མས། དེ་འབདཝ་ད་ལུ་དོ་རུང་ཞུ་ནི་དགོངསམ་མ་ཁྲེལ། བཙན་སྦེ་ཞུཝ་ཨིན་ཟེར། ང་གིས་འགྱུར་བ་སྦེ་ཞུཝ་ཨིན་ཟེར། ད་ཚ་བོ་ཁྱོད་རའི་གིས་གསུངས་དོ་བཟུམ་སྦེ་ར་ཚ་བོ་ཁྱོད་ཀྱི་ཞབས་ཕྱི་སྦེ་ཕྱག་ཞུ་སྟེ་གི་སྦེ་ང་ཨ་ཁུ་ཁྲོ་ཐུང་འདི་དུས་ད་ལྟོ་ར་ཧོར་ལུ་འགྱོ་རུང་འགྱོ་ཆོག་ཆོག་འགྱོ་ནི་ཨིན་ཟེར། ང་ལུ་སྟབས་མ་བདེཝ་ག་ནི་མེད། ང་གིས་འབད་ཚུགས་ཟེར། དེ་ལས་དེ་མེན་མི་གི་ཕྱག་ཞུ་མི་གཞན་དང་གཞན་ག་དང་ག་འཁྱིད་ནི་ཨིན་ན་གེ་སར་རྒྱལཔོ་ཁྱོད་རའི་གི་ཐུགས་དང་བསྟུན་ཟེར། ང་ཨ་ཁུ་གིས་ཁྱོད་གེ་སར་རྒྱལཔོ་དང་ཤི་ལྕེབ་རོ་ལྕེབ་སྦེ་ཁྱོད་ཀྱིས་ག་འབད་ཟེར་སླབ་མི་ཕྱག་ཞུ། དེ་ལས་ཏེ་ཤི་ལྕེབ་རོ་ལྕེབ་སྦེ་ཧོར་དང་དམག་འཐབ་ས་ལུ་མཆོང་མ་ཚུགས་པ་ཅིན་ང་ཁྲོ་ཐུང་མེན་པའི་གི་རྟགས་ཨིན་ཟེར། ཨ་ནི་སྦེ་ཏེ་ཨིན་ག་མེན་བདེན་ག་མི་བདེན་ཚ་བོ་ཁྱོད་ར་དང་ཨ་ཁུ་ང་ཧོར་ལུ་ལྷོདཔ་ད་ཤེས་ཟེར། ཨ་ནི་ཧོར་ལུ་ལྷོདཔ་ད་ཧོར་གྱི་དམག་དང་ཕྱདཔ་ད་ཨང་ཀ་ལུ་གསལ་ཏོག་ཏོ་སྦེ་ཤེས་འོང་ཟེར། གསན་པ་ཅིན་ཀླུ་གི་མཆོད་པ་ཨིན་ཟེར། མ་གསན་པ་ཅིན་དེ་ཅིག་ར་ཨིན་པས་ཟེར། གླིང་གེ་སར་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བཞག་ཟེར། ད་ཨ་ནི་སྦེ་ཨ་ཁུ་ཁྲོ་ཐུང་གིས་གླུ་འདི་འཐེན་ཏེ་ལོ་རྒྱུས་འདི་ཚུ་གསུངམ་ད་ལུ་གེ་སར་རྒྱལཔོ་གིས་གསུངས་ཡི་ཟེར་མས། ད་ཨ་ནི་མ་ལུ་ཨའོ་ཨ་ཁུ་ཁྱོད་ཀྱི་བློ་ལུ་བདེན་འཛིན་མེད་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཏེ་ནཱ་ལས་མར་ལེ་ཤ་ཅིག་འདུག་ལགས། ད་ཁྱོད་ཀྱི་བློ་ལུ་འབྱུང་ཁུངས་མེད། ད་ག་དེ་སྦེ་ཨིན་ཟེར་ཅི་རུང་ར་ཧོར་གུར་དཀར་རྒྱལཔོ་འདི་ཐབས་ཀྱིས་སྦེ་མ་བཏུལ་བ་ཅིན་དམག་ལེ་ཤ་འཁྱིད་འགྱོ་ཟེར་ཅི་རུང་ར་མི་ཕན། དེ་ལས་ཏེ་དམག་མང་པ་ཅིན་རོ་མང་། ཏེ་རོ་མང་པ་ཅིན་ཏེ་སྡིག་པ་མངམ་འཁྲི་བའི་གི་དེམ་ཅིག་ར་ཨིན། དེ་འབད་ནི་འདི་གིས་དམག་ལེ་ཤ་མི་འཁྱིད། ང་བཅས་གཉིས་ཚ་བོ་གེ་སར་རྒྱལཔོ་ང་དང་ཨ་ཁུ་ཁྲོ་ཐུང་ཁྱོད་ང་བཅས་ར་ནཱ་གླིང་དཀར་སྟོད་ལུ་སྤྲུལ་པ་ཅན་གྱི་མི་གཉིས་ཟེར་གནམ་མེད་ས་མེད་ཡོངས་གྲགས་ཡོད། ཨ་ནི་འབད་ནི་འདི་གིས་ ང་བཅས་གཉིས་སྤྲུལ་པ་གི་ཐོག་ལུ་སྦེ་ཧོར་ལུ་དམག་རྐྱབ་ནི་མ་གཏོགས་ཅིག་ལུ་གཞན་དང་གཞན་གྱིས་ང་བཅས་ལུ་དགོས་མཁོ་མེད། དེ་ལས་ཏེ་འབད་མི་ཚུགས། ང་བཅས་ར་ཨ་ཁུ་དང་ཚ་བོ་གཉིས་ད་རིས་ནུབ་མོ་ར་འགྱོ་བ་ཅིན་དྲག་ཟེར། ད་རིས་ནུབ་མོ་ར་ག་གིས་གླིང་གི་མི་ག་གིས་མ་ཤེས་པར་ང་བཅས་གཉིས་ད་རིས་ར་ཧོར་གྱི་ཁ་ཐུག་ལུ་མ་འགྱོ་བ་ཅིན་གེ་སར་ང་བྱང་ལུ་ཡུན་རིངམོ་སྦེ་འགོར་སོང་ནི་འདི་གིས་དོ་རུང་གླིང་གི་མི་འདི་ཚུ་གིས་ཤེས་ད་པ་ཅིན་དེ་ལས་འབདན་རྩ་དང་སྤུ་ལས་བཏང་མི་བཏུབ། ད་དེ་འབད་ནི་འདི་གིས་ད་ད་རིས་ང་བཅས་ར་གི་ཕོ་རྒནམ་དང་ང་བཅས་ཨ་ཁུ་དང་ཚ་བོ་གཉིས་འདི་དེ་ལས་ཏེ་ཚ་ངེས་བཏོན་ཏེ་འགྱོ་གེ་ཟེར། དེ་ལས་ཏེ་ཧོར་གུར་དཀར་འདི་མ་བཏུལ་བ་འདི་དེ་ལས་བཞག་ཐབས་མེད་ཟེར་གསུངས་མི་འབད་ཞིནམ་ད་ལྟོ་ར་བྱོན་ནི་ཟེར་གསུངས་ཞིནམ་དེ་ལས་ཏེ་གེ་སར་ཡར་བཞེངས་སྦེ་ཆིབས་རྐྱང་རྒོད་འདི་ཁ་ལུ་ཆིབས་སྦེ་འབད་སོང་ཞིནམ་ཏེ་ཨ་ཁུ་ཁྲོ་ཐུང་གིས་ཁོ་རའི་གི་ཆིབས་འཕར་བ་ལྔ་ནག་ཟེར་མི་འདི་ཁ་ལུ་དེ་ལས་ཏེ་སྒ་ཆས་གདན་ཆས་འདི་ཚུ་སྟབས་ཅིག་སྦེ་བཀལ་འབད་ཞིནམ་ཁོང་ར་དཔོན་གཡོག་གཉིས་དེ་ལས་ཏེ་སོ་སོ་གི་དེ་ལས་ཏེ་སྐུ་ལུ་གཟུགས་ལུ་བཞེས་ནི་གི་གོ་ཆ་དང་གོ་མཚོན་གོ་ཁྲབ་འདི་ཚུ་ག་ར་བཞེས་སྦེ་དེ་ལས་ཏེ་དེ་ཚེ་ནུབ་ཅིག་ལུ་ར་དེ་ལས་ཏེ་གནམ་མེད་ས་མེད་ག་ཏེ་གུ་ཏེ་ལྷོད་ས་ཅིག་ཁ་ལུ་གནམ་མེད་ས་མེད་ཐག་རིང་ས་ཅིག་ཁ་ལུ་འཁྱིད་སོང་ཡི་ཟེར་ཨིན་པས་ལགས། དེ་ཚེ་ར་གེ་སར་གྱིས་ཨ་ཁུ་ཁྲོ་ཐུང་ཁྲིམས་བཏང་ནི་འབད་མི་དོན་དག་ངོ་མ་འདི་ར་ཨ་ནི་འཁྱིད་སོང་ཡི་ཟེར་ཨིན་པས་ལགས། ད་ཨ་ནི་འཁྱིད་སོང་སྦེ་ཏེ་ས་ཆ་ནུབ་མོ་ག་ཏེ་འགྱོཝ་ཨིན་ན་གུ་ཏེ་འགྱོཝ་ཨིན་ན་མ་ཤེས་པའི་གི་ག་ཏེ་འགྱོ་ཚུགས་ཚུགསཔ་ག་ཏེ་བྱོན་ཚུགས་ཚུགསཔ་གི་ཐག་རིང་ས་ཅིག་ཁར་ལྷོད་སྦེ་ད་ཨ་ནི་ད་ད་རིས་ཨ་ནི་སྡོད་ནི་ཟེར་གསུངས་སྦེ་འབད་ཞིནམ་ཏེ་ནམ་དུས་ལུ་ཕྱི་རུ་ཁམས་ལས་ཏེ་གེ་སར་རྒྱལཔོ་གིས་ནགས་གསེབ་སྐོར་ལས་སྦེ་ལྷ་དང་དེ་ལས་དཀར་ཕྱོགས་ལ་དགའ་བའི་སྲུང་མ་འདི་ཚུ་ལུ་འཕྲིན་བཅོལ་གནང་སྟེ་གི་སྦེ་དེ་ལས་ཏེ་གནམ་ཧིང་སངས་ས་སྦེ་སྡོད་སྡོདཔ་འདི་ཡུད་ཐེངས་ཅིག་གི་ནང་ན་རུ་གནམ་མེད་ས་མེད་ཁཝ་ཤུགས་སྦེ་འབབ་སྟེ་གི་སྦེ་འབད་ཞིནམ་ཏེ་ཁཝ་གི་མཐོ་ཚད་འདི་དེ་ལས་མདའ་རྩེ་18་ཟེར་ཏེ་མདའ་18་ཀྱི་ཚད་ཀྱི་ཨ་ནི་བཟུམ་གྱི་ཏེ་ཁཝ་ཆགས་ཆི་ལོ་ཟེར་ཨིན་པས་ལགས། རི་གི་རྩེ་ར་མ་མཐོང་། ནཱ་ཆུང་ཤོས་ཆུ་ར་མིག་གིས་མ་མཐོང་མས། དེ་ལས་ཏེ་རི་དྭགས་སེམས་ཅན་འདི་ཚུ་བཟའ་ནི་གི་རྩྭ་འདི་ཚུ་མ་ཐོབ། ལམ་ཡང་མ་ཆོད། ནམ་མཁའ་ལུ་འཕུར་བྱི་ཅུང་འདི་ཚུ་ནམ་མཁའ་ལུ་འཕུར་མ་ཚུགས། རྟ་འདི་ཚུ་ལམ་ར་འགྱོ་མ་ཚུགས་པར་ད་ཨ་ནི་སྦེ་ཏེ་ཁོང་གཉིས་ཁོང་དཔོན་གཡོག་གཉིས་གནམ་མེད་ས་མེད་ཁ་སྐོམ་གཟུགས་གནམ་མེད་ས་མེད་གྱང་ད་ཨ་ནི་སྦེ་གི་ཚུལ་སྦེ་ད་ཨ་ནི་སྦེ་བཞུགས་ཅི་ཟེར་མས། གནམ་མེད་ས་མེད་གྱང་སྟེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་འདི་ནི་ཧེང་སྐལ་ར་གནམ་མེད་ས་མེད་གྱང་ཤི་ལོ། ད་ཨ་ནི་གི་ནང་ལུ་ད་ཨ་ཁུ་ཁྲོ་ཐུང་གིས་དེ་ལས་ཁྲིམས་བཏང་ནི་གི་འགོ་བཙུགས་པའི་མས། ཏེ་གེ་སར་གྱིས་ད་ཨ་ཁུ་ཁྲོ་ཐུང་གི་ཁྲིམས་ལྷག་མཇུག་འདི་ག་ཅི་བཟུམ་ཅིག་བཏངམ་དྲག་ག་ཟེར་མི་གི་དེ་ལས་ཐུགས་བཞེད་གནང་སྦེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ཐུགས་བཞེད་གནང་མི་ཤུལ་ད་ཨ་ཁུ་ཁྲོ་ཐུང་གི་ཁྲིམས་འགོ་བཙུགས་ནི་སྦེ་ད་ཨ་ཁུ་ཁྲོ་ཐུང་གི་ཁྲིམས་འགོ་བཙུགས་ནི་སྦེ་དེ་ལས་གེ་སར་རྒྱལཔོ་གིས་གསུངས་ཡི་ཟེར་མས། ཡ་ད་ང་བཅས་ཨ་ཁུ་དང་ཚ་བོ་གཉིས་ཧོར་ལུ་དམག་རྐྱབ་པར་འགྱོ་ནི་ཨིན་ཙང་ད་ནི་ཁཝ་ཨ་ནི་སྦེ་རྐྱབ་སྦེ་ལམ་ར་མི་ཐལ། ད་བཞེས་སྒོ་རེ་སྦེ་ཟ་དགོཔ་འོང་མེན་ན་ཟེར། ཏེ་བཞེས་སྒོ་རེ་མ་ཟ་བ་ཅིན་ད་མ་ཧོར་ལུ་དམག་རྐྱབ་ནི་ཕར་བཞག་ང་བཅས་ར་གཉིས་ཀྱི་སྲོག་ཡང་འབྱང་ནི་ཉེན་ཁ་འདུག། ད་མེ་ཅིག་ཕུ་སྦེ་དེ་ལས་ཏེ་བཞེས་སྒོ་རེ་འབད་སྦེ་ཟ་གེ་མེན་ན་ཟེར་ཏེ་གསུངས་ཡི་ཟེར་མས། ཏེ་ཨ་ཁུ་ཁྲོ་ཐུང་གིས་བཏུབ་པས་ཟེར་ཞུཝ་ད་ལུ་ད་དེ་སྦེ་འབད་བ་ཅིན་ཏེ་ང་གིས་མེ་ཕུ་འདི་གི་དོན་དག་ལུ་ཤིང་འཐུ་ཟ་གེ་ཟེར། ཏེ་ཤིང་འཐུ་འབག་འོང་པ་ཅིན་ཏེ་ཨ་ཁུ་ཁྲོ་ཐུང་ཁྱོད་ཀྱིས་ང་བཅས་འབད་བ་ཅིན་འཛིན་པའི་གི་རྡོ་ཨ་ནི་ཁྱོད་ཀྱིས་ཐོབ་ཚུགས་ག་ཟེར། ཏེ་ཡང་ཁྱོད་ར་ཤིང་འཐུ་སོང་འཛིན་པའི་རྡོ་ང་འཚོལ་གེ་ཟེར། ཡང་ཁྱོད་ར་འཛིན་པའི་རྡོ་འཚོལ་སོང་ཤིང་ང་འཐུ་གེ་ཟེར། ད་ཨ་ནི་སྦེ་གསུངམ་ད་ལུ་ཨ་ཁུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་ཨིན་པས་ལགས། ཞེ་ཁོ་གིས་ཁཝ་ཨ་ནི་ཚུན་ཚོད་ཀྱི་མཐོ་ཚད་རི་གི་མགུ་ཏོ་ར་མིག་གིས་མ་མཐོང་མི་གི་ཁཝ་ཨ་ནི་ཚུན་ཚོད་རྐྱབ་ནང་ལུ་ཁོ་གིས་མེ་ཕུ་ནི་གི་ཤིང་ར་ཐོབ་པ་ཅིན་འདི་ཏེ་འཛིན་བཙུགས་ནི་གི་རྡོ་འདི་ཏེ་ང་གིས་འཇམ་ཏོང་ཏོ་སྦེ་ཐོབ་འོང་ཟེར་མནོ་བསམ་བཏང་སྦེ་འབད་ཞིནམ་ཨོ་ལགས་སོ་ཟེར་ལགས་སོ་ཟེར། ད་དེ་སྦེ་འབད་བ་ཅིན་ཚ་བོ་ར་དེ་ལས་ལོ་གཞོནམ་ཨིན་མས། ཤིང་འདི་ཁྱོད་ཀྱིས་འཐུ་ད། དེ་ལས་ཏེ་འཛིན་པའི་རྡོ་འདི་ང་གིས་ཕྱག་ཞུ་གེ་ཟེར། ད་ཨ་ནི་སྦེ་ཞུ་སྦེ་འབད་ཞིནམ་ཏེ་ཁོང་ར་ཚ་བོ་དང་ཨ་ཁུ་གཉིས་ཁ་འཆམ་སྟེ་གི་སྦེ་དེ་ལས་གེ་སར་གྱིས་ཤིང་འཐུ་ནི་འབད་སྦེ་ཨ་ཁུ་ཁྲོ་ཐུང་གིས་འཛིན་པའི་རྡོ་འཚོལ་ནི་འབད་སྦེ་ད་ཨ་ནི་སྦེ་ཞལ་འཆམ་སྦེ་ཞིནམ་ཏེ་གེ་སར་རྒྱལཔོ་གིས་རྟ་རྐྱང་རྒོད་འདི་ལུ་ཞོན་སྦེ་འབད་ཞིནམ་ཆིབས་སྦེ་འབད་ཞིནམ་དེ་ལས་ཏེ་རྒྱ་གར་གྱི་གྲུབ་ཐོབ་80་འདི་ཚུ་ལུ་གསོལཝ་བཏབ་གྲོགས་རམ་སྦེ་བཀུར་ཏེ་གི་སྦེ་དེ་ལས་ཏེ་རྟ་གི་དེ་ལས་མཇུག་མ་ལས་དེ་ལས་ཏེ་རྟ་གི་སྤུ་ང་བཅས་ར་བཟུམ་ཅིག་འབད་བ་ཅིན་རྟ་གི་མཇུག་མ་སྤ་རི་གང་དེ་ལས་ཚུར་བཞམས་བཞགཔ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་གེ་སར་ཁོ་རའི་གི་སྤྲུལ་པ་དང་དེ་ལས་ཏེ་གྲུབ་ཐོབ་80་གི་ཐུགས་རྗེ་བྱིན་རླབས་ལུ་བརྟེན་ཞིནམ་ལས་ཙན་དན་གྱི་ཤིང་ཕམ་གང་ཐོབ་པའི་གི་ཚུལ་སྦེ་དེ་ལས་ཏེ་གེ་སར་གྱིས་ཨ་ནི་བྱོན་ཡི་ཟེར་ཨིན་པས་ལགས། ད་ཡ་ཨ་ཁུ་ད་འབདན་ང་གིས་ཁཝ་གི་ཚང་ནང་ལས་དེ་ལས་ཏེ་ཤིང་ཡང་དོ་རུང་ཐོབ་མ་ཚད་ཙན་དན་གྱི་ཤིང་ར་ཕམ་གང་ཐོབ་ཅི་སྨ་རེ་ཟེར། དེ་ལས་ཏེ་བསྣམས་བྱོན་ཟེར་མས། ཏེ་ཨ་ཁུ་ཁྲོ་ཐུང་འདི་དེ་ལས་ཏེ་འཛིན་རྡོ་ ཚུད་ནི་ཁག་ཆེ་བཞག་སྦེ་ཏེ་ཁཝ་གི་ཚང་ནང་ལུ་ལག་པ་གིས་ཁཝ་ཕར་ཕར་བཤབ་ཚུར་ཚུར་བཤབ། ག་དེ་སྦེ་ཁཝ་ཕར་སྒྲིལ་ཚུར་སྒྲིལ་ཏེ་ག་དེ་སྦེ་རྐྱབ་རུང་ར་རྡོ་འདི་དེ་ལས་རྩ་དང་སྤུ་ལས་ཚུད་མ་ཐོབ་ཟེར་སླབ་མས། ལག་པའི་ཁཝ་གིས་ཚིག་ཡུདཔ་ཅིག་ཁ་ལས་དེ་ལས་ཏེ་ཁ་ཡང་དེ་ལས་ཏེ་ཡུདཔ་ཅིག་ཁ་ལས་ང་བཅས་འབད་བ་ཅིན་ཁ་ཡང་འདྲོག་ཆགས། དེ་ལས་ཏེ་རྡོ་ཕུད་རྡོག་ཅིག་ར་ཐོབ་མ་ཚུགས་ཟེར་ཨིན་པས་ལགས། ཁོ་གིས་རྫིབ་རྡོ་ཐོབ་ནི་ཕར་བཞག་རྡོ་ཆུང་ཅིག་ར་ཏེ་འབད་ར་མ་ཚུགས་པར་ལོག་ཚུར་ལོག་འབད་ཞིནམ་ཏེ་གེ་སར་གྱི་སྐུ་མདུན་འོང་སྦེ་ཡ་ད་འབདན་ངེ་གི་ཚ་བོ་ཟེར། ད་རི་གི་གཤོང་དང་དེ་ཚུ་ག་ར་ཁཝ་གིས་གང་སྟེ་སྦེ་ཏེ་རི་མགོ་དང་མཉམ་རི་གི་མགུ་ཏོ་དང་མཉམ་མཉམ་ཡར་སོ་ལོ་ཟེར། ཁཝ་དེ་བཟུམ་གྱི་སྦུག་ལས་རྡོ་རྩ་དང་སྤུ་ལས་ཐོབ་ཐབས་མིན་འདུག་ཟེར། ད་ག་དེ་སྦེ་དྲག་ག་ཟེར་ཞུཝ་ད་ལུ་ཏེ་གེ་སར་གྱིས་གསུངས་ཡི་ཟེར་མས། གཞན་ཏེ་ང་བཅས་ར་གཉིས་ཀྱི་རྫིབ་རྡོ་སྦེ་དེ་ལས་ཏེ་རྟ་གི་ཡབ་འདུག་མེན་ན་ལགས། ཨ་ནི་རྟ་གི་ཡབ་ཡོད་དོ་མས། ཏེ་ཨ་ནི་འདི་ཚུ་ཁོང་དཔོན་གྱི་རིགས་འབད་ནི་འདི་གིས་རྟ་གི་ཡབ་འདི་ཚུ་ཏེ་གསེར་གྱི་སྦེ་བརྡུངས་ཏེ་ཡོད་དོ་མས། ཏེ་ཨ་ནི་ཚུ་བཙུགས་པ་ཅིན་བཏུབ་ནི་ཨིན་པས་ཟེར། དེ་འབདཝ་ད་ལུ་ཏེ་འདི་ནང་བཙུགས་ད་པ་ཅིན་མེ་གིས་འཚིག་པས། ཏེ་ང་བཅས་གཉིས་ཧོར་གྱི་དེ་ལས་ཏེ་གུར་དཀར་གྱིས་གཙོས་པའི་གི་ཧོར་གྱི་དེ་ལས་འདི་ཚུ་གི་དམྱལ་བ་ལས་མར་ཏེ་གནོན་ནི་གི་མེད་ཐབས་མེདཔ་ཅིག་ཨིན། དེ་ལུ་དགྲ་ལྷ་ཁོ་ཁོ་ཅིག་ཨིན་ཟེར། དེ་མེ་བཏང་ད་པ་ཅིན་ཏེ་རྟེན་འབྲེལ་འཁྲུག་ཡང་འོང་ཟེར། ད་དེ་གིས་མི་བཏུབ་པས་ཟེར། དེ་ར་མ་ཚད་ཏེ་ད་ཅི་ལས་ར་ང་བཅས་ར་གཉིས་ཁ་ཚིག་བརྗེ་འགྱོ་ཡི། ཤིང་ང་འཐུ་ནི་སྦེ་རྡོ་འདི་ཁྱོད་ར་གིས་འབག་འོང་ནི་སྦེ་ཁ་ཚིག་སོང་ཡི། ད་ཁྱོད་ར་རྡོ་འདི་ག་ཏེ་ལས་འབག་འོང་ནི་ཨིན་ན་གུ་ཏེ་ལས་འབག་འོང་ནི་ཨིན་ན་ཁྱོད་ར་ཨིན། ཏེ་ཨིན་ཅི་མིན་ཅི་ར་ཁྱོད་ར་གི་སྐལ་བ་ར་ཨིན། ཏེ་ཁྱོད་ར་ལུ་ཕོགཔ་ཨིན་ཟེར། ཏེ་ད་རྡོ་ཐོབ་ར་མ་ཐོབ་པ་ཅིན་ཏེ་པུས་མོ་འདུག་མེན་ན་ཟེར། ད་ཨ་ནི་པུས་མོ་འདི་རྫིབ་སྦེ་བཙུགས་ད་གེ་མེན་ན་ཟེར། ཨ་ཁུ་ཁྱོད་ར་ལུ་པུས་མོ་གཉིས་འདུག་ཟེར། ཏེ་ཁྱོད་ར་གིས་ཁྱོད་ཁ་ཐུག་ལས་པུས་མོ་གཉིས་བཏོན་ཟེར། ད་གཅིག་འདི་ཏེ་གཞན་འདི་ང་ལུ་མི་ཕོག་པས། ཏེ་ཨིན་རུང་ཁྱོད་ཨ་ཁུ་མས། ང་ཚའོ་མས། དེ་འབད་ནི་འདི་གིས་ཁྱོད་ཀྱི་པུས་མོ་གཉིས་འདི་རྫིབ་སྦེ་བཙུགས་ད། དེ་ལས་གཅིག་ངེ་གི་པུས་མོ་འདི་བཙུགས་གེ་ཟེར། ད་ང་གིས་ད་རིས་ངེ་གི་པུས་མོ་འདི་བརྙ་སྦེ་ཏེ་ཁྱོད་ལུ་བརྙ་བཅུག་གེ་ཟེར་གསུངམ་ད་ལུ་ཏེ་ཨ་ཁུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་མས། པ་དེ་འདི་ཏེ་ཟེར། ཁོ་གིས་པུས་མོ་གཅིག་བཙུགས་ཚུགས་པ་ཅིན་ཏེ་ང་གིས་གཉིས་ག་ཅི་སྦེ་བཙུགས་མི་ཚུགས་ནི་ཟེར། ཟུར་འདི་འདྲ་འདྲ་ར་བྱུང་ཟེར་མནོ་བསམ་བཏང་སྦེ་དེ་ལས་ཏེ་བཏུབ་པས་ལགས་ཟེར། ཏེ་ཨ་ནི་སྦེ་ཞུ་བའི་ཤུལ་དེ་ལས་ཁོང་ར་དེ་ལས་ཏེ་ཨ་ཁུ་དང་ཚའོ་གཉིསཔོ་འདི་རྫིབ་ཀྱི་ཚང་མ་སྦེ་དེ་ལས་ཏེ་པུས་མོ་ཨ་ཁུ་ཁྲོ་ཐུང་གི་པུས་མོ་གཉིས་གེ་སར་གྱི་པུས་མོ་གཅིག་བཙུགས་ཞིནམ་སྦེ་དེ་ལས་ད་ལུ་ཏེ་རྫམ་ཅིག་བཀལ་སྦེ་དེ་ལས་འོག་ལས་ཙན་དན་གྱི་ཤིང་བཙུགས་ཏེ་གི་སྦེ་མེ་ཕུ་ཡི་ཟེར་མས། ཏེ་མེ་ཕུཝ་ད་ལུ་ཏེ་ཨ་ཁུ་ཁྲོ་ཐུང་གི་སྤྲུལ་པ་ཡོད་ནུས་པ་ཡོད་ནི་དེ་གིས་ཨ་ཁུ་ཁྲོ་ཐུང་གི་པུས་མོ་གཉིསཔོ་འདི་ཆུ་སྦེ་སྒོམ་སྟེ་ཨ་ནི་ཆུ་གི་ཟད་པར་ཆུ་ཡི་ཏིང་ངེ་འཛིན་ཟེར་མི་འདི་ལུ་ཨ་ནི་གི་བསྐྱེད་རིམ་འདི་ལུ་སྒོམ་སྟེ་སྡོད་ཅི་ཟེར་མས། པུས་མོ་གཉིསཔོ་འདི་ཏེ་ད་ཨ་ནི་འབད་ནི་དེ་གིས་ཧེ་མ་ཆུ་སྦེ་བསྒོར་ཏེ་འདི་མ་ཚ་ཟེར་མས། གེ་སར་རྒྱལཔོ་གི་པུས་མོ་འདི་རྡོ་སྦེ་སྒོམ་སྟེ་སྡོད་ཅི་ཟེར་ཨིན་མས་ལགས། སྒོམ་སྦེ་བཞུགས་ཅི་ཟེར་མས། ད་ཨ་ནི་སྦེ་ར་བཞུགས་ད་ཡུདཔ་ཅིག་ཁ་ལས་དེ་ལས་ཏེ་ཙན་དན་གྱི་ཤིང་གིས་ཆུ་དྲོད་བཏང་བའི་སྒང་ལས་དེ་ལས་ཨ་ཁུ་ཁྲོ་ཐུང་གི་པུས་མོ་འདི་དེ་ལས་ཏེ་ཆུ་སྦེ་སྒོམ་དགོ་པའི་ནི་འདི་གིས་ཆུ་དྲོད་བཏང་སྟེ་ཏེ་ཆུ་འདི་དྲོད་བཏང་བའི་སྒང་ལས་ཆུ་ཚ་ཏོམ་ཐལ་བའི་སྒང་ལས་ཨ་ཁུ་ཁྲོ་ཐུང་གི་པུས་མོ་ཡང་ཚ་ཏོམ་ཐལ་ཏེ་གི་སྦེ་ཚ་བའི་ཟུག་གིས་ཏེ་རྡོ་འདི་དེ་ལས་ཏེ་ཚཝ་དང་དེ་མི་གི་ལོ་རྒྱུས་མིན་འདུག་སྨོ་ཤིག་ལགས། དེ་ལས་ཨ་ཁུ་ཁྲོ་ཐུང་དེ་ལས་ཏེ་པུས་མོ་ཆུ་སྦེ་སྤྲུལ་སྡོད་མི་འདི་ཆུ་ཚ་ཏོམ་སྦེ་ཁོལ་བའི་སྒང་ལས་དེ་ལས་ཏེ་ན་ཟུག་གིས་བཟོད་མ་ཚུགས་པར་དེ་ལས་ཏེ་ཨ་ནི་སྦེ་འདྲེན་མ་ཚུགས་པར་ཡུདཔ་ཐེངས་ཅིག་རྩ་འགེངས་སྡོད་པའི་བར་ན་ར་ཆུ་འདི་ཤུགས་སྦེ་ཁོལ་ཞིནམ་ཡར་ལས་མར་ཆུ་འབག་ལུས་པ་མ་ཚད་ཏེ་ཆུ་འདི་ཤུགས་སྦེ་ཁོལཝ་ད་ཁོ་པུས་མོ་ཆུ་སྦེ་སྤྲུལ་སྡོད་མི་ནི་འདི་གིས་ཆུ་འདི་ཡར་ལས་མར་འབག་ལུས་པའི་ཤུལ་དེ་ལས་ཏེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཤ་དང་པགས་ཀོ་འདི་ཚུ་ག་ར་ཚིག་སྟེ་གི་སྦེ་དེ་ལས་ཏེ་ཁོལ་ད་ཡི་ཟེར་མས། ནང་ཁོག་ནང་གི་རྐང་འདི་ཚུ་ཡང་ཁོལ་ཁྲག་འདི་ཚུ་ཡང་ཁོལ་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་རྩ་དང་སྤུ་ལས་ར་ལམ་འགྱོ་མ་ཚུགས་ཐལ། དེ་ལས་ཏེ་ཨ་ནི་འབད་མ་ཚུགས་པར་ཟུག་གིས་འབད་མ་ཚུགས་པར་པུས་མོ་ཚུར་འཐེན་ཐོནམ་ཨིན་ཟེར་མས། ཟུག་གིས་འབད་མ་ཚུགས་པར་པུས་མོ་ཚུར་འཐེན་མི་ཟེར་ད་འབད་བ་ཅིན་ཡར་རྫིབ་ཁར་ཡོད་མི་གི་ཆུ་ཁོལ་ཁོལཝ་འདི་རྐང་ལག་རྫམ་འདི་ཏེ་སྦོ་ཏོ་རེ་འགྱོ་སྟེ་གི་འབད་ཞིནམ་ཨ་ཁུ་ཁྲོ་ཐུང་གི་ཀླད་དུ་ཁ་ལས་མར་ལུ་དེ་ལས་ཏེ་བླུགས་བཏང་ཡི་ཟེར་མས། བླུགས་བཏང་ཞིནམ་དེ་ལས་ཏེ་ཀླད་དུ་འདི་ཚིག་ཡར་སོ་ཡི་ཟེར་ཨིན་པས་ལགས། ཆུ་གིས་ཚིག་སྟེ་གི་སྦེ། ད་ཨ་ནི་སྦེ་ངང་ལས་དེ་ལས་ཏེ་རྩ་དང་སྤུ་ལས་ར་རྐངམ་ཡར་ལོང་མེད་པར་འགྱོ་སྟེ་གི་སྦེ་ཏེ་འགྱོ་ཡི་ཟེར་མས། ཏེ་ཨིན་རུང་གེ་སར་གྱིས་ཏེ་ཐུགས་རྗེ་ཆུང་ཀུ་ཅིག་གནང་བྱིན་རླབས་ཆུང་ཀུ་ཅིག་མཛད་ཅི་ཟེར་མས། ད་ལྟོ་ལས་ར་ཁོ་གི་ཁྲིམས་འདི་ཨ་ནི་ཐེངས་མ་བཅུ་རྫོགས་སྦེ་བཏང་ད་པ་ཅིན་ཁོ་མི་བཏུབ་ཟེར། ད་རུང་ད་ལྟོ་འདི་ཨ་ནེམ་ཅིག་སྦེ་བཞག་ཞིནམ་སྦེ་ནམ་ཅིག་གི་ཚེ་གི་ཧོར་ལུ་དམག་ངོ་མ་སྦེ་རྐྱབ་པའི་གི་སྐབས་སུ་ལུ་ཨ་ནི་ས་ཟུར་ཁ་ཅིག་ནང་འཁྱིད་ཞིནམ་སྦེ་ཨ་ཁུ་ཁྲོ་ཐུང་འདི་ད་ང་བཅས་བཟུམ་ཅིག་འབད་བ་ཅིན་རྟ་འཚོ་མི་གི་ཨ་ནི་དཔོན་སྦེ་བཞག་ཞིནམ་སྦེ་ཨ་ནཱ་ལུ་ཁོ་གྲོགས་སྦེ་ཁོ་གི་སྡིག་པ་ལྷག་འགྱོ་སྟེ་ད་ཨ་ནི་ཁར་སྦྱང་དགོཔ་བཟུམ་ཅིག་འདུག་ཟེར། ད་ཨ་ནི་གི་སྐབས་ལུ་དོ་རུང་ཁོ་ཚར་གཅིག་གྲོགས་འབད་བཅུག་དགོ་ནི་མས། ད་རེས་ལས་ར་ཁོ་རྐངམ་འདི་མ་པ་ལས་ར་ཡར་ར་ལོང་མ་ཐེབས་ཏེ་བཏང་ད་པ་ཅིན་དོ་རུང་ལོག་ཤུལ་མ་ཁོ་ལུ་ཏེ་དེ་བཟུམ་གྱི་སྡུག་བསྔལ་འདི་མྱོང་མ་བཅུག་པ་ཅིན་ཁོ་གི་སྒྲིབ་པ་འདི་སྦྱང་མི་ཚུགས་ནི་མས་ཟེར་ནི་ཐུགས་བཞེད་གནང་སྟེ་གི་སྦེ་ད་ལས་ཀྱི་ལྷག་མ་འདི་ཁྲིམས་ལྷག་འགྱོ་སྟེ་ཨ་མ་བཏང་ནི་སྦེ་ད་ཡང་ནི་ངན་པ་སེམས་ཁར་ཕོག་སྟེ་གི་ཚར་གཅིག་ སྤྱོད་བཅུག་དགོ་པས། ཁོ་སེམས་ཁར་དྲན་པ་ཅིག་ཐོབ་བཅུག་དགོ་པས་ཟེར་ཐུགས་བཞེད་གནང་མི། དེ་ལས་ཏེ་རྐངམ་འདི་ཞཝ་ར་མ་འགྱོ་ཅིག་སྦེ་དེ་ལས་ཏེ་རུ་ཏོ་འདི་ལུ་གནོདཔ་མེདཔ་ཅིག་སྦེ་ཕྱི་ཁ་གི་པགས་ཀོ་དང་དེ་ལས་ཨ་ནི་ཚུ་ཚིག་འགྱོཝ་མ་གཏོགས་ཅིག་ལུ་ཏེ་ནང་ན་རུ་ཏོ་འདི་ལུ་དེ་ལས་ཏེ་སྐྱོན་ར་མ་རྐྱབ་ཅིག་སྦེ་དེ་ལས་ནང་ན་ལས་གེ་སར་གྱིས་དེ་ལས་བྱིན་རླབས་འདི་ཨ་ནི་སྦེ་མཛད་གནང་ཡི་ཟེར་ཨིན་པས་ལགས། ད་དེ་ལས་ཨ་ནཱ་ལུ་སྦེ་འབད་ཞིནམ་ལས་དེ་ལས་ཏེ་ཁོང་ར་དེ་ལས་ཏེ་ཨ་ཁུ་དང་ཚའོ་གཉིས་དེ་ལས་ཏེ་ཧོར་ལུ་བྱོན་མ་ཚུགས་པའི་གི་ཚུལ་སྦེ་ཏེ་ཧོར་ལུ་འགྱོ་བ་འགྱོ་ནི་མིན་ནུག་ཟེར། ད་ཨ་ཁུ་ཁྱོད་འདི་ད་ཏེ་ཁྱོད་ཀྱི་རྐངམ་དེ་ལས་ཏེ་ཧོར་ལུ་དམག་རྐྱབ་ནི་ཕར་བཞག་ཁྱོད་རའི་གི་ལམ་ར་འགྱོ་མ་ཚུགས་པའི་རྐངམ་ར་ཡར་འཐུ་མ་ཚུགས་པའི་གི་ཏེ་གདོང་ཁ་ཁར་ཤརཝ་ཨིན་པས། ད་ཧོར་ལུ་འགྱོ་བ་ཅིན་འདི་ང་བཅས་གཉིས་ཆ་ད་མ་ཞབས་འདྲེན་འབད་ནི་ཨིན་མས། ད་ཧོར་ལུ་མ་འགྱོ་བར་སྦེ་ལོག་སྟེ་གི་སྦེ་གླིང་ལུ་ལོག་དགོཔ་འདི་མེན་ན་ཟེར་མི་གི་ལོ་རྒྱུས་འདི་ཚུ་སླབ་ད་ལུ་དེ་ལས་ཨ་ཁུ་ཁྲོ་ཐུང་འདི་ཏེ་ཧེང་སྐལ་ར་སེམས་དགའ་སྟེ་གི་སྦེ་འབད་ཞིནམ་ལས་ཨིན་མས་ཟེར། ད་ཧོར་ལུ་འགྱོ་བྱིན་མི་ནི་མས། ད་ཏེ་གླིང་ལུ་དེ་ལས་འགྱོ་བ་ཅིན་དྲག་ནི་མས་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། ད་ངོ་མ་འདི་ད་ཨ་ནི་དེ་ལས་ཏེ་གེ་སར་གྱིས་ཨ་ཁུ་ཁྲོ་ཐུང་གི་ཁྲིམས་འདི་ད་ཨ་ནཱ་བཏང་ནི་སྦེ་ཨིན་པས། ཏེ་མར་ལུ་འཛོམས་ས་ལུ་མ་བཏང་མི་འདི་དེ་ལས་ཏེ་དང་པ་ཁོ་ར་དེ་ལས་ཏེ་དཔོན་ཨིན་མས་སྨོ་ཤིག། ཨ་ཁུ་ཁྲོ་ཐུང་འདི་དཔོན་ཨིན་པས། དེ་ལས་གཉིས་པ་ཟེརཝ་ད་ལུ་དེ་ལས་ཏེ་སྐུ་འཁོར་ཨིན་པས། དེ་ལས་ཏེ་དེ་སྦེ་མི་བཏུབ་པས་ཏེ། ཨིན་རུང་ཁོ་ལུ་ཁྲིམས་ཅིག་མ་བཏང་པ་ཅིན་མི་བཏུབ་པས། ཏེ་མར་མི་སྦོམ་འདི་ཁྲིམས་བཏངམ་ད་ལུ་ཁྲིམས་འདི་བཏང་དགོ་པས། མི་སྦོམ་འདི་ཚུ་སྐུ་འཁོར་ཨིན་རུང་རྒྱལཔོ་ཨིན་རུང་དེ་ལས་བློན་པོ་ཨིན་རུང་ཁྲིམས་འདི་ཕོག་པས། ཁྲིམས་ལས་འགལ་བ་ཅིན། དེ་འབདཝ་ད་ལུ་ཏེ་དེ་ཚུ་གི་ཁྲིམས་འདི་མི་ཉམ་ཆུང་ཚུ་གི་གདོང་ཁར་དང་འབངས་མི་སེར་ཚུ་གི་གདོང་ཁར་འོག་ལས་འདི་ཚུ་གདོང་ཁར་ཁྲིམས་བཏང་པ་ཅིན་དེ་ལམ་ལུགས་དང་འགལ་བ་ཨིན་མས་པ། ད་ཨ་ནི་འབད་ནི་འདི་གིས་ཨ་ཁུ་ཁྲོ་ཐུང་གི་ཁྲིམས་འདི་གེ་སར་གྱིས་ཏེ་ཁོ་གིས་བཏངམ་མེན་པས་ཏེ། ཨ་ཁུ་ཁྲོ་ཐུང་ཁོ་ར་གིས་འབད་འབད་དོན་དུ་ངོ་མ་འདི་ཁོ་ཁྲིམས་ཨིན་པས། ད་ཨ་ནི་འབདཝ་ད་ལུ་གེ་སར་གྱིས་ཆུ་སྐྱོར་དེ་བླུག་བླུགཔ་མེན་མས་སྨོ་ཤིག་ལགས། དེ་བཟུམ་སྦེ་རུ་ཏོ་མེ་བཙུགས་བཙུགསཔ་མེན་མས། མེ་བཏང་བཏངམ་མེན་མས། དེ་ཚུ་ག་ར་ཨ་ཁུ་ཁྲོ་ཐུང་ཁོ་ར་གིས་ཚ་ཁ་མ་ཚུད་པར་ཨ་ནི་སྦེ་འབདཝ་སྦེ། དེ་ལས་ཡར་རྒྱ་ཁ་ཤས་འཐེན་ལྕགས་ཁ་ཤས་འཐེན་མི་འདི་ཚུ་ཡང་ག་གིས་མ་ཤེས་པས། ཁོ་ར་གི་ཨམ་འདི་ཨམ་ཅུ་གིས་མ་ཤེས་པས། ད་ཨ་ནི་བཟུམ་སྦེ་ཁྲིམས་བཏང་ནི་བཏང་སྦེ་འབད་ཞིནམ་ད་ཨ་ཁུ་གེ་སར་གྱིས་དེ་ལས་ཏེ་ཨ་ཁུ་ཁྲོ་ཐུང་གི་འདི་འཐུ་ཞིནམ་སྦེ་དེ་ལས་ཁོ་རའི་གི་རྟ་འདི་ཁར་བཀལ་སྦེ་ཏེ་གེ་སར་ཁོ་ར་དང་གཅིག་ཁར་སྦེ་འབད་ཞིནམ་ཏེ་ལོག་སྟེ་གི་སྦེ་ཏེ་ཡར་ཨ་ཁུ་ཁྲོ་ཐུང་ཁོ་རའི་གི་ཕོ་བྲང་དེ་ལས་ཏེ་ཕོ་བྲང་སོ་རྫོང་ཟེར་མི་ནང་བསྐྱལ་སྦེ་དེ་ལས་ཁོ་རའི་གི་ཨམ་བཙུནམོ་ལྡན་བཟའ་ཟེར་མི་འདི་ལུ་ད་ཨ་ནི་སྦེ་དེ་ལས་ཏེ་རྩིས་སྤྲོད་ཡི་ཟེར་མས། ད་ངེའི་ཨ་ཁུ་འདི་ད་ཁོ་རའི་གི་འབད་བཞག་གི་སྦེ་ཁོ་རའི་གི་ཉེས་འདི་གིས་སྦེ་ཁོ་རའི་གི་རྐངམ་མེ་བཏང་ས་ཁོ་རའི་གི་ཏེ་བལྟ་ཤེས་མི་བྱེད་པར་ཐབ་ཐོབ་བཏང་སྦེ་ཡི་ཟེར། རྐངམ་ཚུ་འཐུ་ཡི་ཟེར། ཏེ་རྫིབ་ཁ་གི་ཡོད་མི་གི་ཏེ་འདི་རྫམ་ཆུ་ཁོལ་ཁོལ་འདི་བོ་ཏོ་རི་ཀླད་དུ་ཁར་བླུགས་སྦེ་ད་ང་བཅས་གཉིས་ཧོར་ལུ་འགྱོ་ཐབས་མེདཔ་བཟོ་ཡི། ད་ཨ་ཁུ་འདི་ཁྱོད་ཀྱིས་སྨན་བཅོས་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ཏེ་རྩིས་སྤྲོད་ཨིན་ཟེར་ཅི་རུང་ར་ཏེ་ལོ་གཅིག་གི་རིང་ཨ་ཁུ་ཁྲོ་ཐུང་ཤ་དང་པགས་ཀོ་འདི་ཚུ་རྩ་དང་སྤུ་ལས་དྲག་མ་བཏུབ་པར་སྨན་བཅོས་ག་དེ་སྦེ་འབད་རུང་འབད་ག་དེ་སྦེ་འབད་རུང་འབད་ཨ་ནི་གི་ན་ཟུག་མ་ཐེག་པར་ལོ་གཅིག་མན་ཆད་ནང་ར་ཏེ་འགྱོ་སྡོད་དགོཔ་བྱུང་ཡི་ཟེར་ཨིན་པས་ལགས། ཨ་ནི་ངོ་མ་འདི་ད་གེ་སར་རྒྱལཔོ་གིས་ཁོ་གིས་འབད་མི་གི་ཏེ་ལས་སྡིག་སྒྲིབ་འདི་ཚུ་དག་ནི་དང་དེ་ལས་ཁོ་རའི་གི་འགྱོད་པ་ལཱ་ངན་པ་འདི་ལུ་འགྱོད་པ་སྐྱེ་བཅུག་ནི་གི་དོན་དག་ལུ་ཨིན་པས་ལགས། ཏེ་ལོ་གཅིག་དེ་ལས་ཏེ་ཤ་དང་པགས་ཀོ་གི་ཟུག་གིས་འདྲིས་མ་ཚུགས་པར་ཏེ་མན་ཆད་ནང་ར་ཏེ་ཨ་ནི་སྦེ་སྡོད་དགོཔ་བྱུང་མི་སྐབས་སུ་ལུ་ཏེ་གེ་སར་གྱིས་གསུངས་ཡི་ཟེར་མས། ཡ་ཨ་ཁུ་ཟེར། ཨ་ནི་འདི་ང་གིས་དང་ཅིག་སླབ་ཅི་མེན་ན་ཟེར། ང་བཅས་ཚའོ་དང་ཨ་ཁུ་གཉིས་ཀྱི་བར་ན་གུ་ལུ་ཕྱི་གི་ལཱ་འབད་དགོཔ་ནང་གི་ལཱ་འབད་དགོཔ་གསང་བ་གི་ལཱ་ཨིན་ཟེར་འབད་དགོཔ་ལེ་ཤ་ཡོད་ཟེར། ཏེ་ཕྱི་གི་ལཱ་འདི་ཁྱོད་ཀོ་གི་སྦུག་ལུ་གཡིབ་སྡོདཔ་ད་ལུ་ཏེ་ཚའོ་ང་གིས་ཁྱོད་ཀྱི་རྟ་ལས་མར་ཞོན་ཨེབ་སྟེ་གི་སྦེ་ཨ་ནི་ཁྱོད་དབུགས་བཏང་མ་ཚུགསཔ་བཟོ་མི་འདི་ཨིན་ཟེར། ནང་གི་ལཱ་འདི་དེ་ལས་ཏེ་རྒྱ་བོ་ཁ་ཤས་ཡར་ཡར་འཐེན་མར་མར་འཐེན། དེ་ལས་ཏེ་ལྕམ་པ་ཁ་ཤས་ཡར་ཡར་དྲུད་མར་མར་དྲུད་འབད་མི་འདི་ཨིན་ཟེར། གསང་བའི་གི་ལཱ་འབད་དགོ་ཟེར་སླབ་མི་འདི་ཨ་ནི་ཨིན་སྨ་རེ་ཟེར། ད་དེ་གིས་རྫོགསཔ་ཨིན་ན་ཟེར་བ་ཅིན་མི་རྫོགས། དོ་རུང་ནམ་ཕུགས་ལུ་ཞི་བ་གི་ལཱ་ཟེར་མི་ཅིག་ཡོད་ཟེར། ཨ་ནི་ང་བཅས་ཨ་ཁུ་དང་ཚའོ་གཉིས་ཀྱི་བར་ན་གུ་ལུ་ནམ་ཕུགས་ལུ་ཧོར་གྱི་ཡང་ན་ཧོར་དང་གླིང་དམག་མཇུག་བསྡུ་ཚརཝ་ད་ལུ་ཡང་ན་ཧོར་དང་གླིང་དམག་འཐབ་པའི་གི་དུས་ཚོད་ཅིག་ཤར་འོང་། ཨ་ནི་གི་དུས་ཚོད་ནང་ལུ་ཞི་བ་གི་ལཱ་ཟེར་མི་ཅིག་ཡོད་ཟེར། ཨ་ཁུ་ཁྲོ་ཐུང་ལུ་ཨ་ནི་སྦེ་གསུངས་ཡི་ཟེར་ཨིན་མས་ལགས། དེ་ལས་གེ་སར་རྒྱལཔོ་ཁོ་ར་ཏེ་ཐེངས་མ་གཅིག་ཧོར་ལུ་མ་བྱོན་པར་སྦེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཟླཝ་10་ཨིན་པས་ལགས། ཟླཝ་10་པའི་གི་ཏེ་ཡར་ངོ་གི་ཚེས་10་ལུ་དེ་ལས་གེ་སར་རྒྱལཔོ་ཁོ་རའི་གི་ཕོ་བྲང་ད་ཨ་ནི་ནང་ལུ་སེང་འབྲུག་སྟག་རྩེ་ཟེར་མི་འདི་གི་ནང་ན་ལུ་དེ་ལས་འབདན་ཏེ་གླིང་དཀར་སྟོད་ཀྱི་མི་མང་ག་ར་གི་མཐུན་སྣང་དུ་གྲུབ་པ་སྦེ་ངོ་མ་སྦེ་མཇལ་ས་ཡོདཔ་སྦེ་དེ་ལས་ཏེ་ཆིབས་རྐྱང་གི་ཆིབས་རྐྱང་གི་འདི་ལུ་ཆིབས་སྦེ་འབད་ཞིནམ་ད་ཨ་ནི་ནང་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་ནང་ཕེབས་སྦེ་འབད་སྒང་ལས་ཏེ་དེ་གི་ནངས་པ་དྲོ་པ་དེ་ལས་ཏེ་ཉིམ་རྩེ་ཤརཝ་དང་སྦྲགས་ཏེ་གི་སྦེ་ཉིམ་འདི་ཕོ་བྲང་སེང་འབྲུག་སྟག་རྩེ་ལུ་ད་ཨ་ནི་ཕོགཔ་དང་དུས་མཉམ་དུ་དེ་ ལས་ཏེ་གེ་སར་རྒྱལཔོ་ནཱ་བྱོན་ཡི་ཟེར་མི་གི་བརྡ་མཚོན་ལུ་ཏེ་ཕོ་བྲང་ནང་ཡོད་མི་འདི་ཚུ་གིས་ཕྱོགས་བཞི་མཚམས་བརྒྱད་ཨ་ནི་ཕར་ལུ་དར་ཕྱར་གདུགས་དང་རྒྱལ་མཚན་འདི་ཚུ་དེ་ལས་ཏེ་ལྕགས་རི་འདི་ཚུ་མ་བཏུབ་བཏུབ་སྦེ་རྐྱབ། དེ་ལས་ཏེ་འབད་ང་ལས་དེ་ལས་ཏེ་ཕོ་བྲང་འདི་འོད་ཐོན། གསེར་ཏོག་འདི་ཁ་ལུ་ཉི་མའི་གི་འོད་ཕོག། དེ་ལས་ཏེ་དེ་ཁ་ལས་ཕར་ལུ་དེ་ལས་ཏེ་སྤྱིར་བཏང་གི་མི་འདི་ཚུ་གིས་ཨ་ནི་སྦེ་ཁ་ལུ་དེ་ལས་ཏེ་མཆོད་པའི་ལྷ་མོ་དང་འདི་ཚུ་གིས་དར་གཡུག་རྒྱ་གླིང་ཕུ་རོལམོ་བརྡུང་། དེ་ཁ་ལས་མར་ལུ་འཇའ་དང་འོད་ཀྱི་གུར་འདི་ཚུ་ཕུབ། བར་ན་ཀོ་ལས་མེ་ཏོག་གི་ཆརཔ་འདི་ཚུ་ཕབ། དེ་ལས་འོག་ཕྱོགས་ཀླུ་ལས་ཏེ་ཀླུ་འདི་ཚུ་གིས་དེ་ལས་ཏེ་ཕྱག་དང་དེ་ལས་ཏེ་མེ་ཏོག་འདི་ཚུ་མ་འདྲཝ་མ་འདྲཝ་སྦེ་ཕུལ་སྦེ་ཏེ་ཨ་ནི་བཀྲ་ཤིས་པའི་གི་ངོ་མཚར་གྱི་རྟགས་མཚན་འདི་ཚུ་ལེ་ཤ་ར་གླིང་དཀར་ལུ་བྱུང་ཡི་ཟེར་མས། ད་ཨ་ནི་བྱུང་མི་གི་སྐབས་ལུ་དེ་ལས་ཏེ་གླིང་གི་ཕུ་དང་གཞི་དང་ནང་ལས་ཕར་ཐག་རིང་ས་ལས་ཕར་སྡོད་མི་འདི་ཚུ་དེ་ལས་ད་འབདན་ཐེ་ཚོམ་ག་ནི་མེད་པར་གླིང་དཀར་སྟོད་ལུ་གེ་སར་འདི་ལོག་ཐད་རི་བ་རི་ཕེབས་ར་ཕེབས་ནུག་ཟེར་ག་ར་གིས་ཨ་ནི་སྦེ་མནོ་བསམ་བཏང་ཡི་ཟེར་ཨིན་པས་ལགས། དེ་ལས་འབདན་ཏེ་ད་གླིང་དཀར་སྟོད་ལུ་ཡོད་མི་གི་གེ་སར་རྒྱལཔོ་ཁོ་ར་གི་ཨ་ཁུ་སྤྱི་དཔོན་དེ་ལས་ཏེ་གེ་སར་གྱི་མ་ཡུམ་འགོག་བཟའ་ལྷ་མོ་དེ་ལས་ཏེ་དར་འཕེན་ཟེར་དེ་ནང་གི་དཔོན་གྱི་རིགས་ཨིན་ལགས། དེ་ལས་ཏེ་ཉི་འབུམ་ཟེར་ཨ་ནི་དར་འཕེན་ལོ་ཉི་འབུམ་ལོ་ཟེར་མི་ཚུ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རྒྱལ་པོའི་གི་སྲས་ར་ཨིན་ལགས། དེ་ནང་གི་དཔོན་གྱི་རིགས་ར་ཨིན་ལགས། དེ་ལས་ཏེ་དགའ་བདེ་ཟེར་མི་འདི་ཚུ་དེ་ལས་ང་བཅས་འབད་བ་ཅིན་དམག་གི་དམག་དཔོན་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཡོད་མི། དེ་ལས་ཏེ་གུང་པ་ཁྲོ་རྒྱལ་ཟེར་དཔའ་རྩལ་ཟླ་བ་ཟེར་འདི་ཚུ་གིས་གཙོས་པའི་གི་སྟག་ཤར་གཞོནམ་སྐྱེས་པ་ཕོ་ཡི་རིགས་ད་དེ་ལས་ཏེ་ཨ་ཁུ་ཕོ་རྒནམ་ནུ་གཅུང་ཨ་ནི་གནས་ཚང་དེ་ལས་ཏེ་ཆ་ཚང་སྦེ་དེ་ལས་ཏེ་གཅིག་ཁར་འཛོམས། དེ་ལས་ཏེ་གཟབ་སྤྲོས་འདི་དེ་ལས་རང་གི་རང་ནང་ལུ་ག་དེ་ཡོད་མི་གི་རྒྱུ་ནོར་ལོངས་སྤྱོད་བསགས་བསགས་འདི་འདི་ཡོད་མི་འདི་ཚུ་ག་ར་འབག་སྟེ་གི་སྦེ་འབད་ཞིནམ་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཕྱག་དབང་བཅར་སྦེ་ཕྱག་འཚལ་མཇལ་དར་འདི་ཚུ་ཕུལ་སྦེ་འབད་ཞིནམ་དེ་ལས་ཏེ་ག་ར་ཡར་ལུ་གཡས་ཐོབ་ས་ལས་ཕར་གཡས་ལུ་བཞུགས། གཡོན་ཐོབ་ས་ལས་གཡོན་ལུ་བཞུགས། གོང་གྲལ་ལས་ཕར་ཐོབ་མི་ཚུ་གིས་གོང་གྲལ་ལས་མར་བཞུགས་སྦེ་ད་ཨ་ནི་སྦེ་སྡོད་པའི་ནང་ན་ལུ་ཏེ་མ་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་ཤེལ་དཀར་གྱི་སྒྲོལ་མ་དཀར་མོ་གི་དེ་ལས་ཏེ་ཏེ་ག་ཅི་ལོ་མ་ཡུམ་འགོག་བཟའ་ལྷ་མོ་འདི་གིས་ཤེལ་དཀར་ལས་གྲུབ་པའི་གི་དེ་ལས་སྒྲོལ་མ་གི་སྐུ་ཅིག་ཏེ་གེ་སར་ལུ་ཕྱག་རྟེན་སྦེ་ཕུལ་ཡི་ཟེར་མས། ཕྱག་མཇལ་བཟུམ་ཅིག་སྦེ། ཨ་ནི་གི་སྐབས་ལུ་དེ་ལས་ཏེ་ག་ར་འཛོམས། ལོ་རྒྱུས་འདི་ཚུ་ཕར་སླབ་ཚུར་སླབ་སྦེ་ད་ཨ་ནི་སྦེ་གི་དུས་ཚོད་ནང་ལུ་དེ་ལས་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་རྟ་མགོ་གི་རལཔ་འདི་ཁ་ལས་ཏེ་རྒྱབ་ཁ་ལས་མར་བརྐྱངས་སྦེ་འབད་ཞིནམ་ཏེ་བོད་ཀྱི་བན་དེ་འདི་ཕོ་སྐྱེས་འདི་ཚུ་ལྕགས་རིམ་སྦེ་བཞེངས་པས་པ་ལགས། ད་ཨ་ནི་གླུ་འདི་ཏེ་དལ་བ་རིང་མོ་ཟེར་ཏེ་ཨ་རྒས་དེ་ལས་ཏེ་ལོ་རྒས་སོང་ནི་འདི་གིས་ཞབས་ཁྲ་འདི་ང་བཅས་ར་བཟུམ་ཅིག་འབད་བ་གཞུང་འདྲ་བཟུམ་ཅིག་སྦེ་གླུ་འདི་ཏེ་རོལ་རིམ་སྦེ་ད་ཨ་ནི་སྦེ་འཐེན་ཞིནམ་སྦེ་ཏེ་ལོ་རྒྱུས་ཅིག་གླུ་ཅིག་ཨ་ནཱ་ཕུལ་ཡི་ཟེར་ཨིན། ལགས་སོ་ལགས། ད་ཁ་ཙ་གི་འཕྲོ་མཐུད་དེ་གླིང་གེ་སར་རྒྱལ་པོའི་གི་གཏམ་རྒྱུད་འདི་ཞུ་གེ་སྨོ་ཤིག་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་གེ་སར་རྒྱལཔོ་འདི་ལོག་སྟེ་གི་སྦེ་ཁོ་རའི་གི་ཕོ་བྲང་ནང་བྱོན། ད་དེ་ལས་ག་ར་གཅིག་ཁར་འཛོམས་ཀྱི་དུས་ཚོད་ནང་ལུ་ད་གེ་སར་རྒྱལཔོ་ཁོ་རའི་གི་ཨ་ཁུ་སྤྱི་དཔོན་ཟེར་མི་འདི་གིས་ད་ཚོགས་འཛོམས་ས་ལུ་ཏེ་ལོ་རྒྱུས་ཀྱི་གླུ་ཅིག་ཏེ་དེ་སྦེ་བཏང་ཡི་ཟེར། ཏེ་ཁ་ཙ་ནཱ་བཞག་ཅི་པ་སྨོ་ལགས། ད་གླུ་འདི་བཟུམ་ཅིག་འབད་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། ད་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། དེ་ལས་རིགས་གསུམ་མགོན་པོ་རིགས་ལྔ་གི་སངས་རྒྱས། ཞི་བ་དང་ཁྲོ་བོའི་ལྷ་ཚོགས། ཏེ་དཔའ་བོ་དང་མཁའ་འགྲོ་མ། ཆོས་སྐྱོང་སྲུང་མ་ག་ར་ད་རེས་ངེའི་སྤྱི་དཔོན་ངེ་གི་རྒྱབ་དང་དཔུང་སྦེ་བྱོན་གནང་ཟེར། ད་ཨ་ནི་སྦེ་གསོལཝ་བཏབ་སྦེ་འབད་ཞིནམ་ད་ང་དགྲ་ང་ངོ་མ་ཤེས་ན་ཟེར་ཁོ་རའི་གི་ངོ་སྤྲོད་བཟུམ་རྐྱབ་མས་ལགས། ད་ཁོ་རའི་གི་གཡུས་འདི་གི་ཁོ་རའི་གི་ཕོ་བྲང་འདི་གི་ཁོ་རའི་གི་ས་གོ་འདི་གི་མིང་སླབ་མས། གནམ་མེད་ས་མེད་བྱ་ཁྲ་ཟེར་ཏེ་ང་བཅས་ར་བཟུམ་ཅིག་འབད་བ་ཅིན་བྱ་གིས་བྱ་བཟུང་ས་མི་གི་བྱ་འུགཔ་བཟུམ་སྦེ་འདུག་པ་ལགས། ཨ་ནི་བཟུམ་གྱི་ཚང་གནམ་མེད་ས་མེད་ད་ཨ་ནི་ཡོད་མི་གི་ས་གོ་ཅིག་ནང་ལས་ཨིན་དོ་མས་ཁོ། ད་ཨ་ནི་འབདཝ་ད་ལུ་ཁོ་གི་གཡུས་ཀྱི་དེ་ལས་ཏེ་ཁྲ་དང་མུན་ཆུ་རུབ་དྲགས་ནས་ཟེར། ཁྲ་དེ་ནམ་མཁའ་ལངས་དྲགས་ནས་ཟེར། ཁྲ་གི་ཤར་དང་ལྕགས་དྲགས་ནས་ཟེར། ཁྲ་ཕུ་ཉི་མ་ཤར་དྲགས་ནས་ཟེར། ཨ་ནི་གི་ནང་ན་ལས་དེ་ལས་ཏེ་ཁྲ་རྫོང་སྟག་མི་གི་བདུད་དོ་ནང་ལས་ཁྲ་བའི་ཀི་ཀི་ཟེར་ས་ནས་ཟེར། ཁྲ་མེ་སོ་སོ་ཟེར་ས་ནས། ཁྲ་ཆུ་གཤོག་ཆུ་རྒྱས་ས་ནས། ཁྲ་མཁར་གནམ་རྫོང་ཕྱུག་མོ་ནས་ཟེར། ད་ཨ་ནི་གི་ནང་ན་ལས་ཁོ་རའི་གི་ཕོ་བྲང་འདི་གི་མིང་འདི་ཁྲ་མཁར་གནམ་རྫོང་ཕྱུག་མོ་ཟེར་སླབ་ཨིན་ཟེར། ཨ་ནི་གི་ནང་ལས་དེ་ལས་ཏེ་སྤྱི་དཔོན་ཤར་པ་ཁྲ་རྒན་ཟེར་མི་འདི་ཚུ་གིས་ཨ་ནི་སྦེ་སླབ་ཨིན་ཟེར་མས། ད་ཁོ་ལོ་འདི་ཁོ་ཡང་ལོ་རྒས་སོ་ལོ་ལགས། ཏེ་ཨིན་ཟེར་ཅི་རུང་ར་ལོ་རྒས་སོ་རུང་ལོ་རྒས་དོ་བཟུམ་སྦེ་མ་འགྱོ་བར་ལྷ་ཡི་གི་ལུས་ལེན་ཏེ་གི་སྦེ་ཡོད་ཟེར་ཨིན་པས་ལགས། ཤི་ནི་མེད་པར་ལྕགས་ཀྱི་སྲོག་ཐོབ་སྟེ་གི་སྦེ་ ཁོ་གིས་ཤི་མ་སྐྱེ་གོ། ཁོ་གཞོནམ་འདི་ཚུ་ག་ར་ཤི་རུང་ར་སྤྱི་དཔོན་ཤི་ནི་མེད་པར་ལྕགས་ཀྱི་སྲོག་ཐོབ་པའི་གི་སྤྱི་དཔོན་ཨིན་ཟེར་སླབ་མས་ལགས། ཁོ་གི་ཚེ་གི་ཕུ་འདི་ལུ་དེ་ལས་ཏེ་ཚེ་གི་ལྷ་འདི་ཚུ་གིས་བྱིན་གྱིས་བརླབས་ཏེ་གི་སྦེ་ཡོད་ཟེར་ཨིན་པས་ལགས། ཨ་ནི་བཟུམ་མའི་གི་དེ་ལས་ཏེ་ཨ་ཁུ་སྤྱི་དཔོན་ང་གཏམ་ཚིག་གསུམ་ཅིག་བཤད་ས་ཅི་རུང་ར་སྤྱིར་བཏང་གི་དོན་དག་ལུ་བཤདཔ་ཨིན་ཟེར་མས། སྤྱི་ཡི་དོན་དག་ལུ་བཤདཔ་ཨིན་ཟེར་མས། གོམ་ས་གོམ་ཐེངས་གསུམ་སྤོ་ས་ཅི་རུང་ར་རང་དོན་གྱི་དོན་དག་ལུ་མེན་པར་སྤྱི་གི་དོན་དག་ལུ་སྤོཝ་ཨིན་ཟེར་ཨིན་པས་ལགས། ཕ་སྤྱི་དཔོན་རྒྱལ་པོ་ང་ཕོ་སྤྱི་དཔོན་རྒྱལ་པོ་ང་རང་དོན་རྒྱབ་ཁར་བཅུག་སྟེ་གི་སྦེ་སྤྱི་གི་དོན་དག་སྤྱིར་བཏང་གི་དོན་དག་བལྟ་མི་གི་མི་ཅིག་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ངེ་གི་མིང་འདི་ལུ་སྤྱི་དཔོན་ཟེར་མིང་འདི་ཨ་ནི་སྦེ་ཐོགས་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་མས། གཏམ་ཚིག་དེ་གསུམ་སླབ་རུང་སྤྱི་གི་དོན་དག་ལུ་སྦེ་སླབ། སྤྱི་མི་གཅིག་གི་མེན་པར་སྤྱི་གི་དོན་དག་ལུ་སྦེ་སླབ། གོམ་ཐེངས་གསུམ་སྤོ་རུང་སྤྱི་གི་དོན་དག་ལུ་སྤོ། ལཱ་ཅིག་འབད་རུང་རང་དོན་བཞག་ཞིན་ན་སྦེ་སྤྱི་གི་དོན་དག་ལུ་སྤྱིར་དབང་གི་དོན་དག་ལུ་ཨ་ནི་སྦེ་བལྟ་ནི་འདི་གིས་ངེ་གི་མིང་འདི་ལུ་སྤྱི་དཔོན་ཟེར་མི་འདི་ཚུ་གིས་ད་ཨ་ནི་སྦེ་བཏགསཔ་ཨིན་ཟེར་ཨིན་པས་ལགས། ད་གཉེན་རང་གི་གཉེན་ཉེཝ་ཉམ་ཆུང་རང་གི་སྟོབས་འབངས་མི་སེར་ཨ་ནི་སྦེ་ཉམ་ཆུང་སྦེ་ཚ་ཁ་མ་ཚུད་པར་སྡོད་མི་འདི་ཚུ་ལུ་ལ་ལུ་ཅིག་གིས་དོ་རུང་ཡར་ལས་མར་ཁོང་ཆ་ཁྱབ་བཟའ་ནི་འཐུང་ནི་མེད། ཁོང་ཆ་ཁྱབ་སྤྱང་ཀ་ཨིན། པ་ཨིན་ནི་ཨིན་ནི་གཉེན་ཉེཝ་ཨིན། དེ་འབདཝ་ད་ལུ་ང་གཉེན་ཉེཝ་ཟེར་རྩིས་བཅུག་མེད་ཟེར། ཨ་ནི་སྦེ་གཉེན་ཉེཝ་ལ་ལུ་ཅིག་ཨ་ནི་སྦེ་སྡོད་མི་སྡེ་ཚན་ཅིག་ཡོད་ཟེར་མས། ཨ་ནི་འདི་ཚུ་ལུ་སྒོ་ཁ་ལུ་ང་ཨ་ཁུ་སྤྱི་དཔོན་རྐངམ་ར་བཀལ་ནི་མེད་ཟེར་མས། མི་ཨ་ནི་ཚུ་དང་གཅིག་ཁར་ལུ་ང་ལྟོ་ས་གདོང་ཁར་ནུ་ནི་མེད་ཟེར་མས། མི་ཨ་ནི་འདི་ཚུ་རང་གྲྭ་པ་བྱིན་ཏེ་རོགས་ལུ་ཞེན་དོ་བཏགས་སྡོད་མི་མི་ཨ་ནི་སྤྱིར་བཏང་གི་མནོ་བསམ་ཟེར་མི་བཏང་ནི་ར་མེད། ང་ཨ་ནི་མི་ཉམ་ཆུང་ཨ་ནི་སྦེ་ལུ་སྡོད་མི་གཉེན་ཉེཝ་ལྷག་པར་དུ་ཨ་ནི་འདི་ཚུ་ལུ་ཁ་བཏང་ཆ་རྐྱེན་མ་བཀལ་བར་སྡོད་མི་འདི་གི་སྒོ་ཁ་ལུ་ང་སྤྱི་དཔོན་རྒྱལཔོ་འདི་རྐངམ་བཀལ་ནི་ཕར་བཞག། ཨ་ནི་མི་འདི་ཚུ་དང་གཅིག་ཁར་ལུ་ང་དེ་ལས་ཏེ་ཁ་ར་སླབ་དགོ་མནོ་ནི་མེད་ཟེར་ཨིན་པས་ལགས། ད་འདི་མེན་པར་དེ་ལས་སྤྱིར་བཏང་གི་མི་འདི་གི་ནང་དོན་གཉིས་ལས་རང་གི་གཉེན་ཉེཝ་འཆམ་མཐུན་ད་ལྟོ་ཚང་ཉམ་ཆུང་དེ་ལས་ཏེ་ཚ་ཁ་མ་ཚུད་ཨ་ནི་སྦེ་ཞལ་ཏ་བཅང་ལུས་མི་འདི་ཚུ་གི་སྒོ་ཁ་ལུ་འགྱོ་ཞིན་ན་སྦེ་ད་ཨ་ནི་ལུ་ཁོང་ལུ་ཕན་མི་གི་གཏམ་སླབ། ཕན་མི་གི་ལཱ་ཕན་མི་གི་བཀོད་རྒྱ་ཨ་ནི་བཏང་མི་གི་སྤྱི་དཔོན་ཨིན་ཟེར་མས་ལགས། ང་སྤྱི་དཔོན་ཟེར་སླབ་མི་འདི། དེ་ལས་རང་གི་དགྲ་བྱམས་ཤེས་བཟུམ་ཅིག་ཡོད་པ་ཅིན་ད་ཨ་ནི་དགྲ་བྱམས་ཤེས་རང་གིས་མ་ཐུབ་མི་གི་དགྲ་བྱམས་ཤེས་ཨ་ནི་གི་སྒོ་ཁར་འགྱོ་ཞིན་ན་སྦེ་བཅང་ས་འགྱོ་སྟེ་གི་སྦེ་ད་ནངས་པ་ཁ་ནང་བཅངམ་ཆ་འགྱོ་སྟེ་གི་སྦེ་ཨ་ཟེར་ཨ་ནི་སྦེ་ཨ་ཁུ་ཁྲོ་ཐུང་བཟུམ་སྦེ་འབད་མི་འདི་ཨ་ནི་བཟུམ་གྱི་སྒོ་ཁ་ལུ་འགྱོ་སྟེ་གི་སྦེ་དགྲ་གི་རང་གི་དགྲ་ལུ་མར་ཞུ་སྟེ་གི་སྦེ་གནམ་མེད་ས་མེད་འཇམ་ཏོང་ཏོ་སྦེ་ཤུ་ཤི་ལ་ལ་སྦེ་ད་ལས་ཨ་ནི་སྦེ་འབད་མི་གི་སྤྱི་དཔོན་ནི་ང་མེན་ཟེར་ཨིན་མས་ལགས། དགྲ་ལུ་དགྲ་ལན་སྤྲོད་ཚུགས་མི་ཅིག་ལུ་གཉེན་ལུ་གཉེན་ལན་སྤྲོད་མི་གི་སྤྱི་དཔོན་ཅིག་ར་ང་ཨིན་ཟེར་ཨིན་མས་ལགས། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། མི་རང་གིས་ར་ངོ་ཚ་ནི་གི་ལཱ་ཁྲེལ་མེད་ཀྱི་ལཱ་ངོ་ཚ་ཁྲེལ་མེད་ཀྱི་ལཱ་མི་རང་གིས་མ་འབད་བ་ཅིན་རོགས་ཡར་གོངམ་དཔོན་དང་གོངམ་དཔོན་དང་གཅིག་ཁར་ལུ་གོངམ་དབང་ཤེད་དཔོན་དང་གཅིག་ཁར་ལུ་རང་གི་རང་གི་བུ་འབད་རུང་རང་འབད་རུང་གཏམ་དྲང་དྲང་སྦེ་སླབ་ད་ཆོག་ཡོད་ཟེར། རང་གིས་ར་རང་བཙུན་ཏོག་ཏོ་སྦེ་རང་གིས་ར་རང་ངོ་ཚ་ཁྲེལ་མེད་ཀྱི་ལཱ་མ་འབད་བར་སྡོད་པ་ཅིན་དེ་ལས་ཏེ་སྤྱིར་བཏང་གི་གོངམ་དབང་ཤེད་དཔོན་དང་གཅིག་ཁར་ལུ་གཏམ་དྲང་དྲང་སྦེ་སླབ་ད་ཆོག་ཡོད་ཟེར། དེ་ར་མ་ཚད་རང་གིས་རང་འཇོན་རང་གིས་རང་ཀྲིག་ཀྲི་སྦེ་སྡོད་པ་ཅིན་གོངམ་དབང་ཤེད་དཔོན་འདི་ཚུ་གི་ཕྱག་ལཱ་འཛོལ་ནི་ཡོད་ཟེར་སླབ་མས། ཕྱག་ལཱ་འཛོལ་བའི་སྐབས་ལུ་རང་གི་བདེན་གཏམ་འདི་བཟང་སྟེ་གི་སྦེ་ཨ་ནི་གོངམ་དབང་ཤེད་དཔོན་འདི་ཚུ་གི་གིམ་ཏེ་ཕར་ད་སླབ་ནི་གི་ཚིག་རང་ལུ་ཡོད་ཟེར་མས་ནུས་པ། གོངམ་དབང་ཤེད་དཔོན་ཨིན་ཟེར་དཔོན་གྱི་མིང་ཐོབ་སྡོད་རུང་དེ་ལས་ཕྱག་ལཱ་འཛོལ་བ་ཅིན་དེ་ལས་ཨ་ནི་འདི་ལུ་རང་ལཱ་མ་འཛོལ་བ་ཅིན་རང་གིས་ཕར་ད་རྫུན་མ་ཕར་ད་ཕར་སླབ་ད་ཆོག་ཡོད་ཟེར་ཨ་ནི་བཟུམ་གྱི་དཔེ་ཡོད་ཟེར་སླབ་མས། དེ་ལས་དེ་ར་མ་ཚད་རང་གིས་གནམ་མེད་ས་མེད་སྡུག་དྲགས་ཀྱི་ལཱ་སྡིག་པ་གི་གཞི་འགྱམ་འདི་རང་གིས་མ་བཙུགས་པ་ཅིན་སྡིག་པའི་གི་ལཱ་འདི་རང་གིས་མ་འབད་བ་ཅིན་ཤིཝ་ད་ལུ་དམྱལ་བ་མི་འགྲོ་འདི་ཁས་ལེན་ཨིན་ཟེར་མས། ཁས་ལེན་ལེན་ད་ཆོག་ཟེར་མས། ང་དམྱལ་བ་ད་ཅི་འབད་ཅི་མི་འགྱོ་ཟེར་ཤིཝ་ད། ག་ཅི་སྦེ་ང་སྡིག་པའི་གི་ལཱ་འབདཝ་ར་མེད་ཟེར་ཨ་ནི་བཟུམ་སྦེ་ཁས་ལེན་འབད་རུང་བཏུབ་ཟེར་སླབ་མས། དེ་ལས་ཏེ་རང་གི་ཨརཝ་རྐུ་བར་ན་ཀོ་ལུ་ཤོབ་རྐྱབ་དཀྲོག་ཁ་རྐྱབ་ཨ་ནི་བཟུམ་གྱི་ལཱ་འདི་མ་འབད་བ་ཅིན་ཕོ་བཙན་པོ་ཕོ་གནམ་མེད་ས་མེད་བཙན་དྲགས་ཡོད་མི་སྟོབས་ཤུགས་ནུས་པ་དབང་ཚད་ཡོད་མི་གི་ཨ་ནི་གོངམ་ཚུ་དང་གཅིག་ཁར་ལུ་རང་དྲང་དྲང་སྦེ་སྡོད་རུང་སྡོད་ད་ཆོག། རང་གཏམ་དྲང་དྲང་སྦེ་སླབ་རུང་སླབ་ད་ཆོག་ཟེར་མས། རང་ལུ་རང་དབང་ཡོད་ཟེར་སླབ་མས། རང་གི་གཏམ་འདི་དྲང་པོ་འབད་ནི་འདི་གིས། ཏེ་ཨ་ནི་ཚུ་འཇིག་རྟེན་གྱི་ནང་གི་འགྲོ་སྟངས་ཨིན་ཟེར་མས། འཇིག་རྟེན་ནང་གི་ཡིན་ལུགས་ཀྱི་ལོ་རྒྱུས་ཨིན་ཟེར་ཨ་ནི་བཟུམ་སྦེ་བཤདཔ་ཨིན་པས་ལགས། ད་དེ་ལས་ ས་འདི་གི་ལོ་རྒྱུས་ད་ལྟོ་ང་བཅས་འཛོམས་ས་འདི་གི་ལོ་རྒྱུས་འདི་ཚུ་བཤད་དགོཔ་མིན་འདུག་ཟེར་མས། ལོ་རྒྱུས་འདི་ཚུ་བཤད་དགོཔ་བཟུམ་ཅིག་འབད་བ་ཅིན་གཡུ་འབྲུག་སྔོན་པོ་ལྷང་ལྷང་ལྷང་སྦེ་གྲགས་པའི་གི་ཡར་སྣ་རེད་ཟེར་མས། འབྲུག་ལྷང་ལ་ལྷང་གི་མར་ནང་རེད་ཟེར། དེ་ལས་གསུང་ལྷང་ལ་ནོར་བུའི་གདན་སྟེང་ཟེར། སྙན་ལྷང་ལ་ཁུ་བྱུག་གྲགས་ས། དེ་ལས་འདི་ཞལ་ལྷང་ལ་ཅོ་ག་འཇུ་ས། ཨ་ནི་འདི་ག་སྨོ་ཟེར་བ་ཅིན་འོད་བཟང་མཐོང་བ་ཀུན་སྨོན་ཟེར། ག་ཅི་ཨིན་རུང་ད་དེ་ལས་འདི་ས་ཉམས་དགའ་བ་སྐྱིད་ཏོང་ཏོ་གསུང་སྐད་སྐད་ག་ཅི་ར་འབད་སོ་ཅི་རུང་ར་ཏེ་ཧན་ཏོང་ཏོ་སྦེ་གོ་སའི་གི་དོན་དག་ཡོད་པའི་གི་ཚོགས་ཁང་བློ་བཅུད་ཡོདཔ་སླབ་སའི་གི་ཚོགས་ཁང་བཟུམ་ཅིག་ཨ་ནི་འོད་བཟང་པོ་མཐོང་བ་ཀུན་སྨོན་ཟེར་མི་གི་འདུ་ར་འདི་ནང་ཨིན་ཟེར་ཨིན་མས་ལགས། ཚུར་བསྡུ་བ་ཅིན་འདི་གེ་སར་རྒྱལ་པོའི་གི་ཕོ་བྲང་ནང་ཨིན་ཟེར་ཨིན་མས་ལགས། མི་འབངས་མི་སེར་སྡུག་བཏང་ས་མེན་པར་འབངས་མི་སེར་སྐྱིད་སྡུག་གིས་བསྐྱངས་སའི་གི་ས་ཆ་ནང་ཨིན་ཟེར་ཨིན་མས་ལགས། དགའ་སྐྱིད་འཛོམས་པའི་གི་ཕོ་བྲང་ཨིན་ཟེར་མས། དེ་ལས་བྱེས་སྐྱེས་པ་འགྱོ་མི་གི་དང་ནཱ་ལུ་ས་གོ་ནང་སྡོད་མི་གཉིས་འཛོམས་སའི་གི་ས་གོ་ཨིན། ས་ཆ་འདི་གི་བཤད་པ་རྐྱབ་མས། ད་དེ་ལས་ཏེ་གེ་སར་རྒྱལཔོ་ལུ་ཞུཝ་མས་ལགས། ད་གླིང་རྗེ་གེ་སར་རྒྱལ་པོ་ལགས་ཟེར། ཁྱོད་རིན་ཆེན་གསེར་གྱི་ཉི་མ་བཟུམ་ཅིག་ཨིན་ཟེར། གེ་སར་རྒྱལཔོ་ཁྱོད་གེ་སར་རྒྱལཔོ་ཁྱོད་རིན་པོ་ཆེ་གསེར་གྱི་ཉིམ་བཟུམ་འདི་དགྲ་ཁྱོད་རའི་གི་དགྲ་ཆེན་དང་མ་ཐུག་པར་ལོག་སྟེ་གི་ནཱ་བྱོན་ནི་ཡོད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུཝ་ཨིན་པས་ལགས། ནམ་མཁའ་ལས་ཤར་ཡི་གི་ཉིམ་འདི་གཟའ་སྒྲ་གཅན་གྱིས་མ་སྒྲིབ་པར་ལོག་གླིང་བཞི་བསྐོར་དོ་བཟུམ་སྦེ་ཁྱོད་བྱང་གི་ཀླུ་བཙན་བཏུལ་བར་བྱོནམ་ད་ལུ་ཁྱོད་ཀླུ་བཙན་གྱིས་མ་ནུས་པར་ལོག་ནཱ་བྱོན་སོང་མི་འདི་ལུ་ཕེབས་བསུ་ཡོད་ཟེར་བཀའ་དྲིན་ཆེ་ཟེར་སླབ་མས། ཁྱོད་གེ་སར་རྒྱལཔོ་ཁྱོད་དྲི་མ་མེད་པ་ཚེས་15འི་ཟླཝ་བཟུམ་ཅིག་ཨིན་ཟེར་མས། ཨ་ནི་ཚེས་15འི་གི་ཟླཝ་འདི་སྤྲིན་གནགཔོ་གིས་མ་སྒྲིབ་པར་རྐྱེན་ངན་སྤྲིན་གནགཔོ་གིས་མ་སྒྲིབ་པར་ལོག་ནཱ་ཕྱག་ཕེབས་ལོག་ནཱ་བྱོན་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར། ད་ཁྱོད་རའི་གི་ཁྱོད་ང་བཅས་རའི་གི་ས་གཞི་བཟང་པོ་བཟུམ་ཅིག་ཞིང་ས་བཟང་པོ་བཟུམ་ཅིག་ས་གཞི་ལེགས་ཤོམ་འདི། ཨ་ནི་ས་གཞི་ལེགས་ཤོམ་འདི་ལུ་དེ་ལས་ང་བཅས་འབད་བ་ཅིན་གཡུ་མ་འཇམ་ཨ་ནི་འདི་ཚུ་གིས་དེ་ལས་འདི་སེརཝ་དང་སེར་ཨ་ནི་གི་རྐྱེན་གྱིས་མ་བཅོམ་པར་ལོག་ནཱ་ཕྱག་ཕེབས་མི་འདི་ལུ་བཀའ་དྲིན་དགའ་ཚོར་ཡོད། བྱོན་པ་ལེགས་སོ་ཞུ་ཟེར་ཞུཝ་མས། ད་ཁྱོད་འཛམ་བུ་གླིང་གི་འགྲོ་བའི་གི་གཙུག་རྒྱན་ཨིན་ཟེར་མས། ཨ་ནི་འཛམ་བུ་གླིང་གི་འགྲོ་བའི་གཙུག་རྒྱན་ཁྱོད་བདུད་ཀྱི་དྲི་མ་གིས་མ་གོས་པར་བདུད་ཀྱི་གནོད་པ་གིས་མ་ཕོག་པར་ལོག་སྟེ་གི་དེ་ནང་ལུ་ཕྱག་ཕེབས་མི་འདི་ལུ་བཀའ་དྲིན་དགའ་ཚོར་ཡོད། བྱོན་པ་ལེགས་སོ་ཡོད་ཟེར་ད་ཨ་ནི་སྦེ་བཀའ་དྲིན་དགའ་ཚོར་ཞུཝ་ཨིན་པས། ད་དེ་ལས་འདི་ཕར་གྱི་ལོ་རྒྱུས་འདི་ཚུ་ཞུཝ་མས། ད་ཁྱོད་བྱང་ཕྱོགས་བདུད་ཀྱི་ས་ཆ་ལུ་ཕར་བྱོན་མི་གི་སྐབས་ཀྱི་སྐུ་འོ་བརྒྱལཝ་དེ་ལས་བྱུང་བྱུངམ་འོང་ཟེར། ཨིན་རུང་སྐུ་འོ་བརྒྱལ་བ་ལུ་མ་གཟིགས་པར་ལོག་སྟེ་གི་སྦེ་ནཱ་ཕྱག་ཕེབས་མི་འདི་ལུ་ཡང་བཀའ་དྲིན་ཆེ་ཟེར། ད་ང་བཅས་གནམ་མེད་ས་མེད་དུས་ད་རུང་སེམས་སྐྱིདཔ་ཅིག་ཟེར་སླབ་མས་ལགས། དུས་ད་རུང་སེམས་དགའཝ་ཅིག་ཟེར་སླབ་མས། དུས་ད་རེས་ཤར་ཡི་ཉིམ་འདི་དྲོཝ་ཅིག་ཟེར། ད་ཨ་ནི་བཟུམ་གྱི་ཏེ་དགའ་བ་དང་སྐྱིད་པའི་གི་ལོ་རྒྱུས་འདི་ཚུ་ཞུ་སྦེ། ད་དེ་ལས་ད་ཨ་ཁུ་སྤྱི་དཔོན་གྱིས་ཏེ་ཁོ་གནམ་མེད་ས་མེད་ཨ་ནི་མཁས་པ་ལོ་རྒྱུས་ས་གོ་ག་ཏེ་ལུ་གཏེར་བཟུམ་ས་གོ་ག་ཏེ་ལུ་རྒྱུ་ནོར་ལོངས་སྤྱོད་ག་ཅི་བཟུམ་ཡོད་ག། དེ་ལས་ས་གོ་ག་ཏེ་ལུ་མི་ཟད་པའི་གཏེར་ཟེར་སླབ་རུང་བཏུབ་པས། ནང་རྟེན་ཁྱད་དུ་འཕགས་པ་ག་ཅི་ཡོད་ག་ག་ར་ཁོ་གིས་ཤེས་ནི་འདི་གིས་ལྷག་པར་དུ་དེ་ལས་འདི་ལོག་ཤུལ་མ་གི་གླིང་གི་རྒྱལ་ཁབ་གཞན་མི་འདི་ཚུ་བཏུལཝ་ད་ལུ་དགོ་ནི་གི་ཅ་ལ་ཨ་ནི་དང་ཨ་ནི་ཡོད་ཨ་ནི་དང་ཨ་ནི་ཡོད་ཟེར་ག་ར་ཁོ་གིས་ཤེས་ནི་འདི་གིས་བདུད་ཀྱི་གཡུས་ཁ་ལུ་ཡོད་མི་གི་དེ་ལས་ཨ་ནི་གི་ཅ་ལ་འདི་ཚུ་དེ་ལས་འདི་ལོག་ཤུལ་མ་དགོ་ནི་ཏེ་ཁོ་གིས་ཤེས་ནི་འདི་གིས་ཧེ་མ་ཡང་ཁོ་གིས་ཞུ་ཡི་སྨོ་ལགས། ད་རེས་ལོག་ཚར་ཞུཝ་མས། ད་ལོ་རྒྱུས་ཅིག་ཞུ་བ་ཅིན་ད་ཁྱོད་ཀྱིས་བདུད་དམ་ལ་བཏགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་བདུད་ཀྱི་གཡུས་ཁ་ལུ་ཡོད་མི་གི་ཏེ་ནང་རྟེན་དང་ཨ་ནི་ཚུ་གི་གྲས་ཁ་ལས་ང་བཅས་གླིང་ལུ་དགོ་པའི་གི་ཅ་ལ་ལེ་ཤ་ཡོད་ཟེར། ད་ཨ་ནི་གི་གྲས་ཁ་ལས་ཏེ་རུ་ཏྲ་དམག་གི་པར་བུ་ཟེར་དམག་གི་སྒྲོམ་ཅིག་འདུག་པ་སྨོ། ང་བཅས་འབད་བ་ཅིན་པར་བཟུམ་ཅིག་ཨ་ནི་ཚ་ཚ་བཏབ་ནི་པར་བཟུམ་ཅིག་ཨ་ནི་ཁ་ཕྱེཝ་ཅིན་ད་ཨ་ནི་ནང་ལས་ད་གནམ་མེད་ས་མེད་བདུད་ཀྱི་དམག་ཐོན་ཏེ་ཡོད་དོ་མས། ཏེ་ལོག་ཁ་བསྡམས་བཞག་པ་ཅིན་ཨ་ནི་བཙུགས་བཞག་དོ་པས། ཨ་ནི་བདུད་ཀྱི་རུ་ཏྲ་དམག་གི་པར་བུ་ཟེར་མི་འདི་གི་ཅིག་ཨ་ནི་འདི་ཤུལ་མ་འཛམ་བུ་གླིང་ལུ་ཉེ་བར་མཁོ་བའི་གི་རྒྱུ་ཆ་ཨིན་ཟེར་མས། ཨ་ནི་འདི་ཁྱོད་ཀྱིས་གླིང་དཀར་སྟོད་ལུ་བསྣམས་བྱོན་ཡི་ག་ཟེར་ཞུཝ་མས། དེ་ལས་འདི་བདུད་ཀྱི་ཟངས་འོ་མའི་བཅུད་འཛིན་ཟེར་ཡོད་ཟེར་མས། བདུད་ཀྱི་གཡུས་ཁར་ཡོད་པའི་གི་ཟངས་འགྲན་ཟླ་མེད་པའི་གི་ཟངས་ཨ་ནི་ནང་ལས་ཟངས་འདི་ནང་ལུ་ཆུ་བླུག་རུང་འོ་མའི་གི་བཅུད་བཟུམ་སྦེ་ཐོན་མི་གི་ཨ་ནི་ཡོད་ཟེར་མས། ཨ་ནི་འདི་ཚུ་ནཱ་བསྣམས་བྱོན་ཡི་ག་ཟེར། དེ་ལས་འདི་འཇིག་རྟེན་ནང་ལུ་གནམ་མེད་ས་མེད་དཀོན་དྲགས་ཨིན་མི་གི་བདུད་ཀྱི་གཡུས་ལུ་ཡོད་མི་གི་བྱ་འབྲུག་གི་སྒོང་རྡོག་ཨ་ནི་འདི་ཚུ་ཡོད། དེ་ཁྱོད་ཀྱིས་ནཱ་བསྣམས་བྱོན་ཡི་ག་ཟེར། དེ་ལས་བདུད་ཀྱི་གཡུས་ཁར་ཡོད་མི་གི་རིན་པོ་ཆེ་ལས་གྲུབ་པའི་གི་རིན་པོ་ཆེ་མུ་ཏིག་ལས་གྲུབ་པའི་གི་འཕྲུལ་གྱི་ཞགས་པ་ཨ་ནི་ཡོད་ཟེར་མས། དེ་ཁྱོད་ཀྱིས་ནཱ་བསྣམས་བྱོན་ཡི་ག་ཟེར། དེ་ལས་དེ་ར་ཨ་ནི་བཟུམ་སྦེ་དེ་ལས་ད་མདོར་བསྡུ་བ་ཅིན་ཏེ་བདུད་ཀྱི་གཡུས་ཁར་ཡོད་པའི་གི་རྒྱུ་ནོར་ལོངས་སྤྱོད་འགྲན་ཟླ་མེདཔ་ཁྱད་དུ་འཕགས་པ་འདི་ཚུ་ཁྱོད་ཀྱིས་ནཱ་གླིང་དཀར་སྟོད་ལུ་ག་དེ་སྦེ་བསྣམས་བྱོན་ཡི་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ དེ་ལས་ཏེ་ད་ཆ་ཚང་སྦེ་ཞུཝ་མས། དེ་ལས་དེ་ར་མ་ཚད་ད་བདུད་ཀྱི་ཡུལ་ལུ་དེ་ལས་ཏེ་བདུད་ཀྱི་ལུག་ལ་ཁའི་བསེ་ལུག་ཟེར་བདུད་ཀྱི་བླ་ལུག་འདི་མས་ལགས། བདུད་ཀྱི་ནོར་རྫ་རི་ཐང་ནག། དེ་ལས་ཏེ་བདུད་ཀྱི་རྟ་གཞན་དང་མ་འདྲ་བའི་རྟ་ཁྲི་12་ཡོད་ཟེར་མས། ཨ་ནི་འདི་ཚུ་ག་དེ་སྦེ་ནཱ་ལུ་འཁྱིད་བྱོན་ཡི་ག་དེ་སྦེ་ཟེར་ལོ་རྒྱུས་འདི་ཚུ། དེ་ལས་ད་མི་ལུ་བཟུམ་ཅིག་འབད་བ་ཅིན་བདུད་ཀྱི་གཡུས་ཁར་ཡོད་པའི་གི་དར་འོད་ཟེར་མི་འདི་གིས་སྟོད་ཀྱི་ས་ཆ་ནང་ལས་དེ་ལས་དཔོན་ཉི་མ་ཁྲི་འཛིན་ཟེར་མི་ཅིག་ཡར་རྒྱལ་པོ་སྐྱེས་ཡི་པ་སྨོ་ལགས། གེ་སར་རྒྱལཔོ་གི་ཨ་ནི་དང་དེ་ལས་ཏེ་མོ་གི་ཁོ་གི་བཙུནམོ་རི་བཟང་གི་མཁའ་འགྲོ་མའི་གི་སྤྲུལ་པ་ཉི་ཁྲི་རྒྱལ་མཚོ་ཨ་ནི་གིས་གཙོས་པའི་གི་དེ་ལས་ཏེ་དམ་པའི་ཆོས་ལ་དགའ་བའི་གི་བདུད་ཀྱི་ཡུལ་ལུ་ཨ་ནི་ཆ་ཁྱབ་སྐུ་ཁམས་བཟང་ཏོག་ཏོ་སྦེ་ག་དེ་སྦེ་བཞུགས་འདུག་ཟེར། དེ་ལས་ཨ་ནི་ཁོ་གི་མངའ་འོག་ལུ་ཡོད་མི་གི་དར་འོད་ཀྱི་འབུམ་མི་སེར་འབུམ་འབུམ་སྦེ་ཡོད་དོ་མས། འབུམ་གསུམ་ལྷགཔ་སྦེ། ཨ་ནི་འདི་ཚུ་བློ་སེམས་ཆོས་ལུ་འཇུག་སྟེ་གི་སྦེ་ཆོས་ག་དེ་སྦེ་གནང་ཡི་ཟེར། དེ་ལས་ཏེ་བུམོ་མེ་བཟའ་འབུམ་སྐྱིད་འདི་དེ་ལས་ཏེ་དེ་གི་དེ་ནི་མོ་བློ་སེམས་གླིང་དཀར་སྟོད་ལུ་བློ་སེམས་དཀར་ཏོག་ཏོ་སྦེ་འདུག་ག་ཟེར། དེ་ལས་ཏེ་བློན་པོ་ག་དར་ཆོས་ཉིད་འདི་བློ་སེམས་ཆོས་ལུ་དཀར་ཏོག་ཏོ་སྦེ་ག་དེ་སྦེ་འདུག་ཟེར། དེ་ལས་དེ་ར་བཟུམ་སྦེ་དེ་ལས་ཏེ་བདུད་ཀྱི་གཡག་ཁམ་པ་རུ་རིང་ཟེར་གེ་སར་གྱིས་བཏུལ་ཡོདཔ་སྨོ་ལགས། ཨ་ནི་ད་ག་དེ་སྦེ་བཏུལ་ཡི་ཟེར། ད་ཨ་ནི་འདི་ཚུ་གི་ལོ་རྒྱུས་ཅིག་ང་བཅས་ལུ་གསུང་གནང་ཟེར། ད་ད་རེས་ནཱ་ལུ་འཛོམས་མི་གི་དེ་ལས་ཏེ་གླིང་དཀར་སྟོད་ཀྱི་འབངས་མི་སེར་དཔོན་གྱི་རིགས་དེ་ལས་འདི་ཚུ་ག་ར་དེ་ལས་ཏེ་དགའ་བ་དང་སྐྱིད་པའི་གི་ཉིནམ་གི་དུས་ཚོད་འདི་ནང་ལུ་འཛོམས་པའི་གི་དུས་ཚོད་འདི་ནང་ལུ་ད་ཅི་ཨམ་དང་བུམོ་ཚུ་གི་ཁ་ཐུག་ལས་དེ་ལས་ད་ང་བཅས་བཟུམ་ཅིག་འབད་བ་ཅིན་ཏེ་ཇ་དང་ཆང་གི་བསུ་བ་ཇ་དང་ཆང་གི་ལོངས་སྤྱོད་འདི་ཚུ་ངོམས་ཤིང་ཚིམ་པ་སྦེ་དྲངས་ཟེར་ལོ་རྒྱུས་མས། ད་ལགས་ཤེལ་ཟོ་ཞོ་ཡིས་གང་བར་བགྱི་ཟེར། དུང་ཟོ་འོ་མའི་ཤེལ་གྱི་ཟོ་འདི་ཚུ་ཞོ་གིས་བཀང་། དུང་གི་ཟོ་ཨོམ་གྱིས་བཀང་། མཆོང་གི་ཟོ་ཆང་གིས་བཀང་། གཡུ་གི་ཟོ་དེ་ལས་ཏེ་ཇ་གིས་བཀང་། ད་དེ་ལས་ཏེ་དེ་ནང་ལུ་འོང་ནི་གི་དྲང་ནི་གི་རིན་པོ་ཆེ་གི་ཅོག་རིན་པོ་ཆེ་གི་རྫ་རི་འདི་ཚུ་བཙུགས་ཏེ་གི་སྦེ་ད་ཁྱོད་ཨམ་དང་བུམོ་འདི་ཚུ་གིས་རིམ་པ་བཞིན་དུ་དྲངས་ཟེར་གསུངམ་ཨིན། ཨ་ཁུ་སྤྱི་དཔོན་འདི་གིས་ད་ཁྱོད་གེ་སར་རྒྱལཔོ་ཚ་བོ་གེ་སར་རྒྱལཔོ་ཁྱོད་བྱེས་བཅས་པ་བྱོན་ཏེ་གི་སྦེ་ཁྱོད་བྱེས་བཅས་ཏེ་གི་སྦེ་ཁྱོད་ར་གི་དོན་དུ་སྒྲུབ་སྟེ་གི་སྦེ་ལོག་བྱོན་མི་འདི་གིས་ང་བཅས་གནམ་མེད་ས་མེད་སེམས་དགའ་ཡིད་དགའ་ཡི་ཟེར་ཨིན་པས་ལགས། ད་ཁྱོད་དེ་འབདཝ་ད་ལུ་ང་བཅས་ནཱ་གཞིས་ལུ་སྡོད་མི་འདི་ཚུ་གིས་དེ་གི་དོན་དག་འདི་སྒྲུབ་མ་ཚུགས་ཟེར་མི་ང་བཅས་ཀྱིས་ནཱ་ལས་ཐོས་ཤོར་ད་ཡི་ཟེར་ཐོས་ཤོར་ས་ཡི་ཟེར་མས། ཁྱོད་བྱེས་ལུ་བྱོན་མི་གི་བྱེས་དོན་སྒྲུབ་ས་ཅི་རུང་ར་ང་བཅས་ནཱ་གཞིས་ལུ་སྡོད་མི་ཚུ་གིས་དེ་གི་གཞིས་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པར་ད་ཨ་ནི་སྦེ་ཐོས་ཤོར་ས་ཡི་ཟེར་མས། ཨིན་ས་ཅི་རུང་ར་དེ་ལྡོག་ཏུ་མེད་པ་སྔོན་གྱི་ལས་ཀྱིས་བསྐོས་པ་ཨིན་པས་ཟེར་མས། དེ་འབད་ནི་འདི་གིས་འབད་ཐབས་ག་ནི་ཡང་མིན་འདུག་ཟེར་མས། ད་སྡུག་སེམས་སྐྱེས་བློ་འགྱོད་སྐྱེས་ས་ཅི་རུང་འགྱོད་པ་སྐྱེས་ས་ཅི་རུང་ར་ཕན་པ་ནི་ག་ནི་ཡང་མིན་འདུག་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་སྡུག་པ་སྡུག་བསྔལ་གྱི་སྣང་བ་འདི་ཚུ་ཕར་སྤང་ཞིནམ་ལས་ད་སྐྱིད་པའི་གི་ཉིནམ་འགོ་བཙུགས་ནི་ཨིན་སྨ་རེ་ཟེར། དགའ་བའི་ཉིནམ་འགོ་བཙུགས་ནི་ཨིན། ང་བཅས་ར་ག་ར་འབད་རུང་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་སྡུག་མྱོང་ཡི། ང་བཅས་ཀྱིས་སྟབས་མ་བདེཝ་ལེ་ཤ་བྱུང་ཡི། ད་དེ་ཚུ་ག་ར་ཚེ་ཧེ་མ་གི་ལས་ཨིན་པས། མྱོང་དགོཔ་འདི་མྱོང་འབད་དགོཔ་འདི་ག་ར་འབད་ཚར་ཡི། ད་དེ་ཚུ་དེ་ཅིག་སྦེ་བཞག་སྟེ་གི་སྦེ་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ད་ང་བཅས་ར་ཆ་ཁྱབ་དགའ་བའི་ཉིནམ་སྐྱིད་པའི་ཉིནམ་འགོ་བཙུགས་ནི་ཨིན་སྨ་རེ་ཟེར། ད་སྐྱིད་ལ་ཡུན་རིང་མཐའ་དོན་ཤོག་ཟེར། སྐྱིད་བཅུག་ཟེར། སྐྱིདཔ་འདི་སྐྱིད་སྐྱིད་ས་ར་ཡུན་རིང་སྦེ་ཨ་ནི་ད་སྐྱེལ་བཅུག་ཅིག་ཟེར། ད་ཨ་ནི་སྦེ་སྨོན་ལམ་བཏབ་ཨིན་པས། ད་གླིང་ནང་འཛོམས་མི་གི་གོངམ་དཔོན་དེ་ལས་ཏེ་འབངས་མི་སེར་ཨ་ནི་འདི་ཚུ་ག་གི་སེམས་ཁ་ལུ་ཨ་ནི་བཞག་ཟེར་ཨ་ཁུ་སྤྱི་དཔོན་གྱིས་ད་ཨ་ནི་ནང་ལུ་འཛོམས་ད་ལུ་དེ་ལས་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་བཀྲ་ཤིས་པའི་གི་གླུ་འདི་ད་ཨ་ནི་སྦེ་ཕུལ། ཏེ་ག་ར་ང་བཅས་ར་བཟུམ་ཅིག་འབད་བ་ཅིན་ཏེ་དགའ་ཁ་མ་ཤོང་ཞིང་དབུ་བ་མ་ཤོང་ཟེར་སླབ་དོ་བཟུམ་སྦེ་ཏེ་གནམ་མེད་ས་མེད་དེ་ལས་ཏེ་ཐུགས་མཉེས་སེམས་དགའ་བའི་གི་རྣམ་འགྱུར་ཤིག་ཤིག་སྦེ་ག་ར་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སེམས་ཀྱི་རྩ་ཁམས་ག་ར་སྐྱིདཔ་གིས་གང་། དེ་ལས་ཏེ་སྐྱིད་པའི་ཉམས་གདོང་ལུ་ཤར། ཨ་ནི་སྦེ་ངང་ལས་དེ་ལས་ཏེ་གདོང་འདི་ཚུ་འཛུམ་མདངས་ཀྱིས་གང་། ཏེ་ག་ར་དགའ་དགའ་སྤྲོ་སྤྲོ་གི་ངང་ལུ་ཏེ་ཨ་ནི་སྦེ་དེ་ལས་ཏེ་ཅ་ཆས་འདོད་དགུ་ལོངས་སྤྱོད་དེ་གི་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་མས། ཏེ་ཨ་ནི་གི་དུས་ཚོད་ནང་ལུ་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་གིས་ད་དེ་ལས་ཏེ་རིན་པོ་ཆེ་ཙན་དན་གྱི་རྫ་རི་ཨིན་པས། ང་བཅས་འབད་བ་ཅིན་མེན་ལགས། ཨ་ནི་གིས་སྦེ་ཏེ་ཧོད་ནང་ལས་རིན་པོ་ཆེ་གི་ཧོད་ནང་ལས་དེ་ལས་ཏེ་ཇ་ཨིན་རུང་ཆང་ཨིན་རུང་དེ་ལས་ཏེ་ད་དེ་ཨོམ་ཨིན་རུང་ཞོ་ཨིན་རུང་ཨ་ནི་འདི་ཚུ་གཙོ་བོ་འདི་ཡུམ་འགོག་བཟའ་ལྷ་མོ་འདི་གིས་གེ་སར་རྒྱལཔོ་གིས་གཙོས་པའི་གི་ཙན་དན་གྱི་ཤིང་གིས་གྲུབ་པའི་གི་རྫ་རི་འདི་གི་འོག་ཏེ་གི་སྦེ་གཙོ་བོ་གེ་སར་རྒྱལཔོ་དང་དེ་ལས་དཔོན་གྱི་རིགས་ཉི་འབུམ་ཟེར་མི་འདི་དེ་ལས་དར་འཕེན་ཟེར་དེ་ལས་ཏེ་དཔའ་བརྟུལ་གྱི་གྲལ་ཁ་ལས་དཔའ་བརྟུལ་མཐོ་ཤོས་ཨ་ནི་སྦོམ་འདི་ཚུ་ཏེ་ཁོང་གིས་དྲངས་ཡི་ཟེར་མས། དེ་ལས་ནཱ་ལས་མར་དེ་ལས་ཏེ་ཕྱག་ཞུ་མི་གཞན་དང་གཞན་དང་ཨམ་དང་བུམོ་གཞན་མི་འདི་ཚུ་གིས་དེ་ནང་འཛོམས་མི་གི་བློན་པོ་ཨིན་རུང་དམག་དཔོན་ཨིན་རུང་དེ་ལས་ཏེ་ད་བསྟུན་ཏེ་སྦེ་གི་དེ་ལས་ཏེ་ སྐུ་འཁོར་ལྷན་རྒྱས་དེ་ལས་འབངས་མི་སེར་ཆ་མཉམ་ལུ་རྒྱལམོ་གི་གདོང་ལེན་དེ་ལས་ཇ་དང་ཆང་གི་བསུ་བ་འདི་ཚུ་ཕུན་སུམ་ཚོགས་ཏོག་ཏོ་གི་ཐོག་ལུ་མ་བཏུབ་བཏུབ་སྦེ་དྲངས་ཏེ་གི་སྦེ་ག་ར་ཐུགས་མཉེས་ཏོག་ཏོ་སྦེ་ད་ཨ་ནི་སྦེ་དེ་ལས་ཏེ་མཛད་གནང་ཡི་ཟེར་ཨིན་པས་ལགས། ད་ཨ་ནི་གི་དུས་ཚོད་ནང་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་གསོལ་ཇ་དེ་ལས་ཏེ་ཞོ་དང་ཨོམ་ཏེ་ག་ཅི་ཨིན་རུང་བཟའ་འཐུང་གི་ལོངས་སྤྱོད་ཚོགས་ཀྱི་འཁོར་ལོ་འདི་ཚུ་ལོངས་སྤྱོད་སོངམ་ད་ལུ་ད་གེ་སར་རྒྱལཔོ་འདི་གིས་ཨ་ཁུ་སྤྱི་དཔོན་གྱིས་དྲི་མི་གི་དྲིས་ལན་དང་དེ་ལས་ཏེ་བདུད་ཀྱི་སྡེ་ཆོས་ལུ་བཀོད་པའི་གི་ལོ་རྒྱུས་ཁོ་ར་ཕར་བྱོན་མི་གི་བྱོན་ཐངས་འདི་ཚུ་གླུ་འདི་ཏེ་ཁྲོམ་ཆེན་ཟིལ་གནོན་ཟེར་མི་འདི་གི་རྟ་ལུ་དྲངས་ཏེ་གི་སྦེ་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་ནང་དེ་ནང་འཛོམས་མི་འདི་ཚུ་ལུ་གླུ་ཅིག་དེ་སྦེ་གནང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད་ཟེར། སྐྱབས་གནས་རྒྱལ་བ་སངས་རྒྱས་རྒྱ་མཚོ་སངས་རྒྱས་འཁོར་དང་བཅས་པའི་གི་ཞབས་ལ་འདུད་ཟེར་ཨིན་པས་ལགས། ད་དེ་ནང་ལུ་འཛོམས་མི་གི་ཨ་ཁུ་སྤྱི་དཔོན་རྒྱལཔོ་དང་དེ་ལས་ཏེ་གླིང་གི་གླིང་སྡེ་ཁྲོམ་དེ་ལས་མ་ཡུམ་འགོག་བཟའ་ལྷ་མོ་གིས་གཙོས་པའི་གི་དེ་ནང་ཡོད་མི་གི་ཨམ་ག་ར་ཆ་ཚང་སྦེ་ད་རེས་སེང་ཆེན་རྒྱལ་པོ་ངེ་གི་གླུ་འདི་ལུ་ཚུར་ཚར་གཅིག་ཉན་ཤིག་ཟེར་མས། ང་གེ་སར་རྒྱལཔོ་ཟེར་མི་འདི་དཀོན་མཆོག་གསུམ་གྱི་ཕྲིན་ལས་སྒྲུབ་མི་ཨིན་ཟེར་མས་ལགས། དཀོན་མཆོག་གསུམ་གྱི་ཕྲིན་ལས་སྒྲུབ་མི་གེ་སར་ནོར་བུ་དགྲ་འདུལ་ཨིན་ཟེར་ཨིན་པས་ལགས། ད་ང་བཅས་ར་ཆོས་བཟུམ་ཅིག་བཤདཔ་ཨིན་པས། སེམས་ཅན་གྱི་བློ་ཕུགས་འདི་ར་མ་འགྱུར་བ་ཅིན་སེམས་ཅན་གྱི་དད་པ་འདི་ར་སེམས་ཅན་གྱི་བློ་ཕུགས་འདི་བློ་འདི་མ་འགྱུར་བ་ཅིན་དཀོན་མཆོག་གསུམ་ལུ་བསླུ་བ་ཟེར་མི་འདི་ག་ཏེ་སྲིད་ནི། དཀོན་མཆོག་གསུམ་ལུ་བསླུ་བ་རྩ་དང་སྤུ་ལས་ར་མི་སྲིད་ཟེར་ལགས། ང་བཅས་ར་སློབ་མའི་གི་མོས་གུས་འདི་མ་འཆུག་པ་ཅིན་སློབ་མའི་གི་མོས་གུས་འདི་འཆུག་མ་འགྱོ་བ་ཅིན་བླ་མའི་གི་བྱིན་རླབས་འདི་རྩ་དང་སྤུ་ལས་ཉམས་པ་མི་སྲིད་ཟེར་ཨིན་ཟེར་མས། དེ་ར་མ་ཚད་ང་བཅས་ར་གི་འཇིག་རྟེན་གྱི་དཔེ་གཏམ་ལུ་ཡང་སླབ་ནི་ཡོད་ཟེར་མས་ལགས། མི་འདི་ཚུ་གིས་ལཱ་ངན་པ་རང་གིས་ག་ཅི་ར་འབད་བ་ཅིན་ཨ་ནི་འབད་མི་འདི་ག་ར་མཐའ་མ་རང་གི་དམྱལ་བ་ལུ་འོང་ནི་ཨིན་ཟེར་ལགས། ཕར་ལུ་མི་གི་མི་ལུ་རོགས་ག་ཅི་ར་སྡུག་བསྔལ་སྤྲོད། ཕར་ལུ་མི་གི་མི་ལུ་ག་ཅི་ར་སྟབས་མ་བདེཝ་བཟོ་བ་ཅིན་ཨ་ནི་མཐའ་མ་ཕར་ལུ་བཟོ་མི་གི་སྟབས་མ་བདེཝ་འདི་དང་ཕར་ལུ་བཟོ་མི་གི་སྡུག་བསྔལ་འདི་ག་ར་མཐའ་མ་རང་གི་དམྱལ་བ་ལས་མར་རང་གི་མགུ་ལས་མར་བསྡུ་འོང་མི་ཨིན་ཟེར་ཨ་ནི་སྦེ་སླབ་ནི་ཡོད་ཟེར་སླབ་མས་ལགས། དེ་ར་མ་ཚད་གཞན་ལུ་གནོདཔ་ག་དེམ་ཅིག་བཀལ་མི་འདི་གིས་རོགས་ལུ་གནོདཔ་བཀལ་མི་འདི་གིས་དོན་དག་ངོ་མ་འདི་རང་གི་སྲོག་འདི་བསོད་ནམས་མར་ཉམས་འགྱོ་ནི་ཨིན་ཟེར། ཨ་ནི་ང་བཅས་ར་ཆ་ཁྱབ་ནང་ཡང་ཨ་ནི་སྦེ་འདུག་པ་སྨོ་ལགས། མི་འདི་ཚུ་རང་དྲག་པའི་སྐབས་ལུ་རོགས་ལུ་ར་གནོད་འཚེ་འབད་ཨ་ནི་བཟུམ་སྦེ་དེ་ལས་རོགས་ཉམ་ཆུང་འདི་ཚུ་ལུ་ར་ཁ་བཏང་ཨ་ནི་སྦེ་ཟེར་ང་བ་རོགས་དྲག་སོ་གི་འདུག། ཨ་ནི་བཟུམ་ག་ཅི་ར་འབད་མི་འདི་མཐའ་མ་སང་ག་རང་གི་སྲོག་འདི་བསོད་ནམས་མར་ཉམས་ནི་ཨིན་དེ་མི་ཨིན་ཟེར་ཨིན་པས་ལགས། མི་གསོན་པོ་སྦེ་སྡོད་པའི་སྐབས་སུ་ལུ་སྡིག་པ་གནམ་མེད་ས་མེད་སྡིག་པ་འབད་མི་འདི་ཤིཝ་ད་ལུ་ངན་སོང་གསུམ་ལུ་འཁྱམས་ནི་གི་ལཱ་ཨིན་ཟེར་ཨིན་པས་ལགས། དེ་ལས་ཨ་ནི་འབད་ནི་འདི་གིས་རང་ལུ་ཕན་པ་ཅིན་གཞན་ལུ་གནོད་པ་ལུ་བལྟ་ནི་མེད་པར་ཨ་ནི་སྦེ་འབད་མི་གི་མི་གི་རིགས་ཅིག་འདུག་ཟེར་མས། ཨ་ནི་བཟུམ་འདི་དོན་དག་མེད་པའི་ལཱ་ཨིན། ཨ་ནི་འབད་ནི་མི་འོང་སྨ་རེ་ཟེར་སླབ་མས་ལགས། ཏེ་གཞན་ལུ་ཕན་བཏགས་པ་ཚུ་ལུ་རང་ལུ་ཕནམ་ཅིག་ཡོད་པ་ཅིན་ཏེ་གཞན་ལུ་གནོད་པ་འདི་ཏེ་བལྟ་ནི་མེད་པར་འབད་མི་འདི་ཨ་ནི་རྩ་དང་སྤུ་ལས་ར་འབད་ནི་མི་འོང་ཟེར་ལགས། དེ་ལས་སེམས་ཅན་ག་ར་ད་ལྟོ་གི་ཚེ་འདི་གི་ཕ་མ་མེན་ས་ཅི་རུང་ར་ཚེ་རབས་ཧེ་མ་རང་གི་ཕ་མ་ར་ཨིན་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་སེམས་ཅན་ལུ་ཉེ་རིང་མ་ཕྱེ་བར་སྦེ་ཆགས་སྡང་ཕྱོགས་རིས་མ་ཕྱེ་བར་སྦེ་ཕན་པ་བཏགས་མ་ཚུགས་པའི་སྒོ་ལས་དེ་ལས་ཏེ་གནོད་པ་མ་བཀལ་ཟེར་མས། འབད་ཚུགས་པ་ཅིན་ག་ར་ཆགས་སྡང་ཉེ་རིང་མེད་པར་སྦེ་སེམས་ཅན་ག་ར་ལུ་དྲིན་ལན་འཇལ་ཟེར་ཨིན་པས་ལགས། དེ་ལས་མཐར་ཐུག་ལུ་བློ་ཕུགས་འདི་གནས་སྐབས་རང་གི་ལཱ་ཚོང་དང་སོ་ནམ་འཇིག་རྟེན་གྱི་བྱ་བ་ག་ཅི་ར་འབད་ས་ཅི་རུང་ར་བློ་ཕུགས་འདི་དམ་པའི་ཆོས་ལུ་ར་གཏད་དགོ་སྨ་རེ་ཟེར་གསུངམ་ཨིན་པས་ལགས། ཨ་ནི་འདི་ང་གེ་སར་རྒྱལཔོ་གི་ཆོས་གཏམ་ཨིན་ཟེར་མས། གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་འབད་ནི་འདི་གིས་ཨ་ནི་ཆོས་ཀྱི་ཁ་ཐུག་ལས་ཀྱི་གཏམ་ཨིན་སྨ་རེ་ཟེར་གསུངམ་ཨིན་པས་ལགས། ད་ཨ་ཁུ་སྤྱི་དཔོན་གྱིས་ཞུ་ཡི་གི་ལན་བཟུམ་ཅིག་འབད་བ་ཅིན་ད་རུ་ཏྲ་དམག་གི་དཔའ་བོ་འདི་གིས་གཅིག། ཏེ་བདུད་ཀྱི་ཟངས་འོག་མིན་བཅུད་འཛིན་འདི་གིས་གཉིས། དེ་ལས་བདུད་ཀྱི་དེ་ལས་ཏེ་གཏེར་མུ་ཏིག་གི་ཞགས་པ་ཨ་ནི་འདི་ཚུ་ཆ་ཚང་སྦེ་ཧ་ལམ་འགྱོ་མ་ཉན་པར་ང་གླིང་དཀར་སྟོད་ལུ་འབག་འོང་སྟེ་ཡོད་ཟེར་ཨིན་པས་ལགས། ད་ཨ་ནི་འདི་ང་གེ་སར་རྒྱལཔོ་ང་རའི་གི་བང་མཛོད་ནང་ཡང་མི་བཞག་ཟེར་ཨིན་པས། ཨ་ནི་འདི་ང་རའི་གི་ཕོ་རྒནམ་གི་སྲས་དགྲ་ལྷ་རྩེ་རྒྱལ་ཨ་ནི་ཁྱོད་ཀྱི་བང་མཛོད་ནང་བཞག་ནི་ཨིན་ཟེར་ཨིན་པས་ལགས། ཨ་ནི་ཁྱོད་དང་སྲས་དགྲ་ལྷ་རྩེ་རྒྱལ་དང་ཨ་ཁུ་སྤྱི་དཔོན་ཁྱེད་གཉིས་ཀྱི་ཐུགས་གསོ་བཟུམ་ཅིག་སྦེ་ང་གིས་ཁྱེད་གཉིས་ལུ་ཐུན་མོང་སྦེ་གནངམ་ཨིན་སྨ་རེ་ཟེར། ཏེ་ཨ་ནི་འདི་ཚུ་རྒྱུ་ནོར་ལོངས་སྤྱོད་འགྲན་ཟླ་དང་མེདཔ་ཨིན། འདི་ཚུ་བཞག་སའི་གི་ས་གོ་འདི་གེ་སར་རྒྱལཔོ་ངེ་གི་བང་མཛོད་ནང་ཡང་མི་བཞག་ཟེར། ཨ་ནི་ཁྱེད་གཉིས་ཐུན་མོང་གི་ཐུགས་གསོ་བཟུམ་ཅིག་སྦེ་ཁྱེད་གཉིས་ལུ་གནངམ་ཨིན་ཟེར། འདི་ཚུ་ག་ཏེ་ལུ་བཞག་ས་ཅི་རུང་ར་འཛམ་བུ་གླིང་གི་སྤྱི་གི་གཡང་གི་རྟེན་ཨིན་ཟེར་ཨིན་པས་ལགས། ད་ཨ་ནི་ སྟག་སྒམ་གྱི་སྟག་འདི་དང་ཕུ་གི་སྒྲོམ་འདུག་མེན་ལགས། སྟག་སྒྲོམ་གཟིག་སྒྲོམ་ཟེར་ཨ་ནི་སྟག་སྒྲོམ་གྱི་ནང་ན་ལུ་བཙུགས་ཞིནམ་ལས་གཏེར་ལུ་སྦ་བཞག། མི་གཞན་དང་གཞན་གྱིས་ལོངས་སྤྱོད་ད་མི་ཆོག་ཟེར། བང་མཛོད་ནོར་གྱི་སྦུག་ལུ་བཙུགས་ཏེ་བཞག་ཟེར། ད་དེ་བཟུམ་སྦེ་དེ་ལས་ཏེ་རྟ་ལུག་ནོར་གཡག་དེ་ལས་ཨ་ནི་ནོར་བུ་འདི་ཚུ་དེ་ལས་ཏེ་འཛམ་གླིང་ཆགས་པའི་གི་གཡང་འཛིན་ཨིན་ཟེར། ཨ་ནི་འདི་ཚུ་བདག་འཛིན་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ད་ག་ཡང་ཚུ་ག་ཏེ་ཡོད་ཟེར་ཅི་རུང་ར་དེ་ནང་ལུ་ས་གཞི་འདི་ཚུ་དེ་ཚུ་ལས་བརྟེན་ཏེ་གཡང་ཆགས་བཅུད་ཆེ་ཏོག་ཏོ་སྦེ་འོང་ནི་ཨིན་ཟེར། ད་བདུད་ཀྱི་ཡུལ་གྱི་ལོ་རྒྱུས་སླབ་པ་ཅིན་བདུད་ཀྱི་ཡུལ་ཏེ་བདུད་ཀྱི་ཀླུ་བཙན་གྱི་ཁྱིམ་ཕོ་བྲང་ཤ་རུ་གནམ་རྫོང་ཟེར་མི་འདི་ནང་ལུ་ད་ཏེ་ཤ་རུ་གནམ་རྫོང་གི་བཤིག་སྟེ་གི་སྦེ་དེ་ལས་ཏེ་ཧེ་མ་སེམས་ཅན་བསད་བསད་སེམས་ཅན་གྱི་ཤ་ཟ་ཁྲག་ཚ་ཏོམ་འཐུང་ཤ་ཚ་ཏོམ་ཟ་ཨ་ནི་འབད་སའི་གི་བདུད་ཀྱི་ཕོ་བྲང་འདི་ད་ང་གིས་ཉིནམ་ད་རིས་ལས་ཉིནམ་བདུད་འདི་བཏུལ་བའི་ཉིནམ་ལས་འགོ་བཙུགས་ནི་གི་སྦེ་ལྷ་ཁང་སྦེ་བཞེངས། དེ་ནང་ལུ་སེམས་ཅན་ལུ་ཕན་བཏགས་སའི་ཕྱག་དང་མཆོད་པ་ཨ་ནི་སྦེ་རྫོང་སྦེ་བཞེངས་ཡོད་ཟེར་ཨིན་པས་ལགས། ད་དེ་ལས་སློབ་མ་ཉི་མ་ཁྲི་བཙུན་དེ་ལས་ཏེ་ཁོ་གི་བཙུནམོ་དེ་ལས་ཏེ་ཉི་ཁྲི་མཚོ་རྒྱལ་ཨ་ནི་འདི་ཚུ་ལུ་གིས་གཙོས་པའི་གི་སེམས་ཅན་འདི་ཚུ་ལུ་དབང་དང་ལུང་མ་ཧེ་མཛདཔ་ཅིག་གནང་། དེ་ལས་སྒོམ་ཁྲིད་འདི་ཚུ་གནང་སྟེ་གི་སྦེ་དེ་ལས་ཏེ་ད་རིས་ཀྱི་མི་འབུམ་འབུམ་སྦེ་འབུམ་ཚོ་གསུམ་དེ་དཀར་པོའི་གི་ཆོས་ལུ་འགྱུར་ཏེ་གི་སྦེ་ཡོད་ཟེར། ད་ཁོང་གིས་ཨ་ནི་དབང་ཞུ་ལུང་འདི་ཚུ་ཞུ་དེ་ལས་སྒོམ་འདི་ཚུ་རྐྱབ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་དེ་ལས་རོང་བློན་བཀའ་དར་ཆོས་ཉན་འདི་དང་མེ་བཟའ་འབུམ་སྐྱིད་གཉིས་འདི་ང་ལུ་བཀའ་དྲིན་ནི་ཆེ་དྲགས་ཨིན། དེ་ལས་གནོད་པ་ཡང་བཀལ་ཡི་ཟེར་མས་ཁོང་གཉིས་ཀྱིས། དེ་ལས་བཀའ་དྲིན་འདི་ག་དེ་སྦེ་ཆེ་སྨོ་ཟེར་བ་ཅིན་ཁོང་གཉིས་ཀྱི་གྲོགས་རམ་དང་ཐབས་ཤེས་ལུ་བརྟེན་ཏེ་གི་སྦེ་བདུད་ཀླུ་བཙན་འདི་ང་གིས་དཀའ་ལས་ག་ནི་མེད་པར་སྦེ་ངེ་གི་ལག་པར་ལུ་ཚུད་སོ་ཅི་ཟེར། ཨ་ནི་ཁོང་གཉིས་ཀྱི་བཀའ་དྲིན་ཨིན། ཨ་ནི་འབད་ནི་འདི་ངེ་གི་བཀའ་དྲིན་ཆེ་དྲགས་ཨིན་ཟེར་མས། དྲིན་ཡང་ཆུང་ཀུ་ཨིན་ཟེར་མས། གནོད་པ་ཡང་བཀལ་ཡི་ཟེར་མས། ཨ་ནི་འབད་སའི་གི་ཤུལ་མ་ལུ་མེ་བཟའ་འབུམ་སྐྱིད་འདི་གིས་ང་ལུ་དེ་ལས་ཏེ་ཨ་ནི་སེམས་ལས་བརྗེད་ནི་གི་རྫས་བརྗེད་ཆུ་འདི་ཚུ་དྲངས་ཏེ་གི་སྦེ་ད་ཨ་ནི་སྦེ་འབད་ཡི་ཟེར་མས། བློན་པོ་བཀའ་དར་ཆོས་ཉན་འདི་ཚུ་གིས་དེ་ལས་ཏེ་བདུད་ལུ་ཏེ་གེ་སར་ནཱ་བྱོན་འདུག་ཟེར་མི་གི་གསང་བཞག་ཟེར་མ་ཚད་པར་བརྡ་ཚིག་སྟོན་ཏེ་གི་སྦེ་ད་ཨ་ནི་སྦེ་མོ་གིས་ཨ་ནི་སྦེ་འབད་ཡི་ཟེར་མས། ད་དེ་ལས་བློན་པོ་བཀའ་དར་ཆོས་ཉན་བཟུམ་ཅིག་འབད་སོ་ཅི་རུང་ར་ཁོ་ང་ལུ་དྲིན་ལན་ཆེ་དྲགས་ཨིན་ཟེར་མས། ལོ་དགུ་གི་ནང་འཁོད་ལུ་ཁོ་གིས་ངེ་གི་བློན་པོ་འབད་དེ་གི་སྦེ་ང་སེམས་ལས་དྲན་པ་མེད། ཏེ་ག་དེ་སྦེ་སྡོད་སོ་ཅི་རུང་ར་ཁོ་གིས་ང་བཀོ་མ་བཞག་པར་སྦེ་ངེ་གི་ཕྱག་འདི་ག་དེ་དྲག་དྲག་ཞུ་སྟེ་གི་སྦེ་ཁོ་གིས་ང་མ་བཏུབ་བཏུབ་སྦེ་འབདཝ་ཨིན། དེ་འབད་ནི་འདི་གིས་ཁོ་ང་ལུ་དེ་ལས་དྲིན་ལན་ནི་ཨ་ནི་སྦེ་ཆེ་དྲགས་ཨིན་ཟེར། ད་ཉིནམ་ད་རེས་ཁོང་ཆ་ཁྱབ་བདུད་ཀྱི་གཡུས་ཁ་ལུ་མ་བཞག་ཟེར་མས། བདུད་ཀྱི་གཡུས་དང་ཨ་ནི་གླིང་གི་ས་མཚམས་བཟུམ་ཅིག་ནང་གི་ནང་ན་ལུ་ད་ཨ་ནི་ས་མཚམས་ནང་ལུ་ད་ཨ་ནི་ནང་ལུ་ང་བཅས་ར་བཟུམ་ཅིག་འབད་བ་ཅིན་གུར་ཕུབ་སྟེ་གི་སྦེ་བདུད་མར་མ་འོང་མི་གི་ང་ར་ལོག་ནཱ་ཐོནམ་ད་ལུ་དོ་རུང་བདུད་འདི་ཚུ་བློ་སེམས་འགྱུར་ཏེ་གི་སྦེ་ད་ཨ་ནི་གླིང་ལུ་དམག་རྐྱབ་འོང་པ་ཅིན་དོ་རུང་གླིང་ལུ་གནོད་པ་བཀལ་འོང་ཟེར། ད་ཨ་ནི་འབད་ནི་འདི་གིས་ཁོང་གིས་ས་མཚམས་སྲུང་མི་སྦེ་ད་ཨ་ནི་ནང་ལུ་བདུད་ཀྱི་མགུ་ཏོ་བཀྲུ་མི་གི་ཐོག་བཟུམ་ཅིག་སྦེ་ཏེ་ཁོང་ཨ་ནི་ནང་ལུ་ཏེ་བཞག་ཡོད་ཟེར། ད་ཨ་ནི་སྦེ་གསུངམ་ཨིན་མས་ལགས། ད་བདུད་ཀྱི་གཡུས་ཁ་ལུ་ནག་པོ་བདུད་ཀྱི་གཡུས་ཁ་ལུ་ཏེ་ནུས་པ་མེད་པར་ཏེ་སྙིང་རྗེ་སྐྱེ་སྡོད་མི་འདི་ཏེ་སྡང་བའི་དགྲ་ལུ་འགྱུར་བའི་གི་རྟགས་ཨིན་ཟེར། ད་ཨ་ནི་བཟུམ་སྦེ་ལོ་རྒྱུས་འདི་ཚུ་གསུངམ་ཨིན་པས་ལགས། དེ་ལས་ཏེ་ད་བདུད་ཀྱི་གཡག་འདི་ཚུ་བཏུལ་བའི་ལོ་རྒྱུས་མས། ཏེ་བདུད་ཀྱི་གཡག་ཁམ་པ་རུ་རིང་ཁམ་པ་རུ་རིང་ཟེར་མི་འདི་བཏུལ་ཡི་ཟེར་མས། ཏེ་ང་གིས་བཏུལ་དོ་མེན་ཟེར་མས། ཏེ་ཨ་ནི་ཐུགས་རྗེ་ཆེན་པོའི་གི་ལུང་བསྟན་འདི་ལུ་གཡག་བཏུལ་ནི་གི་ལུང་བསྟན་འདི་རྟ་ལུ་ཡོད་ཟེར་གསུངས་བཞིན་དུ་ཆིབས་རྐྱང་གི་ཕེར་པོ་འདི་གིས་སྦེ་ཨ་ནི་གཡག་འདི་ཁོང་གཉིས་འཐབ་འཛིང་གི་ཐོག་ལུ་སྦེ་བཏུལ་བ་སྨོ་ཤིག་ལགས། ད་ཨ་ནི་ནང་ལས་དེ་ལས་འདི་ལས་མཚོན་ཆ་གི་ཆར་ཕབ་སྟེ་གི་སྦེ་ཨ་ནི་སྦེ་བཏུལ་ཡི་ཟེར་མས། དེ་ལས་ཏེ་བདུད་ཀྱི་བུ་མོ་སྤུན་དགུ་དང་དེ་ལས་བདུད་ཀྱི་བླ་ལུག་ཨ་ནི་ལུག་གནགཔོ་ཅན་ག་ར་གེ་སར་རྒྱལཔོ་ང་ར་གིས་དེ་ལས་ཏེ་ཐབས་དང་ཤེས་རབ་ཀྱི་ཐོག་ལུ་ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་གི་སྦེ་ད་ཨ་ནི་སྦེ་བཏུལ་བཏང་ཡི་དེ་ཡོད་ཟེར་ལགས། དེ་ར་མ་ཚད་བདུད་ཀྱི་ལུངམ་ནག་པོ་འདི་དཀར་པོའི་ཆོས་ལུ་བསྒྱུར་ཏེ་གི་སྦེ་ཡོད་ཟེར། ད་དེ་བཟུམ་མའི་གི་ལོ་རྒྱུས་ལེ་ཤ་སླབ་ནི་ཡོད། ད་ད་ལྟོ་དེ་ནང་ལུ་གནམ་མེད་ས་མེད་ལོ་རྒྱུས་ཞིབ་ཆ་སྦེ་སླབ་དགོཔ་མིན་འདུག། དོན་དག་མིན་འདུག་ཟེར། དུས་ཚོད་ཀྱིས་མི་ལང་མས་ཟེར། ད་ཨ་ནི་སྦེ་མདོར་བསྡུས་སུ་ཅིག་སྦེ་དོན་དག་ག་ར་ཚངམ་སྦེ་དེ་ནང་ལུ་བཤད་ཚརཝ་ཨིན་ཟེར། ད་ཁྱེད་ཆ་ཁྱབ་ལུ་སྙིང་གཏམ་བསླབ་བྱ་བཟུམ་ཅིག་གསུང་ནི་ཡོད་ཟེར་གསུངམ་མས། ད་ཡ་ད་རེས་འདི་ནང་འཛོམས་མི་གི་འབངས་མི་སེར་དེ་ལས་ཏེ་ཆེ་ཆུང་དྲག་ཞན་ག་ར་ད་ལོ་རྒྱུས་གསུངམ་ཨིན་མས། ང་གེ་སར་རྒྱལཔོ་ལུ་ཆ་བཞག་ཟེར་ཅི་རུང་ར་འཁོར་བའི་གི་ལཱ་ལུ་ཞེན་ཆགས་སྐྱེས་ཏེ་གི་སྦེ་འཁོར་བའི་གི་ལཱ་ལུ་ཞེན་ཞེན་ས་ར་སྡོད་ནི་འདི་གིས་ང་སྟོང་པ་ཉིད་ཀྱི་དོན་སྒོམ་ནི་འདི་ཐལ་སོ་ཡི་ཟེར་མས། སྟོང་པ་ཉིད་ཀྱི་དོན་སྒོམ་མ་ཚུགསཔ་ལུས་སོ་ཡི་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་ལུ་སྡང་བའི་དགྲ་ བཏུལ་ཚར་ནི་མིན་འདུག་ཟེར་མས། ཨ་ནི་སྡང་བའི་དགྲ་འདི་ཚུ་ལུ་ཁྲོ་ཁྲོ་ས་ར་སྡང་བའི་དགྲ་འདི་ཚུ་བཏུལ་བཏུལ་ས་ར་འདོད་པའི་སེམས་ཀྱི་ཐོག་ལུ་བྱང་ཆུབ་ཀྱི་སེམས་སྒོམ་ནི་འདི་ཕར་ཐལ་སོ་ལོ་ཟེར་ཨིན་པས་ལགས། དེ་ལས་ཏེ་རེ་དོགས་ཟེར་རེ་བ། རང་གི་འཆམ་མཐུན་གཉེན་ཉེ་བོ་འདི་ཚུ་ལས་ཚུར་གྱི་རེ་བ། དེ་ལས་དགྲ་བྱམས་ཆེ་འདི་ཚུ་གིས་ཚུར་ལུ་རང་དང་མ་འཆམ་ཚུ་གི་དོགས་པ། གནོད་པ་བཀལ་མི་ད་ག་ཟེར་གྱི་ཨ་ནི་རེ་དོགས་གཉིས་ཀྱི་ཨ་ནི་རྗེས་སུ་འབྲངས་ཏེ་གི་སྦེ་ང་ཕྱག་རྒྱ་ཆེན་པོའི་གི་དོན་སྒོམ་ནི་འདི་ཚུ་བརྗེད་དེ་གི་སྦེ་ཐལ་སོ་ལོ་ཟེར་ཨིན་པས་ལགས། ད་ད་རིས་ལས་འགོ་བཙུགས་ཏེ་གི་སྦེ་ང་འཁོར་བ་མི་འཁྱམས་དེ་བཟུམ་གྱི་དེ་ལས་ཏེ་ཆགས་ཞེན་རེ་དོགས་ཨ་ནི་འདི་ཚུ་ལུ་ཞེན་པ་མེད་པར་སྦེ་དེ་ལས་ཏེ་སྡོད་ནི་ཨིན་སྨ་རེ་ཟེར། ང་ད་རིས་ད་ཨ་ནི་སྦེ་ནཱ་ལས་ཕར་འགོ་བཙུགས་ཏེ་ཨ་ནི་སྦེ་སྡོད་ནི་ཨིན་ཟེར། ད་རང་གི་ལུས་ལུ་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པའི་གི་གཞི་ཨ་ནི་འདི་གིས་གཅིག། དེ་ལས་ཏེ་རང་གི་སེམས་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་ཨ་ནི་དུག་ལྔ་གི་གཙོ་བོ་དུག་ལྔ་ཨ་ནི་གིས་གཉིས། དེ་ལས་ཏེ་རེ་དོགས་བདུད་ཀྱི་སོ་པ་ཨ་ནི་གསུམ། ཨ་ནི་གསུམ་ལུ་གི་དབང་ཟེར་རང་གི་སེམས་འདི་ཨ་ནི་གསུམ་གྱི་དབང་ལུ་ཐལ། རང་གི་སེམས་འདི་ཨ་ནི་གསུམ་གྱི་རང་དབང་ལུ་ཤོར་བའི་སྒང་ལས་ད་གཞན་དོན་སྒྲུབ་ནི་འདི་ཕར་བཞག་ཟེར། རང་གི་མགུ་ཏོ་ཡང་ཐོན་ནི་ལཱ་ཁག་འདུག་སྨ་རེ་ཟེར། རང་མགོ་ཡང་ཐོན་ནི་ལཱ་ཁག་འདུག་ཟེར། ད་མདོར་བསྡུ་བ་ཅིན་རང་གི་སེམས་འདི་ཉོན་མོངས་པ་དུག་ལྔ་དེ་ལས་ཏེ་རེ་དོགས་ཟེར་ཨ་ནི་འདི་ཚུ་གི་དབང་ལུ་ཐལ་འབད་བ་ཅིན་དེ་ལས་ཏེ་ཚེ་ཕྱི་མ་སྒོམ་ནི་གི་སྒོམ་རྐྱབ་ནི་ཐོས་བསམ་སྒོམ་གསུམ་འབད་ནི་གི་རྗེས་ཡལ། དེ་ལས་ཏེ་མི་ཚེ་འདི་ནང་འབད་ནི་གི་ལཱ་འདི་ཚུ་ཡང་ཏེ་ཨ་ནི་སྦེ་མགུ་མ་ཐོན་པའི་ལུསཔ་མས། ཨ་ནི་འབད་ནི་འདི་གིས་ད་ཨ་ནི་གསུམ་གྱི་དབང་དུ་བཏང་བ་ཅིན་དེ་ལས་ཏེ་རང་དོན་གཞན་དོན་སྒྲུབ་ནི་འདི་ཕར་བཞག། རང་དོན་སྒྲུབ་ནི་ལུ་ཡང་གནམ་མེད་ས་མེད་དཀའ་དྲགས་འདུག། ད་དེ་འབད་ནི་འདི་གིས་ད་རིས་ལས་ང་ཨ་ནི་བཟུམ་གྱི་ལཱ་འདི་རྩ་ལས་མེད་པར་ང་སྒོམ་ལུ་ཏེ་སྒོམ་ལུ་བཞུགས་ནི་ཨིན་ཟེར། ད་མཚམས་ནང་བཞུགས་ནི་ཨིན་ཟེར་ལོ་རྒྱུས་ཨིན་པས་ལགས། ད་དེ་ལས་ལུས་ཀྱི་ལྷ་སྐུ་འདི་འདི་གིས་གཅིག། སེམས་ཀྱི་ཆོས་སྐུ་འདི་གིས་གཉིས་ཟེར་མས། ད་འདི་ཚུ་ཆོས་ཀྱི་ཆོས་སྐད་ཨིན་མས་ལགས། སྟོང་ཉིད་རང་ངོ་འདི་གིས་གསུམ་ཟེར། ཨ་ནི་གསུམ་གྱི་ཐོག་ལུ་ཨ་ཕོ་ཟེར་གེ་སར་རྒྱལཔོ་ང་ཉམས་ལེན་འབད་ནི་ཨིན་སྨ་རེ་ཟེར། ལུས་ལྷ་སྐུ་དང་མ་བྲལ་བར་བསྐྱེད་རིམ་གྱི་ཐོག་ལུ་གནས་ནི་གི་ལོ་རྒྱུས་ཨིན་པས། ལྷའི་བསྐྱེད་རིམ་གྱི། སེམས་ཆོས་ཀྱི་སྐུ་དང་མ་བྲལ་བར་རྫོགས་རིམ་གྱི་ཐོག་ལུ། དེ་ལས་སྟོང་པ་ཉིད་ཕྱག་རྒྱ་ཆེན་པོ་གི་ཨ་ནི་གསུམ་གྱི་ཐོག་ལུ་གེ་སར་རྒྱལཔོ་འདི་ད་ལོ་དུས་ཅི་གི་ལོ་འདི་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་མཚམས་ལུ་བཞུགས་ནི་ཨིན་ཟེར། ད་ཨ་ནི་གི་ནང་ན་ལུ་དེ་ལས་ཏེ་ཧོར་སེར་པོའི་གི་ཡུལ་འདི་ཧོར་གུར་དཀར་གྱི་ཡུལ་འདི་ཆོས་ལུ་འགྱུར་མ་རན་ཚུན་ཚོད་ཀྱི་ནང་འཁོད་ལུ་དེ་ལས་ང་ཨ་ནི་སྦེ་མཚམས་ནང་སྡོད་ནི་ཨིན་ཟེར། དེ་ལས་ནཱ་ལས་ཕར་ད་འདི་ད་ཧོར་འདི་བཏུལ་བ་ཅིན་ག་དེ་སྦེ་བཏུལ་ནི་ཨིན་ན། དེ་གི་དུས་ཚོད་རནམ་ད་ལུ་ཏེ་ག་དེ་སྦེ་འབད་དགོཔ་ཨིན་ན་ཟེར་གྱི་ལོ་རྒྱུས་འདི་དང་ང་བཅས་འབད་བ་ཅིན་བསྟུན་གྲོས་ཞལ་འཛོམས་འདི་གྲོས་ཀྱིས་གྲོས་ཀྱིས་བཏང་སྟེ་གི་སྦེ་དུས་ཚོད་དང་བསྟུན་ཏེ་གི་འབད་ནི་ཨིན་ཟེར། ད་ང་ཏེ་རེ་འཕྲལ་གནས་སྐབས་ཅིག་མཚམས་ནང་ལུ་བཞུགས་ནི་ཨིན་ཟེར་གསུངམ་ཨིན་མས་ལགས། དོ་རུང་ཁྱེད་གླིང་དཀར་སྟོད་ཀྱི་ཡར་གོངམ་དཔོན་ལས་འགོ་བཙུགས་ཏེ་གི་སྦེ་མར་དམའ་བོ་མི་སེར་ཉམ་ཆུང་ཅིག་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་ང་བཅས་ར་གི་ལྷོ་མོན་ཁ་བཞི་ཟེར་སླབ་ནི་ཡོདཔ་སྨོ་ལགས། དེ་འབདཝ་ད་ལུ་གླིང་དཀར་ལུ་སྟོད་བཟུམ་ཅིག་འབད་བ་ཅིན་དེ་ལས་ཏེ་གླིང་དཀར་དཀར་པོའི་གི་སྡེ་དྲུག་ཟེར་སླབ་མས་པ། ཨ་ནི་ཆ་ཁྱབ་ཆ་ཁྱབ་སེམས་ཁར་བཞག་དགོ་མི་འདི་བླ་མ་དཀོན་མཆོག་འདི་གཙོ་བོ་སྦེ་ཁྱེད་ཀྱིས་སྐྱབས་གནས་གཙོ་བོ་སྦེ་བླ་མ་དཀོན་མཆོག་འདི་བཟུང་དགོ་སྨ་རེ་ཟེར། བླ་མ་དཀོན་མཆོག་གསུམ་འདི་མགུ་ཏོ་ཁ་གི་ཞྭམོ་བཟུམ་སྦེ་ནམ་ར་འབད་རུང་གཙུག་ལུ་བཀུར་དགོ་ཟེར། གོང་དུ་བཀུར་དགོ་སྨ་རེ་ཟེར། དེ་ལས་མ་ནུས་པའི་གི་ང་བཅས་ར་གི་འབངས་མི་སེར་ཨིན་རུང་གཉེན་ཉེཝ་ཨིན་རུང་འཆམ་མཐུན་མི་ཨིན་རུང་ལྟ་རྟོག་ས་ཨིན་རུང་ཨ་ནི་མ་ནུས་ཉེ་བ་ཉམ་ཆུང་གསུམ་འདི་ལུ་ཨ་ནི་གསུམ་འདི་ལུ་བང་ཆེ་བཙོང་གདུག་རྩུབ་སྦེ་ཨ་ནི་འབད་ནི་མེན་པར་ཞི་ཞི་དུལ་གྱི་ཐོག་ལས་སྦེ་ཞི་ཞི་འཇམ་གྱི་ཐོག་ལས་སྦེ་ཨ་ནི་ཁོང་སྐྱོང་དགོ་སྨ་རེ་ཟེར། རང་གིས་རང་གི་རྒྱུད་དེ་ཞི་ཞི་འཇམ་གྱི་ཐོག་ལས་སྦེ་ཆོས་དང་མཐུན་པ་སྦེ་འབད་དགོ་སྨ་རེ་ཟེར། ད་དེ་ལས་རྒྱལ་ཁབ་སྐྱོང་དགོ་ནི་འདི་གིས་ཨ་ནི་ཚུ་གིས་དགྲ་བྱམས་ཤིང་བཟུང་། དགྲ་བྱམས་ཤིང་བཟུང་། དེ་ལས་ནང་ཁ་ཕྱི་བཀལ། ཕྱི་གི་ཁ་ནང་བཀལ། དེ་ལས་དེ་བཟུམ་སྦེ་དེ་ལས་ནང་ན་ལུ་ཕུང་བཟོ། དེ་ལས་ནང་ན་ལུ་ང་བཅས་བཟུམ་ཅིག་འབད་བ་ཅིན་ནང་འཁྲུག་བཙུགས། ཨ་ནི་འབད་ནི་འདི་གིས་གཅིག། དེ་ལས་ཏེ་ཕྱི་ཁ་ལས་ཨིན་རུང་ནང་ན་ཨིན་རུང་དེ་ལས་ཏེ་འགྱོད་སེམས་སྐྱེ་ནི་གི་ལཱ་འགོ་བཙུགས་མི་གི་མི་འདི་གིས་གཉིས། དེ་ལས་བར་ན་ཁོ་ལུ་འཁོན་བཞག། དེ་ལས་ཏེ་སེམས་ཁོང་ཁྲོ་སེམས་ང་བཅས་འབད་བ་ཅིན་སེམས་གནག་མི་གནམ་མེད་ས་མེད་སེམས་བཟོ་དྲགས་ཨ་ནི་ཁོང་ནག་ཨ་ནི་གསུམ་འདི་མགུ་ཡར་འབུད་བཅུག་ནི་མི་འོང་ཟེར། རྐངམ་འོག་གི་ས་རུ་རྡོ་རུ་བཟུམ་སྦེ་མར་མནན་བཞག་དགོ་སྨ་རེ་ཟེར། ཨ་ནི་རྒྱལ་ཁབ་སྐྱོང་ནི་གི་བསླབ་བྱ་ཨིན་ཟེར་མས། རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཕྱི་ཁ་གི་དགྲ་བྱམས་ཆེ་ནང་གི་ནང་འཁྲུག་སློང་མི་དེ་ལས་ཏེ་མི་ཁོང་ནག་ཨ་ནི་གསུམ་འདི་ཡོད་པ་ཅིན་ཨ་ནི་མགུ་འབུད་བཅུག་ནི་མི་འོང་ཟེར་མས། ཨ་ནི་མགུ་འབུད་བཅུག་པ་ཅིན་ཨ་ནི་གིས་སྦེ་རྒྱལ་ཁབ་དཀྲུགས་ཏེ་གི་སྦེ་འབད་ཞིནམ་མ་ག་ར་སྡུག་ལུ་འགྱོ་ཡི་ཟེར་མས། ད་ཨ་ནི་གསུམ་འདི་མགུ་ར་འབུ་ཆི་ནི་མི་འོང་། ཞབས་ཀྱི་འོག་ལུ་ས་རུ་རྡོ་རུ་མནེམ་སྟེ་མར་མནེམ་དགོ་སྨ་རེ་ཟེར། ད་དེ་ལས་སེམས་ཁར་བཞག་དགོཔ་ཅིག་བཟང་པོ་གི་ལྷ་རང་ལུ་སྐྱབས་མཛད་མི་གི་མགོན་ཆོས་སྐྱོང་སྲུང་མ་འདི་ཚུ་གི་ངོ་སོ་བསྟོད་དགོ་སྨ་རེ་ཟེར། ལོ་ཐོག་གི་གསོལ་མཆོད་འདི་མ་ཆད་པར་ཕུལ་དགོ་སྨ་རེ་ཟེར། ཨ་ནི་ལྷ་འདི་ཚུ་གི་དུས་དུས་སུ་མཆོད་པ་ཕུལ་དགོ་སྨ་རེ་ཟེར། ངན་པའི་གི་འདྲེ་གནོད་པའི་གི་བདུད་ཨ་ནི་འདི་ཚུ་གོང་ནས་མར་མནན་བཞག་དགོ་ཟེར། ཨ་ནི་འདྲེ་དང་བདུད་འདི་ཚུ་ཁ་བཏགས་བཅུག་ནི་མི་འོང་ཟེར། ད་སྨོན་ལམ་བཏབ་ཨིན་མས་ལགས། ད་ཁྱེད་ལུ་ནོར་ལུ་གོད་ཁ་མི་འབྱུང་བར་ཛམ་བྷ་ལ་ཡི་གི་བཀྲ་ཤིས་ཡོད་ཟེར། ཛམ་བྷ་ལ་ཡི་གི་སྐྱབས་མཛོད་ཟེར། ཚེ་ལུ་བར་ཆད་མེད་པར་སངས་རྒྱས་ཚེ་དཔག་མེད་ཀྱིས་སྲུང་ཟེར། ཞིང་ལུ་དེ་ལས་ཏེ་གང་ཐོག་མེད་པར་ཞིང་གི་ལྷ་ཚངས་པ་གིས་སྲུང་བཅུག་ཅིག་ཟེར། ད་ང་གེ་སར་རྒྱལཔོ་འདི་གཞན་གྱི་དོན་བསྟན་པའི་གི་རྒྱལ་མཚན་ལྡན་པར་ཤོག་ཅིག། ཁྱེད་གླིང་གི་ཚོ་དྲུག་ལྷ་སྡེ་དཀར་པོ་འདི་རང་གི་དོན་དག་ལུ་སྐྱིད། གཞན་གྱི་དོན་དག་ལུ་དགའ། ཨ་ནི་སྦེ་དགའ་སྐྱིད་གཉིས་ཀྱི་འཁོར་ལོ་འདི་བསྐོར་བཅུག་ཅིག་ཟེར། དེ་ལས་རང་དགའ་གཞན་སྐྱིད་ཏོང་ཏོ་སྦེ་འོང་བཅུག་ཅིག་ཟེར། ཨ་ནི་གཉིས་འདི་དེ་ལས་ཏེ་རང་དགའ་གཞན་སྐྱིད་གཞན་སྐྱིད་རང་དགའ་ཡི་གི་རྩ་བ་འདི་ཚེ་འདི་དང་ཕྱི་མ་གཉིས་ལུ་ར་ཚུགས་བཅུག་ཅིག་ཟེར། བསམ་པ་འགྲུབ་ལ་རེ་བ་སྐོང་ཟེར། འབྲུག་འདི་བཀྲ་ཤིས་མངའ་གསོལ་ལོ་ཟེར། ད་ཨ་ནི་མདོར་བསྡུ་བ་ཅིན་ག་ར་གི་བསམ་པ་འགྲུབ། རེ་བ་འདི་ཚུ་སྐོང་གི་འབྲུག་འདི་བཀྲ་ཤིས་པའི་གི་མངའ་གསོལ་གྱི་དོན་དག་ལུ་ཨིན་ཟེར། ཨ་ནི་སྦེ་གེ་སར་རྒྱལཔོ་འདི་གིས་གསུངམ་ཨིན་པས། ཨ་ནི་ང་གིས་སླབ་མི་གི་ལོ་རྒྱུས་འདི་ཚུ་ཁྱེད་ཆ་ཁྱབ་ཀྱིས་སེམས་ཁ་ལུ་བཞག་དགོ་སྨ་རེ་ཟེར། ད་ང་གིས་སླབ་མི་གླུ་འདི་གི་དོན་དག་འདི་ཁྱོད་ཀྱིས་རྣམ་ཅོ་ཁར་མ་ཉན་སེམས་ཁར་མ་བཞག་པ་ཅིན་གླུ་འབད་ནི་འདི་གིས་འགྲེལ་པ་རྐྱབ་པའི་གི་སྲོལ་མེད་ཟེར། དེ་འབད་ནི་འདི་གིས་གླིང་ལྷ་སྡེ་ཁྱེད་ཆ་ཁྱབ་ཀྱི་ཐུགས་ལུ་ཨ་ནི་སྦེ་བཞག་སྨ་རེ་ཟེར། ཏེ་གེ་སར་རྒྱལཔོ་འདི་གིས་ཨ་ནི་ཆོས་དང་མཐུན་པའི་གི་གཏམ་རྒྱལ་ཁབ་སྐྱོང་ནི་གི་གཏམ་ད་ཨ་ནི་འདི་ཚུ་མ་ཐུབ་ཐུབ་སྦེ་ཆ་ཚང་ཅིག་གསུངམ་ད་ལུ་དེ་ལས་དེ་ནང་གི་འཛོམས་མི་གི་ད་གོང་དཔོན་ལས་འགོ་བཙུགས་མར་མི་སེར་ཉམ་ཆུང་ཆུང་ཚུན་ཚོད་ནང་འཁོད་ལུ་དེ་ལས་ཏེ་སེམས་ཁ་ལུ་དགའ་བ་ཚད་མེདཔ་ཅིག་སྐྱེས་ཏེ་གི་སྦེ་ད་ཨ་ནི་གི་ཐོག་ལས་སྦེ་ག་ར་རྗེས་སུ་ཡི་རང་གི་ཐོག་ལས་སྦེ་དེ་ལས་གེ་སར་རྒྱལ་པོའི་མདུན་ལུ་ཕྱག་འཚལ་སྨོན་ལམ་འདི་ཚུ་མ་བཏུབ་བཏུབ་སྦེ་བཏབ་པའི་ཤུལ་ད་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཚུར་ཁྲོམ་འདི་གྱེས་ཏེ་གི་སྦེ་གླིང་ཆེ་འབྲིང་ཆུང་གསུམ་ག་ར་ལྷ་སྡེ་འདི་ཚུ་རང་རང་སོ་སོ་གི་ཏེ་བཞུགས་གནས་ལུ་དེ་ལས་ཏེ་དེ་སྦེ་ཕེབས་ཅི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་ཁོ་ར་ཏེ་ཁོ་རའི་གི་ཕོ་བྲང་དེ་ལས་ཏེ་སེང་འབྲུག་སྟག་རྩེ་ནང་བྱོན་སྦེ་འབད་བའི་ཤུལ་ད་དེ་ལས་ཏེ་ལུས་ལྷ་སྐུ་སེམས་ཆོས་སྐུ་སྟོང་ཉིད་ཕྱག་རྒྱ་ཆེན་པོའི་གི་ངང་ལུ་བཅད་མཚམས་ནང་ལུ་བཞུགས་ཅི་ཟེར་ཨིན་པས་ལགས། ཏེ་མཚམས་དེ་ལས་ཏེ་གཟིམ་ཅུང་དེ་ལས་ང་བཅས་བཟུམ་འབད་བ་ཅིན་ཏེ་མཚམས་ཀྱིས་བསྡམས་ཏེ་གི་སྦེ་མཚམས་ཐོ་བཀལ་ཏེ་གི་སྦེ་ད་ཨ་ནཱ་ལུ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་སྒོ་ཁ་གི་ཕྱག་ཞུ་མི་ཡབ་སེང་བློན་དང་ཡུམ་འགོག་བཟའ་ལྷ་མོ་གཉིས་ཀྱིས་གཙོས་པའི་གི་དེ་ནང་ར་ཡོད་མི་གི་དེ་ལས་ཏེ་དཔོན་ཁག་དེ་ལས་ཏེ་བློན་པོ་བློན་ཆེན་དེ་ལས་ཏེ་ད་དོན་དུ་སྦེ་གི་དམག་དཔོན་དམག་མི་ཨ་ནི་འདི་ཚུ་གིས་སྦེ་ཏེ་རྒྱལ་ཁབ་ཕུན་སུམ་ཚོགས་ཏོག་ཏོ་སྦེ་སྐྱོང་སྟེ་གི་སྦེ་ཏེ་བདེ་སྐྱིད་ཕུན་སུམ་ཚོགས་པའི་ངང་ལུ་བཞུགས་ཅི་ཟེར་མས། ཏེ་ཨ་ནི་གི་སྐབས་ལུ་ཏེ་ཕོ་བྲང་སེང་འབྲུག་སྟག་རྩེ་འདི་ཧེ་མ་ཚར་གཅིག་ཧོར་གྱི་ཏེ་ག་ར་དེ་ལས་ཏེ་བཤིག་བཏང་ས་ཅིག་རུང་དོ་རུང་ཏེ་གེ་སར་རྒྱལ་པོའི་གི་སྐུ་བསོད་དབང་ཐང་དེ་ལས་ཆོས་སྐྱོང་སྲུང་མ་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་གི་སྦེ་དོ་རུང་སྔ་ས་གོང་ལས་ཡར་ཏེ་གི་སྦེ་ཧེ་མ་ལས་ཏེ་ང་བཅས་ར་བཟུམ་ཅིག་འབད་ལོ་ལྟབ་གསུམ་ལྟབ་མེན་པར་བཅུ་འགྱུར་གྱིས་ར་གནམ་མེད་ས་མེད་ཕོ་བྲང་འདི་གཟི་བརྗིད་ཆེ་ཏོག་ཏོ་ཉམས་དགའ་ཏོག་ཏོ་བག་ཆགས་ཏོག་ཏོ་ཨ་ནི་སྦེ་འཛོམས་པ་མ་ཚད་ཟས་ནོར་ལོངས་སྤྱོད་འདི་ཚུ་ཡང་ཧེ་མ་ལས་བཅུ་འགྱུར་གྱིས་སྦེ་འཛོམས་ཏེ་གི་སྦེ་དེ་ལས་ཏེ་དེ་ནང་ཁོ་རའི་གི་གཉེན་ཉེཝ་འབངས་མི་སེར་ག་ར་གིས་བསྐོར་བའི་སྦུག་ལུ་ཏེ་དགའ་སྐྱིད་དཔལ་འཛོམས་ཀྱི་དགའ་སྐྱིད་ཀྱི་དཔལ་ལུ་ཏེ་ལོངས་སྤྱོད་དེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཏེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ད་གེ་སར་རྒྱལ་པོའི་གི་དེ་ལས་གཏམ་རྒྱུད་གསུངས་ཟེར་སླབ་རུང་བཏུབ་པས། ད་ཨ་ནི་ལུ་ཁག་མ་འདྲཝ་ལེ་ཤ་ཡོད་པའི་གི་གྲས་ཁ་ལས་ད་རེས་བྱང་བདུད་ཀླུ་བཙན་བཏུལ་བའི་གི་ད་གཏམ་རྒྱུད་འདི་ད་ཨ་ནེམ་ཅིག་སྦེ་ཏེ་ཚར་གཅིག་མཇུག་བསྡུ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་གི་ད་གནམ་མེད་ས་མེད་ཏེ་རེ་རེ་བཞིན་དུ་གི་ཚིག་ཞུ་མ་ཚུགས་ཅི་རུང་དུས་ཚོད་ཀྱིས་མ་ལང་ཞུ་མ་ཚུགས་ཅི་རུང་ར་ཆ་ཚང་ཚངམ་ཅིག་བདུད་ཀླུ་བཙན་དམ་ལ་བཏགས་པའི་གི་ད་ཨ་ནི་འདི་དེ་ནང་ལུ་ཞུ་ཚར་ཡི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་ད་ཚིག་འདི་ཨ་ཙི་རེ་ཆད་ཅི་འོང་། དོན་དག་འདི་ལྷག་ཆད་མེད་པར་སྦེ་ནཱ་ཞུ་ཚར་ཡི། ད་ཨ་ནི་འབད་ནི་འདི་གིས་ཏེ་ང་ར་ལུ་ཏེ་དགེ་རྩ་ཐོབ་ཅི། ལྷག་པར་དུ་གེ་སར་འདི་ཏེ་དགྲ་ལྷ་ཨིན་ལགས། ད་ཨ་ནི་འབད་ནི་འདི་གིས་དེ་གི་ཐུགས་རྗེ་བྱིན་རླབས་ཀྱིས་སྦེ་ང་བཅས་ར་ཆ་ཁྱབ་ཀྱིས་དེ་ལས་ཏེ་དབང་ཐང་རླུང་རྟ་སོགས་ཏེ་བསོད་ནམས་འདི་ཚུ་ཡང་འབག་འོང་ལགས། ང་ར་ལུ་ཨ་ཙི་འབག་འོང་། ནཱ་བུ་གིས་འགོ་ལས་མཇུག་ད་ཚུན་ཚོད་སྦེ་ཉན་ཉན་འབད་བ་ཅིན་ མི་ཚེ་འདི་ནང་དགོ་པའི་གི་བསོད་བདེ་བསོད་ནམས་དབང་ཐང་རླུང་རྟ་ཨ་ནི་འདི་ཚུ་ཡར་འབག་འབག་འོང་ལགས། དེ་ལས་རང་ལུ་གནོད་པའི་གི་མི་དང་མི་མ་ཡིན་གྱི་དགྲ་དང་བགེགས་ཀྱི་གནོད་པ་འདི་ཚུ་མར་ཞི་འགྱོ་འགྱོ་འོང་། ད་ཨ་ནི་ཁོ་རའི་གི་གེ་སར་ཁོ་རའི་གི་རྣམ་ཐར་ཚུ་ནང་ད་ཨ་ནི་རྣམ་ཐར་ལྷག་རྣམ་ཐར་བཤད་ཉན་འབད་བ་ཅིན་དེ་གི་ཕན་པ་འདི་ཚུ་ཨ་ནི་ཡོད་པའི་གི་ལོ་རྒྱུས་གསུངས་འདུག་པ། ད་ཨ་ནི་འབད་ནི་འདི་གིས་ངེ་གི་ཁ་ཐུག་ལས་ད་འགོ་བཙུགས་སྦེ་མཇུག་ག་དེ་སྦེ་བསྡུ་ཚུགས་ག་ཟེར་མནོ་ཚ་གྱང་ལང་སླབ་ཨིན། དེ་ཨིན་རུང་ད་རེས་ཚར་གཅིག་ཨ་ནི་བྱང་གི་འདི་ད་ཨ་ནི་སྦེ་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ད་དགེ་རྩ་ཅིག་བསྔོ་གེ་སྨོ་ལགས། ད་ཚེ་ཕྱི་མ་འབད་རུང་ད་གུ་རུ་རིན་པོ་ཆེ་གི་སྤྲུལ་པ་འབད་ནི་འདི་གིས་ཏེ་ཁོ་གི་མཛད་པ་རྣམ་ཐར་འདི་ང་བཅས་ཀྱིས་རྗེས་སུ་ཡི་རང་དད་པ་བསྐྱེད། ཏེ་ཡིད་ཆེས་བསྐྱེད་འབདཝ་ད་ལུ་དེ་གི་ཕན་ཡོན་གྱིས་སྦེ་དཔལ་རི་པདྨ་འོད་ཀྱི་ཞིང་ཁམས་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ཏེ་གུ་རུ་རིན་པོ་ཆེ་གི་ཐུགས་སྲས་སྦེ་ང་བཅས་ར་ཆ་ཁྱབ་སྦེ་འབྱུང་ལགས། ད་ཨ་ནི་གི་སྐབས་ལུ་ང་བཅས་ར་ཆ་ཁྱབ་གཅིག་ཁར་ཕྱད་དགོ་ཡང་མི་ཤེས་སྨོ་ལགས། ད་ཨ་ནི་གི་ཕྱད་ནི་གི་སྨོན་ལམ་ཡང་བཏབ་གནང་དགོ་པས་ཟེར་ཞུ་ནི་ཨིན་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོར་སྤྱོད་ཅིང་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་དེ་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ཨོ་རྒྱན་པདྨའི་ཁྱེད་སྐུ་ཅི་འདྲ་བ། འཁོར་དང་སྐུ་ཚེ་ཚད་དང་ཞིང་ཁམས་སུ། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་སྐྱེ་བར་ཤོག། འཇིག་རྟེན་བདེ་གཤེགས་ལོ་ལེགས་དང་། འགྲོ་རྣམས་འཕེལ་ཞིང་ཕྱུགས་འཕེལ་བ། བདེ་ལེགས་ཐམས་ཅད་འགྲུབ་པ་དང་། ཡིད་ལ་འདོད་པ་ཀུན་འགྲུབ་ཤོག། དེ་བཞིན་ཕ་རོལ་ཚོགས་འཇོམས་ཤིང་། དགྲ་རྣམས་ཐམས་ཅད་ཕམ་པར་མཛོད། ཡ་ལགས་སོ་ལགས། ད་ཨ་ནི་གི་གླིང་གེ་སར་རྒྱལ་པོའི་གི་གཏམ་རྒྱུད་དེ་འགྲེལ་བཤད་ཡོད་པའི་གི་གྲས་ཁ་ལས་ད་གེ་སར་རྒྱལཔོ་གི་དགུང་ལོ་15་སྦེ་བཞུགས་པའི་གི་སྐབས་ལུ་དེ་ལས་བྱང་གི་བདུད་ཀླུ་བཙན་བཏུལ་བར་བྱོན་མི་སྨོ་ལགས། ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་ད་ཨ་ནི་གི་ལོ་རྒྱུས་འདི་དེ་ལས་འདི་དེ་ནང་ལུ་ཞུ་ཚརཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ནང་ལུ་ག་ཅི་ཐོན་ཡི་ཟེར་བ་ཅིན་དེ་ལས་དེ་གི་ནང་ལས་ཕར་འབདཝ་ད་ལུ་གེ་སར་བྱང་ལུ་བཞུགས་པའི་གི་སྐབས་ལུ་དེ་ལས་དེ་སེང་ལྕམ་ཁོ་རའི་གི་བཙུནམོ་སེང་ལྕམ་འབྲུག་མོ་སེང་ལྕམ་འདི་ཧོར་གྱིས་འཕྱོག་འབག་ཅི་སྨོ་ལགས། གེ་སར་ལུ་གླིང་ལུ་ད་ལྟོ་བྱོནམ་ད་ལུ་དེ་གླིང་ལུ་ཁོ་རའི་གི་བཙུནམོ་འདི་མེད་པ་དེ་ཕོ་བྲང་ནང་ལུ། ད་ཨ་ནི་འབདཝ་ད་ང་ལས་ད་སེང་ལྕམ་འདི་ཧོར་ལུ་ར་ཡོད་ལགས། ད་ཨ་ནི་འདི་ད་སེང་ལྕམ་ཧོར་ལུ་ག་དེ་སྦེ་འཁྱིད་འབག་འབགཔ་ཨིན་ན། གེ་སར་ལོ་དགུ་བྱང་ལུ་བཞུགས་པའི་སྐབས་ལུ་ཧོར་གྱིས་གླིང་ལུ་དམག་ག་དེ་སྦེ་རྐྱབ་སྟེ་གི་སྦེ་གླིང་ག་དེ་སྦེ་ཕམ་ཕམཔ་ཨིན་ན། ཨ་ནི་འདི་ཚུ་གི་ལོ་རྒྱུས། དེ་ལས་ད་གེ་སར་ད་ལོག་གླིང་ལུ་བྱོན་སྦེ་དུས་ཚོད་རནམ་ད་ལུ་ཨ་ནི་ཐུགས་རྗེ་ཅནམ་གྱིས་དེ་ལས་དེ་ལུང་བསྟན་གནང་སྟེ་གི་སྦེ་ཧོར་ལུ་དམག་རྐྱབ། སེང་ལྕམ་དང་མཇལ། སེང་ལྕམ་ལོག་མར་ལེན། ཨ་ནི་གི་ལོ་རྒྱུས་འདི་ཚུ་ཏེ་ད་ཞུ་མ་ཚུགས་ལགས། ད་ལོག་ཤུལ་མ་ལས་ཏེ་ག་དེ་སྦེ་ཞུ་ཚུགས་ག་ཏེ་ཚར་གཅིག་མནོ་བསམ་བཏང་གེ་ཟེར་ཞུ་དོ་ལགས། ད་ད་རིས་ཐེངས་མ་གཅིག་ད་ཨ་ནི་ཉིནམ་གཅིག་གི་སྦེ་ཏེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་གནམ་མེད་ས་མེད་ལཱ་ཁག་ཨིན་པས་ལགས། དང་པ་དུས་ཚོད་ཀྱིས་མི་ཐོབ་པས་ལགས། ཏེ་མ་པ་ཨིན་ནི་འདི་ཏེ་ད་ཆོས་དང་འཇིག་རྟེན་ག་ཅི་ཁ་ཐུག་ལས་འབད་རུང་ར་ཏེ་མི་ལུ་གོ་བརྡ་སྤྲོད་སེམས་བཅོ་ཁ་རྐྱབ་སྟེ་འདི་ང་བཅས་བླམ་ཆོས་པའི་གི་ལཱ་འགན་ངོ་མ་ར་ཨིན་པས། ཏེ་ནཱ་བུ་གིས་བསྐུལ་མ་སྦེ་གསོལཝ་མ་བཏབ་རུང་ང་བཅས་ར་གིས་ར་འབད་དགོ་ནི་ཨིན་པས། ད་ཨིན་རུང་ར་ཏེ་ད་ཆོས་དང་འཇིག་རྟེན་གྱི་ལཱ་གཞན་དང་གཞན་ནི་ཡོད། དེ་ལས་དུས་ཚོད་ཀྱིས་མི་ལང་པས་ལགས། ཏེ་རེ་སྐབས་ད་ཨ་ནི་སྦེ་དེ་ལས་ཏེ་འགོ་བཙུགས་བཞག་སྦེ་མཇུག་བསྡུ་མ་ཚུགས་པར་ཁྱབ་ཆེ་བའི་ལུགས་སྲོལ་གྱི་ཐོག་ཏེ་ཨ་ནི་གི་ཚ་གྱང་འབད་སྦེ་ཏེ་འགོ་ཡང་བཙུགས་མི་འོང་པས་ལགས། ད་ག་དེ་སྦེ་ཨིན་རུང་ར་རེ་ཐེངས་མ་གཅིག་ད་རུང་བླ་མ་དང་དཀོན་མཆོག་གི་ཐུགས་རྗེ་གེ་སར་རྒྱལཔོ་ཁོ་རའི་གི་སྐུ་བསོད་དབང་ཐང་ཐུགས་ཀྱི་སྨོན་ལམ་ལུ་བརྟེན་ཏེ་གི་སྦེ་ཏེ་བྱང་གི་འདི་བར་ཆད་ག་ནི་ཡང་མེད་པར་ཏེ་མཇུག་བསྡུ་ཚུགས་ཅི་ཟེར་ཞུ་ནི་ཨིན་ལགས། ད་ང་རའི་གི་ཁ་ཐུག་ལས་ཤེས་ཤེས་མཐོང་ཐོབ་འདི་ཞུ་ཚར་ཡི། ཏེ་ནཱ་བུ་གིས་ཏེ་ལེགས་ཤོམ་སྦེ་ར་གསན་སྦེ་ཨ་ཙི་རེ་ཕན་ཐོགས་ཐོགས་འོང་ཟེར་མནོ་བའི་རེ་བ་ཡོད། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ཚེས་10་ཐམ་ཨིན་པས། གུ་རུ་རིན་པོ་ཆེ་གི་དུས་བཟང་། དེ་ལས་འདི་ནང་ལུ་ང་བཅས་ར་གི་གཟའ་སྐར་ཡང་ལེགས་ཤོམ་འདུག། དཔེ་ཉིད་ཡང་ལེགས་ཤོམ་འདུག་ཟེར་འདུག་པས། ཏེ་ང་ཨ་ནི་ཁ་ལུ་མཇུག་བསྡུ་བཞག་ཡི་ཟེར་ཞུ་ནི་ཨིན། བཞག་སྦེ་ར་བཏང་སྡོད་རུང་ཏེ་རྫོགས་མ་ཚུགས་པའི་གི་གཏམ་རྒྱུད་དང་གསུངས་འདུག་ལགས། ད་ཨ་ནི་གི་གྲལ་ཁ་ལས་ད་རིས་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་གླིང་གེ་སར་རྒྱལ་པོའི་གི་གཏམ་རྒྱུད་ཚུ་གི་ཏེ་ཡོངས་གྲགས་འདི་ག་ཅི་གསུངས་ནུག་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཁ་ཙ་ཁ་ཉིནམ་ཞུ་མི་གི་བྱང་གི་ལོ་རྒྱུས་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཡོངས་གྲགས་འདུག་ལགས། མི་འདི་ཚུ་གིས་དང་ཕུ་ཕམ་འདི་ཚུ་གིས་བཏང་ནི་འདུག། དེ་ལས་དེ་བཟུམ་སྦེ་ང་བཅས་ཀྱི་ཧོར་ཟེར་སླབ་ཨིན་ལགས། ཨ་ནི་གི་ལོ་རྒྱུས་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དང་ཕུ་ཕམ་འདི་ཚུ་གིས་ཨ་ནི་གི་སྲུང་འདི་ཚུ་བཏང་ནི་ཡོད་ལགས། དེ་ལས་འདི་མ་ཚད་འཇང་ཟེར་མི་ཅིག་ཡོདཔ་དོ་ལོ། ཨ་ནི་གི་ལོ་རྒྱུས་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྲུང་ཨ་ཙི་རེ་བཏང་ནི་འདུག་ལགས། ཏེ་དེ་མེན་མི་གི་གཞན་དང་གཞན་འདི་ཚུ་འདི་ཏེ་གནམ་མེད་ས་མེད་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ དེ་ལས་དར་ཁྱབ་མ་འགྱོ་ཡི་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་གིས་ད་གླིང་གེ་སར་རྒྱལ་པོའི་གི་གཏམ་རྒྱུད་ཚུ་གི་གྲས་ཁ་ལས་ད་རེས་ཧོར་ཟེར་མི་འདི་ཨིན་ལགས། ད་ཨ་ནི་ཧོར་ཟེར་མི་འདི་ང་བཅས་ར་ལ་ལུ་གིས་སླབ་མས། ཨ་ནི་ཧོར་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་ཨིན་ཟེར། ཨ་ནི་མེན་ཟེར་ཞུ་ནི་ཨིན་ལགས། ཧོར་ཟེར་མི་འདི་ད་ལྟོ་བཟུམ་ཅིག་འབད་བ་ཅིན་ཡར་ཅའི་ན་གི་འོག་ལུ་ཡོད་ལགས། ཨ་ནི་རྒྱ་མི་གི་འོག་ལུ་ཡོད། ཧོར་ཟེར་མི་འདི་གི་རྒྱལ་ཁབ་འདི་ཨ་ནི་ནང་ལུ་ཏེ་དང་ཕུ་འབད་བ་ཅིན་ཨ་ནི་གེ་སར་གྱི་རྣམ་ཐར་ནང་ལུ་ལྷོ་མོན་ཟེར་མི་ཅིག་ཐོན་ནི་ཡོད་ལགས། ལྷོ་མོན་ཤིང་ཁྲི་ཟེར་མི་ཅིག། ཨ་ནི་འབདན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཨིནམ་བཟུམ་ཅིག་འདུག་ལགས། ལྷོ་མོན་ཟེར་ལྷོ་མོན་ཤིང་ཁྲི་ཟེར་མི་ཅིག་ཐོན་ནི་ཡོད་པ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ཨིནམ་བཟུམ་ཅིག་འདུག། དེ་མེན་པར་ཨ་ནི་ཧོར་ཟེར་མི་འདི་ཧོར་གུར་དཀར་ཟེར་མི་འདི་ཧོར་ཟེར་མི་གི་རྒྱལ་ཁབ་ནང་གི་རྒྱལཔོ་འདི་གི་མིང་གུར་དཀར་རྒྱལཔོ་ཟེར་སླབ་ཨིན་ལགས། ཨ་ནི་ཡོད་ས་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་མེན་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་རེ་རེ་བཞིན་དུ་གི་སྦེ་ཚིག་རེ་རེ་བཞིན་དུ་གི་འགྲེལ་བཤད་རྐྱབ་སྟེ་གི་སྦེ་ཏེ་མི་ཞུ་ལགས། ང་ཡང་གནམ་མེད་ས་མེད་ལཱ་ཁག་རྐྱབ་ཨིན་པས། ཏེ་ནཱ་ལུ་ཞུ་རུང་དེ་ལས་ཡུདཔ་ཅིག་ཁ་ལས་ནཱ་བུ་གིས་དོན་དག་ཡང་མ་གོ་བར་ཏེ་མགུ་འཁྲུལ་ནི་ཉེན་ཁ་ཡོད། ད་ཨ་ནི་འབད་ནི་འདི་གིས་ཏེ་ནཱ་བུ་གིས་རྣམ་ཅོ་ཁར་ཉནམ་ད་ལུ་གོ་གོ་བདེ་ཏོག་ཏོ་གོ་བ་འཇམ་ཏོང་ཏོ་སྦེ་ཏེ་ང་གིས་དོན་དག་འདི་ཚངམ་སྦེ་ར་ཞུ་གེ་ལགས། དེ་འབདཝ་ད་ལུ་ཚིག་རེ་རེ་ཚིག་རེ་རེ་བཞིན་དུ་གི་འགྲེལ་བཤད་རྐྱབ་སྟེ་མི་ཞུ། ང་བཅས་དཔེ་ཆ་སྟོན་དོ་བཟུམ་སྦེ། ད་ཨ་ནི་འབད་བ་ཅིན་ནཱ་བུ་ལུ་ཉན་དགོ་མི་བདེ་མགུ་འཁྲུལ་ཏེ་ཕན་ཐོགས་ཡང་གནམ་མེད་ས་མེད་ཅིག་མེད་ལགས། ད་ཨ་ནི་འབད་ནི་འདི་གིས་དོན་དག་འདི་ང་མ་ཚང་ཚངམ་སྦེ་ར་ཞུ་ནི་གི་རེ་བ་ཡོད་ཟེར་ཞུ་ནི། ད་ག་དེ་སྦེ་ཨིན་ཟེར་ཅི་རུང་ར་ད་གླིང་གེ་སར་རྒྱལཔོ་གི་ད་ཡར་བྱང་གི་ལོ་རྒྱུས་ནང་ཐོན་དོ་བཟུམ་སྦེ་གེ་སར་རྒྱལཔོ་འདི་ཏེ་དགུང་ལོ་15ལངམ་ད་ལུ་ཨ་ནི་ཐུགས་རྗེ་ཅནམ་གྱི་ལུང་བསྟན་དང་འཁྲིལ་ཏེ་གི་སྦེ་ད་ལས་ང་བཅས་ར་བྱང་བདུད་ཀླུ་བཙན་འདི་བཏུལ་བར་བྱོན་ཡོདཔ་སྨོ་ལགས། ད་ཨ་ནི་གི་གནམ་ལོ་འདི་འབད་བ་ཅིན་དེ་ནི་གནམ་ལོ་ཤིང་ཕག་སྟག་ལོ་ལུ་ཨིན་པ་ཏེ་སྨོ་ལགས། ད་ཨ་ནི་གི་བྱོན་ཡི་ལགས། ད་ཨ་ནི་སྦེ་བྱོན་སྦེ་དེ་ལས་བདུད་བཏུལ་བར་བྱོན་སྦེ་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་དེ་ལས་ཏེ་གནམ་ལོ་འབྲུག་ལོ་ཨིན་པས། ད་ལོ་གསུམ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ར་གེ་སར་བྱང་ལུ་ཏེ་བདུད་བཏུལ་བར་བྱོན་ཏེ་མི་གི་སྐབས་ལུ་གེ་སར་གྱིས་ག་ཅི་གསུངས་ཡི་ཟེར་བ་ཅིན་ང་ག་དེམ་ཅིག་ར་ཕར་མཐོ་རུང་ར་བདུད་བཏུལ་ནི་གི་དོན་དག་ལུ་ཟླཝ་དགུ་ཡང་ཟླཝ་དྲུག་ཡང་ཟླཝ་གསུམ་ཏེ་ཚུར་ར་ཐག་ཉེ་བ་ཅིན་ཞག་ཁལ་གཅིག་གཅིག་གི་ནང་འཁོད་ལུ་ང་ཨིན་ཅི་མིན་ཅི་གླིང་ལུ་ཏེ་ལོག་སྟེ་གི་སྦེ་བྱོན་ར་བྱོན་འོང་ཟེར། གཞན་དང་གཞན་ལུ་གསུངས་པའི་ཁར་ལུ་དེ་ལས་ཁོ་རའི་གི་བཙུནམོ་ཁོ་རའི་གི་སྙིང་གྲོགས་ཁོ་རའི་གི་གཉེན་གྲོགས་དེ་ལས་ཏེ་སེང་ལྕམ་འདི་ལུ་སེང་ལྕམ་འབྲུག་མོ་འདི་ལུ་ད་ཨ་ནི་སྦེ་གསུངས་བཞག་སྦེ་བྱོན་བྱོནམ་འབད་དོ་བ་ཏེ། དེ་ལས་ཁོང་གཉིས་དེ་ལས་ཏེ་གཉིས་ཆ་ར་དགུང་ལོ་ཆུང་ཀུ་མས་སྨོ་ཤིག་ལགས། གེ་སར་ཡང་དགུང་ལོ་ཆུང་ཀུ་ཨིན་མས། ལོ་15ཨིན་མས། སེང་ལྕམ་འབྲུག་མོ་འདི་ཏེ་དེ་བ་ཆུང་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་འཇིག་རྟེན་གྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་གཉིས་ཆ་ར་ལོ་ཆུང་ཀུ་སྦེ་དེ་ལས་ཏེ་ད་ལྟོ་ང་བཅས་ར་ན་གཞོན་སྦེ་དེ་ལས་ཏེ་དགའ་བ་དང་བརྩེ་བ་འཇིག་རྟེན་གྱི་ཏེ་གཅིག་གིས་གཅིག་ལུ་དགའ་བའི་གི་སེམས་འདི་ཏེ་འགོ་བཙུགས་པའི་གི་དུས་ཚོད་ནང་ཨིན་མས་པ་ལགས། ཏེ་ཨ་ནི་སྦེ་གནམ་མེད་ས་མེད་གཅིག་གིས་གཅིག་ལུ་དགའ་གཅིག་གིས་གཅིག་ལུ་བརྩེ་བ་ཨ་ནི་སྦེ་སྡོད་པའི་གི་དུས་ཚོད་ནང་ལུ་ཏེ་གེ་སར་འདི་སངས་རྒྱས་ཀྱི་བསྟན་པ་སྲུང་ནི་སེམས་ཅན་གྱི་བདེ་སྐྱིད་གོང་འཕེལ་བཏང་ནི་གི་དོན་དག་ལུ་བྱོན་བྱོནམ་འབད་ནི་འདི་གིས་ཏེ་ཨིན་ཅི་མིན་ཅི་ར་དེ་ལས་ཏེ་བསྟན་པ་ལུ་གནོད་སེམས་ཅན་གྱི་བདེ་སྐྱིད་འཕྲོག་མི་གི་བདུད་དང་ཨ་ནི་ཚུ་བཏུལ་དགོ་ནི་འདི་གིས་ཏེ་ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་བྱང་ལུ་བྱོནམ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་གནམ་མེད་ས་མེད་མྱ་ངན་སྦེ་ད་ཨ་ནི་སྦེ་བཞུགས་ནུག། ཏེ་སེམས་མ་དགའ་བར་སེམས་འཁྲུལ་ཏེ་གི་སྦེ་ཏེ་ཨིན་ཟེར་ཅི་རུང་ར་བྱ་ཐབས་མེད་པས། འབདཝ་ད་ལུ་ད་མོ་དེ་ལས་ཏེ་ལོ་གཅིག་ཡར་སོང་རུང་ཕེབས་ནི་མེད། གཉིས་ཡར་སོང་རུང་ཕེབས་ནི་མེད། ལོ་གསུམ་ཟེར་བ་ལས་ཏེ་མོ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་མོ་གི་སེམས་ཁ་ལུ་ཏེ་གེ་སར་ལོག་བྱོན་མི་གི་རེ་བ་འདི་གནམ་མེད་ས་མེད་ཤུགས་སྦེ་ད་རེས་ཐོན་འོང་ལགས། ནངས་པ་ཐོན་འོང་། ཡང་ལོ་རྒྱུས་ཅིག་གོ་འོང་ལགས། ག་ཅི་ལོ་ཟེར་ཨ་ནི་སྦེ་སྡོད་དེ་ལོང་ནི་མེད་པའི་སྒང་ལས་ང་བཅས་ར་མོ་གི་སེམས་ཁ་ལུ་གཞན་དང་གཞན་ག་ནི་མནོ་བསམ་བཏང་ནི་མེད་པར་ཁོ་གིས་རྐྱངམ་གཅིག་གི་མནོ་བསམ་གྱིས་སྦེ་དེ་ལས་མོ་སེམས་ཁ་ལུ་སྡུག་བསྔལ་གྱི་ངང་དུ་ལུས་ཏེ་གི་སྦེ་དེ་ལས་ཏེ་མགུ་ཏོ་ཁ་གི་སྐྱ་འདི་ར་དེ་ལས་ཏེ་འཁྱུ་མ་འཁྱུ་བར་མོ་གིས་དེ་ལས་སྐྱ་ཁ་བསྡམ་ནི་གི་རྒྱན་ཆ་འདུག་པ་སྨོ་ལགས། ཨ་ནི་འདི་ཚུ་ར་ཕར་བཤུབ་མ་བཏང་། དེ་ལས་ཏེ་མགུ་ཏོ་སྐྱ་ར་དེ་ལས་ཏེ་མ་བཏོག། དེ་ལས་སྐྱ་ར་འཁྱུ་མ་འཁྱུ་བར་ཏེ་ཨ་ནེམ་ཅིག་ཡར་སོ་ཡི་ཟེར་ཨིན་པས་ལགས། ལོ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་ད་གེ་སར་བྱོན་ནི་ར་མེད། དེ་ལས་ཏེ་ལོ་གསུམ་འགྱོཝ་ཨིན་པས་སྨོ་ལགས། ད་ཨ་ནི་ཁ་ལུ་ཏེ་ང་བཅས་ར་གི་འཇིག་རྟེན་གྱི་འགྲོ་སྟངས་དང་མཐུན་པ་སྦེ་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་གེ་སར་བྱང་ལུ་བྱོནམ་ད་ལུ་ཏེ་བྱང་ལུ་ད་ཨ་ནི་མེར་བཟའ་ཟེར་མི་ཅིག་ཡོདཔ་ཏེ་སྨོ་ཤིག་ལགས། ཨ་ནི་གི་ཡར་གྱི་བྱང་ལུ་ཡོད་མི་གི་བུམོ་འདི་ལུ་ཏེ་ཧེ་མ་ལས་ར་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་གེ་སར་གྱིས་ཁོ་མོ་དང་གཅིག་ཁར་སྡོད་ད་གི་ཏོག་གི་ཚ་གྱང་གིས་སྦེ་ཏེ་ང་བཅས་ར་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་མོ་གི་སེམས་ཁ་ལུ་ན་ཟུག་རྐྱབ། ཏེ་མོ་གིས་མི་ཚེ་ཅིག་བལྟ་སྦེ་ཧེ་མ་ལས་ཨ་ནི་བཟུམ་ཅིག་འབད་ནི་འདུག་སྨོ་ལགས། ཏེ་ཨ་ནི་སྦེ་ལུས། དེ་ལས་གཅིག་གི་ཁ་ཐུག་ལས་ད་མོ་གི་སེམས་ཁ་ལུ་ ད་གླིང་གེ་སར་རྒྱལཔོ་འདི་བྱང་བདུད་ཀླུ་བཙན་འདི་གིས་བཀྲོངས་དཔ་ཨིན་ན་བདུད་ཀླུ་བཙན་འདི་གིས་ཟ་དཔ་ཨིན་ན་ཟེར་མི་གི་ཨ་ནི་གི་སེམས་སྡུག་ཚ་གྱང་། དེ་ལས་གཅིག་གི་ཁ་ཐུག་ལས་ཏེ་ཡར་བྱང་ལུ་ཡོད་མི་གི་བུམོ་འདི་དང་ཕྱད་པའི་སྒང་ལས་དེ་ལས་ཏེ་ང་སེང་ལྕམ་འབྲུག་མོ་འདི་བརྗེད་སོཔ་འདྲས་ཟེར་གྱི་སེམས་ཀྱི་ཚ་གྱང་། ད་ཨ་ནི་བཟུམ་གྱི་སྦེ་ཏེ་མགུ་ཏོ་ཁ་གི་དེ་ལས་ཏེ་སྐྲ་ཡང་འཁྱུ་དགོ་མ་མནོ། དེ་ལས་གདོང་ཁ་ལ་ཡང་འཁྱུ་དགོ་མ་མནོ་སྦེ་ད་ཨ་ནི་སྦེ་ལོ་གསུམ་ལང་སོ་ཡི་ཟེར་མས། ད་དུས་ཚོད་རན། ད་སྐྱེ་ས་སྐྱེ་དགོ་མནོ་ད་ཏེ་རྫ་མ་ཧང་ག་མི་སྡོད་ཟེར། མཚམས་ཚོད་དུས་ཀྱི་རན་ས་ཡང་བུ་ལས་དགའ་ཟེར་ང་བཅས་འཇིག་རྟེན་གྱི་དཔེ་དང་འདྲ་འདྲ་ཡོད་སྨོ་ལགས། ད་ཨ་ནི་སྦེ་སྡོད་སྡོད་ན་ར་ལོ་གསུམ་གེ་སར་བྱང་ལུ་བྱོན། ལོ་གསུམ་གྱི་མཚམས་ལུ་ད་དེ་ལས་ཏེ་གནམ་ལོ་འབྲུག་གི་ལོ་འདི་ནང་ལུ་ད་ཧོར་གྱི་རྒྱལ་ཁབ་འདི་གི་མིང་ཨ་ཆེན་ཐང་ས་གྲུ་བཞི་ཟེར་ས་ཆ་གི་མིང་སླབ་མས་ལགས། ཨ་ནི་སྦེ་སེར་པོ་ཧོར་གྱི་ས་ཆ་ཟེར། དེ་ལས་སྲིན་མོ་ར་དུང་གི་མཁར་ཟེར་ཏེ་ཁྱིམ་སྲིན་མོ་གི་དེ་ལས་ཏེ་ཁྱིམ་བཟུམ་སྦེ་ལྕགས་ཀྱི་ཁྱིམ་ཨ་ནི་སྦེ་ར་གི་ཁྱིམ་ཨ་ནི་གི་ནང་ན་ལུ་ཏེ་ཧོར་གྱི་རྒྱལཔོ་གུ་ཡངས་གནམ་གྱི་རྒྱལ་པོ་གུར་དཀར་རྒྱལ་པོ་ཟེར་མི་འདི་བཞུགས་ཡོད་ཟེར་མས་ཧོར་ལུ། ད་ཨ་ནི་སྦེ་དུས་ཚོད་རནམ་ད་ད་ཨ་ནི་གུར་དཀར་རྒྱལཔོ་འདི་ལུ་བཙུནམོ་ཅིག་ཡོད་ཟེར་སླབ་མས་ལགས། ཨ་ནི་བཙུནམོ་དེ་ལས་ཏེ་ཨ་ཟི་བུམོ་ཟེར་མི་འདི་གི་མེན་ཨ་ནི་གི་བུམོ་དེ་ལས་ཏེ་གུར་དཀར་རྒྱལཔོ་འདི་གི་བཙུནམོ་འདི་གི་མིང་འདི་ག་ཟི་ཟེར་མི་ཅིག་ཡོད་པས་ཟེར་ཨིན་པས་ལགས། ད་ཨ་ནི་འདི་མོ་འདི་དེ་ལས་ཏེ་ཤི་སོ་ཡི་ཟེར་ཨིན་མས་པ་ལགས། ཏེ་ཨིན་རུང་དེ་ལས་ཏེ་ཨ་ནི་གེ་སར་གུར་དཀར་རྒྱལཔོ་འདི་ལས་དེ་ལས་མོ་ཁོང་གཉིས་ཀྱི་བར་ན་ཁོ་ལུ་དེ་ལས་ཏེ་བུ་ཅིག་ཡོད་ཟེར་མས། གུར་དཀར་རྒྱལཔོ་གི་སྲས་ཅིག་ཡོད་ཟེར་ཨིན་པས་ལགས། ཏེ་ཨ་ལུ་འདི་ཆུང་ཀུ་ཅིག་སྦེ་སྡོད་པའི་སྒང་ལས་དེ་ལས་ཏེ་བཙུནམོ་འདི་དེ་ལས་ཏེ་གུར་དཀར་རྒྱལ་པོའི་གི་ཨམ་སྲུ་འདི་དེ་ལས་ཏེ་ཤི་སྟེ་གི་སྦེ་ཏེ་གུར་དཀར་རྒྱལཔོ་འདི་ཟེར་བ་ཅིན་ཏེ་ཡུ་ཕོ་ཟེར་ཏེ་ཡུ་ས་ཟེར། དེ་ལས་རྨགཔ་ཤི་མི་གི་ཨམ་སྲུ་འདི་གི་མིང་འདི་ལུ་ཡུ་ས་ཟེར་སླབ་ཨིན་ལགས། རྨགཔ་ཤི་སོང་བ་ཅིན་ཨམ་སྲུ་སྦེ་ལུས་མི་འདི་ལུ་ཡུ་ས་ཟེར། ལོ་གཅིག་ལུས་པས་ལགས། ཨ་ནི་འདི་ལོ་གཅིག་སྡོད་འོང་ལགས། དེ་ལས་ཨམ་སྲུ་འདི་ཤི་སྦེ་རྨགཔ་ལུས་མི་འདི་ལུ་ཏེ་ཡུ་ཕོ་ཟེར་སླབ་ཨིན་ལགས། ཕོ་ཡུག་ཟེར་སླབ་མས། ཡུ་ཕོ་ཟེར་སླབ་མས། ཨ་ནི་སྦེ་ད་ཨ་ནི་འདི་ང་བཅས་ར་གི་རྩིས་ནང་ལས་ཐོན་ནི་ཡོད། ལོ་གཅིག་རྟེན་འབྲེལ་བརྩི་སྲུང་འབད་ས་ལུ་ཨ་ནི་མི་འདི་གིས་བཅའ་མར་གཏོགས་ནི་མི་འོང་ཟེར། ལོ་གཅིག་ནང་ལུ་ཨ་ནི་གི་གྲིབ་འདི་གི་ཏེ་ལཱ་ཁག་ཡོད་ཟེར། ཨ་ནི་འབད་ནི་འདི་གིས་རང་ལོ་གཅིག་ལོ་མ་འཁོར་ཚུན་ཚོད་ཀྱི་ནང་འཁོད་ལུ་ཕོ་སྐྱེས་འབད་རུང་ཨམ་སྲུ་འབད་རུང་རོགས་དགའ་སྟོན་རྟེན་འབྲེལ་བརྩི་ས་རྟེན་འབྲེལ་ལེགས་ཤོམ་འབད་ས་རང་གིས་འགྱོ་ནི་མི་འོང་ཟེར། དེ་ལས་ཨ་ལུ་ཆུང་ཀུ་ལུ་ཡོད་པ་ཅིན་རུང་ཨ་ལུ་ཁ་མ་ཐོནམ་ལས་ཨ་ནི་གི་མི་འདི་གིས་ཨམ་སྲུ་འབད་རུང་ཕོ་སྐྱེས་འབད་རུང་ཨ་ལུ་ལུ་ཟས་བྱིན་ནི་མི་འོང་ཟེར། ཨ་ནི་གི་ལག་པ་ལས་ཟས་ཟ་བ་ཅིན་ཨ་ལུ་འདི་ཚུ་ཁ་ཐོན་མི་ཚུགས་པས། ཨ་ནི་སྦེ་དེ་ལས་ཕོཝ་ནང་ལུ་དེ་ལས་ཡུ་གྲིབ་ཟེར་མི་ཚུད་དེ་གི་སྦེ་དེ་ལས་ཕོཝ་ནང་ལུ་རྨ་ཐོན་ནི་རྣག་བསགས་ནི། ཨ་ནི་གི་རྐྱེན་འབད་དེ་གི་སྦེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ཀེན་སར་ཟེར་སླབ་མས་སྨོ་ལགས། ནད་གཞི། ད་ཨ་ནི་སྦེ་འགྱུར་འགྱོཝ་ཨིན་པས་པ་ལགས། ད་ཨ་ནི་སྦེ་གི་འདི་ཚུ་ཏེ་ང་བཅས་ར་གིས་མཁྱེན་དགོ་པས་ལགས། ཏེ་ག་ཅི་ཨིན་རུང་ད་གུར་དཀར་རྒྱལཔོ་འདི་ཁོ་རའི་གི་ཨམ་སྲུ་འདི་ཤི་སྦེ་ཏེ་ཁོ་རའི་གི་བུ་ཆུང་ཀུ་ཅིག་འདུག་ལགས། ད་ཨ་ནི་དང་གཅིག་ཁར་སྦེ་དེ་ལས་ཏེ་ཁོ་ཡུ་ཕོ་སྦེ་ད་ཨ་ནི་སྦེ་ལུས་ཅི་ཟེར་མས། ད་ཨ་ནི་སྦེ་གི་སྡོད་པའི་གི་དུས་ཚོད་ནང་ལུ་ད་རྒྱལཔོ་འབད་ནི་འདི་གིས་རྒྱལཔོ་འདི་ལུ་བཙུནམོ་ཅིག་དགོ་ར་དགོ་ཟེར་ལགས། ད་ཨ་ནི་མེད་པ་ཅིན་ཏེ་རྒྱལ་ཁབ་སྐྱོང་ནི་གི་ཕྲིན་ལས་ཀྱི་གྲོགས་དེ་ལས་དང་པ། དེ་ལས་གཉིས་པ་ཟེརཝ་ད་ལུ་ཏེ་རྒྱལཔོ་འདི་གི་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ནང་གི་ཨ་ནི་ཐུགས་རྗེ་ཅན་ཏེ་རྒྱལཔོ་འདི་གི་དེ་ལས་ཏེ་ལུ་རྒྱལ་ཁབ་སྐྱོངམ་ད་གི་ཕྱི་དང་ནང་གི་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བློ་ཕམ་སེལ་ནི་གི་ཆ་རོགས་ཏེ་རང་གི་བུམོ་ཅིག་རང་གི་ཨམ་ཅིག་དགོ་ར་དགོ་པས་པ་ལགས། ད་ཨ་ནེམ་ཅིག་དགོ་ར་དགོ་ཟེར་དེ་ལས་ཏེ་དེ་ནང་གི་གུར་དཀར་ཁོ་ར་ཡར་གཏོགས་བཞག་པའི་གི་ཧོར་གྱི་དེ་ལས་ད་ལྟོ་རྒྱལ་ཕྲན་གཞན་འདི་ཚུ་དེ་ལས་བློན་པོ་འདི་ཚུ་དེ་ལས་ཏེ་ཧོར་གྱི་ཤན་པ་ཟེར་སླབ་ཨིན་ལགས། ཏེ་ཨ་ནི་རང་རང་སོ་ས་གོ་ནང་གི་བློ་སླབ་ཐངས་ཀྱི་གླིང་ལུ་བཟུམ་ཅིག་དཔའ་བརྟུལ་ཟེར་སྨོ་ལགས། ཧོར་ལུ་འབད་བ་ཅིན་ཏེ་ཧོར་གྱི་ཤན་པ་དང་ཧོར་གྱི་བ་དུར་ཟེར་སླབ་སྨོ་ལགས། ཨ་ནི་འདི་ཚུ་དཔོན་འདི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་དེ་ལས་ཏེ་གྲོས་བསྡུར་ཅིག་འབད་ཡི་ཟེར་ཨིན་པས་ལགས། ད་ང་བཅས་རའི་གི་རྒྱལཔོ་གུར་དཀར་འདི་གི་བཙུནམོ་འདི་གཤགས་སོ་ཡི། ད་ཨ་ནི་ཁོ་གི་བཙུནམོ་གཉིས་པ་ཅིག་ད་འཚོལ་ཏེ་གི་སྦེ་ཡོད་པ་ཡོད་མི་གི་བཙུནམོ་ཅིག་འཚོལ་ཏེ་གི་སྦེ་དེ་ལས་ཏེ་བཙུནམོ་གི་ཁྲི་མངའ་གསོལ་དགོ་པས་ཟེར། ད་ཨ་ནི་གི་ལོ་རྒྱུས་འདི་ཏེ་ཐོནམ་ད་ལུ་དེ་ལས་ལོ་རྒྱུས་ཕར་སླབ་ཚུར་སླབ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཧོར་ལུ་ཧེ་མ་ལས་ཆུང་ཀུ་སྒང་ལས་གསོ་བཞག་བཞག་པའི་གི་བྱ་ཕུད་རྡོག་བཞི་འབད་མི་ཅིག་ཡོད་ཟེར་མས། ཨ་ནི་བྱ་བཞི་འདི་གིས་མི་གི་སྐད་ག་ཅི་ཁོང་གིས་གོ་ཟེར་མས། ཚུར་ལྟ་ཡང་གོ་ཕར་ལྟ་ཡང་སླབ་ཤེས་ཟེར་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་བྱ་གཅིག་བྱ་བྱ་ཟེར་མི་ཅིག་འདུག་ལགས། དེ་ལས་བྱ་གཅིག་རྨ་བྱ་ཨིན་ཟེར་ཨིན་པས་ལགས། ཏེ་བྱ་གཅིག་ནེ་ཙོ་ཨིན་ཟེར་མས། དེ་ལས་བྱ་གཅིག་བྱ་ཁྭ་ཏ་ཟེར་མི་འདི་ཨིན་ཟེར་མས། ཨ་ནི་བཞི་འདི་དེ་ལས་ད་རྒྱལ་ཁབ་བསྐོར་ཏེ་གི་སྦེ་གུར་དཀར་རྒྱལཔོ་གི་བཙུནམོ་ཡོད་པ་ཡོད་མི་གི་བུམོ་རྒྱལ་ཁབ་ག་ཏེ་འདུག་ག་ཟེར་ཨ་ནི་འདི་ལྟ་བར་ད་ཨ་ནི་བྱ་བཞི་འདི་ཏེ་བཏང་ནི་སྦེ་ཐག་ཆོད་ཅི་ཟེར་ཨིན་པས་ལགས། ད་ཨ་ནི་བྱ་བཞི་འདི་ཏེ་བཏང་ནི་སྦེ་འབདཝ་ད་ལུ་ཏེ་དུས་ཚོད་དེ་གི་སྐབས་ལུ་ཧོར་གྱི་ དེ་ལས་ཏེ་མཐའ་སྐོར་ལུ་ཡོད་མི་གི་རྒྱལ་ཁབ་འདི་དེ་ལས་བོད་ཨིན་ཟེར་མས། བོད་སྟོད་མངའ་རིས་སྐོར་གསུམ་ཟེར། བར་དབུས་གཙང་རུ་བཞི་ཟེར། སྨད་མདོ་ཁམས་སྒང་དྲུག་གླིང་དང་བཅས་པ་ཨ་ནི་གསུམ་ནང་ལུ་བཏང་། དེ་ལས་འཇང་དེ་ལས་ཏེ་རྒྱ་དེ་ལས་ཏེ་རྒྱ་ནག་དེ་ལས་ཏེ་འཇང་ཟེར་འདུག། དེ་ལས་ཏེ་མོན་ཟེར་ང་བཅས་འབྲུག་རྒྱལ་ཁབ་འདི་ཨ་ནི་གསུམ། དེ་ལས་ཏེ་དེ་གི་ཏོ་ར་སྦོ་ལོགས་ཁར་ཡོད་མི་གི་ཁྱིམ་ཚང་བལ་པོ། དེ་ལས་ཁ་ཆེ་ཟེར་དང་ཕུ་བཟུམ་ཅིག་འབད་བ་ཅིན་ཏེ་ཀ་ཤི་མིར། དེ་ལས་ད་རེས་ནངས་པ་བཟུམ་ཅིག་ཀ་ཤི་མིར་ཟེར་སླབ་མས། དང་ཕུ་འབད་བ་ཅིན་ཁ་ཆེ་ཟེར། དེ་ལས་ཏེ་རྒྱ་གར་གྱི་རྒྱལ་ཁབ་ཨ་ནི་འདི་ཚུ་ནང་ལས་ཕར་ལུ་དེ་ལས་ཨ་ནེམ་ཅིག་གི་ནང་ན་ལུ་གུར་དཀར་རྒྱལཔོ་འདི་གི་ཨམ་སྲུ་བཏུབ་ཨམ་སྲུ་འོས་འབབ་ཡོད་མི་གི་ད་ཨ་ནི་སྦེ་བལྟ་བར་བཏང་ཡི་ཟེར་ཨིན་པས་ལགས། ཨ་ནི་བྱ་བཞིཔོ་འདི་ད་ཨ་ནི་བྱ་བཞིཔོ་འདི་བལྟ་བར་བཏངམ་ད་ལུ་དེ་ལས་བྱ་བཞིཔོ་འདི་གིས་ད་ཨ་ནཱ་ལས་ཏེ་ཁོང་དཔོན་ཁག་འདི་ཚུ་ཞལ་འཛོམས་གནང་ས་གི་ཏེ་འདུ་ར་འདི་གྲོལ། ཚོགས་འཛོམས་འདི་གྲོལ། ཏེ་བཀའ་རྒྱ་འདི་ཚུ་ཉན་སོང་ཅིན་ད་ཨ་ནཱ་ལས་འཕུར་ཏེ་གི་སྦེ་དེ་ལས་ས་གོ་འདི་ཧ་ལམ་ཅིག་ནང་ཚུན་ཚོད་ནང་འཁོད་ལུ་འཕུར་སོང་ཡི་ཟེར་མས། ཧོར་གྱི་ས་ཆ་ནང་ལས། ད་ཨ་ནཱ་ལས་ས་ཆ་ཧ་ལམ་ཅིག་གི་འཕུར་འགྱོཝ་ད་ལུ་དེ་ལས་ས་ཆ་དེ་ལས་ཏེ་ཅིག་ནང་ལུ་ཏེ་བྱ་བཞིཔོ་འདི་ཁོང་ར་གཅིག་ཁར་དེ་ལས་ཏེ་ཕྱག་སྦེ་འབད་ཞིནམ་དེ་ལས་བྱ་ནེ་ཙོ་འདི་གིས་སླབ་ཅི་ཟེར་མས། ཡ་རྨ་བྱ་ཁྱོད་ཁྱོད་རའི་གི་ཡུལ་རྨ་ཡུལ་ཟེར་མི་འདི་ནང་མས། ད་ཁྱོད་ར་ལོག་སོང་ཟེར། ད་ང་བཅས་ཐར་འོང་ཟེར་ར་ཨ་ནེམ་ཅིག་ར་ཨིན་པས་ཟེར། ད་ཚུན་ཚོད་ནང་འཁོད་ལུ་རོགས་ཀྱིས་ང་བཅས་བཟུང་གྲོགས་འབད་ད་ཅིག་འཕུར་འཕུར་མ་ཚུགས། སྡོད་སྡོད་དགོ་མ་བདེ་བར་ཨ་ནི་ཚུན་ཚོད་གྲོགས་འབད། ད་ང་བཅས་ར་གི་རང་དབང་ཐོབ་ནི་ཨིན་པས་ཟེར། བྱ་ཡང་ཁྱོད་རའི་གཡུས་ཁར་འཕུར་སོང་ཟེར། བྱ་བྱ་འདི་ཁྱོད་རའི་བྱ་ཡི་གཡུས་ཁ་ལུ་འཕུར་སོང་ཟེར། བྱ་ནེ་ཙོ་ཁྱོད་ར་ལྷོ་མོན་གྱི་ཡུལ་ལུ་འཕུར་སོང་ཟེར། ད་བྱ་ཁྭ་ཏ་ཏེ་ཨ་ནི་ལུ་བྱ་ཁྭ་ཏ་ཁྱོད་ར་ག་དགའ་སར་སོང་ཟེར། ཁྱོད་ལུ་ཡུལ་ཟེརཝ་འདི་མེད། ཁྱོད་འདི་ནང་གི་བྱ་ཟེརཝ་འདི་མེད་ཟེར། རོགས་རང་རང་སོ་སོ་གི་ཕ་ཡུལ་ལུ་ཡོད་ཟེར། བྱ་ཁྭ་ཏ་ཁྱོད་ར་ག་དགའ་སར་ག་སྐྱིད་སར་སོང་སྨ་རེ་ཟེར། གུར་དཀར་རྒྱལཔོ་གི་བཙུནམོ་འོས་འབབ་ཡོད་མི་འོས་འབབ་ཡོད་ཟེར་ཅི་རུང་ར་གུར་དཀར་རྒྱལཔོ་འདི་གི་བཙུནམོ་འབད་ནི་ཨིན་ཟེར་ཁ་བཟེད་བཏུབ་མི་གི་དེ་ལས་ཧོར་རིན་ཐང་གི་དཔོན་སྦེ་ཨ་ནི་གི་སྦེ་ཏེ་ཧོར་གྱི་དཔོན་སྦེ་འོས་འབབ་ཡོད་མི་འོས་འབབ་ཡོད་ཟེར་ཅི་རུང་ར་ཁ་བཟེད་མི་གི་དེ་ལས་འདི་ར་མ་ཚད་ཨ་ནི་གུར་དཀར་གྱི་བཙུནམོ་ཨམ་སྲུ་ཤི་མི་འདི་གི་དེ་ལས་འདི་བུ་ཅིག་ཡོདཔ་དང་བུ་ལྷའུ་བུ་ལྷའུ་ཟེར་མི་འདི་ཨ་ནི་གི་དེ་ལས་ཨམ་ཅུག་འོས་འབབ་ཡོད་མི་གི་ང་བཅས་ཀྱིས་ཐོབ་ར་མི་ཚུགས་ཟེར། ག་དེམ་ཅིག་སྦེ་ཐོབ་ཚུགས་ཟེར་ཅི་རུང་ར་བུད་མེད་ར་མི་འོང་ཟེར། ཧོར་གྱི་ནང་ལུ་གནམ་མེད་ས་མེད་སྡུག་ཅུང་ཉམས་དགའ་ཡི་གི་ས་གོ་ག་ནི་ཡང་མེད་ཟེར། བུད་མེད་མི་འོང་ཟེར། ད་བོ་རེ་འོང་དོ་མེད་མི་འོང་ཟེར། ད་འདི་མེན་པར་འོས་འབབ་ཨ་ནཱ་འདུག་ཟེར་ང་བཅས་བྱ་བཞི་འདི་ཚུ་གིས་ཡར་ལུ་ལོ་རྒྱུས་སླབ་པ་ཅིན་དེ་ལས་འདི་མཐའ་མཇུག་ར་དམག་རྐྱབ་ཞིནམ་སྦེ་ལེན་ནི་འདི་འོང་ཟེར། ད་ཨ་ནི་དམག་རྐྱབ་སྟེ་ལེན་པའི་སྒང་ལས་དེ་ནང་ལུ་མི་གནམ་མེད་ས་མེད་མི་ཤི་སེམས་ཅན་ཚུ་ཅིག་བསད། ད་ཨ་ནི་སྦེ་འབད་དགོཔ་འོང་ཟེར། ད་ཨ་ནི་འདི་ཚུ་གི་ཉེས་པ་འདི་གི་སྡིག་སྒྲིབ་འདི་ཚུ་ག་ར་ང་བཅས་བྱ་བཞི་འདི་གུ་ལུ་ཕོག་ནི་ཨིན་པས་ཟེར། དེ་འབད་ནི་འདི་གིས་སྡིག་པ་གི་གཞི་ར་ཨིན་པས། ང་བཅས་ར་དེ་བཟུམ་གྱི་ལཱ་འབད་བ་འདི་ཏེ་སོ་སོ་སྦེ་འགྱོ་ཡར་སོ་གེ་ཟེར། ད་ཨ་ནི་སྦེ་ཁོང་ར་བྱ་བཞི་འདི་བསྟུན་གྲོས་རྐྱབ་འབད་ཞིནམ་བྱ་གསུམ་འདི་གིས་རང་རང་སོ་སོ་གི་ས་གོ་ནང་ལུ་འཕུར་འགྱོ་སྦེ་ལོག་སྟེ་གི་སྦེ་ཧོར་ལུ་མི་ལོག་ནི་སྦེ་ད་ཨ་ནི་སྦེ་ཐག་བཅད་ཚར་ཡི་ཟེར་ཨིན་པས་ལགས། ད་དེ་ལས་བྱ་ཁྭ་ཏ་འདི་གིས་ནེ་ཙོ་གིས་སླབ་མི་འདི་གི་ཁ་ཉན་མ་བཏུབ་ཟེར་ཨིན་པས་ལགས། ཨ་ནི་བྱ་ཁྭ་ཏ་འདི་གིས་ནེ་ཙོ་འདི་གིས་སླབ་མི་གི་ཁ་མ་ཉན་པར་འབད་ཞིནམ་ཏེ་ཡར་ལས་ཁོང་གི་ཧོར་གྱི་དཔོན་འདི་ཚུ་གིས་བཀོད་རྒྱ་བཏང་མི་འདི་དང་འཁྲིལ་ཏེ་གི་སྦེ་དེ་ལས་ཁོང་གིས་རྒྱལ་ཁབ་བསྐོར་ཏེ་གི་སྦེ་སྟོད་མངའ་རིས་སྐོར་གསུམ་བར་དབུས་གཙང་རུ་བཞི་སྨད་མདོ་ཁམས་སྒང་དྲུག་གླིང་ཨ་ནི་ཚུ་ལུ་ཕྱིན། ག་ཏེ་འཚོལ་ས་ཚུ་ཅི་རུང་ར་གུར་དཀར་རྒྱལཔོ་གི་བཙུནམོ་འོས་འབབ་ཡོད་མི་མིན་འདུག་ཟེར་མས། དང་པ་ཟེརཝ་ད་ལུ་གཉིས་པ་འོས་འབབ་ཡོད་པའི་ཐོན་སོ་ཅི་རུང་ར་ག་དེ་སྦེ་བཤད་སླབ་སོ་ཅི་རུང་ར་ཉན་བཏུབ་མི་ཕུད་རྡོག་ཅིག་ར་མ་ཐོན་ཟེར་ཨིན་པས་ལགས། དེ་ལས་དོ་རུང་བྱ་འདི་གིས་འཕུར་ཏེ་གི་སྦེ་ཨ་ཡི་གུ་ས་ལུ་ཕར་འགྱོཝ་ད་ལུ་ད་ཨ་ནི་གླིང་དཀར་སྟོད་ཀྱི་ས་ཆ་ནང་ལུ་ལྷོད་ཅི་ཟེར་ཨིན་པས་ལགས། ཨ་ནི་གླིང་དཀར་སྟོད་ཀྱི་ས་ཆ་འདི་ནང་ལུ་ད་ལྟ་གེ་སར་གྱི་ཕོ་བྲང་འདི་གི་མིང་འདི་ཨིན་པས་ལགས། འབྲུག་ལྷང་ལྷང་ནོར་བུའི་གདན་སྟེང་ཟེར་ཕོ་བྲང་གི་བཤད་པ། སྙན་ལྷང་ལྷང་ཁུ་བྱུག་རང་སྒྲ་ཟེར། ཞལ་ལྷང་ལྷང་ཅོ་ག་དྲུག་འགྱུར་ཟེར། ཏེ་དེ་ནང་ལུ་ཏེ་གནམ་མེད་ས་མེད་དེ་ནང་ལས་ཕོ་བྲང་གི་གཟི་བརྗིད་ཆེ་བ་ལུ་ཕོ་བྲང་ནང་ལས་ཐོན་མི་གི་སྒྲ་དང་སྐད་འདི་ཚུ་གཅིག་བ་གཅིག་ཧེམ་རྣ་བ་ལུ་འཛུལ་ཏོག་ཏོ་ཨ་ནི་སྦེ་ཡོད་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་གི་ནང་ན་ལུ་དེ་ལས་ཏེ་གེ་སར་འདི་ནི་མ་བཞུགས་སྨོ། བྱང་ལུ་བྱོན་ཅི། ད་བྱང་ལུ་སེང་ལྕམ་འབྲུག་མོ་ཟེར་ཏེ་གེ་སར་རྒྱལ་པོའི་གི་བཙུནམོ་སེང་ལྕམ་ཟེར་མི་འདི་ད་ཨ་ནི་ནང་ཡོད་ཟེར་མས། ཏེ་མོ་ཡང་ད་ཅི་ཡར་ལས་ཞུ་དོ་བཟུམ་སྦེ་ཏེ་གེ་སར་རྒྱལཔོ་འདི་བྱང་ལུ་བྱོན་ཏེ་གི་སྦེ་ཏེ་ལོ་གསུམ་ཚུན་ཚོད་ནང་འཁོད་ལུ་མོ་གིས་གེ་སར་བྱོན་མི་གི་རེ་བ་གིས་སྦེ་ག་དེ་སྦེ་སྒུག་སོ་ཅི་རུང་ར་བྱོན་ནི་མེད། ད་ཨ་ནི་འབད་ཞིནམ་ལས་ཏེ་མོ་གིས་ཏེ་མྱ་ངན་སེམས་ཁར་སྡུག་བསྔལ་ཕོག་སྟེ་གི་སྦེ་མགུ་ཏོ་ཁ་གི་སྐྱ་འདི་ཚུ་ཡང་མ་འཁྱུ། དེ་ལས་ཏེ་མགུ་ཏོ་ཁ་གི་སྐྱ་ཁ་ལུ་རྒྱན་ཆ་བཏགས་ནི་འདུག་པ་སྨོ་ལགས། ཨམ་སྲུ་འདི་ཚུ་གིས་ཨ་ནི་འདི་ཚུ་ཏེ་མ་པ་ལས་ར་ཕར་མ་ཞུ་བར་ད་ཨ་ནི་སྦེ་སྡོདཔ་ད་ལུ་ཏེ་གེ་སར་བྱོན་ནི་ར་མེད་པས། ད་ཨ་ནི་དེ་ཚེ་གི་ཉིནམ་འདི་ལུ་ད་ ཏེ་ད་མོ་གི་ཏེ་སྐྱ་འཁྱུ་འཁྱུ་ནི་གི་གཟའ་སྐར་ཏེ་ལེགས་ཤོམ་འདུག་ཟེར་མས། གནམ་ལ་སྐར་མ་བཟང་ཟེར། ས་ལ་དུས་ཚོད་བཟང་ཟེར། ཏེ་བར་ལ་ཉི་མ་བཟང་ཟེར། ཏེ་ཨ་ནི་སྦེ་ག་ཅི་ཨིན་རུང་དེ་ལས་ཏེ་གཟའ་སྐར་འཕྲོད་སྦྱོར་ལེགས་ཤོམ་སྦེ་ཡོད་པའི་ཅིག་གི་དུས་ཚོད་འདི་ནང་ལུ་ད་དེ་ལས་སེང་ལྕམ་མོ་རའི་གི་ཆུང་ཀུ་སྒང་གི་ལས་གཅིག་ཁར་ཕོཝ་རྒྱག་རྒྱག་པའི་གི་དེ་ལས་ཏེ་ཆ་རོགས་ཨིན་པས། བུམོ་རོགས་ཨིན་པས། དེ་ལས་ལོག་མོ་ཨ་ཞེ་ཐོབ་བཙུནམོ་སྦེ་གེ་སར་གྱི་བཙུནམོ་སྦེ་ཐོབ་པའི་སྐབས་ལུ་དེ་ལས་ཁོང་གཉིས་ཏེ་ཆ་རོགས་སྦེ་གི་འགྱོ་སྦེ་ལྟ་བུ་ན་བ་གཅིག་ཁར་སྡོད་མི་གཉིས་ཨ་ནི་ཡོད་ཟེར་མས་ལགས། ད་ཨ་ནི་གཉིས་འཁྱིད་སྦེ་དེ་ལས་ཏེ་མགུ་ཏོ་ཁ་གི་དབུ་སྐྲ་འདི་བསིལ་ནི་སྦེ་སྐྱ་འདི་འཁྱུ་འཁྱུ་ནི་སྦེ་ད་ཨ་ནི་སྦེ་སྐྱ་འདི་ཚུ་ཕར་བཤུབས། སྐྱ་བསྡམ་ནི་འདི་ཚུ་ཕར་བཤུབས། དེ་ལས་ཏེ་སྐྱ་གི་རྒྱན་ཆ་འདི་ཚུ་ཕར་བཤུབས་སྦེ་ད་ཨ་ནི་ཁྲུས་ཀྱི་རྫིང་བུ་ཁྲུས་གནང་སའི་གི་རྫིང་འདི་གི་སྦོ་ལོགས་ཁ་ལུ་ཁོང་གསུམ་ཨ་ནི་སྦེ་གོ་ལ་འདི་ཚུ་ཕར་ཕུད། སྐྱ་འདི་ཚུ་ཕར་བཤུབས། ཨ་ནི་སྦེ་ཁྲུས་གནང་སྡོད་པའི་གི་བར་ན་ཁོ་ར་ཧོར་གྱི་བྱ་ཁྭ་ཏ་འདི་ག་ཏེ་ལས་འོངམ་ཨིནམ་གུ་ཏེ་ལས་འོངམ་ཨིནམ་ཟེརཝ་མེད་པར་བྱ་གནམ་མེད་ས་མེད་བྱ་སྦོམ་འདྲོག་སི་སི་ཅིག་ཨ་ནཱ་འབོ་སྦེ་ཤོན། ཏེ་བྱ་འདི་གིས་མི་གི་ཁ་སླབ་ཤེས་ནི་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་གྱིམ་འདི་གིས་སྦེ་བྱ་འདི་གིས་གླུ་ཅིག་དེ་སྦེ་བཏངམ་ཨིན་པས་ཟེར་ཨིན་པས་ལགས། གླུ་ཨ་ལ་ཐ་ལ་ཐ་ལ་རེད་ཟེར་སྨོ་ལགས། ཐ་ལ་གླུ་ཡི་ལེན་ནུ་རེད་ཟེར། བསམ་གཏན་རང་གི་ཤུགས་འབྱུང་རེད་ཟེར། བསམ་པའི་གི་དོན་འགྲུབ་ནི་འདི་རང་གི་ཤུགས་ཚད་རང་གི་ནུས་ཚད་རང་གི་འཇོན་ཐབས་འདི་ཨིན་པས་ཟེར་སླབ་པའི་ལོ་རྒྱུས་མས་ལགས། མི་རང་ལུ་འཇོན་ཐབས་ཡོད་པ་ཅིན་རང་ལུ་ལྕོགས་གྲུབ་ཡོད་པ་ཅིན་རང་གི་བསམ་པའི་གི་དོན་འགྲུབ་ནི་འདི་ཏེ་ངམ་ངམ་ཤུགས་ཀྱིས་ར་དེ་ལས་འབྱུང་ཟེར་རུང་ར་དེ་ཅིག་ཨིན་པས་ཟེར། ཨ་ནི་ཨིན་པས་ལགས། དེ་ལས་ཏེ་ཁ་ལས་སླབ་པའི་གི་གཏམ་འདི་ལུ་དོན་དག་ཡོདཔ་ཨིན་ག།